འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་སྤྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ལས་མི་ལས་ཁུངས་ཀྱིས་ཁ་ཙ་Community for Skilled Labour ཟེར་མི་སྡེ་ནང་ལུ་རིག་རྩལ་གྱི་གོ་སྐབས་ཟེར་མི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ཐབས་ཤེས་དེ་སྦེ་སྟོན་དགོ་མི་འདི་ཡང་འབྲུག་ལུ་ལཱ་འབད་མི་ཚུ་ལྕོགས་གྲུབ་ཡོདཔ་སྦེ་བཟོ་སྟེ་དཔལ་འབྱོར་ཡར་དྲག་གཏང་ནི་ལུ་ཕན་ཐོགས་ཚུགས་ནིའི་དོན་ལུ་ཨིན་མས། ད་རུང་ཐབས་ཤེས་འདི་ལུ་བརྟེན་ཏེ་སྦེ་ལཱ་གི་གོ་སྐབས་མང་སུ་སྦེ་བཟོ་སྟེ་ཞབས་ཏོག་ཡར་དྲག་གཏང་ནི་རྩིས་རྐྱབ་ཨིན་མས། ལས་རིམ་འདི་སྒོ་འབྱེད་འབད་ས་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་དེ་ལས་ལྷན་ཁག་གི་འགོ་དཔོན་ཚུ་དང་ལས་རིམ་འདི་ནང་གི་འཐུས་མི་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ནང་བཟོ་རིག་དང་འཕྲུལ་རིག་གི་སྦྱོང་བརྡར་ནང་ལས་མཐར་འཁྱོལ་མི་ན་གཞོན་ཚུ་དང་སློབ་སྦྱོང་ལེགས་ཤོམ་སྦེ་མ་ཐོབ་མི་ཚུ་ལུ་ཁྱད་རིག་གི་ལག་ཁྱེར་དང་སྦྱོང་བརྡར་གྱི་གོ་སྐབས་ཚུ་བྱིན་ནི་ཨིན་མས། དེ་བཟུམ་སྦེ་ལག་གཡོག་མ་ཐོབ་པའི་དཀའ་ངལ་སེལ་ནི་གི་དོན་ལས་དམིགས་བསལ་གྱིས་ན་གཞོན་ལག་རྩལ་ཡོད་མི་ཚུ་ལུ་གཡོག་ཐོབ་ཚུགས་པའི་གོ་སྐབས་བཟོ་ནི་ཨིན་མས། དེ་སྦེ་ཐབས་ལམ་སྟོན་མི་དེ་གིས་འབྲུག་ལུ་ལས་མི་ཚུ་ཕྱིའི་རྒྱལ་ཁབ་ལུ་རེ་མ་དགོ་པར་རང་གིས་ར་འབད་ཚུགསཔ་སྦེ་བཟོ་ནི་རྩིས་རྐྱབ་དོ་ཡོདཔ་སྦེ་བཤད་ཅི། ཏེ་སྔོན་མ་དཔྱེ་སྦེ་ཞུ་བ་ཅིན་ཁ་རི་པན་ཌི་ལས་ཚང་འོང་མི་ཟེརཝ་ད་ལུ་ཏེ་གནམ་མེད་ས་མེད་མིང་གཏམ་ཏེ་ཅན་ཅིག་སྦེ་སྡོད་ནུག་ལགས། ཚ་ཁ་ཚུད་པའི་གི་གྲངས་སུ་ཨིན་པས། ཏེ་སྐབས་ཅིག་ལས་ཏེ་མིང་གཏམ་འདི་ག་ཏེ་མེདཔ་སྦེ་འགྱོ་སྦེ་སྦེ་ད་མིང་གཏམ་འདི་ཏེ་ལོག་སྟེ་གཞི་བཙུགས་འབདཝ་ད་ལཱ་ཁག་འདི་ལཱ་ཁག་འདུག་ལགས། ཨིན་དེ་གིས་སྦེ་འབད་ཟེར་རུང་ཏེ་ང་བཅས་ཀྱིས་ཏེ་རྒྱབ་ཁར་བཅུག་མ་བཞག་པར་ད་འདི་ག་ཅི་གི་ཐད་ཁར་ལས་འབད་རུང་ཏེ་ང་བཅས་འབྲུག་ནང་ཐོན་ལས་ར་འབད་ཚུགསཔ་སྦེ་བཟོ་ནི་གི་ཏེ་དམིགས་གཏད་ཨིན་ལགས། ལས་རིམ་འདི་བརྒྱུད་དེ་མི་ཚུ་ཧེ་མ་ལས་ལག་རྩལ་གྱི་ལཱ་འབད་དེ་ཉམས་མྱོང་ཚུ་ཡོད་རུང་ངོ་སྦྱོར་གྱི་ལག་ཁྱེར་མེདཔ་ལས་དེ་ཚུ་ལུ་སྦྱོང་བརྡར་ཁ་སྐོང་བྱིན་ཏེ་ལག་ཁྱེར་ཐོབ་སྦེ་བཟོ་ནི་ཨིན་མས། ལགས། གཙོ་བོ་ར་ང་བཅས་ཀྱི་ད་སི་ཀིལ་ཝར་ཀར་ང་བཅས་ནཱ་འབྲུག་རྒྱལ་ཁབ་ནང་འདི་ལེ་ཤ་འདུག་པ་ལགས། ད་ཨ་ནི་འབད་ནི་འདི་གིས་ཁོང་གིས་གདོང་ཁར་འཐོན་ཏེ་སྦེ་ང་བཅས་ད་ལཱ་ཨ་ནི་སྦེ་འབད་ནི་ཟེར་མི་ཅིག་ཏེ་འོང་མི་ཅིག་ཡང་མེད་ནི་འདི་གིས་ད་ང་བཅས་མི་ངོམ་ 30 40 ཅིག་ཁ་བསྡོམས་ཞིནམ་ལས་ད་ཨ་ནཱ་ལས་ད་ཀོ་མི་ཊི་ཅིག་ཕོརམ་འབད་དེ་གིས་སྦེ་ད་ཨ་ནི་བཟུམ་སྦེ་ང་བཅས་ལག་གཡོག་ལྷན་ཁག་ལུ་ཏེ་བཅར་བ་ཅིན་འདི་ད་ཨ་ནཱ་གི་གཞན་མི་མ་འོངས་པ་གི་ཨ་ནི་ད་རིག་རྩལ་ཡོད་མི་འདི་ལག་རྩལ་ཡོད་མི་འདི་ཚུ་ཡང་ཏེ་ང་བཅས་ཨ་ནཱ་ལས་སྦེ་འཐུ་ཚུགས་ནི་མས་མནོ་སྟེ་ད་ང་དམིགས་ཡུལ་འདི་གུ་བསྐྱེད་དེ་གིས་སྦེ་ང་བཅས་གཞི་བཙུགས་འབད་ཡི་ཟེར་ཞུ་དོ་ལགས། ལ་ལུ་TTI ཀམ་པི་ལིཊ་རྐྱབ་འོང་ཏེ་ལཱ་མེད་པར་སྡོད། ལ་ལུ་ཊེག་སི་བཏང་སྡོད་མི། ལ་ལུ་བར་བར་ཤོབ་ནང་ཅ་བཏོག་སྡོད་མི། ཏེ་ད་རིས་ཨ་ནི་བཟུམ་གོ་སྐབས་ཐོབ་ད་ལུ་ག་ཅི་བསམ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཆ་རོགས་ཚུ་ཡང་མེད། ཡང་རྒྱབ་ལས་ཕར་ཏེ་པུཤ་ཨཔ་འབད་མི་ད་ཨ་ནི་ཚུ་ག་ཡང་མེད་སྦེ་སྦེ་ཏེ་ང་ཡང་མ་པ་ལཱ་ཁག་ཅིག་རྐྱབ་ཅི་ལགས། ཏེ་ད་རིས་ནངས་པ་འབདཝ་ད་ཏེ་C4SW ཏེ་ལག་གཡོག་ལྷན་ཁག་ལས་ཕྱི་ནང་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ལས་རིམ་འདི་གིས་ཞི་བདེ་དང་རྩོད་རྙོག་སེལ་ནི་དེ་ལས་སྦྱོང་བརྡར་དང་སྤུས་ཚད་ཚུ་གཙོ་བོ་བཏོན་དོ་ཡོདཔ་མས། འདི་དང་གཅིག་ཁར་རྫོང་ཁག་ག་ར་ནང་ ལས་རིམ་འདི་གི་ལུང་ཕྱོགས་ཀྱི་འགོ་འདྲེན་པ་20ཡོདཔ་ད་ཁོང་ཆ་ཁྱབ་ཀྱིས་ལག་རྩལ་གྱི་ལཱ་འབད་མི་ཚུ་ལུ་ལཱ་གཡོག་གི་གོ་སྐབས་འཚོལ་ནི་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཨིན་རུང་ལས་རིམ་འདི་གི་འཐུས་མི་ཚུ་གིས་སླབ་མིའི་ནང་ལས་རིམ་འདི་གྲུབ་འབྲས་ཅན་ཅིག་སྦེ་འགྱོ་དགོ་པ་ཅིན་མ་དངུལ་གྱི་རྒྱབ་སྐྱོར་ལངམ་སྦེ་དགོ་པས་ཟེར་ཨིན་མས། གོ་སྐབས་འདི་སྤྲོད་ད་གྲུབ་འབྲས་འདི་ང་བཅས་ཀྱིས་སྟོན་ར་སྟོན་འོང་ཟེར་མི་འདི་ཨིན་ལགས། ཏེ་གོ་སྐབས་ར་མ་སྤྲོདཔ་ལས་ཏེ་འབད་མི་ཚུ་རྐྱབ་མི་ཚུ་ཟེརཝ་ད་ང་བཅས་ན་གཞོན་འདི་ཚུ་ཏེ་བློ་ཕམ་འོང་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་གཞུང་གི་ཁ་ཐུག་ལས་དངུལ་གྱི་རྒྱབ་སྐྱོར་འདི་གང་དྲག་མཛད་དགོཔ་འདི་ཏེ་ཁག་ཆེཝ་སྦེ་ར་ཡར་སོ་ཡི་ཟེར་ཞུ་དོ་ལགས། ལག་རྩལ་ཡོད་མི་ཚུ་གིས་འཐུས་མི་སྦེ་འཛུལ་ནིའི་དོན་ལུ་ལས་རིམ་འདི་གི་ཡོངས་འབྲེལ་བརྒྱུད་དེ་ཞུ་ཡིག་བཙུགས་དགོ་ནི་ཨིན་མས། ཏེ་འཐུས་མི་ཚུ་གི་ཤུལ་ལས་གློག་མེ་དང་ཆུ་བཟོ་ནི་ལས་ལྷག་སྟེ་ལཱ་སོ་སོ་ཚུ་གི་སྦྱོང་བརྡར་ཡང་བྱིན་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཊིཀ་ཊོཀ་ནང་ལུ་ཨ་ཇོ་བཀྲ་ཤིས་ཟེར་མི་ཅིག་གིས་Say No to Divorce ཟེར་ཁ་བྱལ་འགྱོ་བའི་གི་སྟབས་མ་བདེཝ་ཚུ་གི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དམིགས་ཡུལ་བསྐྱེད་དོ་ཡོདཔ་ཨིན་མས། ཁོ་གིས་རྒྱལ་ཁབ་ནང་འཁོད་ལུ་བདུན་ཕྲག་གསུམ་གྱི་རིང་ལུ་ལྟ་སྐོར་ཚུ་འགྱོ་བའི་ཤུལ་གཟའ་སྤེན་པའི་ཚེ་མགར་ས་ལུ་སྦེ་མཇུག་བསྡུ་ནུག། ཏེ་བཀྲ་ཤིས་ཀྱིས་ཁོ་རའི་གི་ཉམས་མྱོང་དང་ཁ་བྱལ་འགྱོ་མི་གི་དཀའ་ངལ་འདི་སེལ་ཚུགས་པའི་རེ་བ་ལུ་ཊིཀ་ཊོཀ་དང་མི་ཚུ་དང་ཕྱད་དེ་སྦེ་ཁ་བྱལ་འགྱོ་བའི་གི་སྐབས་ལུ་དམིགས་བསལ་གྱིས་ཨ་ལུ་ཚུ་ལུ་སྟབས་མ་བདེཝ་བྱུང་དོ་ཡོད་པའི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། Say no to divorce. དབང་འདུས་ཕོ་བྲང་ལས་སྐྱེས་ལོ་40ལང་མི་བཀྲ་ཤིས་དོན་གྲུབ་འདི་ཁོ་རའི་ཨམ་སྲུ་ཚེ་རིང་དཔལ་སྒྲོན་དང་གཅིག་ཁར་གཉེན་རྐྱབ་སྟེ་བར་ན་བུ་གཞི་བཞི་ཚུད་ཡོདཔ་ཨིན་མས། ཏེ་ལོ་ལྡབ་གཅིག་གི་ཧེ་མ་བཀྲ་ཤིས་ཁོ་ར་ཆང་དང་སྨྱོ་རྫས་སྤྱོད་མི་ལུ་བརྟེན་ཁྲིམས་སྲུང་གིས་ཚར་ལེ་ཤ་ཅིག་ར་བཟུང་ཡོད་རུང་ད་རེས་ཁོ་གིས་ཁོ་རའི་བཟའ་ཚང་གི་མཐའ་དོན་ལུ་དང་ཆང་བཞག་ནི་གི་དོན་ལས་མི་ཚེ་བསྒྱུར་བཅོས་འབད་ནི་སྦེ་ཐག་བཅད་ནུག། ལཱསཊ་ཡར་ཨ་ནི་བཟུམ་ཁོའི་ཆང་འདི་ལོག་སྦེ་ཤོར་སྦེ་དེ་ལས་ཨ་ནཱ་ཁོ་ར་ཇེལ་ནང་འཛུལ་ཨ་ནི་སྦེ་འགྱོ་ཡི་ལགས། ཆང་གི་དེ་སྦེ་དེ་ལས་ཌིས་ཊརབ་མེ་ད་རུང་རྐྱེན་ཅིག་ཕོག་ནི་ཨིན་པས། ད་བཟའ་ཚང་ལུ་ད་མ་ཌའི་བོརསི་འགྱོ་ནི་ཨིན་པས། ཨམ་སྲུ་དང་གཅིག་ཁར་སྦེ་ད་མ་སྡུག་ཐོན་ནི་ཨིན་པས་ཟེར་མནོ་བསམ་བཏང་སྦེ་ཁོ་ར་འབད་རུང་ཡང་དེ་ལས་ཆང་འདི་ལོག་ཤོར་ནི་གི་ཅེན་སེསི་འབད་མས་ཟེར་ཁོ་གིས་ང་ལུ་ཌིསི་ཀཱས་འབད་དེ་འབད་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཇར་ནི་འདི་འགོ་བཙུགས་པ་ཅིན་Say No to Divorce ཟེར་སླབ་སྦེ་ཏེ་ཁོ་གིས་ཊིཀ་ཊོཀ་ནང་འགོ་བཙུགས་མི་ནི་འདི་ངོ་མ་འདི་ར་ཨ་ནི། ཏེ་བཀྲ་ཤིས་ཀྱིས་རྒྱལ་ཁབ་ནང་འཁོད་ལུ་ལྟ་སྐོར་འགྱོ་མི་འདི་ཡང་ཁོ་ར་ཆང་དང་སྨྱོ་རྫས་ཤོར་ནི་ལས་བཀག་ནི་གི་དོན་ལུ་ཐབས་ལམ་ཅིག་ཨིན་མས། འདི་ལུ་ཁོ་རའི་ཨམ་སྲུ་གིས་ཡང་རྒྱབ་སྐྱོར་འབད་དེ་ཁོ་གིས་དུས་ཅི་སྤྱི་ཟླ་གཉིས་པའི་ནང་སྤ་རོ་ལས་ཧཱ་ཚུན་ཁ་བྱལ་འགྱོ་མི་གིས་ཨ་ལུ་དང་བཟའ་ཚང་ཚུ་ལུ་གནོད་པ་བྱུང་དོ་ཡོད་པའི་སྐོར་ལས་གོ་བརྡ་སྤེལ་ཏེ་འགྱོ་ནུག། གཉེན་རྐྱབ་སྦེ་སྦེ་སྦེ་གཅིག་ཁར་ཡོད། ཏེ་ཨ་ལུ་ཡང་བར་ན་ཚུད་ཚར་བ་ཅིན་དེ་ལས་སྟབས་མ་བདེཝ་འདི་ལེ་ཤ་ཐོན་མས། ད་ལགས་གཉེན་རྐྱབ་ཚར་བའི་སྒང་ལས་ཏེ་ག་ཅི་བཟུམ་ཨིན་ཏེ་འབད་རུང་སྟབས་མ་བདེཝ་ཚུ་ཁོ་ར་བསྟུན་གྲོས་རྐྱབ་བློ་སླབ་སྟེ་ཕམ་སྤུན་ཆ་ཚུ་བར་ན་བཙུགས་ཏེ་ཤེས་མི་ཚུ་ལས་ཉན་ཏེ་ཕར་ཚུར་སྨོ་ལགས་ག་ཅི་བཟུམ་མའི་འདུག་ཀའུན་སི་ལིང་འདུག་ག་ཅི་འདུག་ཨ་ནཱ་ལས་སྦེ་ཨེཌ་ཝའིསི་ཚུ་སིཀ་སྦེ་སྦེ་སྦེ་ཏེ་པོརོབ་ལེམ་འདི་སོལབ་རྐྱབ་ནི་མ་གཏོགས་ཏེ་ཨ་ནི་ཁ་བྱལ་ནི་མི་འོང་པས་ཟེར་ཨ་ནི་གི་དོན་ལུ་སྦེ་ཨིན་ལགས། ད་རུང་བཀྲ་ཤིས་ཀྱིས་ཁ་མ་བྱལ་ཟེར་གོ་བརྡ་སྤེལ་མི་འདི་ཡང་ཁོ་རའི་ཨམ་སྲུ་ཚེ་རིང་དཔལ་སྒྲོན་གྱིས་མོ་རའི་ཊིཀ་ཊོཀ་ནང་ལས་བརྩེ་བ་དང་མཐུན་ལམ་དེ་ལས་བཟའ་ཚང་ཟེར་མི་ལས་རིམ་འདི་ལུ་སེམས་ཤུགས་ཐོབ་ཡོདཔ་ཨིན་མས། ཏེ་མོ་གིས་ཨ་ལུ་ཚུ་ལུ་མོ་རའི་ཉམས་མྱོང་བྱུང་མི་དང་འཁྲིལ་ཏེ་གཉེན་དང་གྲོགས་ཀྱི་བར་ན་མཐུན་ལམ་ལེགས་ཤོམ་སྦེ་བཞག་དགོ་པའི་སྐོར་ལས་གོ་བརྡ་སྤེལ་དོ་ཡོདཔ་སྦེ་བཤད་ཅི། ཏེ་ང་གིས་ད་Love Relationship Family འདི་ཧོ་སི་ཊིང་འབད་སྦེ་2 years དེམ་ཅིག་ཡར་སོ་ཡི་ལགས་ཊིཀ་ཊོཀ་ནང་སྦེ། ད་ཧེ་མ་ར་སྨོ་ལགས་ལའིཕ་ནང་ཨ་ནི་བཟུམ་སི་ཊོ་རི་མེད་མི་འདི་ག་ཡང་མིན་འདུག་པ་ལགས། ཏེ་ང་གིས་ཐད་ཁར་ལྷོད་རུང་འབད་རུང་གནས་སྟངས་ཨ་ནི་བཟུམ་ལས་འགྱོ་ནི་འདི་གིས་ལགས། ཏེ་ཧེ་མ་ར་སི་ཊུ་ཌེནཊ་སྦེ་སྡོདཔ་ད་དེ་ལས་སྨོ་ལགས་ཨ་ནི་བཟུམ་སྦེ་བིག་ཊིམ་རེཔ་གི་བིག་ཊིམ་ཡང་འགྱོ། དེ་ལས་རི་ལེ་ཤཱན་ནང་འཛུལ་ཏེ་འབད་རུང་ཡང་དེ་ལས་སིང་གལ་མ་དར་སྦེ་ཨེགསི་པི་རི་ཡེནསི་འབད་དེ་ལས་ཌའི་བོརསི་ཐོན། བཀྲ་ཤིས་ཀྱིས་རྒྱལ་ཁབ་ནང་འཁོད་ལུ་གོ་བརྡ་སྤེལ་ཏེ་འགྱོ་བའི་སྐབས་མི་ཚུ་གིས་རྒྱབ་སྐྱོར་འབད་ཡོདཔ་ཨིན་མས། ང་བཅས་ར་དམ་པའི་ཆོས་ཀྱི་ཁ་ཐུག་ལས་འབད་རུང་ཐ་དམ་ཚིག་ཉམས་མི་གི་རྟགས་ཅིག་ཨིན། ཏེ་དེ་ཡང་མི་བཏུབ་ཟེར་ཞུ་ནི། ཏེ་ལྷག་པར་དུ་ག་ཅི་ལུ་མནོ་བསམ་བཏང་དགོ་པས་ཟེར་བ་ཅིན་ང་བཅས་ར་རང་གི་བུ་གཞི་བར་ན་བཀོ་ཚུགས་པས་མས། བུ་གཞི་བར་ན་བཀོ་ཚུགས་པའི་སྒང་ལས་བུ་གཞི་འཁོར་བ་མ་འཁྱམས་ནི་གི་དོན་ལུ་ཏེ་ཕོ་སྐྱེས་ཀྱིས་འབད་རུང་ཨམ་སྲུ་ལུ་ཐ་དམ་ཚིག་བསྟེན་བཞུགས་ནི་འདི་གནམ་མེད་ས་མེད་གལ་ཆེ་དྲགས། ཨམ་སྲུ་གིས་འབད་རུང་ཕོ་སྐྱེས་ལུ་ཐ་དམ་ཚིག་བསྟེན་བཞུགས་ནི་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ཟེར་ཞུ་ནི། ཏེ་བཀྲ་ཤིས་ཀྱིས་དེ་སྦེ་འབད་དགོ་མི་འདི་ཡང་ཁོ་ར་རྐྱངམ་གཅིག་གི་དོན་ལུ་མེན་པར་མི་ཚུ་གི་ཧོངས་ལས་ངོས་ལེན་དང་གཞུང་དང་ལས་སྡེ་ཚུ་གི་ཧོངས་ལས་འབད་རུང་དེ་བཟུམ་གྱི་མི་སྡེ་ལུ་ཕན་ཐོགས་པའི་རྒྱབ་སྐྱོར་འབད་དགོཔ་ཁག་ཆེ་བའི་དྲན་གསོ་འབད་དོ་ཡོདཔ་ཨིན་པས། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་གནམ་བཟང་ངན་དང་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཁ་མཐོ་ས་ལས་ཕར་ཆརཔ་དང་ཡང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དོ་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ ད་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་12པའི་26། གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་དང་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་6དང་སྐར་མ་25ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཆུ་ཚོད་6དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་27གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཨིན་མས། དེ་ཨིན་རུང་གཟའ་ལྷག་པ་ལུ་དུར་ཁྲོད་གསརཔ་བཅག་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། གཟའ་ལྷག་པའི་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་དང་དྲོ་པ་ཆུ་ཚོད་6དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21ལུ་ཨེ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དུས་ཡུན་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལོ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་སྨྱོ་རྫས་དང་གཞན་ཉེས་བྱ་དང་འབྲེལ་བའི་ཆ་འོག་གིས་རྒྱལ་ཁབ་ནང་སྨྱོ་རྫས་ལག་ལེན་བཀག་ཐབས་ཀྱི་དོན་ལུ་སྨྱོ་རྫས་དང་འབྲེལ་བའི་གཤམ་འཁོད་གནད་དོན་ཚུ་མི་མང་ལུ་གསལ་བསྒྲགས་འབདཝ་ཨིན་མས། སྨྱོ་རྫས་སྤྱོད་ནི་འདི་ལང་ཤོར་ཐལ་བའི་ཤུལ་གནོད་ཅན་ཅིག་ཡང་ཨིནམ་མ་ཚད་ཉེན་ཁ་ཅན་ཅིག་ཡང་ཨིནམ་ལས་དེ་གིས་རང་གིས་རང་ལུ་དང་རང་གི་བཟའ་ཚང་ད་ལྟོ་ཚང་དེ་ལས་མི་སྡེ་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་སྦོམ་སྦེ་ར་ཡོདཔ་ལས་ག་ར་གིས་སྨྱོ་རྫས་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འབྲེལ་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློག་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ཞུཝ་དང་གཅིག་ཁར་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། ཐིམ་ཕུག་སྤང་རི་ཟམ་པ་ལུ་ཞབས་དྲུང་ལྷ་ཁང་ཉམས་གསོ་ཞུ་ཚར་ཏེ་ཡོད་མི་གུ་གསེར་ཏོག་བཀལ་བའི་རྟེན་འབྲེལ་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་གནང་ནུག། ཞི་གཡོགཔ་ནང་ལས་དགོངསམ་ཞུ་མི་གི་གྱངས་ཁ་འདི་གཞེས་ཧིང་5200ལྷགཔ་ཅིག་འབད་ས་ལས་ན་ཧིང་2000ལྷག་ཙམ་ལུ་མར་ཕབ་སོང་ཡོདཔ་ཨིན་མས། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོག་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འབད་མི་གི་དངུལ་འཛིན་འདི་རྩིས་སྤྲོད་ནུག། ད་གནས་ཚུལ་ཁ་གསལ། ཐིམ་ཕུག་སྤང་རི་ཟམ་པ་ལུ་ཡོད་པའི་ཞབས་དྲུང་ལྷ་ཁང་འདི་ཧེ་མ་ག་ཨིནམ་སྦེ་ཉམས་གསོ་ཞུ་ཚར་ཏེ་ཡོདཔ་ཨིན་མས། ཏེ་སྤྱི་ཟླ་འདི་གི་སྤྱི་ཚེས་15ལུ་ལྷ་ཁང་འདི་གུ་གསེར་ཏོག་བཀལ་ཡོདཔ་ད་རྟེན་འབྲེལ་འདི་ཁར་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་བྱོན་ནུག། རྟེན་འབྲེལ་གྱི་གསུང་ཆོག་ཚུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་གནང་ཡོདཔ་ཨིན། ཞབས་དྲུང་ལྷ་ཁང་ཉམས་གསོ་ཞུ་ནིའི་ལཱ་ཚུ་དངུལ་ཀྲམ་ས་ཡ་23ལྷགཔ་ཅིག་འགྲོ་སོང་བཏང་སྟེ་གཞེས་ཧིང་སྤྱི་ཟླ་7པའི་ནང་ལས་འགོ་བཙུགས་ན་ཧིང་སྤྱི་ཟླ་11པའི་ནང་གྲུབ་ཡོདཔ་ཨིན་མས། ཏེ་ཉམས་གསོའི་ལཱ་འདི་ཡང་ལྷ་ཁང་གི་བཟོ་བཀོད་ཚུ་སྒྲིང་སྒྲིང་བཟོ་ནི་དང་མཐིང་གཞི་སོར་ནི་དེ་ལས་ལྡེབས་རིས་རྙིངམ་འདི་ཉམས་གསོ་ཕུལ་ནི་དང་ཡུ་བ་ཚུ་ལེགས་ཤོམ་སྦེ་སེལ་ནི་ལུ་གཙོ་བོ་བཏོན་ནུག། ལྷ་ཁང་ཉམས་གསོའི་ལཱ་གི་དོན་ལུ་མ་དངུལ་རྒྱབ་སྐྱོར་འདི་གཞུང་དང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་རྒྱལ་ཡུམ་ཅེ་རི་ཊེ་བཱལ་ཊརསཊ་གིས་གནང་ཡོདཔ་ཨིན་མས། སྤང་རི་ཟམ་པ་ལྷ་ཁང་འདི་དུས་རབས་16པའི་ནང་བླམ་ངག་དབང་ཆོས་རྒྱལ་དང་ཁོ་གི་སྲས་ཡོངས་འཛིན་ངག་གི་དབང་ཕྱུག་གིས་གདན་ས་བཅགས་གནང་ཡོདཔ་ད་དེའི་སྒང་ལྷ་ཁང་གི་མཚན་ཡང་འབྲུག་ཕོ་བྲང་ཟེར་གསོལ་ནུག། ཤུལ་ལས་ཞབས་དྲུང་རིན་པོ་ཆེ་གིས་ས་གནས་དེ་ཁར་ལྷ་ཁང་ཆུང་ཀུ་ཅིག་བཞེངས་གནང་ཡོདཔ་ད་དེ་གིས་སྦེ་ལྷ་ཁང་འདི་གི་མཚན་ཡང་ཞབས་དྲུང་ལྷ་ཁང་ཟེར་དར་ཁྱབ་སོང་ཡོདཔ་ཨིན་མས། ཏེ་གཞུང་གྲྭ་ཚང་གིས་སྤྱི་ལོ་2003ལས་སྤང་རི་ཟམ་པ་ལུ་དགེ་ལྡན་རྩིས་གཞུང་མཐོ་རིམ་སློབ་གྲྭ་གཞི་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་བྱཱ་གི་ལཱ་འབདཝ་ད་གླ་པ་མང་སུ་དགོཔ་མ་ཚད་ཆུམ་བཙོང་པའི་སྐབས་ལུ་འོང་འབབ་གངམ་བཟོ་མ་ཚུགས་པའི་ཁར་ཚོང་ལམ་གྱི་དཀའ་ངལ་ཡང་ཡོདཔ་ལས་ཆུམ་གྱི་ཐོན་ཤུགས་འདི་མར་ཕབ་འགྱོ་དོ་ཡོདཔ་ཨིན་མས། ཏེ་མི་སེར་མང་ཤོས་ཅིག་ར་ཁོང་རའི་གི་ཐོན་སྐྱེད་ཚུ་གོང་མནོ་མནོ་ས་ཐོབ་མ་ཚུགས་པར་གུ་ཕུད་དོ་ཡོདཔ་མ་ཚད་བྱཱ་གི་ལཱ་འབད་ནི་གི་དང་འདོད་ཡང་མི་འོང་དོ་ཡོདཔ་ཨིན་མས། ཨིན་རུང་གནས་སྟངས་འདི་ལེགས་ཤོམ་བཟོ་ནིའི་དོན་ལུ་སོ་ནམ་འཕྲུལ་ཆས་ལས་འཛིན་གྱིས་དུས་ཅི་གི་ལོ་མཇུག་བསྡུ་བའི་སྒང་ལས་འབྲུག་ས་སྤྱོད་ལས་འཛིན་གྱི་ཚོང་ཁང་ཚུ་ནང་ལས་ཆུམ་གྱི་རིགས་ཁལ་གཅིག་ག་ར་ཐོབ་ཚུགསཔ་སྦེ་བཟོ་ནི་ཨིན་མས། ཏེ་མི་སེར་ཚུ་ལུ་ཚོང་ལམ་འདི་དཀའ་ངལ་སེལ་ནི་དང་ཆུམ་རང་གིས་རང་ལངམ་སྦེ་བཟོ་ཐབས་ལུ་སོ་ནམ་འཕྲུལ་ཆས་ལས་འཛིན་གྱིས་རིགས་ཚུ་ཕྲངམ་ཕྲང་ས་མི་སེར་ཚུ་ལས་ཉོ་དོ་ཡོདཔ་ཨིན་མས། སོ་ནམ་འཕྲུལ་ཆས་ལས་འཛིན་གྱིས་སྤུ་ན་ཁའི་ཏན་ཚེ་རི་ལས་འགོ་བཙུགས་ར་དྷི་གི་སོར་སྦང་དང་གསར་སྤང་གི་མ་ཤིན་ནུ་ཚུ་བརྩིས་ཏེ་ཆུམ་གྱི་རིགས་ཁལ་གཅིག་ཆ་མཉམ་འབྲུག་བཟའ་སྤྱོད་ལས་འཛིན་གྱི་ཚོང་ཁང་ཚུ་ནང་ལས་ཐོབ་ཚུགསཔ་སྦེ་བཟོ་ནི་རྩིས་ཨིན་མས། ཆུམ་དེ་ཚུ་ཡང་རྒྱལ་ཁབ་ནང་འཁོད་ལུ་ཡོངས་གྲགས་ཡོད་མི་ཚུ་ཨིནམ་ད་དེ་ཡང་རྫོང་ཁག་ཚུ་ནང་ས་ཆའི་གནས་སྟངས་དང་བསྟུན་འཚོ་དོ་ཡོད་མི་ཚུ་ཨིན་མས། ཏེ་ཇོ་ལ་དང་ཚོས་གཞི་དེ་ལས་ཟས་བཅུད་མ་འདྲཝ་སྦེ་ཡོད་མི་ཚུ་ཆུམ་ཚུ་བཙོང་མི་དེ་གིས་མི་སེར་ཚུ་ལུ་གདམ་ཁ་མང་སུ་སྦེ་བྱིན་ཚུགས་པའི་རེ་བ་འདུག། དེ་ལས་བརྟེན་སོ་ནམ་འཕྲུལ་ཆས་ལས་འཛིན་གྱིས་ཆུམ་གྱི་རིགས་ག་དེ་མང་སུ་སྦེ་བཀྲམ་དགོཔ་ཨིན་ན་ཧ་གོ་ནི་ལུ་ཕན་ཐོགས་ནི་ཨིན་མས། མི་སེར་འདི་ཚུ་བཙོང་དགོ་མནོ་སྟེ་གིས་ར་འབད་རུང་ཏེ་ཐོན་ཤུགས་འདི་ཚུ་ག་ར་ཐེངས་པོ་ཅིག་གུ་བཙོང་མི་ཚུགས་པས་ལགས། ཏེ་ང་བཅས་སོ་ནམ་འཕྲུལ་ཆས་ལས་འཛིན་ཚད་ཀྱིས་འགོ་འདྲེན་འཐབ་སྟེ་གིས་སྦེ་ཏེ་མི་སེར་འདི་ཚུ་བསྡུ་ལེན་འབདཝ་ད་སྟབས་གཅིག་གུ་ང་བཅས་ལུ་བཙོང་ཚུགས། དེ་ལས་ཏི་རུ་ཡང་སྟབས་གཅིག་གུ་ཐེངས་པོ་ཅིག་གུ་ཐོབ་ཚུགས་འབད་ནི་དེ་གིས་ཏེ་སྟབས་བདེ་ཏོག་ཏོ་འབྱུང་ནི་ཨིན་མས་ཟེར། དེ་སྦེ་ཚོང་ལམ་འདི་ལེགས་ཤོམ་སྦེ་བཏོན་ད་པ་ཅིན་ཏེ་མི་སེར་འདི་ཚུ་ངམ་ངམ་ཤུགས་ཀྱིས་སྦེ་ར་ཏེ་ཁོང་ར་གིས་འཕྲོ་མཐུད་དེ་གིས་ར་ཕྱག་ལཱ་མཛད་ནི་མས། ཨ་ནི་འབདཝ་ད་ར་ཏེ་ང་བཅས་ར་གི་རྒྱལ་ཁབ་ནང་འཁོད་ནང་གི་ཐོན་ཤུགས་འདི་ཡར་སེང་འགྱོ་ནི་མས། ན་ཧིང་སོ་ནམ་འཕྲུལ་ཆས་ལས་འཛིན་གྱིས་རྫོང་ཁག་12ནང་ལས་རེ་མེ་ཊིག་ཊོན་350ལྷགཔ་ཅིག་ཉོ་ནུག། དེ་ལས་ལས་འཛིན་གྱིས་ཁོང་རའི་མཛོད་ཁང་ནང་སྦེ་ཐམ་བརྡུང་ཞིནམ་ལས་ཚོང་འབྲེལ་གྱི་དོན་ལས་འབྲུག་བཟའ་སྤྱོད་ལས་འཛིན་ལུ་བཙོངམ་ཨིན་མས། སོ་ནམ་འཕྲུལ་ཆས་ལས་འཛིན་ཚད་ཀྱིས་ཡོངས་གྲགས་ཡོད་པའི་གི་རེ་རིགས་ཧམ་པ་དྲུག་དེ་ཅིག་བསྡུ་ལེན་འབད་ཡི་ཟེར་ཞུ་ནི་ལགས། ཨ་ནི་འདི་ད་ཅི་ང་གོང་ལས་ཞུ་དོ་བཟུམ་ཅིག་སྦེ་ཨིན་མས། ཏེ་ཐམ་བརྡུང་ཞིནམ་ད་ལས་དེ་ལས་བུང་སྦེ་འབྲུག་བཟའ་སྤྱོད་ལས་འཛིན་ཚད་ལུ་ང་བཅས་ཀྱིས་ཁོང་ལུ་བཙོང་སྦེ་ཏེ་ཁོང་གིས་སྦེ་དེ་ལས་རི་ཊེ་ལིང་འདི་ཁོང་གིས་སྦེ་ཞབས་ཏོག་ཞུ་འོང་ཟེར་ཞུ་ནི་ལགས། ཆུམ་འདི་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་ཚུད་མི་ལོ་ཐོག་དྲུག་གི་གྲས་ལས་གཅིག་ཨིནམ་ད་ཐབས་ལམ་འདི་གིས་མི་སེར་ཚུ་ལུ་འོས་འབབ་ལྡན་པའི་གོང་ཚད་ཚུ་བྱིན་ཏེ་བྱཱ་གི་ལཱ་འཕྲོ་མཐུད་དེ་འབད་ནི་གི་དང་འདོད་བསྐྱེད་བཅུག་ནི་ཨིན་མས། हामीहरूलाई अब जति अब ཐབས་ལམ་འདི་གིས་ང་བཅས་ལུ་ཕན་ཐོགས་ནི་མས། ང་ལུ་ས་ཆུང་ཀུ་ཅིག་ལས་བརྒལ་མེད། ཨིན་རུང་བྱཱ་ཞིང་ལེ་ཤ་སྦེ་ཡོད་མི་ཚུ་ལུ་ཧེང་སྐལ་ར་ཕན་ཐོགས་ནི་མས། འོང་འབབ་ཡང་ཨོ་ཏོག་ཏོ་བཟོ་ཚུགས་ནི་བཟུམ་ཅིག་འདུག། अब यसो इन्कम पनि त अब आउँछ नि त, होइन? ང་བཅས་ཀྱིས་ཨ་ཙི་ཅིག་ཁྱིམ་ནང་བཟའ་ནི་བཟའ་འོང་པ། དེ་ད་གཞན་དེ་ཨ་ཙི་ལུས་མི་དེ་ཨ་ནི་མར་ཀེཊ་ནང་ཨ་ནི་བཙོང་ཡོད་པ་ས་མངམ་ར། དེ་ད་མངམ་སོ་ར་ང་བཅས་ཀྱི་དེ་ཧེ་མ་གི་དེ་ད་རུང་ལུས་མེད་ལགས་སར། ཏེ་ད་ལྟོ་ནི་འོང་མི་གི་དེ་ཨ་ཙི་བཙོང་མི་སྨོ་སར། ཧེ་མ་གི་དེ་ལུས་མེད་མས་ལགས། ཨ་ནི་འབདཝ་ད་ཏེ་མར་ཀེཊ་ཨ་ནེམ་ཅིག་ཐོབ་མི་ལུས་ཡོད་ལགས་སར། ཏེ་སན་ཌེ་མར་ཀེཊ་ནང་ཙམ་ཅིག་ཨ་ཙི་ཅིག་ཡར་འབག་འགྱོ་མས། ཏེ་འབྲུག་གི་སོ་ནམ་དང་སྒོ་ནོར་གྱི་གྲངས་རྩིས་2023ཅན་མ་དང་འཁྲིལཝ་ད་སྤྱི་ལོ་2023ལུ་རེ་མེ་ཊིག་ཊོན་40000་འདུ་མི་དེ་2022དང་ཕྱདཔ་ད་མེ་ཊིག་ཊོན་200གིས་མར་ཕབ་སོང་ཡོདཔ་སྦེ་བཀོད་ནུག། རེ་གི་ཐོན་ཤུགས་མཐོ་ཤོས་ར་སྤུ་ན་ཁ་དང་སྤ་རོ་དབང་འདུས་ཕོ་བྲང་རྫོང་ཁག་ཚུ་ནང་ལས་ཐོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཧེ་མའི་ལོ་དག་པ་ཅིག་གི་རིང་ཞི་གཡོག་ནང་ལས་དགོངསམ་ཞུ་མི་ཡར་སེང་སོང་སྟེ་ཡོད་རུང་ན་ཧིང་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལུ་མི་སྟོབས་ཀྱི་གྱངས་ཁ་དེ་ཡར་སེང་སོང་ཡོདཔ་ཨིན་མས། ཏེ་ཞི་གཡོག་པའི་རྩིས་དཔྱད་སྙན་ཞུ་2024དང་འཁྲིལཝ་ད་ན་ཧིང་ཞི་གཡོགཔ་1300ལྷགཔ་ཅིག་གིས་ཡར་སེང་སོང་ཡོད་མི་དེ་ཧེ་མ་དང་ཕྱདཔ་ད་བརྒྱ་ཆ་4.6གི་རྩིས་མཐོཝ་ཨིནམ་སྦེ་བཀོད་ནུག། ད་རུང་ཞི་གཡོགཔ་ལས་དགོངསམ་ཞུ་མི་གི་གྱངས་ཁ་དེ་སྤྱི་ལོ་2023ལུ་5200ལྷགཔ་ཅིག་འབད་ས་ལས་ན་ཧིང་2000ལྷག་ཙམ་ལུ་མར་ཕབ་སོང་ཡོད་པའི་སྙན་ཞུ་འདུག། སྙན་ཞུ་དང་འཁྲིལཝ་ད་ཧེ་མའི་ལོ་བཅུ་ཕྲག་གཅིག་གི་ནང་འཁོད་ཞི་གཡོག་པའི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་སྦེ་ཨིནམ་ད་དེ་ཡང་ན་ཧིང་གི་ལོ་མཇུག་བསྡུ་ཁམས་ལས་ཞི་གཡོགཔ་30000མ་ལངམ་ཅིག་ཡོདཔ་སྦེ་ཨིན་མས། ཏེ་ཞི་གཡོགཔ་གི་གྱངས་ཁ་དེ་སྤྱི་ལོ་2014ལས་འགོ་བཟུང་བརྒྱ་ཆ་13མ་ལངམ་ཅིག་གིས་ཡར་སེང་འགྱོ་ཡོདཔ་སྦེ་བཀོད་ནུག། ད་རུང་ཞི་གཡོགཔ་བརྒྱ་ཆ་70དེ་ཅིག་སྐྱེས་ལོ་42གི་འོག་འཇུག་ཨིནམ་ད་ཞི་གཡོགཔ་ནང་ཨམ་སྲུ་བརྒྱ་ཆ་40ལྷགཔ་ཅིག་ཡོདཔ་སྦེ་བཀོད་ནུག། ཏེ་ཞི་གཡོག་པའི་གྱངས་ཁ་དེ་ཡར་སེང་སོང་ཡོད་རུང་ན་ཧིང་ཞི་གཡོགཔ་2000ལྷགཔ་ཅིག་དགོངསམ་ཞུ་ཡོདཔ་ད་དེ་གི་ནང་ལས་1400དེ་ཁས་བླངས་ཀྱི་ཐོག་ལས་དགོངསམ་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཞི་གཡོགཔ་ཕྱེད་ཀ་ལྷགཔ་ཅིག་ཤེས་རིག་དང་སྦྱོང་བརྡར་ཞབས་ཏོག་དེ་ལས་གསོ་བའི་ལས་སྡེ་ནང་ཡོད་མི་དང་བསྟུན་ཞི་གཡོགཔ་ནང་ལས་དགོངསམ་ཞུ་མི་ཡང་ལས་སྡེ་དེ་ཚུ་ལས་མཐོཝ་ཨིན་མས། དེ་ཡང་ཞི་གཡོགཔ་དགོངསམ་ཞུ་མི་ཚུ་གི་གྲས་ལས་བརྒྱ་ཆ་55ལྷགཔ་ཅིག་ལས་སྡེ་དེ་ཚུ་ལས་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་ཞི་གཡོགཔ་གི་གྱངས་ཁ་ཡར་དང་མར་འགྱོ་མི་དེ་ཞི་གཡོགཔ་ལ་ལུ་ཅིག་ཁག་འབག་ལས་གཏན་འཇགས་སྦེ་བཟོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་ཞི་གཡོགཔ་དགོངསམ་ཞུ་ཡོད་མི་ཚུ་གི་ཚབ་སྦེ་ཞི་གཡོག་ལྷན་ཚོགས་ཀྱིས་ན་ཧིང་ཞི་གཡོགཔ་3600ལྷགཔ་ཅིག་ལེན་ས་ལས་མཐོ་ཤོས་ར་ཤེས་རིག་དང་སྦྱོང་བརྡར་ལས་སྡེ་དང་དེ་གི་འོག་ལས་ར་གསོ་བའི་ཞབས་ཏོག་ལས་སྡེ་ནང་ལེན་ནུག། ད་རུང་ན་ཧིང་ཞི་གཡོགཔ་465གིས་དམིགས་བསལ་གྱི་ངལ་གསོ་ལེན་ཡོདཔ་ད་དེ་ཡང་གཞེས་ཧིང་གི་གྱངས་ཁ་808དང་ཕྱདཔ་ད་བརྒྱ་ཆ་42གྱིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཡོངས་འབྲེལ་ནང་སྦེ་ལན་གསལ་བཏང་མི་ནང་དེ་སྦེ་དགོངསམ་ཞུའི་གྱངས་ཁ་མར་ཕབ་འགྱོ་མི་དེ་ཡང་ཞི་གཡོག་ཆོས་རྒྱུགས་ཚར་ག་དེ་ཅིག་བཀལ་རུང་བཀལ་ཆོགཔ་སྦེ་བཟོ་མི་དང་ལོ་གཅིག་ནང་གཡོག་ནང་གསར་བཙུགས་ཀྱི་གྱངས་ཁ་མང་སུ་སྦེ་བཟོ་མི་དེ་ལས་ཞི་གཡོག་པའི་ཕྱི་ཁ་ལས་ཞི་གཡོག་ནང་བསྐོ་བཞག་འབད་མི་དང་དགོངསམ་ཞུ་ནིའི་ལོ་ཚད་ཡར་སེང་འབད་མི་ཚུ་ལས་བརྟེན་ཨིནམ་འོང་ཟེར་བཀོད་ནུག། ལྷན་ཚོགས་ཀྱིས་བཤད་མི་ནང་མི་མང་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ཐབས་ལུ་ལས་བྱེདཔ་ཐེབས་ཡོད་མི་ཚུ་ལས་བྱེདཔ་མ་ལང་སར་བཏང་དོ་ཡོདཔ་མ་ཚད་དགོངསམ་ཞུ་སྟེ་ཡོད་མི་སློབ་དཔོན་དང་གསོ་བའི་ཁྱད་ཆོས་ཚུ་བརྩིས་ཏེ་ཁག་འབག་གི་ལས་བྱེདཔ་ཚུ་ལེན་དོ་ཟེར་ཨིན་མས། ཏེ་ད་རེས་ཞི་གཡོགཔ་29700ལྷགཔ་ཅིག་ཡོད་མི་འདི་མི་རློབས་དང་བཅའ་དགོ་པ་ཅིན་མི་26་ལུ་ཞི་གཡོགཔ་རེ་རེ་གིས་རྩིས་རྐྱབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལི་བི་དཱ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཟེར་མི་གིས་མིག་ཏོ་གི་ནད་གཞི་ངོས་འཛིན་འབད་མི་སི་མཱརཊ་ཨའི་ཀེམ་ར་ཟེར་མི་འཕྲུལ་ཆས་ནང་ལུ་ལག་ལེན་འཐབ་མི་གི་ཅ་ཆས་ཅིག་ནང་འཁོད་ལུ་ར་བཟོ་དོ་ཡོདཔ་ད་ད་ལྟོ་ཚུན་ཚོད་ཅ་ཆས་75བཟོ་ཡོདཔ་ཨིན་མས། དེ་ནང་ལས་ཅ་ཆས་25འདི་ནང་འཁོད་ལུ་བཀྲམ་ཡོདཔ་ད་གཞན་མི་50འདི་ཇ་པཱན་གྱི་ཚོང་ལཱ་ལས་སྡེ་ཡོ་ཨིནཀ་ཟེར་མི་ལུ་བཀྲམ་ནུག། ཏེ་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་དང་འཁྲིལཝ་ད་ཁོང་གི་དོན་ལུ་ནང་འཁོད་ལུ་བཟོ་སྐྲུན་གྱི་ལཱ་འབད་ནི་གི་ཐད་ཁར་རྒྱལ་སྤྱི་གི་མཉམ་འབྲེལ་འགོ་དང་པ་ཨིན་ཟེར་བཤད་ཅི། དེ་ལས་བརྟེན་ཤུལ་ལས་རྒྱལ་སྤྱི་གི་ལས་སྡེ་གཞན་མི་ཚུ་དང་གཅིག་ཁར་ཡང་མཉམ་འབྲེལ་འབད་ནི་གོ་སྐབས་བཟོ་སྟེ་ཡོད་ཟེར་མས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་ན་ཧིང་ལས་ར་འཕྲུལ་ཁང་འདི་ནང་གི་འཕྲུལ་ཆས་དང་རིག་རྩལ་ལྡན་པའི་འཕྲུལ་རིག་ཚུ་ལག་ལེན་འཐབ་སྟེ་ཅ་ཆས་འདི་བཟོ་ནི་འགོ་བཙུགས་ནུག། ཇ་པཱན་གྱི་ལས་སྡེ་ཝི་ཨིནཀ་ཟེར་མི་གིས་ཅ་ཆས་འདི་སི་མཱརཊ་ཨའི་ཀེམ་ར་ཟེར་མི་ནང་ལག་ལེན་འཐབ་དོ་ཡོདཔ་ད་ཀེམ་ར་འདི་ཡང་མིག་ཏོ་གི་ནད་གཞི་ཚུ་ཧ་སུ་སྦེ་ངོས་འཛིན་འབད་ནི་ལུ་ཕན་ཐོགསཔ་ཨིན་མས། ཝི་ཨིནཀ་ལས་སྡེ་གི་སྲ་ཆས་བཟོ་རིགཔ་གཙོ་འཛིན་གྱིས་སླབ་མི་ནང་ཅ་ཆས་འདི་ལག་ལེན་འཐབ་མི་གིས་མ་དོ་བར་རྒྱལ་སྤྱི་ནང་ལུ་ཡང་བཙོང་དོ་ཟེར་ཨིན་མས། Basically, I was working for Fab Lab. ཧེ་མ་ང་ར་ཇ་པཱན་ལུ་ཕེབ་ལེབ་ཅིག་ནང་ལཱ་འབད་ཡོདཔ་ལས་ཨང་ཅན་གྱི་ཅ་ཆས་བཟོ་ནི་ནང་ཉམས་མྱོང་ལེ་ཤ་ཡོད། ང་བཅས་ཀྱི་ཅ་ཆས་འདི་3Dགི་པྲིན་ཊར་ལག་ལེན་འཐབ་སྟེ་བཟོཝ་ལས་ཐིམ་ཕུག་གི་སུ་པར་ཕེབ་ལེབ་ནང་3Dགི་པྲིན་ཊར་ཅིག་འདུག་ཟེར་གོ་བའི་ཤུལ་ཅ་ཆས་འདི་ནཱ་སྦེ་བཟོ་ནི་གི་འོས་འབབ་འདུག་ཟེར་མནོ་ཡི། དེ་ལས་ང་བཅས་ཁ་སླབ་ཞིནམ་ལས་ད་རེས་ཅ་ཆས་འདི་བཟོ་སྟེ་ཨེཕ་རི་ཀན་རྒྱལ་ཁབ་ཚུ་བརྩིས་ཏེ་རྒྱལ་སྤྱི་ནང་བཙོང་དོ། Fab Lab in Thimphu, we thought we can produce. ད་རུང་ཁོ་གིས་སླབ་མི་ནང་ལས་སྡེ་ཁ་ཐུག་ལས་སུ་པར་ཕེབ་ལེབ་ལུ་ཅ་ཆས་འདི་བཟོ་ནི་ནང་ཁྱད་རིག་གི་རྒྱབ་སྐྱོར་ཚུ་བྱིན་དོ་ཟེར་ཨིན་མས། འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱི་ཞིབ་རོགས་མདོ་ཆེན་པདྨ་དབང་ཕྱུག་གིས་སླབ་མི་ནང་ད་རེས་མཉམ་འབྲེལ་གྱི་ལཱ་འབད་མི་དེ་གིས་ཉམས་མྱོང་ལེ་ཤ་ཐོབ་ཡོདཔ་མ་ཚད་ལམ་སྟོན་ཡང་ཐོབ་སྟེ་ཤུལ་ལས་རྒྱལ་སྤྱིའི་ལས་སྡེ་ཚུ་དང་གཅིག་ཁར་རྒྱུ་སྤུས་ལེགས་པའི་མཐུན་རྐྱེན་ཚུ་ནང་འཁོད་ལུ་ར་བཟོ་ཚུགས་པའི་བློ་སྟོབས་ཡང་ཐོབ་ཅི་ཟེར་ཨིན་མས། ད་རུང་མདོ་ཆེན་གྱིས་སླབ་མི་ནང་ཅ་ཆས་འདི་3Dཔྲིན་ཊར་ལག་ལེན་འཐབ་སྟེ་བཟོཝ་ལས་ཆ་གཉིས་ཡང་གམ་མི་ཐོན་ཟེར་ཨིན་མས། ཏེ་ལཱ་འདི་འགོ་བཙུགས་པའི་སྐབས་བྱང་ཚུ་ཚུ་ལཱ་ཁག་བཏང་ཡོད་རུང་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་ཀྱིས་རྒྱལ་ཁབ་ཀྱི་སྤུས་ཚད་ཀྱི་ཚད་གཞི་འདི་ལེགས་ཤོམ་སྦེ་ར་འགྲུབ་ཚུགས་ནུག། ད་རེས་འཇིགས་མེད་རྣམ་རྒྱལ་དབང་ཕྱུག་སུ་པར་ཕེབ་ལེབ་འདི་རྒྱལ་ཁབ་ནང་བཟོ་བཀོད་འབད་ས་དང་གསར་གཏོད་དང་མཉམ་འབྲེལ་དེ་ལས་མཐུན་རྐྱེན་གོང་འཕེལ་གྱི་ལྟེ་བ་ཅིག་སྦེ་ཡོདཔ་ཨིན། ཏེ་བཟོ་བཀོད་ཀྱི་གནས་རིམ་དང་བསྟུན་པའི་ཕེབ་ལེབ་ཚུ་ལེ་ཤ་ཡོདཔ་ཨིན་རུང་ད་རེས་འཛམ་གླིང་ནང་སུ་པར་ཕེབ་ལེབ་འདི་སྔར་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ད་ལས་ཕར་འབྲུག་རྒྱལ་ཁབ་ཀྱིས་རྒྱ་གར་དང་བང་ལ་དེཤ་དང་གཅིག་ཁར་ལུ་ཚོང་འབྲེལ་ཚུ་འཇམ་ཏོང་ཏོ་སྦེ་འཐབ་ཚུགས་ནི་ཨིན་མས། དེ་ཡང་གཟའ་ལྷག་པའི་ཚེ་ཨ་སམ་གྱི་ཁྲོམ་ཚོགས་ཇོ་གི་གོ་པ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དང་རྒྱ་གར་གྱི་ཆུ་ཐོན་སྐྱེལ་འདྲེན་བློན་པོ་གིས་དོ་ཕབ་ལེན་འབད་སའི་ས་གོ་ཅིག་སྒོ་འབྱེད་འབད་མི་ལུ་བརྟེན་ཨིན་མས། དོ་ཕབ་ལེན་འབད་སའི་ས་གོ་འདི་ཡང་དགེ་ལེགས་ཕུག་ལས་ཀི་ལོ་མི་ཊར་91གི་ས་ཁར་ཨིན་མས། ཏེ་ས་གོ་འདི་གིས་རྒྱ་གར་དང་བང་ལ་དེཤ་ལུ་རྡོ་དང་སོ་ནམ་གྱི་ཐོན་སྐྱེད་དེ་ལས་གཞན་མི་ཅ་ཆས་ཚུ་ཕྱིར་ཚོང་འཐབ་ནི་ལུ་ཕན་ཐོགས་ནི་ཨིན་མས། ས་གོ་འདི་ནང་མཛོད་ཁང་དང་སྣུམ་འཁོར་བཞག་སའི་ས་གོ་དེ་ལས་ཅ་དམ་དང་ཕྱི་མི་ནང་བཅུག་གི་ཡིག་ཚང་ཚུ་ཡང་ཡོདཔ་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་དོ་ཕབ་ལེན་འབད་སའི་ས་གོ་འདི་འོས་འབབ་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་ལས་རྒྱ་འབྲུག་གཉིས་ཀྱི་བར་ན་དཔལ་འབྱོར་འབྲེལ་འདྲིས་བཟོ་ནི་དང་རྒྱལ་སྤྱིའི་ཚོང་ལམ་ལུ་ཡང་ཁེ་ཕན་འབྱུང་ཟེར་ཨིན་མས། With the Jogighopa terminal now operational, Bhutan ཇོ་གི་གོ་པ་གི་དོ་ཕབ་ལེན་འབད་སའི་ས་གོ་འདི་གཡོག་བཀོལ་ནི་འགོ་བཙུགས་མི་དང་བསྟུན་ཚོང་འབྲེལ་ཚུ་དུས་ཚོད་གངམ་མ་འགོར་བར་འཐབ་ཚུགསཔ་མ་ཚད་ཟད་འགྲོ་ཡང་མར་ཕབ་འབད་འོང་། དེ་མ་ཚད་ཕྱིར་ཚོང་ཚུ་རྒྱ་གར་ལུ་རྐྱངམ་ཅིག་མེན་པར་བང་ལ་དེཤ་དང་གཅིག་ཁར་ད་རེས་ལས་ལྷག་སྟེ་སྟབས་བདེ་ཏོག་ཏོ་སྦེ་འཐབ་ཚུགས། Already existing trade and export to Bangladesh. ད་རུང་ས་གོ་འདི་བང་ལ་དེཤ་གི་ས་མཚམས་དང་གོ་ཝ་ཧ་ཊི་གི་ཆུ་ཐོན་སྐྱེལ་འདྲེན་གྱི་ཉེ་འདབས་ལུ་འབདཝ་ལས་འབྲུག་དང་བང་ལ་དེཤ་དེ་ལས་རྒྱ་གར་རྒྱལ་ཁབ་ཚུ་གི་བར་ན་གཞུང་ཕྱོགས་ཀྱི་ཚོང་འབྲེལ་ཡར་དྲག་བཏང་ཚུགས་ནི་ཨིན་མས། Will definitely create lot of, like, you know, opportunity for the young generation to ས་གོ་དེ་ལས་བརྟེན་ན་གཞོན་ཚུ་གིས་འོང་འབབ་བཟོ་ནི་གི་དོན་ལས་གོ་སྐབས་ཚུ་ཐོབ་ནི་ཨིནམ་མ་ཚད་སྐྱེལ་འདྲེན་གྱི་འགྲོ་སོང་ཚུ་ཡང་མར་ཕབ་འབད་ཚུགས། ཏེ་ལས་འགུལ་འདི་བློན་ཆེན་ན་རེན་དྲ་མོ་དི་ལས་གསོལ་རས་བཟུམ་ཅིག་ཨིན། मतलब most precious gift given by Honorable Prime Minister Narendra Modi ji. དེ་དང་གཅིག་ཁར་དགེ་ལེགས་ཕུག་ལུ་ཕྱིར་ཚོང་འཐབ་མི་ཚུ་གིས་ས་གོ་འདི་བརྒྱུད་དེ་རྡོ་ཚུ་སྟབས་བདེ་ཏོག་ཏོ་སྦེ་ཕྱིར་ཚོང་འཐབ་ཚུགས་པའི་རེ་བ་འདུག། ད་རེས་ཁོང་ཆ་ཁྱབ་ཀྱིས་རྡོ་ཚུ་རྒྱ་གར་ཨ་སམ་གྱི་དུབ་རི་དང་བང་ལ་དེཤ་གི་ནག་ཁུ་སྒང་གི་རྡོ་ཕབ་ལེན་འབད་སའི་ས་གོ་འདི་བརྒྱུད་དེ་ཕྱིར་ཚོང་འཐབ་དོ་ཡོདཔ་ལས་འགྲོ་སོང་ཐེབས་གནསཔ་མས་ཟེར་བཤད་ཅི། གཅིག་འདི་ང་བཅས་ར་མར་དུབ་རི་ཝ་ཊར་ཝེསི་ནང་ལས་འབད་དོ་བ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་ལས་མར་ཡོདཔ་ཅིག་ཀི་ལོ་མི་ཊར་རེ་170་དེ་ཅིག་ཡོད་པས་ལགས། ཏེ་ས་གནས་འབད་རུང་ཨ་ཙི་ཅིག་ཐག་རིང་ས་ཙམ་ཅིག་སྦེ། ཏེ་ཨ་ནི་ལས་གཉིས་པམ་འདི་ང་བཅས་ར་ལེནཌ་པོརཊ་ཟེར་ནི་འདི་ཕར་ནག་ཁུ་སྒང་སའིཌ་ནང་ལུ་འབད་དོ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ནག་ཁུ་སྒང་གི་ནང་འབདཝ་ད་ང་བཅས་ནཱ་ལས་ད་ཌིསི་ཊེནསི་འབད་རུང་ཡོདཔ་ཅིག་ཀི་ལོ་མི་ཊར་300་ལྷགཔ་ཅིག་འགྱོ་དགོ་ལགས། ད་ཨ་ནི་འབདཝ་ད་ལུ་ད་འགྱོ་སའི་ས་གོ་འདི་ད་མར་སི་ཊེཊ་གཉིས་གསུམ་དེ་ཅིག་ར་བརྒལ་དགོ་པས། ཏེ་རོགས་ཀྱི་ས་གོ་ནང་སྦེ་འབད་འབདཝ་ལས་ཏེ་ལམ་དང་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་ར་ཐོནམ་མས་པ་ལགས། ཚོང་འདི་རྐྱབ་སྒང་ལས་ཏེ་སྦོམ་སྦེ་ར་རྐྱབ་དགོ་པས། ཏེ་སྦོམ་སྦེ་རྐྱབ་དགོ་པ་ཅིན་ཏེ་ཊཱནསི་པོར་ཊེ་ཤཱན་ཨིན་མས་ལགས། མེན་ལི་ཊཱནསི་པོར་ཊེ་ཤཱན་ཨིན་མས། ཏེ་ཨ་ནི་ལུ་ད་ཌིསི་ཊར་བེནསི་མི་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ནཱ་སྦོ་ཐག་ཐུང་ནི་འདི་གིས་ལགས། ཏེ་ཐག་རིངམ་ང་བཅས་ར་ད་དཔྱེ་འབད་བ་ཅིན་ཏེ་མར་ནག་ཁུ་སྒང་བཟུམ་འབད་བ་ཅིན་ཏེ་ཅིག་ཉིནམ་གསུམ་བཞི་ད་ཅི་སླབ་ག་རི་ལོག་མི་ལྷོད་པས་ལགས། ཏེ་ཨ་ནི་འབདཝ་ད་ལུ་ད་རུང་ལམ་ཁ་ལས་བཀག་སྒང་ལས་ཅིག་ཧབ་ཏ་སྦེ་འགོར་ནི་མས་ལགས། ཏེ་ཇོ་གི་གོ་པ་གི་རྡོ་ཕབ་ལེན་འབད་སའི་ས་གོ་འདི་ས་ཆ་ཨེ་ཀར་15་ནང་འགྲོ་སོང་རུ་པི་ས་ཡ་820་བཏང་སྟེ་རྐྱབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་གཞུང་གིས་འབྲུག་གི་དཔལ་འབྱོར་ལྷན་ཐབས་ལས་རིམ་གྱི་དོན་ལུ་མ་དངུལ་ཤོག་ཐེངས་གསུམ་པ་དངུལ་ཀྲམ་ཐེར་འབུམ་ཕྱེད་དང་གསུམ་འདི་གཟའ་ལྷག་པའི་ཚེ་གནང་ནུག། ཏེ་མ་དངུལ་འདི་རྩིཝ་ད་ལུ་ད་ལྟོ་ཚུན་ཚོད་དཔལ་འབྱོར་ལྷན་ཐབས་ལས་རིམ་ལུ་དངུལ་ཀྲམ་ཐེར་འབུམ་ཕྱེད་དང་བརྒྱད་ཐོབ་པའི་དེ་མ་དངུལ་ཡོངས་བསྡོམས་ལས་བརྒྱ་ཆ་50་ཨིན་མས། དངུལ་རྩིས་བློན་པོ་གིས་གསུངས་མི་ནང་མ་དངུལ་ཤོག་ཐེངས་གསུམ་པ་འདི་སྐྱེད་ཉུང་བའི་སྐྱིན་འགྲུལ་དང་དཔལ་འབྱོར་ལྷན་ཐབས་ལས་རིམ་གྱི་གསོ་རིམ་གྱི་ལཱ་གཞི་མི་ཚུ་གི་དོན་ལུ་ལག་ལེན་འཐབ་འོང་ཟེར་ཨིན་མས། དངུལ་སྦྱིན་འདི་ད་རེས་འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཌ་ལེ་ལགས་ཀྱིས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་ལུ་རྩིས་ཕུལ་ཡོདཔ་ཨིན། དངུལ་སྦྱིན་རྩིས་ཕུལ་བའི་ལས་རིམ་འདི་ནང་སོ་ནམ་དང་སྒོ་ནོར་བློན་པོ་དང་འབྲུག་དང་རྒྱ་གར་ལས་ཆེ་མཐོའི་འགོ་དཔོན་ཚུ་གིས་ཡང་གྲལ་ཁར་གཏོགས་གནང་ནུག། མ་དངུལ་ཤོག་ཐེངས་གཉིས་པ་ཚུན་ཚོད་དངུལ་ཀྲམ་ཐེར་འབུམ་5་ཐོབ་ཡོད་མི་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་900་དེ་ཅིག་ཆ་འཇོག་འབད་དེ་ཡོད་མི་དཔལ་འབྱོར་ལྷན་ཐབས་ལས་རིམ་གྱི་ལཱ་ཚུ་འགོ་འདྲེན་འཐབ་ནི་གི་དོན་ལུ་བགོ་བཀྲམ་འབད་ནུག། དེ་ལས་དངུལ་ཀྲམ་ཐེར་འབུམ་གཉིས་དང་ས་ཡ་100་འདི་འབྲུག་གོང་འཕེལ་དངུལ་ཁང་བརྒྱུད་དེ་སྐྱེད་ཉུང་བའི་སྐྱིན་འགྲུལ་སྦེ་བྱིན་དོ་ཡོདཔ་ཨིན་མས། དངུལ་རྩིས་བློན་པོ་གིས་རྒྱ་གར་གཞུང་ལུ་མ་དངུལ་འདི་དུས་ཚོད་ཁར་གནང་མི་ལུ་དགའ་ཚོར་ཡོད་ཟེར་གསུངས་ཡི། བློན་པོ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་ལས་འགུལ་ཚུ་དང་གཞན་མི་གོང་འཕེལ་གྱི་ལས་རིམ་ཚུ་ཡུན་བརྟན་སྦེ་བཞག་ནི་གི་དོན་ལུ་མ་དངུལ་འདི་ཁག་ཆེ་བའི་སྐོར་ལས་གསུངས་ཡི། ང་བཅས་ཀྱི་དཔལ་འབྱོར་གནས་སྟངས་སྒྲིང་སྒྲིང་བཟོ་ནིའི་དོན་ལུ་སོ་ནམ་དང་སྒོ་ནོར་བཟོ་སྐྲུན་དང་བཟོ་གྲྭ་ཆུང་བ་དང་བར་མ་གི་ལས་སྡེ་ནང་ཚོང་ལཱ་གསརཔ་ཚུ་མ་དངུལ་གྱི་རྒྱབ་སྐྱོར་དགོཔ་ཡོད་མི་ཚུ་བྱིན་ཚུགས་ནི་ཨིནམ་ལས་མ་དངུལ་གྱི་རྒྱབ་སྐྱོར་འདི་གནམ་མེད་ས་མེད་ཁག་ཆེ། འབྲུག་ལུ་རྒྱ་གར་གྱི་སྐུ་ཚབ་སུ་དཱ་ཀར་ཌ་ལེ་ལགས་ཀྱིས་རྒྱ་གར་གྱི་ཧོངས་ལས་འབྲུག་གི་གོང་འཕེལ་གྱི་ལས་རིམ་ཚུ་ནང་རྒྱབ་སྐྱོར་འཕྲོ་མཐུད་དེ་ར་གནང་འོང་ཟེར་བཤད་ཅི། And I'm absolutely confident working together, we will ང་བཅས་ཀྱིས་མཉམ་འབྲེལ་གྱི་སྒོ་ལས་ལཱ་འབད་བ་ཅིན་ཁག་ཆེ་བའི་གོང་འཕེལ་གྱི་ལས་འགུལ་སྦོམ་ཚུ་ལེགས་ཤོམ་སྦེ་འགྲུབ་ཚུགས་པའི་ཁར་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་གི་མཐུན་ལམ་འདི་ཡང་ཧེང་སྐལ་ར་རྩ་བརྟན་བཟོ་ཚུགས། ད་ལྟོ་ཚུན་ཚོད་མ་དངུལ་ཐོབ་སྟེ་ཡོད་མི་ཚུ་སོ་ནམ་དང་སྒོ་ནོར་གོང་འཕེལ། ལྟ་བཤལ་དང་གསར་གཏོད་ལས་སྡེ། ན་གཞོན་ལག་གཡོག་དང་ཤེས་རིག། ནང་བཟོ་དང་བཟོ་གྲྭ་ཆུང་བ། དེ་ལས་རྒེད་འོག་གཅིག་ལས་ཐོན་སྐྱེད་གཅིག་ཟེར་མི་ལས་རིམ་དང་བདེ་སྲུང་རིག་རྩལ་ལས་རིམ། དེ་བཟུམ་སྦེ་སྐྱེད་ཉུང་སུའི་སྐྱིན་འགྲུལ་ལས་རིམ་ཚུ་ནང་བཏང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ན་ཧིང་སྤྱི་ཟླ་9་པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྒས་ནད་ཡོད་མི་ནདཔ་གཤག་བཅོས་འགོ་དང་པ་འདི་འབད་བའི་ཤུལ་ད་ལྟོ་ཚུན་ཚོད་རྒས་ནད་ཡོད་མི་ནདཔ་70་ལྷགཔ་ཅིག་གཤག་བཅོས་འབད་ནུག། ཏེ་རྒས་ནད་འདི་འབུ་ཉེན་མེད་པའི་ནད་གཞི་ཅིག་ཨིན་མས། གཤག་བཅོས་འདི་ཡང་ནད་པའི་ཀླདཔ་གུ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་རྒས་ནད་ཀྱི་གཤག་བཅོས་འབད་མི་ནདཔ་དང་པ་ར་སྐྱེས་ལོ་26་ལང་མི་སངས་རྒྱས་དཔལ་སྒྲོན་ཨིན་མས། མོ་གིས་སླབ་མི་ནང་གཤག་བཅོས་འབད་བའི་ཤུལ་མ་ཧེ་མའི་ཟླཝ་བཞི་གི་རིང་རྒས་ནད་མ་པ་ལས་མ་ལོང་པར་ཕན་ཐོགས་ཅི་ཟེར་ཨིན་མས། ཏེ་ཧེ་མ་འབད་བ་ཅིན་རྒས་ནད་ལོང་མ་བཅུག་ནི་གི་དོན་ལུ་སྨན་གསུམ་གསུམ་བཞི་བཞི་དེ་རེ་བཟའ་དགོཔ་ཨིན་རུང་ད་རེས་སྨན་གཅིག་ལས་བརྒལ་བཟའ་མི་དགོཔ་ཨིན་མས། ཁྱད་པར་འདི་ཧ་ལམ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ག་དེ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ཏེ་ཉིནམ་རེ་ནང་ཚར་ལྔ་ལྔ་དྲུག་དྲུག་དེ་ཅིག་ན་ནི་ཡོདཔ་ལགས། ད་རེས་ནངས་པ་འབད་བ་ཅིན་ཚར་གཅིག་མ་ན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འཕྲལ་ཁམས་ཅིག་ཁར་གཤག་བཅོས་འབད་ཡོད་མི་སྐྱེས་ལོ་33་ལང་མི་རྡོ་རྗེ་དབང་མོ་ཨིན་མས། མོ་གིས་སླབ་མི་ནང་མོ་ར་སྨན་བཟའ་སྟེ་འབད་རུང་བདུན་ཕྲག་རེ་ནང་ཚར་གཉིས་དང་གསུམ་དེ་རེ་རྒས་ནད་ལོང་དོ་ཡོདཔ་ལས་སེམས་ནད་ཡང་ཐོབ་སྟེ་ཡོད་ཟེར་ཨིན་མས། ཏེ་མོ་ལུ་རྒས་ནད་ཡོདཔ་སྦེ་ལོ་13་གྱི་ཧེ་མ་བརྟག་དཔྱད་འབད་ནུག། དེ་འབདཝ་ལས་མུ་གེ་རྒྱས་ནི་ལོང་མ་བཅུག་ནི་གི་དོན་ལུ་ཐབས་ཤེས་མ་འདྲཝ་ཚུ་ལག་ལེན་འཐབ་སྟེ་འབད་རུང་ཕན་ཐོགས་མ་ཚུགསཔ་ཨིན་མས། འབྲུག་ལུ་གཤག་བཅོས་མ་འབད་བའི་ཧེ་མ་ན་ཧིང་སྤྱི་ཟླ་བདུན་པའི་ནང་རྒྱ་གར་ལུ་སྦེ་གཤག་བཅོས་འབད་ཡོད་རུང་ཉིནམ་10གྱི་ནང་འཁོད་ར་འགོ་ནད་ལོང་ནི་འགོ་བཙུགས་ཅི་ཟེར་ཨིན་མས། ཌོག་ཊར་བསོད་ནམས་རྒྱ་མཚོ་གིས་MRI རྐྱབ་ཟེར་MRI རྐྱབ་བལྟ་བའི་སྒང་ལས་འདི་ཏེ་ཊེམ་པོ་རལ་ལོ་བེག་ཊོ་མི་འདི་ཀམ་པི་ལིཊ་ལི་རི་མུབ་འབད་དགོ་པས་ཟེར་ཨ་ནི་སྦེ་གསུངས་ཏེ། ཏེ་ཌོག་ཊར་གིས་ཨེམ་ཆི་ཚུན་ཚོད་རུང་སཔོར་ཊི་འབད་དེ་ར་སྡོད་དེ་ཨིན་ལགས། ཏེ་ཨ་ནི་འབད་སྒང་ལས་ཌོག་ཊར་ལུ་འདི་ཊ་རསཊ་འབད་བའི་སྒང་ལས་མ་པ་ལས་ཨ་ནི་ཌི་སའིཌ་འབད་ཚུགས་པས་ལགས། ཏེ་ཧེ་མ་འདི་སར་ཇ་རི་འབད་ཚར་བའི་ཨ་ནི་ཀི་ལི་ཡར་ཨའུཊ་འགྱོ་མ་བཏུབ་ལགས། བཊ་དེན་ད་ལྟོ་འདི་སར་ཇ་རི་འབད་ཚར་བའི་ད་ལྟོ་ཚུན་ཚོད་འདི་ཚར་གཅིག་ཨོ་ཀར་མ་འབད་ལགས། ད་ནཱ་ལས་ཕར་ད་འདི་ཉིནམ་གཅིག་བ་ཉིནམ་གཅིག་ཨ་ཙི་ཌི་ཀི་རིསི་འགྱོ་ཡི་ར་འགྱོ་འོང་ཟེར་མནོ་སྟེ། གསོ་བའི་ལོ་བསྟར་དུས་དེབ་2024ཅན་མའི་ནང་འབྲུག་ལུ་འགོ་ནད་ཀྱི་གནད་དོན་1500ལྷགཔ་ཅིག་ཐོ་བཀོད་འབད་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྩ་ཁམས་རིག་པའི་གཤག་བཅོས་མཁས་པ་དྲུང་འཚོ་བསོད་ནམས་རྒྱ་མཚོ་གིས་སླབ་མིའི་ནང་གཤག་བཅོས་འབད་དེ་ལོ་གཉིས་དང་གསུམ་དེ་ཅིག་རྒྱབ་ལས་འགོ་ནད་མ་ལོང་པ་ཅིན་སྨན་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ཁོ་གིས་ནདཔ་ཚུ་གི་ཀླདཔ་ནང་འགོ་ནད་ཀྱི་གཤག་བཅོས་སྦོམ་25འབད་ཡོདཔ་མ་ཚད་གཤག་བཅོས་ཆུང་ཀུ་50ལྷགཔ་ཅིག་འབད་ནུག། ཁོ་གིས་སླབ་མིའི་ནང་སྨན་གསུམ་གསུམ་བཞི་བཞི་བཟའ་རུང་འགོ་ནད་ལོང་མི་གི་ནདཔ་ཚུ་གཤག་བཅོས་འབད་བ་ཅིན་དྲག་འོང་ཟེར་ཨིན་མས། ཨ་ནི་འགོ་ནད་གཤག་བཅོས་འབདཝ་ད་ཏེ་ཨ་ནི་གི་ས་གོ་འདི་ད་ང་བཅས་མིག་ཏོ་མཐོང་ནི་གི་ས་གོ་ད་ཁ་སླབ་ནི་གི་ས་གོ་ཏེ་ལགཔ་དང་རྐངམ་སྤར་ནི་གི་ས་གོ་ག་ར་ཨ་ནཱ་ཚུད་འོང་པ་ལགས། ཏེ་ང་བཅས་ཀྱིས་ཅིག་རེ་བལྟ་ནི་གི་ས་གོ། སོ་ཨ་ནི་གི་གཤག་བཅོས་འབདཝ་ད་འདི་ད་མ་ག་ཅི་སླབ་ག་ཨ་ནི་གཤག་བཅོས་འབདཝ་ད་ལུ་ཨ་ནི་ལུ་ཕོག་སྦེ་མི་འདི་ཤི་རྐྱེན་འགྱོ་ནི་ཉེན་ཁ་ཡོད། མིག་ཏོ་མ་མཐོང་ནི་ཉེན་ཁ་ཡོད། ཏེ་མིག་ཏོ་མ་མཐོང་ནི་ཉེན་ཁ་ག་ར་ཡོད། ཨ་ནི་མི་འདི་གིས་རྩུབ་དྲགས་ཀྱི་གྲལ་ཁར་ནང་ཚུདཔ་ཨིན་ལགས། ད་རེས་ནདཔ་ཚུ་གཤག་བཅོས་མ་འབད་བའི་ཧེ་མ་EEG སི་ཀེན་དང་ཝ་ཌ་ཊེསཊ་དེ་ལས་MRI བརྟག་དཔྱད་ཀྱི་དོན་ལས་རྒྱ་གར་ལུ་བཏང་དོ་ཡོདཔ་ཨིན་མས། ཁོ་གིས་སླབ་མིའི་ནང་མཐུན་རྐྱེན་དེ་ཚུ་འབྲུག་ལུ་ར་ཡོད་པ་ཅིན་ནདཔ་ཚུ་རྒྱ་གར་ལུ་བཏང་དགོཔ་མི་འཐོན་ཟེར་ཨིན་མས། ཀླདཔ་བར་ན་ཀོ་གཉིས་ཆ་མཐུད་སྦེ་བཞག་མི་ཀླདཔ་ཡོད་དོ་ཨིན་མི་ཡོད་པ་ལགས། བར་ན་ཀོ་མཐུད་སྦེ་བཞག་མི་འདི་ཀོར་པས་ཀེ་ལོ་སམ་ལོ། ད་ཨ་ནི་འདི་བཏོག་དགོ་པས། ཌིས་ཀ་ནེག་ཤཱན་ཟེར་ཨ་ནི་གཤག་བཅོས་འབད་ནི་ཡོད། དེ་ལས་ཀླདཔ་ཅིག་ཆུང་ཀུ་ཅིག་སྦོམ་འབད་བ་ཅིན་ཀླདཔ་སྦོམ་འདི་བཏོན་དགོ་ནི་ཨ་ནི་གཤག་བཅོས་ཡོད། ད་ཨ་ནི་འདི་གནམ་མེད་ས་མེད་གཤག་བཅོས་སྦོམ་ཤོས་གྲལ་ཁར་ནང་ཚུད་འོང་། ཏེ་ད་ཨ་ནི་གི་དོན་ལུ་འདི་རུང་ད་ལྟོ་འདི་སྐབས་ནང་འབྲུག་རྒྱལ་ཁབ་ནང་འབད་མི་ཚུགས་འོང་། དེ་འབདཝ་ད་ཤུལ་ལས་འཕྲུལ་ཆས་ཨ་ནི་བཟུམ་ལེགས་ཤོམ་ག་ར་འོང་། ཏེ་ང་བཅས་ང་ར་གི་ད་ར་ཆ་རོགས་སྦེ་ཌོག་ཊར་ད་སྨན་གྱི་མཁས་མཆོག་ནིའུ་རོ་ལོ་ཇིསཊ་ཨ་ནི་བཟུམ་ཅིག་ཁར་ཡོད་པ་ཅིན་ཏེ་ཤུལ་ལས་ཨ་ནི་བཟུམ་འབད་ཚུགས་པའི་རེ་བ་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་རྒྱ་གར་ལུ་འབད་བ་ཅིན་འགོ་ནད་ཀྱི་གཤག་བཅོས་འབདཝ་ད་སྡོད་ས་དང་འགྲོ་འགྲུལ་གྱི་ཟད་འགྲོ་ཚུ་མ་བརྩི་བར་དངུལ་ཀྲམ་འབུམ་བདུན་དེ་ཅིག་བཟོཝ་མས་ཟེར་ཨིན་མས། ཨིན་རུང་འབྲུག་ལུ་དེ་ཚུ་རིན་སྤྲོད་མ་དགོཔ་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་ལུ་ད་རིས་གནམ་དགུན་གྱི་དུས་ཚོད་ཁར་ལུ་བྱ་ཁྲུང་ཁྲུང་གི་གྱངས་ཁ་འདི་ཡར་སེང་འགྱོ་སྟེ་ཡོདཔ་སྦེ་ཐོ་བཀོད་འབད་ནུག། ཏེ་རྒྱལ་སྤྱིའི་རང་བཞིན་སྲུང་སྐྱོབ་ཚོགས་སྡེ་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ལུ་ཁྲུང་ཁྲུང་རྐངམ་700ལྷགཔ་ཅིག་ཡོད་ཟེར་ཨིན་མས། དེ་ཡང་ཧེ་མ་གི་གནམ་དགུན་དང་ཕྱདཔ་ད་ལུ་གྱངས་ཁ་འདི་33གྱིས་ཡར་སེང་སོང་སྟེ་ཡོདཔ་ཨིན་མས། ཨིན་རུང་ཧེ་མ་གི་ལོ་ཚུ་ནང་བཀྲ་ཤིས་གཡང་རྩེ་འབུམ་སྡེ་གླིང་ལུ་ཁྲུང་ཁྲུང་འོང་མི་གི་གྱངས་ཁ་འདི་མར་ཕབ་འགྱོ་སྟེ་ར་ཡོདཔ་སྦེ་བཤད་ཅི། འབྲུག་ལུ་གནམ་དགུན་བྱ་ཁྲུང་ཁྲུང་འཁྱམ་སའི་ས་གོ་གཅིག་འདི་དབང་འདུས་ཕོ་བྲང་ཕོབ་སྦྱིས་ཁ་ལུ་ཨིནམ་ད་དུས་ཅི་ཡང་ས་གནས་འདི་ནང་བྱ་650འོང་མི་འདི་གྱངས་ཁ་མཐོ་ཤོས་ཅིག་ཨིནམ་སྦེ་བཀོད་ནུག། དེ་ཡང་ཧེ་མ་ལོ་དང་ཕྱདཔ་ད་ད་རིས་བྱ་ཁྲུང་ཁྲུང་འོང་མི་འདི་41གིས་ཡར་སེང་སོང་སྟེ་ཡོདཔ་སྦེ་ཨིན་མས། ཏེ་བུམ་ཐང་སྟང་དང་ལྷུན་རྩེ་ལུ་བྱ་ཁྲུང་ཁྲུང་རྐངམ་གསུམ་གསུམ་འོང་སྟེ་ཡོདཔ་ད་དབང་འདུས་ཕོ་བྲང་ཁོ་ཐོག་ཁ་དང་བུམ་ཐང་ཆུ་སྨད་ལུ་བྱ་གཉིས་གཉིས་འོང་སྟེ་ཡོདཔ་སྦེ་ཐོ་བཀོད་འབད་ནུག། དེ་བཟུམ་སྦེ་འབུམ་སྡེ་གླིང་ལུ་བྱ་ཁྲུང་ཁྲུང་59འོང་མི་འདི་གྱངས་ཁ་མཐོ་ཤོས་གཉིས་པ་ཨིནམ་ད་ཨིན་རུང་ན་ཧིང་དང་ཕྱདཔ་ད་གྱངས་ཁ་འདི་གསུམ་གྱིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་སླབ་མིའི་ནང་གནམ་བྱཱར་དང་དགུན་ལུ་བྱ་འདི་ཚུ་འཁྱམ་སའི་ས་གོ་ཉམས་འགྱོ་ནི་དང་མེདཔ་བཏང་མི་འདི་གིས་བྱ་འདི་ཚུ་གི་གྱངས་ཁ་མར་ཕབ་འགྱོཝ་མས་ཟེར་བཤད་ཅི། ཨིན་རུང་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལས་ཚོགས་སྡེ་གིས་ས་གོ་ལ་ལུ་ཅིག་ནང་བྱ་ཁྲུང་ཁྲུང་རྐངམ་འཁྱམ་སའི་ས་གོ་ཚུ་ཉམས་སྲུང་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2017ལུ་འབུམ་སྡེ་གླིང་ལུ་བྱ་ཁྲུང་ཁྲུང་འཁྱམ་སའི་ས་གོ་ཉམས་སྲུང་འབད་དེ་ཡོདཔ་མ་ཚད་ལམ་ཚུ་བལྟ་ནི་གི་ཞིབ་འཇུག་ཚུ་ཡང་འབད་དོ་ཡོདཔ་ཨིན་མས། ད་རུང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་བྱ་འདི་ཚུ་འཁྱམ་སའི་ས་གོ་ལེགས་ཤོམ་སྦེ་བཟོ་ནི་གི་དོན་ལུ་རྒྱལ་སྤྱིའི་བྱ་ཁྲུང་ཁྲུང་གཞི་ཚོགས་དང་གཅིག་ཁར་ལོ་གསུམ་གྱི་ལས་འགུལ་ཅིག་འབད་བའི་བསྒང་ར་འདུག། ཏེ་རྒྱལ་སྤྱིའི་མཐའ་འཁོར་ཉམས་སྲུང་ཚོགས་པ་དང་འཁྲིལ་བ་ཅིན་བྱ་ཁྲུང་ཁྲུང་རྐངམ་འདི་རབས་ཆད་ནིའི་ཉེན་ཁ་ཡོད་པའི་བྱ་ཅིག་སྦེ་ངོས་འཛིན་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ཚརཝ་དང་གཅིག་ཁར་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚེ་དབང་ཕྱུག་དང་རྫོང་ཁ་བརྒྱུད་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21ལུ་ཨེ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དུས་ཡུན་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་བཙུགས་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་འཕྲིན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་སྨྱོ་རྫས་དང་གཞན་ཉེས་བྱ་དང་འབྲེལ་བའི་ཆ་འོག་གིས་རྒྱལ་ཁབ་ནང་སྨྱོ་རྫས་ལག་ལེན་བཀག་ཐབས་ཀྱི་དོན་ལུ་སྨྱོ་རྫས་དང་འབྲེལ་བའི་གཤམ་འཁོད་གནད་དོན་ཚུ་མི་མང་ལུ་གསལ་བསྒྲགས་འབདཝ་ཨིན་མས། སྨྱོ་རྫས་སྤྱོད་ནི་འདི་ལང་ཤོར་ཐལ་བའི་ཤུལ་གནོད་ཅན་ཅིག་ཡང་ཨིནམ་མ་ཚད་ཉེན་ཁ་ཅན་ཅིག་ཡང་ཨིནམ་ལས་དེ་གིས་རང་གིས་རང་ལུ་དང་རང་གི་བཟའ་ཚང་ལྟ་རྟོག་ཚང་དེ་ལས་མི་སྡེ་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་སྦོམ་སྦེ་ར་ཡོདཔ་ལས་ག་ར་གིས་སྨྱོ་རྫས་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་175229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཊ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ས་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ 17558396 ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་ཅན་གྱི་འབྲུག་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་ཕྱི་རྒྱལ་ཨོས་ཊ꯭ރེ་ལི་ཡ་ལུ་ཡོད་མི་འབྲུག་མི་ཚུ་གིས་ཧོར་ལས་མི་དབང་མངའ་བདག་རིན་པོ་ཆེ་མཆོག་ལུ་བཀའ་དྲིན་གྱི་བློ་མཐུན་ཅིག་ཕུལ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་མཆོག་ཕྱི་རྒྱལ་ཨོས་ཊ꯭ރེ་ལི་ཡ་ལུ་བྱོན་པའི་སྐབས་ལུ་ང་བཅས་འབྲུག་མི་ཚུ་གི་སེམས་ལུ་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ནུག། དགའ་བ་སེམས་ལུ་མ་ཤོམ་ཚིག་ལུ་བསྒྱུར། གནས་པའི་ཚུལ་ལུ་མ་བཞག་གདངས་ལུ་བསྒྱུར། གདངས་ཡང་སྐྱེལ་མ་མ་བཞག་གླུ་སྦེ་འཁྲབ་སྟེ་མི་དབང་མཆོག་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ལགས། འབྲུག་ཕར་ཕྱི་རྒྱལ་ཁབ་སྡོད་མི་ཚུ་ལུ་ཚིག་དེ་ཅིག་ཨིན་ཅིག་སླབ་དགོ་པས། ནམ་ར་འབད་རུང་ཁྱེད་ག་ར་ག་ཏེ་ར་ཡོད་རུང་ངེ་གི་སེམས་ཁར་དྲན་ཏེ་སྦེ་ཡོད། བཀའ་དྲིན་ཅན་གྱི་མངའ་བདག་རྒྱལ་པོ་མཆོག། གླིང་འདི་བྱོན་པའི་ལོ་རྒྱུས་ཐོས་པའི་ཚེ། མ་མཇལ་རྣ་བ་འབྲུག་སྒྲ་གོ་དོ་བཟུམ། ལུས་སེམས་བདེ་བས་ཁྱབ་པའི་སྐལ་བ་བཟང་། བཀའ་དྲིན་ཅན་གྱི་མངའ་བདག་རྒྱལ་པོ་མཆོག། གླིང་འདིར་བྱོན་པའི་ལོ་རྒྱུས་ཐོས་པའི་ཚེ། མ་མཇལ་རྣ་བ་འབྲུག་སྒྲ་གོ་དོ་བཟུམ། ལུས་སེམས་བདེ་བས་ཁྱབ་པའི་སྐལ་བ་བཟང་། ལུང་བསྟན་ལྷ་ལས་བབས་པའི་མི་དབང་མཆོག། ང་བཅས་ཚུ་ལུ་ཐུགས་བརྩེ་མ་བཟོད་པར། དུས་སུ་བྱོན་ཏེ་གསུང་གི་བཀའ་སློབ་དང་། སྐུ་ཡི་མཇལ་ཁ་ཐོབ་པ་བསམ་པ་རྫོགས། སྐུ་ཡི་མཇལ་ཁ་ཐོབ་པ་བསམ་པ་རྫོགས། བཀའ་དྲིན་ཅན་མི་དབང་རྒྱལ་པོ་མཆོག། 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 ང་བཅས་ར་མི་སེར་གྱིས་གཞན་དང་མ་འདྲཝ་སྦེ་རྒྱལ་ཁབ་ལུ་ཤ་ཚ། གཞན་དང་མ་འདྲཝ་གི་ཆོས་རྣམས། གཞན་དང་མ་འདྲཝ་གི་ཐ་དམ་ཚིག་སྟོན་བཞིན་འདི་གིས་ང་རའི་སྲོག་ཡང་བློས་བཏང་ཆོགཔ་སྦེ་ར་ཕྱག་ཞུ་འོང་། ད་མ་འོངས་པ་འདི་ང་དགོངསམ་མ་ཞུ་གི་ཧེ་མ་གཞན་དང་མ་འདྲཝ་སྦེ་བཟོ་སྟེ་སྦེ་མ་འོངས་མི་སེར་ཚུ་ལུ་རྩིས་སྤྲོད་ནི་ ང་བཅས་གཅིག་ཁར་སྦེ་ལགཔ་མཐུད་དེ་འཇིགས་སྣང་མེད་པར་སྦེ་རྒྱལ་ཁབ་ཀྱི་མ་འོངས་པ་འདི་སྒྲིང་སྒྲིང་བཟོ་གེ། ནཱ་ལུ་སྡོད་མི་ང་བཅས་འབྲུག་མི་ཚུ་མི་དབང་རྒྱལ་པོའི་དགོངས་བཞེད་སྒྲུབ་ཐབས་དང་རྩ་བ་གསུམ་ལུ་ཕྱག་ཅིག་ཞུ་བ་ལུ་འགྱོ་བ་ལུ་དོ་འབྲུག་གི་རྒྱལ་ཁབ་ནང་། ནཱ་ལུ་སྡོད་མི་ང་བཅས་འབྲུག་མི་ཚུ་མི་དབང་རྒྱལ་པོའི་དགོངས་བཞེད་སྒྲུབ་ཐབས་དང་རྩ་བ་གསུམ་ལུ་ཕྱག་ཅིག་ཞུ་བ་ལུ་འགྱོ་བ་ལུ་དོ་འབྲུག་གི་རྒྱལ་ཁབ་ནང་། རྩ་བ་གསུམ་ལུ་ཕྱག་ཅིག་ཞུ་བ་ལུ་འགྱོ་བ་ལུ་དོ་འབྲུག་གི་རྒྱལ་ཁབ་ནང་། རྩ་བ་གསུམ་ལུ་ཕྱག་ཅིག་ཞུ་བ་ལུ་འགྱོ་བ་ལུ་དོ་འབྲུག་གི་རྒྱལ་ཁབ་ནང་། མི་དབང་མཆོག་སྐུ་ཚེ་ཞབས་པད་བརྟན། སྲས་པོ་འཕྲིན་ལས་དར་ཞིང་རྒྱས་པར་ཤོག་ཟེར་བའི་སྨོན་ལམ་ཕུལཝ་ཨིན་ལགས། འབྲུག་ཡུལ་འདི་ནང་དགའ། འབྲུག་ཡུལ་འདི་ནང་སྐྱིད། དགའ་སྐྱིད་ཕུན་སུམ་ཚོགས་པའི་རང་དབང་རྒྱལ་ཁབ་འདི། དགའ་སྐྱིད་ཕུན་སུམ་ཚོགས་པའི་རང་དབང་རྒྱལ་ཁབ་འདི། ལྷ་ཡུལ་སུམ་ཅུ་རྩ་གསུམ་རྒྱལ་པོ་དང་། ཀླུ་ཡུལ་རིན་ཆེན་དབང་བའི་ཀླུ་རྒྱལ་འབུམ། འདི་རྣམས་འཛོམས་ཀྱང་འགྲན་ཟླ་མཉམ་མི་ནུས། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། བྱམས་པའི་ཐུགས་ཀྱིས་བརྩེ་བའི་མ་ལས་ལྷག། སྙིང་རྗེ་རང་གཟུགས་སྤྱན་རས་གཟིགས་དང་མཉམ། འབངས་འཁོར་དགའ་སྐྱིད་འབྱུང་བའི་དཔག་བསམ་ཤིང་། སྐྱིད་སྡུག་གཟིགས་པའི་ཕ་མ་མི་དབང་ཨིན། སྐྱིད་སྡུག་གཟིགས་པའི་ཕ་མ་མི་དབང་ཨིན། དགའ་སྐྱིད་དཔལ་འཛོམས་ཞི་འཇམ་སྒྲིང་སྒྲིང་བཟུང་། རང་བྱུང་ལུང་ཕྱོགས་དཔལ་འབྱོར་བདེ་བ་ཟེར། ཁྱད་དུ་འཕགས་པའི་གོ་སྐབས་བཟང་པོའི་ལམ། མི་སེར་ཚུ་ལུ་གནང་བ་དགའ་བསུ་ཆེ། མི་སེར་ཚུ་ལུ་གནང་བ་དགའ་བསུ་ཆེ། རྒྱལ་ཁབ་མ་འོངས་ན་གཞོན་ལ་ཁ་ཟེར། འབྲུག་ཡུལ་སྲུང་སྐྱོབ་ཞི་བདེ་སྲུང་ཐབས་ལུ། མི་དབང་ཐུགས་ལས་རྒྱལ་སྲུང་འབད་ད་གེ། ནོར་བུ་གསེར་ལས་ལྷག་ ཐུགས་དགོངས་སྒྲུབ་ནི་གྲ་སྒྲིག་ཡོད། ནོར་བུ་གསེར་ལས་ལྷག་པའི་རྒྱལ་པོ་མཆོག། གླུ་དང་གར་གྱི་མཆོད་པ་བཞེས་སུ་གསོལ། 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 ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། རྟ་པ་འགྱོ་ནི་སྦེ། རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་ཅིག་བ་ཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། བང་ལ་དེཤ་གི་ནང་པའི་ཆོས་ཚོགས་ལྟེ་བ་གིས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལུ་པཎྜི་ཏ་ཝརྞ་རཏྣ་པིས་གོལཌ་ཨ་ཝརཌ་ཟེར་མི་གི་རྟགས་མ་འདི་ཕུལ་ནུག། ལས་མི་ལས་ཁུངས་ཀྱིས་Community for Skilled Labour ཟེར་མི་སྡེ་ནང་ལུ་རིག་རྩལ་གྱི་གོ་སྐབས་ཟེར་མི་གི་ལས་རིམ་ཅིག་སྒོ་འབྱེད་འབད་ནུག། ད་གནས་ཚུལ་ཁ་གསལ། བང་ལ་དེཤ་གི་ནང་པའི་ཆོས་ཚོགས་ལྟེ་བ་གིས་ད་རིས་ཌ་ཀ་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལུ་པཎྜི་ཏ་ཝརྞ་རཏྣ་པིས་གོལཌ་ཨ་ཝརཌ་ཟེར་མི་རྟགས་མ་འདི་ཕུལ་ནུག། དེ་ཡང་རྡོ་རྗེ་སློབ་དཔོན་གྱིས་སེམས་ཅན་གྱི་འགྲོ་དོན་དང་ཆོས་དང་ལམ་སྲོལ་དར་ཁྱབ་བཏང་ཡོད་པའི་གི་ངོས་འཛིན་ལུ་ཨིན་མས། ཏེ་རྟགས་མ་འདི་ད་ལྟོ་ཚུན་ཚོད་ལས་སྡེ་ཁག་ཚུ་ལུ་ཕུལ་ཡོད་རུང་འབྲུག་ལས་རྡོ་རྗེ་སློབ་དཔོན་ལུ་གནང་མི་འདི་ད་རིས་འགོ་དང་པ་ཨིན་མས། དེ་གིས་སྦེ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ཧེ་མ་ལས་ཡོད་པའི་ནང་པའི་ཆོས་ཀྱི་འབྲེལ་བ་ཡོད་མི་དེ་ད་ལས་ཕར་ཧེང་སྐལ་ར་རྩ་བརྟན་དང་དམ་ཟབ་བཟོ་ཚུགས་པའི་རེ་བ་ཡོདཔ་ཨིན་མས། མ་གཞི་འབྲུག་ལུ་སྤྱིར་བཏང་ངན་ལྷད་ཀྱི་གནས་ཚད་དེ་ཡར་དྲག་སོང་སྟེ་ཡོད་རུང་སྙན་ཞུ་དང་འཁྲིལ་བ་ཅིན་མི་མང་ལས་སྡེ་ཚུ་ནང་ལུ་ངན་ལྷད་བཀག་ཐབས་འབད་ནི་དེ་ཡར་དྲག་འགྱོ་མ་ཚུགས་པར་ཡོདཔ་སྦེ་བཀོད་ནུག། དེ་ཡང་ཁྲིམས་བཟོ་མི་ཚུ་གིས་ནང་འཁོད་ལུ་ཀུན་སྤྱོད་དང་མ་མཐུན་པའི་གི་ལམ་ལུགས་དང་འགོ་དཔོན་ཚུ་གིས་དབང་ཚད་ལོག་སྤྱོད་འབད་མི་དེ་ལས་མི་མང་ལས་སྡེ་ཚུ་ནང་ལུ་ད་ལྟོ་ཡང་ངན་ལྷད་དར་ཁྱབ་ཁྱབ་ཆེཝ་སྦེ་ར་ཡོདཔ་ལས་འབྲུག་ལུ་ངན་ལྷད་བཀག་ནི་ནང་ལུ་གྲུབ་འབྲས་སྦོམ་སྦེ་བཏོན་མ་ཚུགསཔ་ཨིན་མས། འབྲུག་གི་ངན་ལྷད་གནས་ཚད་ཀྱི་སྙན་ཞུ་དེ་འཛམ་གླིང་དངུལ་ཁང་གིས་རྒྱལ་ཁབ་ཀྱི་སྲིད་བྱུས་དང་གཙུག་སྡེ་བརྟག་ཞིབ་འཛམ་གླིང་ནང་རྒྱལ་ཁབ་ཚུ་གི་ཉེན་ཁའི་གནས་རིམ་དང་དམངས་གཙོ་རིང་ལུགས་ཀྱི་སྙན་ཞུ་ཁག་བཞི་ལུ་གཞི་བཞག་སྟེ་བསྡུ་ཡོདཔ་ཨིན་མས། མ་གཞི་འགོ་ཐོག་གི་སྙན་ཞུ་གསུམ་གྱི་བརྟག་ཞིབ་ཀྱི་གྲུབ་འབྲས་ལེགས་ཤོམ་སྦེ་ཡོད་པའི་སྙན་ཞུ་འབད་ཡོད་རུང་འབྲུག་རྒྱལ་ཁབ་ཀྱི་དམངས་གཙོ་རིང་ལུགས་ཀྱི་དབྱེ་ཁག་ཚུ་གི་ཐད་ཁར་རྒྱབ་ཁར་ལུས་ཏེ་ཡོདཔ་ཨིན་མས། ཏེ་ངན་ལྷད་ཀྱི་དབྱེ་བ་དྲུག་སྦེ་བརྟག་དཔྱད་འབད་དེ་ཡོདཔ་ད་དེ་ཡང་ནང་སྲིད་དང་ངན་ལྷད་བརྗེ་སོར་ལྐོག་ཟ་དང་ཨརཝ་དེ་ལས་ཁྲིམས་བཟོ་དང་འབྲེལ་བ་ཡོད་པའི་ངན་ལྷད་ཚུ་བལྟ་སྟེ་ཡོདཔ་སྦེ་བཀོད་ནུག། མི་མང་ལས་སྡེ་དང་བཀོད་ཁྱབ་ངན་ལྷད་དེ་བཀོད་ཁྱབ་དང་མི་མང་འགོ་དཔོན་ཚུ་གིས་ཁོང་ར་དང་ཡང་ན་བཟའ་ཚང་གི་ཁེ་ཕན་གྱི་དོན་ལུ་ངན་ལྷད་དང་ལྐོག་ཟ་འབད་མི་ཚུ་བལྟ་དོ་ཡོདཔ་ཨིན་མས། ཁྲིམས་བཟོ་ངན་ལྷད་ནང་ཁྲིམས་དོན་གྱི་གྲལ་མཐའ་བཅད་མི་ཚུ་དང་མ་དངུལ་དང་འབྲེལ་བའི་སྤྱོད་ལམ་ལོག་སྤྱོད་འབད་མི་ཚུ་བརྟག་ཞིབ་འབདཝ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023གྱི་ངན་ལྷད་ཀྱི་གནས་ཚད་དེ་སྤྱི་ལོ་2022ལས་འགྱུར་བཅོས་མེད་དེ་འབད་རུང་མི་མང་ལས་སྡེ་ནང་ངན་ལྷད་དེ་འཕྲོ་མཐུད་དེ་ར་ཡོདཔ་ཨིན་མས། དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་རྩིས་ལོ་2023ལས་2024ལུ་ངན་ལྷད་ཀྱི་གནད་དོན་ནང་མི་ངོམ་138གྲལ་ཁར་གཏོགས་ཏེ་ཡོད་ས་ལས་མི་ངོམ་88གཞུང་གི་ལས་སྡེ་ནང་ལས་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དང་འཁྲིལ་བ་ཅིན་ཁྲིམས་དོན་གྱི་ཞབས་ཏོག་ཚུ་ནང་ངན་ལྷད་ཀྱི་ཉེན་ཁ་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་བཀོད་ཁྱབ་ཀྱི་ངན་ལྷད་དང་ཁྲིམས་བཟོའི་ངན་ལྷད་དེ་གྲུབ་འབྲས་ལེགས་ཤོམ་ཐོན་ཏེ་ཡོད་རུང་ཧེ་མའི་ལོ་ཚུ་ནང་ངན་ལྷད་ཀྱི་སྙན་ཞུ་ཡར་མར་འགྱོ་མི་ལུ་བརྟེན་ད་ལྟོ་ཡོད་པའི་ངན་ལྷད་བཀག་སྡོམ་གྱི་ཐབས་ལམ་ཚུ་སྒྲིང་སྒྲིང་བཟོ་དགོཔ་འདུག་ཟེར་ཨིན་མས། ཏེ་སྤྱིར་བཏང་གི་འབྲུག་གི་ངན་ལྷད་ཀྱི་གནས་ཚད་དེ་སྤྱི་ལོ་2023ལུ་གནས་རིམ་68ལས་ན་ཧིང་72ལུ་ཡར་སེང་འགྱོ་མི་དེ་གིས་འབྲུག་རྒྱལ་ཁབ་དེ་འཛམ་གླིང་ནང་ལུ་ངན་ལྷད་མེད་པའི་རྒྱལ་ཁབ་18པའི་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལས་མི་ལས་ཁུངས་ཀྱིས་ཁ་ཙ་Community for Skilled Labour ཟེར་མི་སྡེ་ནང་ལུ་རིག་རྩལ་གྱི་གོ་སྐབས་ཟེར་མི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ཐབས་ཤེས་དེ་སྦེ་བཏོན་དགོ་མི་དེ་ཡང་འབྲུག་ལུ་ལཱ་འབད་མི་ཚུ་ལྕོགས་གྲུབ་ཡོདཔ་སྦེ་བཟོ་སྟེ་དཔལ་འབྱོར་ཡར་དྲག་གཏང་ནི་ལུ་ཕན་ཐོགས་ཚུགས་ནིའི་དོན་ལུ་ཨིན་མས། ད་རུང་ཐབས་ཤེས་དེ་ལུ་བརྟེན་ཏེ་སྦེ་ལཱ་གི་གོ་སྐབས་མང་སུ་སྦེ་བཟོ་སྟེ་ཞབས་ཏོག་ཡར་དྲག་གཏང་ནི་རྩིས་རྐྱབ་ཨིན་མས། ལས་རིམ་འདི་སྒོ་འབྱེད་འབད་ས་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དེ་ལས་ལྷན་ཁག་གི་འགོ་དཔོན་ཚུ་དང་ལས་རིམ་འདི་ནང་གི་འཐུས་མི་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ནང་བཟོ་རིག་དང་འཕྲུལ་རིག་གི་སྦྱོང་བརྡར་ནང་ལས་མཐར་འཁྱོལ་མི་ན་གཞོན་ཚུ་དང་སློབ་སྦྱོང་ལེགས་ཤོམ་སྦེ་མ་ཐོབ་མི་ཚུ་ལུ་ཁྱད་རིག་གི་ལག་ཁྱེར་དང་སྦྱོང་བརྡར་གྱི་གོ་སྐབས་ཚུ་བྱིན་ནི་ཨིན་མས། དེ་བཟུམ་སྦེ་ལཱ་གཡོག་མ་ཐོབ་པའི་དཀའ་ངལ་སེལ་ནི་གི་དོན་ལས་དམིགས་བསལ་གྱིས་ན་གཞོན་ལག་རྩལ་ཡོད་མི་ཚུ་ལུ་གཡོག་ཐོབ་ཚུགས་པའི་གོ་སྐབས་བཟོ་ནི་ཨིན་མས། དེ་སྦེ་ཐབས་ལམ་བཏོན་མི་དེ་གིས་འབྲུག་ལུ་ལས་མི་ཚུ་ཕྱིའི་རྒྱལ་ཁབ་ལུ་རེ་མ་དགོ་པར་རང་གིས་ར་འབད་ཚུགསཔ་སྦེ་བཟོ་ནི་རྩིས་རྐྱབ་དོ་ཡོདཔ་སྦེ་བཤད་ཅི། ཏེ་སྔོན་མ་དཔྱེ་སྦེ་ཞུ་བ་ཅིན་ཁ་རི་པན་ཌི་ལས་ཚང་འོང་མི་ཟེརཝ་ད་ལུ་ཏེ་གནམ་མེད་ས་མེད་མིང་གཏམ་ཏེ་ཅན་ཅིག་སྦེ་སྡོད་ནུག་ལགས། ཚ་ཁ་ཚུད་པའི་གི་གྲངས་སུ་ཨིན་པས། ཏེ་སྐབས་ཅིག་ལས་ཏེ་མིང་གཏམ་འདི་ག་ཏེ་མེདཔ་སྦེ་འགྱོ་སྦེ་སྦེ་ད་མིང་གཏམ་འདི་ཏེ་ལོག་སྟེ་གཞི་བཙུགས་འབདཝ་ད་ལཱ་ཁག་འདི་ལཱ་ཁག་འདུག་ལགས། ཨིན་དེ་གིས་སྦེ་འབད་ཟེར་ཅི་རུང་ཏེ་ང་བཅས་ཀྱིས་ཏེ་རྒྱབ་ཁར་བཅུག་མ་བཞག་པར་ད་འདི་ག་ཅི་གི་ཐད་ཁར་ལས་འབད་རུང་ཏེ་ང་བཅས་འབྲུག་ནང་ཐོན་ལས་ར་འབད་ཚུགསཔ་སྦེ་བཟོ་ནི་གི་ཏེ་དམིགས་གཏད་ཨིན་ལགས། ལས་རིམ་འདི་བརྒྱུད་དེ་མི་ཚུ་ཧེ་མ་ལས་ལག་རྩལ་གྱི་ལཱ་འབད་དེ་ཉམས་མྱོང་ཚུ་ཡོད་རུང་ངོ་སྦྱོར་གྱི་ལག་ཁྱེར་མེདཔ་ལས་དེ་ཚུ་ལུ་སྦྱོང་བརྡར་ཁ་སྐོང་བྱིན་ཏེ་ལག་ཁྱེར་ཐོབ་སྦེ་བཟོ་ནི་ཨིན་མས། ལགས། གཙོ་བོ་ར་ང་བཅས་ཀྱི་ད་སི་ཀིལ་ཝར་ཀར་ང་བཅས་ནཱ་འབྲུག་རྒྱལ་ཁབ་ནང་འདི་ལེ་ཤ་འདུག་པ་ལགས། ད་ཨ་ནི་འབད་ནི་འདི་གིས་ཁོང་གིས་གདོང་ཁར་འཐོན་ཏེ་སྦེ་ང་བཅས་ད་ལཱ་ཨ་ནི་སྦེ་འབད་ནི་ཟེར་མི་ཅིག་ཏེ་འོང་མི་ཅིག་ཡང་མེད་ནི་འདི་གིས་ད་ང་བཅས་མི་ངོམ་30་40ཅིག་ཁ་བསྡོམས་ཞིནམ་ལས་ད་ཨ་ནཱ་ལས་ད་ཀོ་མི་ཊི་ཅིག་ཕོརམ་འབད་དེ་གིས་སྦེ་ད་ཨ་ནི་བཟུམ་སྦེ་ང་བཅས་ལཱ་གཡོག་ལྷན་ཁག་ལུ་ཏེ་བཅར་བ་ཅིན་འདི་ད་ཨ་ནཱ་གི་གཞན་མི་མ་འོངས་པ་གི་ཨ་ནི་ད་རིག་རྩལ་ཡོད་མི་འདི་ལག་རྩལ་ཡོད་མི་འདི་ཚུ་ཡང་ཏེ་ང་བཅས་ཨ་ནཱ་ལས་སྦེ་འཐུ་ཚུགས་ནི་མས་མནོ་སྟེ་ད་ང་དམིགས་ཡུལ་འདི་གུ་བསྐྱེད་དེ་གིས་སྦེ་ང་བཅས་གཞི་བཙུགས་འབད་ཡི་ཟེར་ཞུ་དོ་ལགས། ལ་ལུ་TTI་ཀམ་པི་ལིཊ་རྐྱབ་འོང་ཏེ་ལཱ་མེད་པར་སྡོད། ལ་ལུ་ཊེག་སི་བཏང་སྡོདཔ་མས། ལ་ལུ་བར་བར་ཤོབ་ནང་ཅ་བཏོག་སྡོདཔ་མས། ཏེ་ད་རིས་ཨ་ནི་བཟུམ་གོ་སྐབས་ཐོབ་ད་ལུ་ག་ཅི་བསམ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཆ་རོགས་ཚུ་ཡང་མེད། ཡང་རྒྱབ་ལས་འབད་ཏེ་པུཤ་ཨཔ་འབད་མི་ད་ཨ་ནི་ཚུ་ག་ཡང་མེད་པས། ཏེ་ང་ཡང་མ་པ་ལཱ་ཁག་ཅིག་རྐྱབ་ཅི་ལགས། ཏེ་ད་རིས་ནངས་པ་འབདཝ་ད་ཏེ་ཤི་ཕོ་རེསཊ་ལུ་ཏེ་ལཱ་ཧེ་ལྷན་ཁག་ལས་ཤིང་གནང་ནི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ལས་རིམ་འདི་གིས་ཞི་བདེ་དང་རྩོད་རྙོགས་སེལ་ནི་དེ་ལས་སྦྱོང་བརྡར་དང་སྤུས་ཚད་ཚུ་གཙོ་བོ་སྟོན་དོ་ཡོདཔ་མས། འདི་དང་གཅིག་ཁར་རྫོང་ཁག་ག་ར་ནང་ལས་རིམ་འདི་གི་ལུང་ཕྱོགས་ཀྱི་འགོ་འདྲེན་པ་22ཡོདཔ་ད་ཁོང་ཆ་ཁྱབ་ཀྱིས་ལག་རྩལ་གྱི་ལཱ་འབད་མི་ཚུ་ལུ་ལཱ་གཡོག་གི་གོ་སྐབས་འཚོལ་ནི་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཨིན་རུང་ལས་རིམ་འདི་གི་འཐུས་མི་ཚུ་གིས་སླབ་མི་ནང་ལས་རིམ་འདི་གྲུབ་འབྲས་ཅན་ཅིག་སྦེ་འགྱོ་དགོ་པ་ཅིན་མ་དངུལ་གྱི་རྒྱབ་སྐྱོར་ལངམ་སྦེ་དགོ་པས་ཟེར་ཨིན་མས། གོ་སྐབས་འདི་སྤྲོད་ད་གྲུབ་འབྲས་འདི་ང་བཅས་ཀྱིས་སྟོན་ར་སྟོན་འོང་ཟེར་མི་འདི་ཨིན་ལགས། ཏེ་གོ་སྐབས་ར་མ་སྤྲོདཔ་ལས་ཏེ་འབད་མི་ཚུ་རྐྱབ་མི་ཚུ་ཟེརཝ་ད་ང་བཅས་ན་གཞོན་འདི་ཚུ་ཏེ་བློ་ཕམ་འོང་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་གཞུང་གི་ཁ་ཐུག་ལས་དངུལ་གྱི་རྒྱབ་སྐྱོར་འདི་གང་དྲག་མཛད་དགོཔ་འདི་ཏེ་ཁག་ཆེཝ་སྦེ་ར་ཡར་སོ་ཡི་ཟེར་ཞུ་དོ་ལགས། ལག་རྩལ་ཡོད་མི་ཚུ་གིས་འཐུས་མི་སྦེ་འཛུལ་ནིའི་དོན་ལུ་ལས་རིམ་འདི་གི་ཡོངས་འབྲེལ་བརྒྱུད་དེ་ཞུ་ཡིག་བཙུགས་དགོ་ནི་ཨིན་མས། ཏེ་འཐུས་མི་ཚུ་གི་ཤུལ་ལས་གློག་མེ་དང་ཆུ་བཟོ་ནི་ལས་ལྷག་སྟེ་ལཱ་སོ་སོ་ཚུ་གི་སྦྱོང་བརྡར་ཡང་བྱིན་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཊིཀ་ཊོཀ་ནང་ལུ་ཨ་ཇོ་བཀྲ་ཤིས་ཟེར་མི་ཅིག་གིས་Say No to Divorce ཟེར་ཁ་བྱང་བརྗོད་པའི་གི་སྟབས་མ་བདེཝ་ཚུ་གི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དམིགས་ཡུལ་བསྐྱེད་དོ་ཡོདཔ་ཨིན་མས། ཁོ་གིས་རྒྱལ་ཁབ་ནང་འཁོད་ལུ་བདུན་ཕྲག་གསུམ་གྱི་རིང་ལུ་ལྟ་སྐོར་ཚུ་འགྱོ་བའི་ཤུལ་ལས་གཟའ་སྤེན་པའི་ཚེ་མགར་ས་ལུ་སྦེ་འགྱོ་དོ་ནུག། ཏེ་བཀྲ་ཤིས་ཀྱིས་ཁོ་རའི་གི་ཉམས་མྱོང་དང་ཁ་བྱང་བརྗོད་མི་གི་དཀའ་ངལ་དེ་སེལ་ཚུགས་པའི་གི་རེ་བ་ལུ་ཊིཀ་ཊོཀ་དང་མི་ཚུ་དང་ཕྱད་དེ་ཁ་བྱང་བརྗོད་པའི་སྐབས་ལུ་དམིགས་བསལ་གྱིས་ཨ་ལུ་ཚུ་ལུ་སྟབས་མ་བདེཝ་བྱུང་དོ་ཡོད་པའི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། Say no to divorce. དབང་འདུས་ཕོ་བྲང་ལས་སྐྱེས་ལོ་40ལང་མི་བཀྲ་ཤིས་དོན་གྲུབ་འདི་ཁོ་རའི་ཨམ་སྲུ་ཚེ་རིང་དཔལ་སྒྲོན་དང་གཅིག་ཁར་གཉེན་རྐྱབ་སྟེ་བར་ན་བུ་གཞི་བཞི་ཚུད་ཡོདཔ་ཨིན་མས། ཏེ་ལོ་ལྡབ་གཅིག་གི་ཧེ་མ་བཀྲ་ཤིས་ཁོ་ར་ཆང་དང་སྨྱོ་རྫས་སྤྱོད་མི་ལུ་བརྟེན་ཁྲིམས་སྲུང་གིས་ཚར་ལེ་ཤ་ཅིག་ར་བཟུང་ཡོད་རུང་ད་རེས་ཁོ་གིས་ཁོ་རའི་བཟའ་ཚང་གི་མཐའ་དོན་ལུ་དང་ཆང་བཞག་ནི་གི་དོན་ལས་མི་ཚེ་བསྒྱུར་བཅོས་འབད་ནི་སྦེ་ཐག་བཅད་ནུག། ཨ་མོ་ལཱསཊ་ཡར་ཨ་ནི་བཟུམ་ཁོའི་ཆང་འདི་ལོག་སྦེ་ཤོར་སྦེ་དེ་ལས་ཨ་ནཱ་ཁོ་ར་ཇེལ་ནང་འཛུལ་ཨ་ནི་སྦེ་འགྱོ་ཡི་ལགས། ཆང་གི་ཐད་སྦེ་དེ་ལས་ཅིག་ཊའིམ་ལས་ད་རུང་རྐྱེན་ཅིག་ཕོག་ནི་ཨིན་པས། ད་བཟའ་ཚང་ལུ་ད་མ་ཌའི་བོརསི་འགྱོ་ནི་ཨིན་པས། ཨམ་སྲུ་དང་གཅིག་ཁར་སྦེ་ད་མ་སྡུག་ཐོན་ནི་ཨིན་པས་ཟེར་མནོ་བསམ་བཏང་སྦེ་ཁོ་ར་འབད་རུང་ཡང་དེ་ལས་ཆང་འདི་ལོག་ཤོར་ནི་གི་ཅེན་སེསི་སྦེ་མེད་ཟེར་ཁོ་གིས་ང་ལུ་ཌིསི་ཀཱསི་འབད་དེ་འབདཝ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཇར་ནི་འདི་འགོ་བཙུགས་པ་ཅིན་Say No to Divorce ཟེར་སླབ་སྦེ་ཏེ་ཁོ་གིས་ཊིཀ་ཊོཀ་ནང་འགོ་བཙུགས་མི་ནི་འདི་ངོ་མ་འདི་ར་ཨ་ནི། ཏེ་བཀྲ་ཤིས་ཀྱིས་རྒྱལ་ཁབ་ནང་འཁོད་ལུ་ལྟ་སྐོར་འགྱོ་མི་འདི་ཡང་ཁོ་ར་ཆང་དང་སྨྱོ་རྫས་ཤོར་ནི་ལས་བཀག་ནི་གི་དོན་ལུ་ཐབས་ལམ་ཅིག་ཨིན་མས། འདི་ལུ་ཁོ་རའི་ཨམ་སྲུ་གིས་ཡང་རྒྱབ་སྐྱོར་འབད་དེ་ཁོ་གིས་དུས་ཅི་སྤྱི་ཟླ་2པའི་ནང་སྤ་རོ་ལས་ཧཱ་ཚུན་ཁ་བྱང་འགྱོ་མི་གི་ཨ་ལུ་དང་བཟའ་ཚང་ཚུ་ལུ་གནོད་པ་བྱུང་དོ་ཡོད་པའི་སྐོར་ལས་གོ་བརྡ་སྤེལ་ཏེ་འགྱོ་ནུག། གཉེན་རྐྱབ་སྦེ་སྦེ་སྦེ་གཅིག་ཁར་ཡོད། ཏེ་ཨ་ལུ་ཡང་བར་ན་ཚུད་ཚར་བ་ཅིན་དེ་ལས་སྟབས་མ་བདེཝ་འདི་ལེ་ཤ་ཐོན་མས། ད་ལགས་གཉེན་རྐྱབ་ཚར་བའི་སྒང་ལས་ཏེ་ག་ཅི་བཟུམ་ཨིན་ཏེ་འབད་རུང་སྟབས་མ་བདེཝ་ཚུ་ཁོང་ར་བསྟུན་གྲོས་རྐྱབ་བློ་སླབ་སྟེ་ཕམ་སྤུན་ཆ་ཚུ་བར་ན་བཙུགས་ཏེ་ཤེས་མི་ཚུ་ལས་ཉན་ཏེ་ཕར་ཚུར་སྨོ་ལགས་ག་ཅི་བཟུམ་མའི་འདུག་ཀའུན་སི་ལིང་འདུག་ག་ཅི་འདུག་ཨ་ནཱ་ལས་སྦེ་ཨེཌ་ཝའིསི་ཚུ་སིཀ་སྦེ་སྦེ་སྦེ་ཏེ་པོརོབ་ལེམ་འདི་སོལབ་རྐྱབ་ནི་མ་གཏོགས་ཏེ་ཨ་ནི་ཁ་འབྱལ་ནི་མི་འོང་པས་ཟེར་ཨ་ནི་གི་དོན་ལུ་སྦེ་ཨིན་ལགས། ད་རུང་བཀྲ་ཤིས་ཀྱིས་ཁ་མ་འབྱལ་ཟེར་གོ་བརྡ་སྤེལ་མི་འདི་ཡང་ཁོ་རའི་ཨམ་སྲུ་ཚེ་རིང་དཔལ་སྒྲོན་གྱིས་མོ་རའི་ཊིཀ་ཊོཀ་ནང་ལས་བརྩེ་བ་དང་མཐུན་ལམ་དེ་ལས་བཟའ་ཚང་ཟེར་མི་ལས་རིམ་འདི་ལུ་སེམས་ཤུགས་ཐོབ་ཡོདཔ་ཨིན་མས། ཏེ་མོ་གིས་ཨ་ལུ་ཚུ་ལུ་མོ་རའི་ཉམས་མྱོང་བྱུང་མི་དང་འཁྲིལ་ཏེ་གཉེན་དང་གྲོགས་ཀྱི་བར་ན་མཐུན་ལམ་ལེགས་ཤོམ་སྦེ་བཞག་དགོ་པའི་སྐོར་ལས་གོ་བརྡ་སྤེལ་དོ་ཡོདཔ་སྦེ་བཤད་ཅི། ཏེ་ང་གིས་ད་ལབ་རི་ལེ་ཤཱན་ཤིཔ་ཕེ་མི་ལི་འདི་ཧོསི་ཊིང་འབད་འབདཝ་2་ཡརསི་དེམ་ཅིག་ཡར་སོ་ཡི་ལགས་ཊིཀ་ཊོཀ་ནང་སྦེ། ད་ཧེ་མ་ར་སྨོ་ལགས་ལའིཕ་ནང་ཨ་ནི་བཟུམ་སི་ཊོ་རི་མེད་མི་འདི་ག་ཡང་མིན་འདུག་པ་ལགས། ཏེ་ང་གིས་ཐད་ཁར་ལྷོད་རུང་འབད་རུང་གནས་སྟངས་ཨ་ནི་བཟུམ་ལས་འགྱོ་ནི་འདི་གིས་ལགས། ཏེ་ཧེ་མ་ར་སི་ཊུ་ཌེནཊ་སྦེ་སྡོདཔ་ད་དེ་ལས་སྨོ་ལགས་ཨ་ནི་བཟུམ་སྦེ་བིག་ཊིམ་རེཔ་གི་བིག་ཊིམ་ཡང་འགྱོ། དེ་ལས་རི་ལེ་ཤཱན་ནང་འཛུལ་ཏེ་འབད་རུང་ཡང་དེ་ལས་སིང་གཱལ་མ་དར་སྦེ་ཨེགསི་པི་རི་ཡེནསི་འབད་དེ་ལས་ཌའི་བོརསི་ཐོན། བཀྲ་ཤིས་ཀྱིས་རྒྱལ་ཁབ་ནང་འཁོད་ལུ་གོ་བརྡ་སྤེལ་ཏེ་འགྱོ་བའི་སྐབས་མི་ཚུ་གིས་རྒྱབ་སྐྱོར་འབད་ཡོདཔ་ཨིན་མས། ང་བཅས་ར་དམ་པའི་ཆོས་ཀྱི་ཁ་ཐུག་ལས་འབད་རུང་ཐ་དམ་ཚིག་ཉམས་མི་གི་རྟགས་ཅིག་ཨིན། ཏེ་དེ་ཡང་མི་བཏུབ་ཟེར་ཞུ་ནི། ཏེ་ལྷག་པར་དུ་ག་ཅི་ལུ་མནོ་བསམ་བཏང་དགོཔ་སྦེ་ཟེར་བ་ཅིན་ང་བཅས་ར་རང་རྒྱལ་གྱི་བུ་གཞི་བར་ན་བཀོ་ཚུདཔ་ཨིན་མས། བུ་གཞི་བར་ན་བཀོ་ཚུདཔ་འབདཝ་ལས་བུ་གཞི་འཁོར་བ་མ་འཁྱམས་ནི་གི་དོན་ལུ་ཏེ་ཕོ་སྐྱེས་ཀྱིས་འབད་རུང་ཨམ་སྲུ་ལུ་ཐ་དམ་ཚིག་བསྟེན་བཞུགས་ནི་འདི་གནམ་མེད་ས་མེད་གལ་ཆེ་དྲགས། ཨམ་སྲུ་གིས་འབད་རུང་ཕོ་སྐྱེས་ལུ་ཐ་དམ་ཚིག་བསྟེན་བཞུགས་ནི་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ཟེར་ཞུ་ནི། ཏེ་བཀྲ་ཤིས་ཀྱིས་དེ་སྦེ་འབད་དགོ་མི་འདི་ཡང་ཁོ་ར་རྐྱངམ་གཅིག་གི་དོན་ལུ་མེན་པར་མི་ཚུ་གི་ཧོངས་ལས་ངོས་ལེན་དང་གཞུང་དང་ལས་སྡེ་ཚུ་གི་ཧོངས་ལས་འབད་རུང་དེ་བཟུམ་གྱི་མི་སྡེ་ལུ་ཕན་ཐོགས་པའི་རྒྱབ་སྐྱོར་འབད་དགོཔ་ཁག་ཆེ་བའི་དྲན་གསོ་འབད་དོ་ཡོདཔ་ཨིན་པས། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞལམ་སྒང་པམ་སྦང་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་གནམ་དགུན་གྱི་མ་ནཱས་དུས་སྟོན་ལས་རིམ་ནང་ལུ་མི་600ལྷགཔ་ཅིག་འོང་ནུག། དུས་སྟོན་ལས་རིམ་འདི་ཡང་མི་དབང་མངའ་ཞབས་མཆོག་ལུ་གུས་བཏུད་བཟུམ་ཅིག་སྦེ་འགོ་འདྲེན་འཐབ་སྟེ་ཡོདཔ་ད་དེ་ཁར་ལུ་རྫོང་ཁག་འདི་གི་སྤྱི་འོག་ཁལ་གཅིག་ལས་མི་ཚུ་གིས་རང་ལུགས་ཀྱི་ཐོན་སྐྱེད་དང་བཞེས་སྒོ་གི་རིགས་ཚུ་གསལ་སྟོན་འབད་ནུག། ཏེ་ལས་རིམ་འདི་ཡང་ད་རེས་མཇུག་བསྡུ་ནུག། ཉིནམ་གཉིས་ཀྱི་དུས་སྟོན་ལས་རིམ་ནང་ལུང་ཕྱོགས་འདི་ནང་ཡོད་པའི་རང་ལུགས་ཀྱི་ལུགས་སྲོལ་བཞེས་སྒོའི་རིགས་མ་འདྲཝ་ཚུ་དང་ནགས་ཚལ་གྱི་ཐོན་སྐྱེད་དེ་ལས་ལག་བཟོ་ཚུ་གསལ་སྟོན་འབད་ནུག། ད་རུང་དུས་སྟོན་གྱི་སྐབས་པ་ཤི་གིས་བཟོ་ཡོད་མི་གྲུ་བཏང་ནི་དང་བྱ་དང་བྱི་ཅུང་བལྟ་ནི་དེ་ལས་ལམ་འགྲུལ་འབད་ནིའི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ལས་རིམ་འདི་མི་སྡེ་ནང་དཔལ་འབྱོར་གོང་འཕེལ་དང་ལུང་ཕྱོགས་ཀྱི་ལྟ་བཤལ་ཡར་དྲག་བཏང་ནིའི་དོན་ལུ་གཞལམ་སྒང་རྫོང་ཁག་དང་དྲུང་ཁག་བདག་སྐྱོང་གིས་འགོ་འདྲེན་འཐབ་ཡོདཔ་ཨིན་མས། ཁེངས་མི་ནང་ལུ་ཨ་ནེམ་ཅིག་ཐོབ་སྟེ་ཡོད་མི་མས་ཟེར། བཞེས་སྒོ་ཟེར་མི་འདི་ཨ་ནི་བཟུམ་ཅིག་འདུག། གཞན་དང་མ་འདྲཝ་ཨ་ནེམ་ཅིག་འདུག། ཨ་ནི་འདི་ཚུ་གིས་ད་ཁོང་ཚུ་གི་ཤུལ་ལས་ད་མ་འོངས་པ་ནང་ལུ་ལྟ་བཤལ་འབད་རུང་འདྲ་བས། གཞན་མི་གི་འབྲུག་ནང་འཁོད་ཀྱི་མི་འདི་ཚུ་འབད་རུང་འདྲ་བས། ད་ཨ་ནི་འདི་ཚུ་ཁེ་ཕན་འདུག་པ་ལགས། ཨ་ནི་འབད་ནི་འདི་གིས་ད་ངམ་ངམ་ཤུགས་ཀྱིས་མི་འདི་གི་དཔལ་འབྱོར་གོང་འཕེལ་བཏང་ཚུགས་ནི་མིན་འདུག། འདི་གིས་ད་འདི་བཟུམ་མའི་གི་ལས་རིམ་འགོ་འདྲེན་འཐབ་མི་ཅིག་ཨ་ནི་ལགས། ཕན་པ་ཡང་གནམ་མེད་ས་མེད་རྒྱ་ཆེཝ་སྦེ་ར་ང་བཅས་ར་གིས་དེ་སྦེ་ར་བརྩི་འདུག་ལགས། དུས་སྟོན་འདི་ནང་པ་ཤི་ལས་བཟོ་ཡོད་པའི་ཐོན་སྐྱེད་ཚུ་བཙོང་སའི་ཚོང་ཁང་བཙུགས་མི་པདྨ་རྡོ་རྗེ་གིས་སླབ་མི་ནང་ལས་རིམ་འདི་ལས་བརྟེན་ཁོང་ཆ་ཁྱབ་ལུ་ནང་འཁོད་ཀྱི་ཐོན་སྐྱེད་ཚུ་གསལ་སྟོན་འབད་ནིའི་གོ་སྐབས་ཐོབ་ཅི་ཟེར་ཨིན་མས། ད་ཧེ་མ་འབད་བ་ཅིན་འདི་ང་བཅས་འདི་བཟུམ་འདི་མ་པ་བཟོ་ནི་འདི་བཟོ་ནུག་ལགས། རེ་རེ་གཉིས་གཉིས་ཀྱིས་འདི་ལགས། དེ་འབདཝ་ད་ལུ་དེ་སྦེ་འདི་བཟུམ་སྦེ་གི་ད་འགྲེམས་སྟོན་ལུ་ཨ་ནི་འདི་ཚུ་ཕེསི་ཊི་ཝཱལ་ལུ་ཡང་ང་བཅས་ཀྱིས་ད་འགྲེམས་སྟོན་འདི་ཨ་ནི་འདི་ཚུ་མེད་པ་ཅིན་འདི་ང་བཅས་ཀྱིས་ཕར་དང་ཚུར་སྟོན་ནི་གི་ཅིག་ཨ་ནི་མིན་འདུག་པ་ལགས། ན་གཞོན་འདི་ཚུ་ལུ་གི་དེ་ག་ནི་ཡང་མི་ཤེས་པས་ལགས། དེ་འབདཝ་ད་ལུ་ད་འགྲེམས་སྟོན་འབདཝ་ད་ལུ་འདི་ང་བཅས་ད་དེ་འབད་བ་ཅིན་ད་ལྟོ་པན་སྦང་ནང་ད་མ་ནཱས་ཕེསི་ཊི་ཝཱལ་ལགས། ཨ་ནི་བཟུམ་ནང་འགྲེམས་སྟོན་ནང་འབདཝ་ད་འདི་ང་བཅས་ག་ར་གིས་མཐོང་ཚུགས་པས་ལགས། མཐའ་ཟུར་གྱི་གཡུས་ཁ་ལས་ཐོན་མི་དཔེ་འབད་བ་ཅིན་ད་ནཱ་གཡུས་ཁ་གི་ཀེ་བ་དེ་ལས་གཡུས་ཁ་གི་ནང་ལས་ཐོན་གྱི་འདི་དེ་ལས་པགས་ཤིང་གི་ཤུ་དེ་ལས་ག་ར་འདི་བཟུམ་ཐོན་གྱི་འདི་ཚུ་ཀེ་བ་དེ་ལས་ལ་ཕུག་ཨ་ནི་བཟུམ་ས་ག་ག་ར་ཐོན་གྱི་འདི་ཚུ་ནང་ལས་ཐོན་མི་འདི་ཚུ་ནཱ་ང་བཅས་ཀྱིས་ནཱ་འགྲེམས་སྟོན་འདི་ནང་འབག་འོང་འབདཝ་ད་གནམ་མེད་ས་མེད་ང་བཅས་ཁ་རྗེ་བཟང་ཤོས་ཅིག་ཨིན་པས་ཟེར་ཞུ་ནི་ལགས། དུས་སྟོན་ལས་རིམ་དང་འབྲེལ་པན་སྦང་ལུ་ལྟ་བཤལ་མང་སུ་སྦེ་འོང་སའི་ས་གོ་ཆུ་གཉིས་འབབ་དོ་ཡོད་མི་ཊུའིན་ཝ་ཊར་ཕོལ་ཟེར་མི་ས་གོ་ནང་མཐུན་རྐྱེན་གསརཔ་ཚུ་ཡང་བཙུགས་ཡོདཔ་ཨིན་མས། ང་བཅས་ཀྱི་ཊུའིན་ཝ་ཊར་ཕོལ་ཟེར་མི་འདི་ང་བཅས་ཀྱིས་ད་ཧེ་མ་འབད་བ་ཅིན་ད་ཕར་གྱི་མཐུན་རྐྱེན་ག་ནི་ཡང་མ་བཟོ་བར་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ཕར་མཐུན་རྐྱེན་ཡང་མངམ་བཟོ། དེ་ལས་ང་བཅས་ཀྱི་པན་སྦང་གི་འབད་བ་ཅིན་ད་ལྟ་བཤལ་གྱི་ས་གོ་ངོ་མ་ཅིག་ཕར་ཊུའིན་ཝ་ཊར་ཕོལ་འདི་ཨིན་ཟེར་ཞུ་ནི་ལགས། ཏེ་གཙོ་རིམ་དང་པ་ནང་ང་བཅས་ཀྱིས་ད་ཕར་མི་འདི་ཚུ་ཡར་མར་འགྱོཝ་ད་ཏེ་པར་བཏབ་ནི་གི་ས་གོ་ཏེ་ཨ་ནི་བཟུམ་སྦེ་འདི་ཚུ་ད་ལྟོ་གཞི་བཙུགས་འདི་ཅིག་དང་ཅིག་འབད་ཡི་ཟེར་ཞུ་ནི་ལགས། ལས་རིམ་འདི་གི་དོན་ལུ་གཞལམ་སྒང་རྫོང་ཁག་དང་དྲུང་ཁག་བདག་སྐྱོང་ལུ་གཞུང་གིས་མ་དངུལ་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་པན་སྦང་འདི་རྒྱལ་གཞུང་མ་ནཱས་རྒྱལ་ཡོངས་གླིང་ག་གི་ས་ཁོངས་ནང་ཚུདཔ་ཨིནམ་ད་འདི་ཁར་འཛམ་གླིང་ནང་རབས་ཆད་ནིའི་ཉེན་ཁ་ཡོད་པའི་རི་དྭགས་སེམས་ཅན་དང་བྱ་ཡི་རིགས་དེ་ལས་ཤིང་རྣམ་པ་སྣ་ཚོགས་ཚུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཙོ་དོན་ཚུ་ལོག་སྟེ་ར་ཞུ་གེ། བང་ལ་དེཤ་གི་ནང་པའི་ཆོས་ཚོགས་ལྟེ་བ་གིས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལུ་པཎྜི་ཏ་ཝར་ཎ་རཏྣ་པིསི་གོལཌ་ཨ་ཝརཌ་ཟེར་མི་གི་རྟགས་མ་འདི་ཕུལ་ནུག། ལས་མི་ལས་ཁུངས་ཀྱིས་Community for Skilled Labour ཟེར་མི་སྡེ་ནང་ལུ་རིག་རྩལ་གྱི་གོ་སྐབས་ཟེར་མི་ལས་རིམ་ཅིག་སྒོ་འབྱེད་འབད་ནུག། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་12པའི་26གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་གསུམ་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དུད་གཉེར་སྤོ་ནི་ལས་པའི་བསྟུན་གྲོས་འབད་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དྲོ་པ་ཆུ་ཚོད་6དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་27གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་རྩིས་གནང་ཟེར་ཞུ་ནི། དེ་དང་གཅིག་ཁར་གནངས་ཚེ་གི་ཉིནམ་འདི་ཁར་ལུ་དུས་ཁྲལ་གསརཔ་བཅའ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་6དང་སྐར་མ་25ཚུན་ཚོད་ལུ་ དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་ཆུ་ཚོད་6དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དུས་ཡུན་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོ་བཀོད་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོ་བཀོད་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་སྨྱོ་རྫས་དང་གཞན་ཉེས་བྱ་དང་འབྲེལ་བའི་ཆ་འོག་གིས་རྒྱལ་ཁབ་ནང་སྨྱོ་རྫས་ལག་ལེན་བཀག་ཐབས་ཀྱི་དོན་ལུ་སྨྱོ་རྫས་དང་འབྲེལ་བའི་གཤམ་འཁོད་གནད་དོན་ཚུ་མི་མང་ལུ་གསལ་བསྒྲགས་འབདཝ་ཨིན་མས། སྨྱོ་རྫས་སྤྱོད་ནི་དེ་ལང་ཤོར་ཐལ་བའི་ཤུལ་གནོད་ཅན་ཅིག་ཡང་ཨིནམ་མ་ཚད་ཉེན་ཁ་ཅན་ཅིག་ཡང་ཨིནམ་ལས་དེ་གིས་རང་གིས་རང་ལུ་དང་རང་གི་བཟའ་ཚང་ད་ལྟོ་ཚང་དེ་ལས་མི་སྡེ་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་སྦོམ་སྦེ་ར་ཡོདཔ་ལས་ག་ར་གིས་སྨྱོ་རྫས་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་འཕྲིན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱེད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་འབད་མི་ཚུ་ག་དེ་སྦེ་ར་ཐོན་དོ་ག། ཁྲིམས་འགལ་གྱི་སྟབས་མ་བདེཝ་ཚུ་སྔོན་འགོག་དང་ཉེན་སྲུང་གི་ཐབས་ཤེས་དང་གནས་སྐབས་སུ་ག་དེ་སྦེ་ར་བཏོན་ཏེ་ཕྱག་ལཱ་གནང་དོ་ག་དྲིས་ལན་འབད་དེ་གི་སྦེ་ཕུལ་ནི་གི་དོན་ལུ་ད་རིས་ང་ར་གི་སྐུ་མགྲོན་འདི་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཁྲིམས་འགལ་དང་ལག་ལེན་གྱི་གཙོ་འཛིན་ནོ་དམག་སྤྱི་པ་སངས་རྡོ་རྗེ་ནཱ་བྱོན་ཏེ་གི་སྦེ་ཡོད་ཟེར། ལོ་གཅིག་དེ་ཅིག་ཡར་སོ་ཡི་ལགས། ང་ར་གིས་ཞུ་བ་ཕུལཝ་བཞིན་དུ་ད་རེས་ཞལ་གྱིས་བཞེས་གནང་ང་བཅས་ནཱ་ཚུན་ཚོད་བྱོན་གནང་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། སྤྱི་ལོ་2023དང་ཕྱདཔ་ད་སྤྱི་ལོ་2024ལུ་སྤྱིར་བཏང་ཁྲིམས་འགལ་གྱི་གནད་དོན་འདི་འབད་བ་ཅིན་དུམ་གྲ་ཅིག་མར་ཕབ་སོང་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་མར་ཕབ་འགྱོ་དགོ་མི་གི་གནད་དོན་ཅིག་ག་ཅི་ལས་བརྟེན་ཏེ་གི་སྦེ་ཤར་སོཔ་ཨིན་ན་ཟེར། ལགས། ཧེ་མ་ར་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི། ལས་རིམ་འདི་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་རྒྱང་མཐོང་གཟིགས་བཞུགས་མི་འདི་ཚུ་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ར་གི་ལས་རིམ་དེ་སྦེ་བཟོ་དགོ་མི་འདི་ཡང་ད་མ་པ་ང་བཅས་འབྲུག་རྒྱང་བསྒྲགས་དང་ང་བཅས་ཁྲིམས་སྲུང་གི་བར་ན་ལུ་གི་རྩོད་བསྡུར་མེན་པས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཨིན་མས། ཏེ་གོ་བ་བརྡ་སྤྲོད་ཀྱི་ལས་རིམ་འདི་འབདཝ་ད་ལུ་ཏེ་འདི་ཁག་ཆེ་མནོ་སྟེ་གི་སྦེ་ཏེ་ནཱ་གིས་གསུངམ་བཞིན་དུ་ང་བཅས་ནཱ་བཅར་ཡི་ཟེར་ཞུ་ནི། ད་ང་བཅས་རའི་ཁ་ཐུག་ལས་འབད་རུང་ཁྲིམས་སྲུང་གི་ཁ་ཐུག་ལས་འབད་རུང་ར་ག་དེ་དྲག་དྲག་ང་བཅས་ར་གིས་ཤེས་ཤེས་མཐོང་མཐོངམ་འདི་རྩ་འགེངས་ཏེ་གི་སྦེ་ར་གསལ་ཏེ་གི་སྦེ་ཞུ་ནི་གི་རྩིས་རྐྱབ་ནི། མཁས་རིག་དང་མཁས་མཆོག་འདི་ང་བཅས་མེན། ཨིན་དེ་འབད་ཅི་ཅི་རུང་ང་བཅས་ས་གོ་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་བྱུང་དོ་ག་ག་དེ་སྦེ་ཐོན་དོ་ག་ཏེ་འདི་ཚུ་ཧིང་སངས་ས་སྦེ་ཏེ་ཞུ་ནི་གི་ང་རའི་གི་མནོ་བསམ་དེ་སྦེ་ཨིན། ཏེ་ཞུ་ཚུགསཔ་འོང་མནོ་བའི་གི་རེ་བ་ཡོད། ཏེ་དེ་ལས་བརྟེན་ཏེ་གི་སྦེ་ཏེ་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་དགོ་མི་འདི་འདི་ཨིན་ཟེར་ཞུ་ནི། ད་ནཱ་གི་དྲི་བ་འདི་དང་འཁྲིལ་ཏེ་གི་སྦེ་ད་ང་བཅས་ལོ་ད་རིས་ལྟཝ་ད་ལུ་ད་རྩོད་གཞི་འདི་ཚུ་མར་ཕབ་ཡར་སོ་ནུག་ཟེར་མི་འདི་བདེན་ཟེར་ཞུ་ནི། ད་འདིའི་དོན་དག་འདི་ཡང་ག་ཅི་སྨོ་ཟེར་ཞུ་བ་ཅིན་ད་ང་བཅས་ཁྲིམས་སྲུང་གཙོ་ཁང་ནང་ལས་ལས་རིམ་འདི་ཚུ་བརྩམས། འཆར་གཞི་འདི་ཚུ་བརྩམས། དེ་ལས་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་འདི་ཚུ་ང་བཅས་ཀྱིས་ཕྱག་འོག་ནང་ལུ་བཀྲམ་སྤེལ་འབད། སྡེ་ཚན་འདི་ཚུ་ནང་ལས་ཕར་བཀྲམ་སྤེལ་འབད། དེ་ལས་ཁོང་ལུ་ག་ར་ཧིང་སངས་ས་སྦེ་གོ་བ་བརྡ་སྤྲོད་སྤྲོད། དེ་ལས་ཁོང་ཆ་ཁྱབ་ཀྱིས་ག་དེ་སྦེ་འབད་དོ་ག་གུ་དེ་སྦེ་འབད་དོ་ག་འདི་ཚུ་ག་ར་ང་བཅས་ར་གིས་ཏེ་ནཱ་ལས་མར་ལྟ་རྟོག་འབད། ཏེ་ང་བཅས་ར་གི་ཁ་ཐུག་ལས་རྒྱབ་སྐྱོར་འབད་དགོ་མི་ཚུ་རྒྱབ་སྐྱོར་འབད། ལྟ་རྟོག་འབད། ཆ་རོགས་འབད། རོགས་རམ་འབད། ཏེ་ཅིག་དོན་དག་ཅིག་ཨ་ནི་ལས་བརྟེན་ཏེ་གི་སྦེ་ཏེ་ཁོང་ཆ་ཁྱབ་ག་ར་གིས་ཕྱག་འོག་ནང་ལུ་འབད་རུང་སྡེ་ཚན་ནང་ལས་ཕར་འབད་རུང་འགོ་དཔོན་དམག་སློབ་ག་ར་གིས་ལཱ་སྒྲིང་སྒྲི་སྦེ་ང་ཨིན་པས། འབདཝ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་གཅིག། གཉིས་པ་ལུ་ལྷོདཔ་ད་ལུ་ད་ཆབ་འོག་དང་སྡེ་ཚན་གྱི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤྲོད་དོ། ད་ཁོང་ལུ་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་གཙོ་ཁང་གི་ཁ་ཐུག་ལས་ཡང་ང་བཅས་གོ་བ་བརྡ་སྤྲོད་སྤེལ་བར་འགྱོ་དོ་ལགས། གོ་བ་བརྡ་སྤྲོད་ཡང་ད་ང་བཅས་ཀྱིས་དང་པ་ར་མཐོ་རིམ་སློབ་གྲྭ་སློབ་གྲྭ་ཆེ་བ་འདི་ཚུ་མི་སེར་ཕམ་ང་བཅས་ར་གི་དྲག་ཁག་སྲུང་མི་དྲག་ཁག་སྲུང་གི་དམག་མི་དམག་མི་སློབ་དེ་ལས་ཁོང་ཨམ་སྲུ་ཨ་ལུ་འདི་ཚུ་ག་ར་ལུ་ང་བཅས་ཀྱིས་གོ་བ་བརྡ་སྤྲོད་སྤེལ་དོ། གོ་བ་བརྡ་སྤྲོད་སྤེལ་མི་འདི་ཡང་ད་ང་བཅས་ཀྱིས་དེ་སྦེ་བལྟཝ་ད་ལུ་གོ་བ་བརྡ་སྤྲོད་འདི་གནམ་མེད་ས་མེད་ཁག་ཆེཝ་སྦེ་མཇལཝ་མས། ཁག་ཆེཝ་སྦེ་མཇལཝ་ལས་བརྟེན་ཏེ་གིས་སྦེ་ང་བཅས་འདི་གོ་བ་བརྡ་སྤྲོད་འདི་ག་དེ་དྲག་དྲག་ཤུགས་བཏོན་ཏེ་གིས་སྦེ་སྤེལ་དོ། ཏེ་གོ་བ་བརྡ་སྤྲོད་སྤེལཝ་ལས་བརྟེན་ཏེ་གིས་སྦེ་ང་བཅས་སི་ཀུལ་གྱི་སློབ་ཕྲུག་གི་ཁ་ཐུག་ལས་ཀྱི་སློབ་ཕྲུག་འདི་ཚུ་ལུ་འབད་རུང་ར་ཏེ་དེ་ལས་མི་སེར་ལུ་འབད་རུང་ར་ཧ་གོ་ར་གོ་ཡི་ཟེར་ཞུ་ནི། ད་ང་བཅས་ར་གིས་གོ་བ་བརྡ་སྤྲོད་འདི་སྤེལཝ་ད་ལུ་ཨ་ལུ་འདི་ཚུ་གིས་འབད་རུང་ལེགས་ཤོམ་སྦེ་ར་ཧ་གོ་ཡི། ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་གིས་སྦེ་ད་ང་བཅས་སི་ཀུལ་གྱི་སྟབས་བདེཝ་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། ན་གཞོན་འདི་ཚུ་གི་སྟབས་མ་བདེཝ་འདི་ཚུ་ཡང་མར་ཕབ་ཡར་སོ་ཡི། མི་སེར་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་ཚུ་ཡང་མར་ཕབ་ཡར་སོ་ཡི། འདི་ང་ར་གིས་མནོ་བསམ་བཏང་སྟེ་གིས་སྦེ་དབྱེ་བ་རྐྱབ་སྟེ་གིས་སྦེ་བལྟཝ་ད་ལུ་ད་ང་བཅས་གོ་བ་བརྡ་སྤྲོད་འདི་སྤེལ་མི་འདི་ལུ་ད་ང་བཅས་ཀྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་གི་ཁ་ཐུག་ལས་མི་སེར་གྱི་ཁ་ཐུག་ལས་ཧ་གོ་སྟེ་གིས་སྦེ་རྒྱབ་སྐྱོར་འབད་དོ་མེན་ན་ཟེར་བའི་གི་ང་རའི་གི་ཁ་ཐུག་ལས་རེ་བ་དེ་སྦེ་ར་བསྐྱེད་དོ། དེ་སྦེ་ར་ཨིན་མས་མནོ་བཏང་དོ། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་རྩོད་གཞི་ཅིག་ཁྲིམས་འགལ་དང་སྨྱོ་རྫས་ཀྱི་ཁ་ཐུག་ལས་ཀྱི་མར་ཕབ་འགྱོ་མི་དོན་དག་གཙོ་བོ་ཅིག་ཨ་ནི་ཨིན་མས་ཟེར་ང་རའི་ཁ་ཐུག་ལས་འདི་དེ་སྦེ་ར་ང་ར་གིས་དབྱེ་བ་རྐྱབ་བལྟཝ་ད་དེ་སྦེ་ར་ཨིནམ་སྦེ་མཇལ་ཡི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གི་འགོ་འདྲེན་གྱི་ཐོག་ལུ་གཙུག་སྡེ་ཁག་གི་མཉམ་འབྲེལ་དེ་བཟུམ་སྦེ་མི་སྡེ་དང་སློབ་ཕྲུག་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་མར་ཕབ་འགྱོ་ཡི་ཟེར་གསུངས་གནངམ་ཨིན་པས་ཟེར། མ་གཞི་སྤྱིར་བཏང་ཁྲིམས་འགལ་གྱི་དབྱེ་བ་བལྟ་བ་ཅིན་ལེ་ཤ་ཅིག་ར་འདུག་ཟེར། ཨིན་ཏེ་གིས་སྦེ་འབད་རུང་སྤྱིར་བཏང་གི་དབང་ལུ་བཏང་པ་ཅིན་དེ་མར་ཕབ་ཡར་སོ་འདུག། དེ་འབདཝ་ད་གཅིག་གཉིས་དེ་ཅིག་ཡར་སེང་འགྱོ་མི་ཡང་འདུག་ཟེར། དེ་ཁ་གསལ་རྐྱབ་སྟེ་གིས་སྦེ་ར་ཞུ་དགོ་ནི་མས་ཟེར། གཅིག་འདི་རྒྱལ་བཟུམ་ཨིན་པས། གཅིག་འདི་ནང་འཁོད་རྩུབ་སྤྱོད་ཨིན་པས། དེ་ཚུ་ཨིན་པ་ཅིན་ཧེ་མ་གི་2003དང་ཕྱདཔ་ད་ལུ་2004ནང་དུམ་གྲ་ཅིག་ཡར་སེང་སོང་སྟེ་གིས་སྦེ་འདུག་ཟེར། དེ་ཚུ་ནང་ལུ་ག་ཅི་ལས་བརྟེན་ཏེ་གིས་སྦེ་གཞན་མི་དེ་ཚུ་མར་ཕབ་སོངམ་ད་གནད་དོན་ཁག་གཉིས་དེ་ཅིག་ནང་ག་དེ་སྦེ་ཡར་སེང་སོང་སོངམ་ཨིན་ན་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ད་དེའི་དུས་ཚོད་ཁར་ལྷོདཔ་ད་ལུ་འཐབ་འཛིང་གི་དུས་ཚོད་ཁར་ལྷོདཔ་ད་ཁྲེ་ཁྲེ་ཡར་འགྱོ་ཡི་ཁྲེ་ཁྲེ་མར་འགྱོ་ཡི། ཏན་ཏན་སྦེ་སྡོད་ར་མིན་འདུག། སྐབས་སྐབས་རེ་ད་ཡར་ར་འགྱོ་དོ། སྐབས་སྐབས་རེ་མར་ར་བབས་ཡར་སོ་ཡི་ཟེར། འདི་ང་བཅས་རའི་གི་ད་མི་སྡེ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གིས་སྦེ་ཏེ་ང་བཅས་རའི་གི་མི་སྡེ་གི་མི་སེར་གྱི་ན་གཞོན་ཚུ་གི་སྟབས་བདེཝ་དང་མ་བདེཝ་དང་འཁྲིལ་ཏེ་གིས་སྦེ་ཐོན་ཡར་སོ་ཟེར་ཞུ་ནི། ད་ནང་མི་རྩུབ་སྤྱོད་ཀྱི་དུས་ཚོད་ཁར་ལྷོདཔ་ད་ལུ་ད་ང་ར་གིས་ཨ་ནེ་སྦེ་ད་རུང་མནོ་བསམ་ལེགས་ཤོམ་སྦེ་བཏང་བལྟཝ་ད་ལུ་ད་ང་བཅས་ཀྱིས་གོ་བ་བརྡ་སྤྲོད་སྤྲོདཔ་ད་ལུ་ནང་མི་རྩུབ་སྤྱོད་ཀྱི་ཁ་ཐུག་ལས་ཁག་ཆེ་ཤོས་ཅིག་ར་འདི་ཨིན། ཁག་ཆེ་ཤོས་ཅིག་འདི་འབདཝ་ལས་བརྟེན་ཏེ་གིས་སྦེ་ནང་མི་རྩུབ་སྤྱོད་ཀྱི་ཁ་ཐུག་ལས་ང་བཅས་ར་ལས་ཁུངས་ལས་སྡེ་ཁག་ཆེཝ་འདི་ཚུ་འགན་ཁག་ཅནམ་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ང་བཅས་ཁྲིམས་སྲུང་གི་ཁ་ཐུག་ལས་གོ་བ་བརྡ་སྤྲོད་སྤྲོད་མི་འདི་གི་ཁ་ཁ་ལུ་ང་བཅས་སྤྱི་རུབ་ཀྱི་ཐོག་ལས་སྦེ་གོ་བ་བརྡ་སྤྲོད་སྤྲོད་དོ། གོ་བ་བརྡ་སྤྲོད་སྤྲོདཔ་ད་ལུ་ད་ནང་མི་རྩུབ་སྤྱོད་འདི་ང་བཅས་ར་རྨགཔ་དང་ཨམ་སྲུ་གི་བར་ན་ལུ་ང་བཅས་ར་ནང་མི་བཟའ་ཚང་གི་བར་ན་ལུ་ཨིན་མས། ཏེ་ད་ལྟོ་ཚུན་ཚོད་མང་ཤོས་ཅིག་ར་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཕོ་སྐྱེས་ཀྱི་ཁ་ཐུག་ལས་འབད་རུང་ག་ཏེ་ཞུ་ན་མ་ཤེས། ག་དེ་སྦེ་འབད་ན་མ་ཤེས། ངོ་ཚ་རོགས་ཀྱི་གདོང་ཁ་ལུ་བློ་བཙོངམ་མས་ཟེར། ངོ་ཚ་ཏེ་ཨ་ནི་སྦེ་ཟུར་ཡི་ཟུར་ཡི་དུས་ཡིབ་ཅི་ཡིབ་ཅི་དུས་སྦ་གསང་འབད་ཡི་འབད་ཡི་སྡོདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ཚུན་ཚོད་དེ་སྦེ་སྡོད་ནུག་ཟེར་ཞུ་ནི། ད་འདི་ལས་ཕར་ད་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་ཞིནམ་ལས་ད་འབདན་ད་ང་བཅས་ལུ་རང་དབང་ཅིག་འདུག། དབང་ཚད་ཅིག་འདུག། ང་བཅས་ལུ་རྒྱབ་སྐྱོར་འབད་མི་འདུག། ཁྲིམས་ཅིག་འདུག། ལས་སྡེ་ལས་ཁུངས་ཚུ་འདུག། ད་འབདན་ད་རྒྱབ་སྐྱོར་ལེན་དགོ་པས་ཟེར་ད་ཁོང་གིས་ཧ་གོ། ཧ་གོཝ་ལས་བརྟེན་ཏེ་གིས་སྦེ་ད་རྩོད་གཞི་ཡང་ག་ཅི་ར་ཐོན་རུང་ཏེ་རྩོད་གཞི་འོངམ་མས། དེ་འོངམ་ལས་བརྟེན་ཏེ་གིས་སྦེ་ད་ཡར་སེང་འགྱོ་དོ་འདི་དེ་ལས་བརྟེན་ཏེ་གིས་སྦེ་ཨིན་མས་ཟེར་ཞུ་ནི། ད་རྩོད་གཞི་ར་གནམ་མེད་ས་མེད་ཡར་སེང་འགྱོཝ་སྦེ་མེན་ཟེར་ཞུ་ནི། ལགས། ད་ཁག་གཉིས་སྦེ་ང་ར་གི་ཁ་ཐུག་ལས་དོགས་པ་སེལ་དགོ་ནི་མས་ཟེར། གཅིག་འདི་མར་ཕབ་འགྱོ་མི་འདི་གོ་བ་བརྡ་སྤྲོད་ལས་བརྟེན་ཏེ་གོ་བ་བརྡ་སྤྲོད་ག་ཅི་ར་གནང་ནི་མངམ་ད་མི་གིས་ཧ་གོ། ཧ་གོཝ་ལས་བརྟེན་ཏེ་གིས་སྦེ་ཁྲིམས་འགལ་འབད་ནི་ལུ་འཛེམ་སྟེ་གིས་སྦེ་ཨིན་པས། ལོགས་གཅིག་ཁ་ལས་ཏེ་ཡར་སེང་འགྱོ་མི་རྒྱལཝ་བཟུམ་མི་དང་ནང་འཁོད་རྩུབ་སྤྱོད་ཀྱི་བཟུམ་ཅིག་འབད་བ་ཅིན་ཡར་སེང་འགྱོ་འབདཝ་ད་ལུ་གོ་བརྡ་སྤེལཝ་ལས་བརྟེན་ཏེ་གིས་སྦེ་ཐོབ་དབང་ཡོདཔ་སྦེ་ཧ་གོ། ཐོབ་དབང་ཡོདཔ་ལས་བརྟེན་ཏེ་གིས་སྦེ་སྙན་ཞུ་འབད་ནི་ནང་ལུ་མ་ཟེར་མ་འཛེམ་པར་སྦེ་ཟེརཝ་ལས་བརྟེན་ཏེ་གིས་སྦེ་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་གཅིག་འདི་ འདས་པའི་ལོ་ངོ་ཚུ་ནང་ལུ་ང་བཅས་ར་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ཚུ་གི་ནང་ལུ་གནམ་མེད་ས་མེད་གཙོ་རིམ་བཟུང་སྟེ་གི་སྦེ་དམིགས་བསལ་གྱི་ལས་རིམ་ཚུ་འདྲཝ་མ་འདྲཝ་སྦེ་འགོ་འདྲེན་འཐབ། དམིགས་བསལ་གྱི་ཚོགས་ཆུང་བཟོ་སྟེ་གི་སྦེ་ཕྱག་ལཱ་གནང་ས་ང་བཅས་ཀྱིས་མཇལ་ཡི་ཟེར། ཨིན་ཏེ་གི་སྦེ་འབད་རུང་ལོ་དུས་ཅི་སང་ཕོད་མེན་པར་སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་གི་གནད་དོན་འདི་དུམ་གྲ་ཅིག་མཐོ་སུ་ཅིག་སྦེ་ར་འོང་དོ་བཟུམ་སྦེ་ར་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ཕྱག་ལཱ་འདི་གཙོ་རིམ་བཟུང་སྟེ་གི་སྦེ་གནང་སྟེ་འབད་རུང་གནམ་མེད་ས་མེད་ཅིག་མར་ཕབ་འགྱོ་ནི་མེད་འབདཝ་ད་ལུ་དེ་ནང་ལུ་ག་ཏེ་ཅིག་ཐང་ཐད་ཆག་དོ་འདྲས་ཟེར་གྱི་མནོ་བསམ་རེ་བཏངམ་ཨིན་པས་ཟེར། དེ་ཅིག་ག་ཅི་ཟེར་ནི་ཡོད་ག། ལགས་སོ། བཀའ་དྲིན་ཆེ། ད་འདི་འདི་ད་ང་མདོར་བསྡུས་སྦེ་ཚར་ཅིག་ཞུ་གེ་ལགས། 2022 ཀྱི་རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ་ཞབས་ཀྱིས་བཀའ་སློབ་མ་བཏུབ་བཏུབ་སྦེ་ར་གསུངས་གནང་ཡི། ད་སྨྱོ་རྫས་འདི་གིས་ང་བཅས་ཀྱི་རྒྱལ་ཁབ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་ལུ་གནོད་དོ། ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ལུ་གནོད་དོ་ཟེར་བཀའ་སློབ་མ་བཏུབ་བཏུབ་སྦེ་གནང་ཡི། མ་བཏུབ་བཏུབ་སྦེ་གནང་སྟེ་གི་སྦེ་གནང་ཞིནམ་ལས་དེ་ལས་ད་ང་བཅས་ར་འགན་ཁག་ཅན་གྱི་ལས་ཁུངས་འདི་ཚུ་གིས་ལས་སྡེ་འདི་ཚུ་གིས་འཆར་གཞི་བརྩམས་ཏེ་གི་སྦེ་ལཱ་འབད་དགོ་པས། འདི་རྩ་མེད་བཏང་དགོ་པས། ད་ལཱ་འབད་དགོ་པས་ཟེར་བཀའ་གནང་ཡི། ཏེ་ང་བཅས་ཁྲིམས་སྲུང་འདི་གདོང་ལེན་འབད་མི་དང་པ་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་འདི་འཕྲོ་ལས་ར་ང་བཅས་རའི་གི་གཙོ་ཁང་ནང་ལུ་གཙོ་འཛིན་ཁོ་ར་གིས་དབུ་གཙོས་ཏེ་གི་སྦེ་བཀའ་སློབ་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱིས་འཆར་གཞི་བརྩམས། ལས་རིམ་བརྩམས། ཆ་འོག་གཞི་བཙུགས་གསརཔ་གཞི་བཙུགས་འབད། སྡེ་ཚན་གཞི་བཙུགས་གསརཔ་འབད། རོ་ཁྱི་གི་ཐོག་ལས་ཅེཀ་པོསཊ་གི་ཐོག་ལས་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་ཤུགས་བཏོན་ཏེ་གི་སྦེ་ཏེ་ང་བཅས་ཀྱིས་ཁྲིམས་ཀྱི་བཀག་ཐབས་ཀྱི་ལཱ་འདི་ཚུ་འབད་ནི་འགོ་བཙུགས་པའི་སྒང་ལས་དེ་ལས་འཛིན་བཟུང་འབད་ནི་ཡང་མང་ཡི། སྨྱོ་རྫས་འཛིན་བཟུང་འབད་ནི་ཡང་མང་ཡི། མི་སྨྱོ་རྫས་ཀྱི་ལག་ལེན་འཐབ་མི་ལོག་ལེན་གྱི་སྨྱོ་རྫས་བཟའ་མི་སྨྱོ་རྫས་ཀྱི་ལག་ལེན་འཐབ་མི་གི་འདི་ཚུ་གི་འཛིན་བཟུང་ཡང་མང་ཡི། འདི་ཡང་ད་ཅི་ཞུ་དོ་བཟུམ་སྦེ་ཨིན། གཅིག་ཨ་ནི་ཨིན་ས་ལགས། Stringent enforcement, enhanced enforcement ལས་བརྟེན་ཏེ་གི་སྦེ་ཏེ་འཛིན་བཟུང་དང་འཛིན་བཟུང་མང་མི་ arrests and seizures ཏེ་ཨ་ནི་མང་པའི་སྒང་ལས་ད་ང་བཅས་ཀྱིས་མང་དོ་བཟུམ་ཚོརཝ་མས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་འདི་ཡང་ད་ང་བཅས་ཀྱིས་གཅིག་འདི་ད་ང་བཅས་ཀྱིས་སེམས་ཁར་བཞག་དགོཔ་འདི་ཨ་ནི་ཨིན་མས་ལགས། ད་མ་པ་འདི་ཀེསི་འདི་མེདཔ་མེན། ཀེསི་འདི་ད་སྨྱོ་རྫས་ཀྱི་འདི་ག་དེམ་ཅིག་ང་བཅས་ཀྱིས་འཛིན་བཟུང་འབད་རུང་ག་དེམ་ཅིག་མི་འཛིན་བཟུང་འབད་རུང་སྨྱོ་རྫས་འཛིན་བཟུང་འབད་རུང་ད་ཁྲིམས་ཐོན་ཐོན་ས་སྡོདཔ་མས། ཐོན་ཐོན་ས་སྡོད་མི་འདི་ང་བཅས་ཀྱིས་ད་ལྟོ་ཞིབ་དཔྱད་རྐྱབ་པའི་སྒང་ཨིན། ཞིབ་དཔྱད་རྐྱབ་སྟེ་གི་སྦེ་འདི་རྒྱུ་མཚན་འདི་ག་ཅི་ལས་བརྟེན་ཏེ་གི་སྦེ་ཨིན་ན། ག་ལས་ག་ཅི་འབད་དེ་གི་སྦེ་ཨིན་ན། ཕྱི་གི་ཁ་ཐུག་ལས་ཨིན་ན་ནང་གི་ཁ་ཐུག་ལས་ཨིན་ན་ད་ང་བཅས་ར་མི་སེར་གྱི་ཁ་ཐུག་ལས་ར་ཨིན་ན། ད་ང་བཅས་ར་མི་སེར་ར་སྐྱོ་ཨིན་ན། ང་བཅས་ར་གི་མི་སེར་གྱི་ན་གཞོན་ཨ་ལུ་བུ་ཚ་བུམོ་འདི་ཚུ་ར་སྐྱོ་ཨིན་ན། ཡང་ན་ང་བཅས་ར་གི་ན་གཞོན་ཏེ་འདི་གི་ལཱ་འབད་མི་ར་མནོ་བསམ་བཏང་ནི་མེདཔ་ཨིན་ན། མནོ་བསམ་བཏང་ཐབས་མེདཔ་ཨིན་ན། ང་བཅས་དབྱེ་བ་རྐྱབ་དོ། དབྱེ་བ་རྐྱབ་སྟེ་གི་སྦེ་བལྟ་སྟེ་གི་སྦེ་ཏེ་ང་བཅས་ལཱ་འབད་དོ་ཟེར་ཞུ་ནི། ཏེ་འདི་བཀག་ཐབས་རྐྱབ་མ་ཚུགསཔ་འདི་མེད། བཀག་ཐབས་རྐྱབ་ར་རྐྱབ་ཚུགས། ད་བཀག་ཐབས་རྐྱབ་ཚུགས་དགོ་པ་ཅིན་ད་ང་བཅས་ཁྲིམས་སྲུང་རྐྱངམ་ཅིག་མེན་པར་ང་བཅས་འགན་ཁག་ཅན་གྱི་ལས་སྡེ་ལས་ཁུངས་དེ་ལས་མི་སེར་ཁག་ཆེ་ཤོས་ར་འདི་གི་རྒྱབ་སྐྱོར་དགོ་ཟེར་ཞུ་ནི། ལགས། ད་མར་འཕྲོ་མཐུད་དེ་གི་སྦེ་མི་སེར་ལས་རྒྱབ་སྐྱོར་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་གི་རྒྱབ་སྐྱོར་ག་ཅི་ར་ཡོད་ག་ཚུ་ང་ལྟ་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ང་བཅས་ཀྱིས་སྙན་ཞུ་ཚུ་བཅད། དེ་ལས་ང་བཅས་ར་གིས་ལས་རིམ་རེ་བཟོ། གནས་ཚུལ་བསྡུ་ལེན་རེ་འབད། འབད་བའི་གི་མཐོང་སྣང་ནང་འབད་རུང་འདྲ། མི་གི་ཁ་ཐུག་ལས་སླབ་མི་གི་ལོ་རྒྱུས་འབད་རུང་འདྲ། འབྲེལ་བ་ཡོད་པའི་གི་གཙུག་སྡེ་ཁྲིམས་སྲུང་གི་འགོ་དཔོན་ཚུ་ལས་ཉན་ཏེ་འབད་རུང་འདྲ། སྨྱོ་རྫས་ལོག་སྤྱོད་འབད་མི་དང་སྨྱོ་རྫས་སྤྱོད་མི་ནང་ལུ་མང་ཤོས་ཅིག་ལཱ་གཡོག་མེད་མི་ཚུ་དེ་གི་ནང་དོན་ནི་ལས་ན་གཞོན་ཚུ་ཨིན་པས་ཟེར་གྱི་ལོ་རྒྱུས་ཚུ་ང་བཅས་ཀྱིས་གོཝ་ཨིན་པས་ཟེར། ཨ་ནི་འབདཝ་ད་ལུ་དཀའ་ངལ་འདི་དེ་སྦེ་ཐོན་མི་འདི་ན་གཞོན་ཚུ་གིས་ད་ལཱ་གཡོག་མེད་མི་ཚུ་གིས་ཨིན་པས་ཟེར་མི་འདི་བདེན་རྫུན་ཅིག་ག་དེ་སྦེ་ཡོད་ག་ཟེར་མི་ཅིག་མནོ་བསམ་བཏངམ་ཨིན་པས་ཟེར། དེ་ཅིག། ལགས་བཀའ་དྲིན་ཆེ། ད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ད་ང་བཅས་ར་ཁྱོད་དང་ང་འབད་རུང་ར་ལེགས་ཤོམ་སྦེ་ར་ཧ་གོ་དགོ། ད་ང་བཅས་མི་སེར་གྱིས་འབད་རུང་ལེགས་ཤོམ་སྦེ་ར་ཧ་གོ་གནང་དགོ་ལགས། འདི་ག་ཅི་སྨོ་ཟེར་བ་ཅིན་ར་འདི་ར་ཨ་ནི་ཟེར་ཞུ་ནི་སྦེ། ད་ང་བཅས་ཀྱིས་ཕྱི་ཁ་ལས་ཕར་སྡོད་མི་འདི་རྐྱངམ་ཅིག་བལྟ་མ་གནང་ནི་གི་ར་འདི་མ་མཐོང་པ་ཅིན་ཏེ་ང་བཅས་ཀྱིས་འདི་སེལ་མི་ཚུགས། ར་འདི་ང་བཅས་ཀྱིས་མཐོང་ནི་གི་རྩིས་རྐྱབ་དགོ་པས། བལྟ་ནི་གི་རྩིས་རྐྱབ་དགོ་པས། སྟོན་ནི་གི་རྩིས་རྐྱབ་དགོ་པས། དེ་ལས་ར་འདི་ང་བཅས་ཀྱིས་ར་འདི་གུ་ལཱ་འབད་དགོཔ་འདི་ཁག་ཆེ་ཟེར་ཞུ་ནི། ད་ལྟོ་ང་བཅས་ཀྱིས་འབད་སྡོད་མི་འདི་ང་བཅས་ཁྲིམས་སྲུང་གིས་འབད་སྡོད་མི་འདི་ང་བཅས་ཕྱི་ལས་ཕར་གྱི་ག་ཅི་ཐོན་དོ་ག་ག་ཅི་འབད་དོ་ག་ག་ཅི་འབད་དོ་ག་འདི་གི་ལཱ་འདི་རྐྱངམ་ཅིག་འབདཝ་ཅིག་ཨིན། ཏེ་ར་འདི་ཨ་ནི་ཨིན་ཟེར་ཞུ་ནི། ད་འདི་ནཱ་གིས་གསུངམ་དང་འཁྲིལ་ཏེ་གི་སྦེ་ལཱ་གཡོག་མེད་མི་ཨན་ཨེམ་པོལོའི་མེནཊ། ཏེ་དེ་ལས་ང་བཅས་ན་གཞོན་འབད་རུང་འདྲ་ན་གཞོན་ཨིན་མས་ཁག་ཆེ་ཤོས་ར། ན་ ན་གཞོན་ལཱ་མེད་མི་དེ་ལས་ང་བཅས་མི་སེར་གྱི་ཁ་ཐུག་ལས་འབད་རུང་ཡོད། ལཱ་མེད་གཡོག་མེད་པར་སྡོད་མི་མི་སེར། ཏེ་དེ་ལས་ད་ང་བཅས་ར་གི་low income group ཟེར་སླབ་མས། Low income group། ད་ང་ད་རུང་ཏན་ཏན་ར་ད་དེ་སྦེ་སླབ་ད་ལུ་འདི་ཚུ་ཨིན་མས་ཟེར་རྩ་དང་སྤུ་ལས་ར་མེན། ཏེ་ང་བཅས་ཞིབ་དཔྱད་རྐྱབ་ད་ལུ་ནཱ་ཐེབས་སྦེ་དབྱེ་བ་རྐྱབ་ད་ལུ་མང་ཤོས་ར་འདི་ཚུ་ལས་ཐོནམ་མས། Low income group ཟེར། ད་ང་བཅས་ཀྱི་དེད་གཡོགཔ་གི་ཕྱག་ལཱ་གནང་མི་ཚུ་ད་ཐད་རི་བ་རི་འདི་ཚུ་ཨིན་མས་ཟེར་ཞུཝ་མེན། ཏེ་ཐུགས་ཁར་མནོ་མ་ཆེ་ཟེར་ཞུ་ནི། ད་མང་ཤོས་ར་འདི་ནང་ལས་ཐོནམ་མས་ཟེར་དཔེ་ཅིག་སྦེ་ཞུ་ད་པས། ད་དེད་གཡོགཔ་གི་གྲངས་སུ་ལས་འབད་རུང་འདྲ། ཏེ་དེ་ལས་ཕར་སྒྲ་དབྱངས་ནང་ལས་ཕར་ལཱ་འབད་མི་ཚུ། ཝོརཀ་ཤོབ་ནང་ལས་ཕར་ལཱ་འབད་མི། ཧོ་ཊེལ་ནང་ལས་ཕར་ལཱ་འབད་མི། ཨིན་ཊར་པ་རའི་སེས་ནང་ལས་ཕར་ལཱ་འབད་མི། ཏེ་ཨ་ནི་བཟུམ་སྦེ་ལཱ་ཕྱམ་ཕྱིམ་འབད་མི་ཚུ་ག་ར་ཏོ་ལོབ་ཕྱམ་ཕྱིམ་ཅིག་གུ་སྐྱེས་ཟ་སྡོད་དགོ་པས། ཨ་ལུ་བུ་ཚུ་གསོ་དགོ་པས། ཕམ་སྤུན་ཆ་གསོ་དགོ་པས། ཏི་རུ་15000དང་30་གི་བར་ན་སྦེ་ཏོ་ལོབ་མི་ཐོབ་པས། ཏེ་དེ་སྦེ་འབད་བའི་སྒང་ལས་ག་ཏེ་གནམ་མཐོངམ་ཐིམ་ཕུག་ལུ་སྡོད་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ག་ར་གིས་ཤི་ས་མཐོང་ས་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་དཀའ་ངལ་ཅིག་འདི་ང་བཅས་ཀྱིས་ག་དེ་སྦེ་སྐོར་ར་རྐྱབ་ད་རུང་ར་ད་ལེགས་བཅོས་འབད་མི་འདི་སོ་སོ་སྦེ་ཡར་སོ་པས། ད་ལཱ་འབད་མི་སོ་སོ་སྦེ་ཡར་སོ་པས། གཅིག་འདི་ལཱ་འབད་མི་traffickers and abusers ཟེར་སླབ་དོ་བཟུམ་སྦེ་ལཱ་འབད་མི་སོ་སོ་སྦེ་ཨེ་བིའུ་ཛར། གཅིག་འདི་ལཱ་འབད་མི་ཊེ་ཕི་ཀར་ཨེ་བིའུ་ཛར། གཅིག་འདི་ཊེ་ཕི་ཀར་ཀམ་ཨེ་བིའུ་ཛར། ཁོ་གིས་ལཱ་ཡང་འབདཝ་མས། ཁོ་ར་ཡང་ལེགས་བཅོས་འབདཝ་མས། ལ་ལུ་གིས་ཁོ་ལེགས་བཅོས་རྐྱངམ་ཅིག་འབདཝ་མས། ཏེ་དེ་ལས་ཨེ་བིའུ་ཛར་འབད་མི་ཚུ་ལུ་བཙོངམ་མས། ཏེ་ཨ་ནི་འབདཝ་ད་ལུ་འདི་ག་ཅི་སྨོ་རྒྱུ་མཚན་ཏི་རུ་མས་ལགས། ཏི་རུ་1000་གི་ཅ་ལ་ཏི་རུ་1000་གི་ཅ་ལ་མར་ཕུན་ཚོགས་གླིང་ལས་འབག་འོངམ་འདྲཝ་ཅིག་འབད་བ་ཅིན་ནཱ་ལུ་5000 5000 6000 ཐོབ་པས། པེ་ཀེཊ་ཆུང་ཀུ་ཅིག་ལུ། ད་པེ་ཀེཊ་ཅིག་ནང་ལུ་ད་ཨེསི་པི་པ་ལཱསི་འདི་ཞུཝ་འདྲཝ་ཅིག་འབད་བ་ཅིན་བོགསི་པེ་ཀེཊ་རེ་རེ་ནང་ལུ་སི་ཊིཔ་18་རེ་འདུག། སི་ཊིཔ་18་འདི་18་སི་ཊིཔ་རེ་རེ་ལུ་གནས་སྟངས་དང་འཁྲིལ་ཏེ་གིས་སྦེ་མར་ཕུན་ཚོགས་གླིང་ད་ང་བཅས་རའི་ཁྱིམ་ཚང་རྒྱལ་ཁབ་ཀྱི་ཕར་ལས་ར་ཐོནམ་མས། ཐོན་ནི་འདི་ཕར་ལས་ལེནམ་ད་ལུ་སི་ཊིཔ་རེ་རེ་500 1000་1000་སྦེ་སླབ་བཞག། ད་དཔེ་སྦེ་ཞུ་ཡི་ལགས། 1000་སྦེ་འབདཝ་འདྲཝ་ཅིག་འབད་བ་ཅིན་ནཱ་ཐིམ་ཕུག་ལྷོད་པའི་སྒང་ལས་སི་ཊིཔ་རེ་རེ་2000 2000 3000་གུ་གཟིགས་འགྱོཝ་མས། གནས་སྟངས་དང་འཁྲིལ་ཏེ་གིས་སྦེ་ཐོབ་དང་མ་ཐོབ་པའི་གནས་སྟངས་དང་འཁྲིལ་ཏེ་གིས་སྦེ། ད་འདི་ནང་ལུ་སི་ཊིཔ་གཅིག་ལུ་2000་འབད་བ་ཅིན་སི་ཊིཔ་18་འདུག། བོགསི་གཅིག་ནང་ལུ་བོགསི་20་འབག་འོངམ་འདྲཝ་ཅིག་འབད་བ་ཅིན་ཏི་རུ་ག་དེམ་ཅིག་བཟོཝ་མས་ལགས། ཏེ་ཨ་ནི་ལོ་ཨིན་ཀམ་གུ་རུབ་ཟེར་མི་འདི་ཨ་ནི་ཨིན་ལགས། ཏེ་དེ་ལས་ད་ཏི་རུ་ཕྱམ་ཕྱིམ་ཅིག་བཟོ་ནི་གི་དོན་ལས་ཏི་རུ་ཕྱམ་ཕྱིམ་ཅིག་དགོ་ནི་གི་དོན་ལས་རང་རའི་ཚེ་འདི་སྐྱོང་བཞག་ནི་གི་དོན་ལས་རང་གི་བཟའ་ཚང་འདི་ཨ་ཙི་ཙི་ལེགས་ཤོམ་སྦེ་བདག་འཛིན་འཐབ་ནི་གི་དོན་ལས་ཏེ་ར་ཁུངས་འདི་ར་ཨ་ནི་ཨིན་མས། ཏེ་འདི་འབདཝ་ད་འདི་ལཱ་འབད་མི་ག་ར་ང་བཅས་རའི་འབྲུགཔ་ཨིན་མས། ཐོན་ས་འདི་རོགས་ང་བཅས་རའི་ཁྱིམ་ཚང་རྒྱལ་ཁབ་ནང་ལས་ཨིན་མས། ལཱ་འབད་མི་ང་བཅས་ར་གི་འབྲུགཔ་ཨིན་མས། ང་བཅས་ར་གི་འབྲུགཔ་འདི་ང་བཅས་ར་གི་ཕམ་ལ་ལུ་ཅིག་ཕམ་ཨིན་མས། ལ་ལུ་ཅིག་སྤུན་ཆ་ཨིན་མས། ལ་ལུ་ཅིག་ནུ་གཅུང་ཨིན་མས། ལ་ལུ་ཅིག་ནུམོ་ཨིན་མས། ཏེ་འདི་རང་གི་མཐའ་དོན་བལྟ་སྟེ་གིས་སྦེ་རང་གི་སྟབས་བདེ་ཏོག་སེལ་ནི་གི་དོན་ལས་ང་བཅས་ར་གི་མི་སྡེ་གི་སྟབས་མ་བདེཝ་འདི་མི་མཐོང་པས། ཏེ་འདི་ག་གིས་བལྟ་ནི། ཏེ་ང་བཅས་གོ་བ་བརྡ་སྤྲོད་གོ་བ་བརྡ་སྤྲོད་ཁག་ཆེ་ཟེར་མི་འདི་ཨ་ནི། གོ་བ་བརྡ་སྤྲོད་འདི་སྤེལ་མི་འདི་ཨ་ནི། ད་དེ་སྦེ་འབད་མ་ད་རང་རྐྱང་གི་མནོ་བསམ་བཏང་མ་ད། ང་བཅས་ར་མི་སྡེ་གི་མནོ་བསམ་བཏང་། ང་རའི་གི་ན་གཞོན་ཨ་ལོ་བུ་ཚུ་བུམོ་འདི་ཚུ་གི་མནོ་བསམ་བཏང་། ང་བཅས་ར་གི་ན་གཞོན་ཚུ་གི་མནོ་བསམ་བཏང་། ང་བཅས་ར་རྒྱལ་ཁབ་ཀྱི་མནོ་བསམ་བཏང་། འབདཝ་འདྲཝ་ཅིག་འབད་བ་ཅིན་དེ་སྦེ་ཟེར་མ་ད་ང་བཅས་ར་གི་རྒྱལ་ཁབ་འདི་མེདཔ་བཏང་མ་ད་ཟེར་ཞུ་མི་འདི་དོན་དག་ཨ་ནི་ཨིན་ལགས། ཏེ་ར་འདི་ཨ་ནི་འབདཝ་ད་ལུ་ད་ར་འདི་བལྟ་ནི་གི་འགན་ཁུར་ག་ཏེ་ག་ལུ་ཕོགཔ། ལགས་ལགས། ད་འདི་ཐུགས་ཁར་བསྣམ་དགོཔ་ཁག་ཆེ། གཟིགས་དགོཔ་ཁག་ཆེ། ཏེ་དེ་ལས་ཨ་ནི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ཁ་ཐུག་གིས་གཅིག་གིས་གཅིག་ལུ་རྒྱབ་སྐྱོར་འབད་དེ་གིས་སྦེ་གཅིག་གིས་གཅིག་ལུ་ཆ་རོགས་འབད་དེ་གིས་སྦེ་ཏེ་ལཱ་འབད་དགོཔ་འདི་ཁག་ཆེ། ཏེ་འདི་འབད་ཚུགསཔ་འདྲཝ་ཅིག་འབད་བ་ཅིན་འདི་རྩ་མེད་བཏང་མ་ཚུགསཔ་རྩ་དང་སྤུ་ལས་མེད་ཟེར་ཞུ་ནི། ང་བཅས་འབད་ར་འབད་ཚུགས་ཟེར། ལགས། བཀའ་དྲིན་ཆེ་ལགས། ར་སའི་ཁུངས་སུ་རྐྱབ་སྟེ་གིས་སྦེ་ར་གསུངས་གནང་ཡི་ཟེར། སྔོན་འགོག་གི་ཐབས་ཤེས་གནས་སྐབས་སྟོན་བཀག་དམ་གྱི་ཕྱག་ལཱ་ཚུ་གནང་འབདཝ་ད་ལུ་སྟབས་མ་བདེཝ་ཅིག་འོང་འབབ་ཆུང་བའི་གི་མི་ཚུ་གིས་འདི་མཛདཔ་ཨིན་པས་ཟེར། ལོག་ཅི་ན་གཞོན་ཚུ་གིས་ལཱ་གཡོག་མེད་མི་ཚུ་གིས་འདི་ཚུ་མཛདཔ་ཨིན་པས་ཟེརཝ་ད་འདི་གནམ་མེད་ས་མེད་ཚ་གྱང་འབག་དགོ་པས་ཟེར། ཨིན་རུང་ཡང་ནཱ་དམག་སྲིད་ཀྱིས་གསུངམ་ཨིན་པས། ག་གིས་བལྟ་ནི་ཟེར། བལྟ་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ལས་སྡེ་ཚུ་ལེ་ཤ་ཡོད་ཟེར། ཁྲིམས་སྲུང་གི་ཁ་ཐུག་ལས་ཞིབ་དཔྱད་རེ་གནང་བཀག་དམ་གྱི་ཕྱག་ལཱ་གནང་ཐབས་ཤེས་གནས་སྐབས་འདྲཝ་མ་འདྲཝ་ཚུ་སྟོན་སྦེ་ར་སའི་ཁུངས་སུ་རྐྱབ་སྟེ་གིས་སྦེ་ར་འདི་ཞིབ་དཔྱད་ཅིག་གནངམ་ད་ལུ་གྲུབ་འབྲས་འདི་འོང་འབབ་ཆུང་བའི་གི་མི་ཚུ་གིས་མཛདཔ་འདྲཝ་ཅིག་འབད་བ་ཅིན་འོང་འབབ་བཟོ་ནི་གི་འགན་ཁུར་འདི་ཚུ་འབྲེལ་བ་ཡོད་པའི་གི་གཙུག་སྡེ་ལེ་ཤ་ཡོད་ལགས། དེ་བཟུམ་སྦེ་ན་གཞོན་ཚུ་གིས་འདི་ལོག་སྤྱོད་འབད་མི་དེ་ལས་ནག་ཚོང་འཐབ་མི་ན་གཞོན་ཚུ་ཨིན་པ་ཅིན་ན་གཞོན་བལྟ་མི་གི་གཙུག་སྡེ་ལེ་ཤ་ཅིག་ར་ཡོད་ཟེར། གཙུག་སྡེ་ཁག་དང་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལས་སྡེ་ཁག་དང་གཅིག་ཁར་ཁྲིམས་སྲུང་གི་ཁ་ཐུག་ལས་ བསྟུན་གྲོས་རེ་རྐྱབ་མཉམ་འབྲེལ་རེ་འབད་དེ་གིས་སྦེ་དེ་བཟུམ་མའི་གི་དཀའ་ངལ་སེལ་ནི་གི་ཐབས་ཤེས་གནས་སྐབས་རེ་ག་དེ་སྦེ་སྟོན་དོ་ག་ཟེར་མི་ཅིག། ད་ང་བཅས་གཅིག་འདི་ང་བཅས་ར་ལས་སྡེ་དང་ལས་ཁུངས་ནཱ་གིས་གསུང་དོ་བཟུམ་སྦེ་ལས་སྡེ་དང་ལས་ཁུངས་མང་རབས་ཅིག་ར་ཡོད་ལགས། ད་ལས་སྡེ་དང་ལས་ཁུངས་འདི་ཚུ་གིས་ང་བཅས་མ་འབད་མི་འབད་ཟེར་མ་འབད་ཡང་མི་འབད་ཟེར་བ་ཡང་རྩ་དང་སྤུ་ལས་ཞུཝ་མེན། རོགས་རང་གིས་རང་རེ་རེ་བཞིན་དུ་ལས་སྡེ་དང་ལས་ཁུངས་ཀྱི་འགན་ཁུར་དང་འཁྲིལ་ཏེ་གིས་སྦེ་ཁོང་ར་གི་ཁ་ཐུག་ལས་ཆ་ར་མཛད་དགོཔ་འདི་ཚུ་མཛདཔ་མཛད་ས་ར་འདུག། མཛད་དེ་རྩ་འགེངས་ཏེ་ར་མཛད་དེ་ཟེར་ཞུ་ནི། ཏེ་ད་ང་བཅས་མཉམ་འབྲེལ་གྱི་ཐོག་ལས་གཅིག་མཐུན་གྱི་ཐོག་ལས་གཅིག་སྒྲིལ་གྱི་ཐོག་ལས་མནོ་བསམ་བཏང་སྟེ་གིས་སྦེ་ཏེ་ཨ་ཙི་ཙི་འདི་གུ་ཨ་ཙི་ཤུགས་བཏོན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ཁ་ཐུག་ལས་འབད་རུང་ར་ད་རོགས་ལས་ཁུངས་དང་ལས་སྡེ་ཟེར་རུང་ར་ད་འདི་འཕྲོ་ལས་ད་ང་བཅས་སྨྱོ་རྫས་ཀྱི་ཁ་ཐུག་ལས་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ད་པདྨ་སེ་ཀེ་ཊི་རེཊ་མས་རོགས། ང་བཅས་ར་རྒྱལ་བཙུན་གྱིས་གཞི་བཙུགས་གནང་གནང་བའི་གི་པདྨ་སེ་ཀེ་ཊི་རེཊ་ལས་སྡེ། དེ་ལས་རི་ནིའུ་འདུག། ང་བཅས་ར་རྒྱལ་ཡུམ་སངས་རྒྱས་ཆོས་སྒྲོན་གྱིས་སྦེ་གཞི་བཙུགས་གནང་གནངམ། དེ་ལས་NCWC འདུག། གཞུང་གིས་གཞི་བཙུགས་གནང་གནངམ། འདི་ཚུ་ག་ར་ག་ཅི་གིས་སྨོ་ལགས། ང་བཅས་ཀྱི་ན་གཞོན་ཨ་ལུ་བུ་ཚུ་བུམོ་ཨམ་ཚུ་གིས་སྨྱོ་རྫས་ལག་ལེན་འཐབ་མི་གི་སེམས་ཀྱི་གནས་སྟངས་ལུ་གནོདཔ་ཕོག་སྟེ་ཡོད་མི་འདི་ཚུ་གིས་མི་སེར་ག་ར་གི་སྟབས་བདེཝ་མ་བདེཝ་འདི་ཚུ་རྒྱབ་སྐྱོར་འབད་ནི་གི་ལས་ཁུངས་དང་ལས་སྡེ་དེ་སྦེ་གཞི་བཙུགས་བཞག་གནང་ནུག། ཏེ་ཨ་ནི་གཞི་བཙུགས་བཞག་གནང་མི་འདི་ཚུ་གིས་ཕྱག་ལཱ་ཡང་གནང་སྟེ་ཏེ་ང་བཅས་འདི་ཚུ་དང་མཉམ་སྤྱི་རུབ་ཀྱི་ཐོག་ལས་སྦེ་ཕྱག་ཞུ་དོ། ཏེ་ཕྱག་ཞུཝ་ད་ལུ་སྤྱི་རུབ་ཀྱི་ཐོག་ལས་ཕྱག་ཞུ་མི་འདི་དང་ང་བཅས་ར་རང་རྐྱང་གི་ཐོག་ལས་སྦེ་ཕྱག་ཞུ་མི་འདི་མི་འདྲ། མི་སེར་གྱིས་འབད་རུང་གོ་བ་ལེན་ཐངས་མི་འདྲ། ང་བཅས་ར་གིས་འབད་རུང་ལཱ་འབདཝ་ད་ལུ་ལཱ་འབད་ཐངས་མི་འདྲ། སྤྱི་རུབ་ཀྱི་ཐོག་ལས་འབད་མི་འདི་ཕན་པ་མངམ་ར་ཐོབ་པས། ང་བཅས་འགོ་བཙུགས་ད་ཡི། ད་ང་བཅས་དགེ་ལེགས་ཕུག་GMC གི་ཐོག་ལས་སྦེ་དགེ་ལེགས་ཕུག་ལས་འགོ་བཙུགས་ད་ཡི། ང་བཅས་ར་ལས་ཁུངས་འདི་ཚུ་ཁག་འགན་ཁག་ཡོད་པའི་ལས་ཁུངས་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ད་གཞན་རྫོང་ཁག་ནང་ལས་འགྱོ་ནི། ད་ཚར་གཅིག་སྦེ་བཞག་ནི་མེན། ད་རུང་ལོག་ཅི་ལོག་ཅི་འབད་ནི། དགོཔ་དང་འཁྲིལ་ཏེ་གིས་སྦེ་འབད་ནི། ཏེ་ང་བཅས་ཀྱིས་སྟབས་བདེ་ཏོག་སེལ་ཏེ་གིས་སྦེ་མ་ཚརཝ་ཚུན་ཚོད་འབད་ནི། ཏེ་དེ་ལས་འདི་རོགས་ང་བཅས་ལས་ཁུངས་དང་ལས་སྡེ་འདི་ཚུ་གིས་རྒྱབ་སྐྱོར་འབད་དེ་ར་ཡོད། ཏེ་ང་བཅས་དེ་སྦེ་ར་འབད་ནི་གི་ང་བཅས་རའི་མནོ་བསམ་ཡང་དེ་སྦེ་ཡོད། རེ་བ་ཡང་དེ་སྦེ་ཡོད། ད་མནོ་བསམ་དང་རེ་བ་དེ་སྦེ་ཡོད་མི་འདི་ད་ང་བཅས་ཁྲིམས་སྲུང་གི་ལཱ་གི་ཁ་ཐུག་ལས་རྐྱངམ་ཅིག་མནོ་བསམ་བཏང་སྟེ་གིས་སྦེ་བལྟཝ་འདྲཝ་ཅིག་འབད་བ་ཅིན་མི་བཀྲ་མ་ཤིསཔ་འབད་མི་མཐོངམ་ཅིག་འཛིན་བཟུང་འབད། ཅ་ལ་འབག་མི་ཨིན་ཅ་ལ་འཛིན་བཟུང་འབད། མི་འཛིན་བཟུང་འབད། ཞིབ་དཔྱད་རྐྱབ། དོ་དམ་འོག་ལུ་བཞག། ཁྲིམས་ཁང་ནང་བཏང་། ཁྲིམས་བཀལ། འདི་ཨིན་ན་ང་བཅས་ཀྱི་དམིགས་ཡུལ་ངོ་མ་འདི་འདི་ཨིན་ན། མནོ་བསམ་བཏང་དགོ་པས། ད་ང་བཅས་ཀྱི་འགན་ཁུར་ང་བཅས་རའི་འགན་ཁུར་འདི་ཨིན་མས། འདི་ང་བཅས་འབད་ར་འབད་འོང་། འབད་ར་འབད་དགོ། ཐབས་ར་མེད། ང་བཅས་འདི་འབད་ནི་གི་དོན་ལས་ང་བཅས་ནཱ་བསྐྱལ་བཞག་ནུག། འདི་འབདཝ་ད་རྒྱབ་ཁུངས་ལས་ང་བཅས་ར་ནཱ་རྒྱལ་ཁབ་ཀྱི་མི་གཅིག་གི་སི་ཊི་ཛེན་གཅིག་གི་མནོ་བསམ་བཏང་ཐངས་ལས་མཇལཝ་འདྲཝ་ཅིག་འབད་བ་ཅིན་ང་བཅས་དམིགས་ཡུལ་འདི་འདི་ཨིན་ན། ང་བཅས་མི་ག་ར་དོ་དམ་འོག་ལས་བཙུགས་ནི་ཨིན་ན། འཛིན་བཟུང་འབད་ནི་ཨིན་ན། ཁྲིམས་ཁང་ནང་བཏང་ནི་ཨིན་ན། ཐུགས་ཞིབ་གནང་དགོ་པས་ཟེར་ཞུ་ནི་ག་གིས། འདི་མེནམ་འདྲཝ་ཅིག་འབད་བ་ཅིན་འདི་མགུ་མ་ལྷོདཔ་གི་ཕྱག་ལཱ་ཅིག་གནང་ཐངས་འདུག། འདི་ག་དེ་སྦེ་གནང་ནི་སྨོ། ཏེ་གནང་ཐངས་ཅིག་ང་བཅས་ག་ར་ལས་ཁུངས་དང་ལས་སྡེ་ག་ར་རབ་རུབ་བཏང་སྟེ་སྦེ་མནོ་བསམ་བཏང་སྟེ་སྦེ་མཛད་དགོཔ་ཁག་ཆེ་ཟེར་ཞུ་ནི། ཏེ་འདི་འབདཝ་འདྲཝ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་འབད་མ་ཚུགསཔ་འདི་ང་གིས་འདི་མ་མཐོང་ལགས། འབད་ར་འབད་ཚུགས། ཏེ་ང་བཅས་ཀྱིས་འབད་ར་འབད་འོང་ཟེར་ཞུ་ནི། ལགས། ད་ལྟོ་གི་འཕྲོ་ནེམ་འདི་ར་ཅིག་ཐེབས་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གིས་སྦེ་ཧེ་མ་བཟུམ་ཅིག་འབད་བ་ཅིན་དཀའ་ངལ་ག་ཅི་ཐོན་རུང་གཙུག་སྡེ་ཁག་གི་མཉམ་འབྲེལ་མིན་འདུག་ཟེར། རྒྱལ་གཞུང་འབྲུག་གི་འགག་སྡེ་རྐྱངམ་ཅིག་མེན་ལགས། གཙུག་སྡེ་ག་ར་དང་དྲི་བ་དྲིས་ལན་འབད་ནི་གི་གོ་སྐབས་ཐོབ་འབདཝ་ད་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་ཏེ་གིས་སྦེ་འཐུས་ཤོར་དོ་ཟེར་གྱི་གནས་ཚུལ་འདྲཝ་མཐོང་སྣང་འདྲཝ་ཚུ་ང་བཅས་ཀྱིས་མཇལ་ནི་ཡོད་ཟེར། ད་རེས་འབད་བ་ཅིན་ཁྲིམས་སྲུང་གི་ཁ་ཐུག་ལས་གྲུབ་འབྲས་ནས་སོན་སོ་ཐོན་མི་འདི་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་དམིགས་ཡུལ་ཅིག་མནོ་བསམ་ཅིག་ཕྱག་ལཱ་ཅིག་སྦེ་གནང་བའི་གི་གྲུབ་འབྲས་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་ཁྲལ་ང་བཅས་ར་གི་རྒྱལ་ཁབ་ནང་ཁྲིམས་འགལ་གྱི་ལཱ་ངན་འདི་གི་ནང་དོན་ནི་ལས་སྨྱོ་རྫས་ལོག་སྤྱོད་འབད་མི་སྨྱོ་རྫས་སྤྱོད་མི་སྨྱོ་རྫས་ནག་ཚོང་འཐབ་མི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ད་རེས་སྔོན་འགོག་གི་ཐབས་ཤེས་གནས་སྐབས་སྟོན་ཏེ་འབད་རུང་འདི་ཚུ་འཇོན་ཐབས་ཅན་མི་ལུ་ཕན་ཐོགས་ཅན་གྲུབ་འབྲས་ཅན་ཅིག་སྦེ་ཐོནམ་ཨིན་པས་ཟེར། ད་མཇུག་ལས་མཇུག་སུ་འདི་འདི་ཚུ་རྩ་མེད་བཏང་ནི་གི་དམིགས་ཡུལ་ཨིན་པས་ཟེར། ཨ་ནི་འབདཝ་ད་ལུ་གཙུག་སྡེ་ཁག་གི་མཉམ་འབྲེལ་ལས་བརྟེན་རྒྱལ་གཞུང་འབྲུག་གི་འགག་སྡེ་གི་ལས་རིམ་འདྲཝ་མ་འདྲཝ་འགོ་འདྲེན་འཐབ་གོ་བརྡ་འདྲཝ་མ་འདྲཝ་ཤེས་ཡོན་འདྲཝ་མ་འདྲཝ་སྤེལ་མི་ལས་བརྟེན་ཏེ་གིས་སྦེ་མི་མང་གི་གོ་བརྡ་འདི་ལེགས་ཤོམ་སྦེ་སིམ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་འདི་སྨྱོ་རྫས་ལོག་སྤྱོད་འབད་མི་དང་ནག་ཚོང་རྐྱབ་མི་ཚུ་འདི་རྩ་མེད་བཏང་ཚུགས་པའི་གི་ཕོ་ཚོད་ཅིག་ག་དེ་སྦེ་གཟིགས་དོ་ག་ཟེར། ད་ང་བཅས་ཀྱིས་གནམ་མེད་ས་མེད་བཀའ་དྲིན་ཆེ་ལགས། ལེགས་ཤོམ་མས་འདི་ཚུ་ག་ར། ད་འདི་ང་བཅས་ཀྱིས་ང་བཅས་རའི་ཁ་ཐུག་ལས་ཀྱི་མནོ་བསམ་བཏང་ཐངས་ཨིན་ཟེར་ཞུ་ནི་སྦེ། ང་བཅས་ར་གིས་མནོ་བསམ་བཏང་སྟེ་གི་སྦེ་ང་བཅས་ར་གིས་ཕྱག་ལཱ་གནང་ཐངས་ཨིན་ཟེར་ཞུ་ནི། ད་ང་བཅས་རའི་ད་གཅིག་འདི་ང་བཅས་ཁྲིམས་སྲུང་ཨིན་མས། ཁྲིམས་སྲུང་གི་ཁ་ཐུག་ལས་ང་བཅས་ཀྱི་འགན་ཁུར་འདི་ག་ཅི་ཨིན་ན་ང་བཅས་ཀྱིས་ཤེས་ར་ཤེས། ང་བཅས་འགན་ཁུར་དང་འཁྲིལ་ཏེ་གི་སྦེ་ལཱ་འབད་ནི་འདི་ང་བཅས་ར་གི་འགན་ཁུར་ཨིན། ད་འདི་དང་གཅིག་ཁར་ང་བཅས་ལས་ཁུངས་དང་ལས་སྡེ་ག་དང་གཅིག་ཁར་ལུ་ང་བཅས་མཉམ་རུབ་ཀྱི་ཐོག་ལས་སྦེ་འབད་དགོཔ་ཨིན་ན་འདི་ཡང་ང་བཅས་ཀྱིས་ཤེས་ར་ཤེས། ཏེ་ང་བཅས་ཀྱིས་འབད་ར་འབད་འོང་། ད་འདི་དང་གཅིག་ཁར་ལུ་རོགས་ལས་ཁུངས་དང་ལས་སྡེ་ཚུ་གིས་འབད་རུང་ར་ཏེ་དེ་ལས་ང་བཅས་ཀྱིས་ཏེ་ཕར་ལགཔ་འདི་བརྐྱང་འགྱོཝ་ད་ལུ་རོགས་ཁོང་ཁ་ཐུག་ལས་ཡང་ལགཔ་བརྐྱང་ཚུགས་ཏེ་འོང་དོ། འོང་སྟེ་གི་སྦེ་ཏེ་ང་བཅས་གཅིག་ཁར་གཅིག་རུབ་ཀྱི་ཐོག་ལས་འབད་དགོཔ་འདི་ཁག་ཆེ་ཟེར་ཞུ་ནི། ཏེ་ད་ལྟོ་འདི་དེ་སྦེ་འགྱོ་དོ། ད་ལྟོ་འདི་ང་བཅས་དེ་སྦེ་ར་མནོ་བསམ་བཏང་སྟེ་གི་སྦེ་དེ་སྦེ་ར་འཆར་གཞི་བརྩམས་ཏེ་གི་སྦེ་ང་བཅས་འབད་དོ། ལཱ་ཡང་དེ་སྦེ་འགྱོ་དོ། ཏེ་འབྲས་བུ་ཡང་ཐོན་དོ། ཏེ་འདི་ཚུ་འདི་ང་བཅས་ཀྱིས་གནམ་མེད་ས་མེད་ལོགས་སུ་ལེ་ཤ་སླབ་དགོཔ་ཡོད་ར་མིན་འདུག་ལགས། ཞབས་ཀྱིས་བཀའ་སློབ་འདྲཝ་མ་འདྲཝ་ལེ་ཤ་གསུངས་བཞག་ནུག། ཞབས་ཀྱི་གསུང་བཤད་འདི་ཚུ་ང་བཅས་ཀྱི་སོ་ཤལ་མི་ཌི་ཡ་ནང་ལས་ཕར་ཀི་ལིབ་དུམ་གྲ་དུམ་གྲ་རེ་ལེ་ཤ་མཇལཝ་མས། འདི་ཚུ་ནང་ར་ཧྲིལ་བུམ་སྦེ་འགོ་ལས་མཇུག་ཚུན་ཚོད་མནོ་བསམ་ག་ཅི་བཏང་མ་དགོཔ་སྦེ་གསུངས་བཞག་ནུག། འདི་ཚུ་ང་བཅས་ཀྱིས་གོ་བ་ལེན་ནི་ཅིག་ར་ཨིན་མས། གོ་བ་ལེན་ཏེ་གི་སྦེ་ང་བཅས་ཀྱིས་ཕྱག་ལཱ་གནང་ནི་ཅིག་ར་ཨིན་མས། ཕྱག་ལཱ་གནང་ད་པ་ཅིན་འབད་ཐབས་མིན་འདུག་ལགས། ད་དཔེ་མ་ཤེས་པ་ཅིན་ང་བཅས་གཅིག་སྒྲིལ་དང་གཅིག་མཐུན་གྱི་ཐོག་ལས་སྦེ་ལཱ་འབད་དགོ་པས། མནོ་བསམ་གཅིག་བཏང་དགོ་པས་ཟེར་དེ་སྦེ་གསུངས་བཞག། ཏེ་དེ་ཨ་ནི་དང་གཅིག་ཁར་ལུ་ཏེ་ང་ར་གིས་ནཱ་ཏེ་སྦེ་དེ་སྦེ་མནོ་བསམ་བཏང་བལྟཝ་ད་ལུ་ད་མ་པ་ང་བཅས་མི་རློབས་འདི་གནམ་མེད་ས་མེད་ག་མེད་ལགས། ང་བཅས་རྒྱལ་ཁབ་ཆུང་ཀུ་ཅིག། ཏེ་དེ་ལས་འབད་མ་ཚུགས་པའི་ལཱ་འདི་ང་གིས་འདི་མ་མཐོང་། འབད་མ་ཚུགས་མི་ལཱ་འདི་འདི་མ་མཐོང་། འབད་ར་འབད་ཚུགས་ནི་མས། དེ་འབདཝ་ད་ང་བཅས་གཅིག་རུབ་གཅིག་སྒྲིལ་གཅིག་མཐུན་མནོ་བསམ་གཅིག་བཏང་ལགཔ་མཐུད་དེ་གི་སྦེ་སྒྲིང་སྒྲིང་སྦེ་སེམས་རྡོག་རིལ་རི་བཟོ་སྟེ་གི་སྦེ་ཏེ་འབད་དགོཔ་འདི་ཁག་ཆེ། དེ་སྦེ་འབད་ད་པ་ཅིན་འབད་མ་ཚུགསཔ་འདི་མིན་འདུག་ཟེར་མནོཝ་མས། ང་ར་གིས་འདི་དེ་སྦེ་མནོ་དོ། ད་རུང་ཁྱོད་ཀྱིས་ག་དེ་སྦེ་མནོ་དོ་ག། མི་སེར་གྱིས་ག་དེ་སྦེ་ཐུགས་བཞེད་གནང་དོ་ག། ཏེ་ང་ཞུ་མི་ཤེས། ད་ང་ར་གིས་འདི་དེ་སྦེ་ར་མནོ་དོ་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། ད་ལྟོ་གི་ནཱ་བར་མཚམས་དུམ་གྲ་ཅིག་བཞག་པའི་ཤུལ་གནས་ཚུལ་གྱི་ཤུལ་ལས་ལོག་སྟེ་འཕྲོ་མཐུད་དེ་གི་སྦེ་གོ་སྐབས་ཞུ་དགོ་ནི་མས། ཞུ་དགོ་པའི་གི་གནད་དོན་ཁག་དག་པ་ཅིག་ལྷག་འགྱོ་ལུས་སོ་ཡི་ལགས། ཨ་ནི་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ད་ནཱ་གིས་གསུངས་མི་སྦེ་ང་ར་གིས་མནོ་བསམ་ག་དེ་སྦེ་བཏང་མི་ན་ཟེར། གཅན་གཟན་གྱི་རྒྱལ་པོ་སེང་གེ་ཀུན་གྱིས་མཆོང་གཅིག་གིས་མཆོང་ཀུན་གྱིས་མཆོང་ཟེར་གྱི་དཔྱེ་ཨིན་པས་ལགས། འགོ་འདྲེན་འཐབ་མི་གིས་འཐབ། འབྲེལ་བ་ཡོད་པའི་གི་གཙུག་སྡེ་ཁག་གིས་བཅའ་མར་གཏོགས། གོ་བརྡ་ཉན་མི་གིས་ཉན་སྦེ་སྦེ་ཏེ་ནཱ་ལས་གསུངས་མི་གི་གྲུབ་འབྲས་འདི་རྡོག་རྡོག་རིལ་རི་སྦེ་ནཱ་ལས་ཕར་ལོ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་སྦེ་དེ་སྦེ་ར་ཐོན་འོང་ཟེར་བའི་གི་རེ་བ་དང་སྨོན་ལམ་ནཱ་བུ་གིས་གནང་མི་གི་ཕྱག་ལཱ་དང་གྲུབ་འབྲས་ཚུ་ལུ་ངོས་ལེན་དང་ཡིད་ཆེས་ཕུལ་ཏེ་ར་སྡོད་འོང་ཟེར། ནཱ་ལས་ཕར་དུམ་གྲ་རེ་དེ་བཟུམ་མའི་གི་གོ་སྐབས་རེ་ཞུ་དགོཔ་ཡོད་རུང་ཞུ་སྟེ་ར་སྡོད་འོང་། ནཱ་ལས་ཕར་དེ་བཟུམ་མའི་གི་གྲུབ་འབྲས་ཚུ་ཐོན་བཅུག་ཟེར་བའི་གི་རེ་བ་དང་སྨོན་ལམ་ཡོད། ད་མ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་གོ་སྐབས་ཞུ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21ལུ་ཨེཕ་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དུས་ཡུན་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་ གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་སྨྱོ་རྫས་དང་གཞན་ཉེས་བྱ་དང་འབྲེལ་བའི་ཆ་འོག་གིས་རྒྱལ་ཁབ་ནང་སྨྱོ་རྫས་ལག་ལེན་བཀག་ཐབས་ཀྱི་དོན་ལུ་སྨྱོ་རྫས་དང་འབྲེལ་བའི་གཤམ་འཁོད་གནད་དོན་ཚུ་མི་མང་ལུ་གསལ་བསྒྲགས་འབདཝ་ཨིན་མས། སྨྱོ་རྫས་སྤྱོད་ནི་འདི་ལང་ཤོར་ཐལ་བའི་ཤུལ་གནོད་ཅན་ཅིག་ཡང་ཨིནམ་མ་ཚད་ཉེན་ཁ་ཅན་ཅིག་ཡང་ཨིནམ་ལས་དེ་གིས་རང་གིས་རང་ལུ་དང་རང་གི་བཟའ་ཚང་ད་ལྟོ་ཚང་དེ་ལས་མི་སྡེ་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་སྦོམ་སྦེ་ར་ཡོདཔ་ལས་ག་ར་གིས་སྨྱོ་རྫས་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700དང་www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་175229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཏ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་1779དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཡུལ་འདི་ནང་ག། འབྲུག་ཡུལ་འདི་ནང་གི་དགའ་སྐྱིད་ཕུན་སུམ་ཚོགས་པའི་རང་དབང་རྒྱལ་ཁབ་འདི། དགའ་སྐྱིད་ཕུན་སུམ་ཚོགས་པའི་རང་དབང་རྒྱལ་ཁབ་འདི། ཐུགས་ཀྱིས་བརྩེ་བའི་མ་ལས་ལ། སྙིང་རྗེ་རང་གཟུགས་སྤྱན་རས་གཟིགས་དང་མཉམ། འབངས་འཁོར་དགའ་སྐྱིད་འབྱུང་བའི་དཔག་བསམ་ཤིང་། སྐྱིད་སྡུག་གཟིགས་པའི་ཕ་མ་མི་དབང་ཨིན། སྐྱིད་སྡུག་གཟིགས་པའི་ཕ་མ་མི་དབང་ཨིན། དགའ་སྐྱིད་དཔལ་འཛོམས་ཞི་འཇམ་འགྲིག་འགྲིག་བཟུང་། རང་བྱུང་ལུང་ཕྱོགས་དཔལ་འབྱོར་བདེ་བ་ཟེར། ཁྱད་དུ་འཕགས་པའི་གོ་སྐབས་བཟང་པོའི་ལམ། མི་སེར་ཚུ་ལུ་གནང་བ་དགའ་ཚོར་ཆེ། མི་སེར་ཚུ་ལུ་གནང་བ་དགའ་ཚོར་ཆེ། རྒྱལ་ཁབ་མ་འོངས་ན་གཞོན་ལ་ཁ་ཟེར། འབྲུག་ཡུལ་སྲུང་སྐྱོབ་ཞི་བདེ་སྲུང་ཐབས་ལུ། མི་དབང་ཐུགས་ལས་རྒྱལ་གཟུགས་པད་ཟླ་རྒྱས། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། ནོར་བུ་གསེར་ལས་ལྷག་པའི་རྒྱལ་པོ་ཨིན། ང་བཅས་དགའ་བ་ན་གཞོན་སྡེ་ཚན་གྱིས། མི་དབང་ཐུགས་དགོངས་སྒྲུབ་ནི་གྲ་སྒྲིག་ཡོད། ནོར་བུ་གསེར་ལས་ལྷག་པའི་རྒྱལ་པོ་མཆོག། གླུ་དང་གར་གྱི་མཆོད་པ་བཞེས་དུ་གསོལ། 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 སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོག་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བང་ལ་དེཤ་གི་ནང་པའི་ཆོས་ཚོགས་ལྟེ་བ་གིས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལུ་པཎྜི་ཏ་ཝར་ཎ་རཏྣ་པིས་གོལཌ་ཨ་ཝརཌ་ཟེར་མི་རྟགས་མ་འདི་ཕུལ་ནུག། ལས་མི་ལས་ཁུངས་ཀྱིས་Community for Skilled Labour ཟེར་ཁྱད་རིག་ལག་རྩལ་མཐུན་ཚོགས་ཟེར་མི་ལས་རིམ་ཅིག་སྒོ་འབྱེད་གནང་འབད་ནུག། དུས་ཅི་གི་རྒྱལ་ཡོངས་ལག་རྩེད་ཝོ་ལི་བོལ་གྱི་འགྲན་བསྡུར་ནང་ལས་གསར་སྤང་རྫོང་ཁག་གིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ། བང་ལ་དེཤ་གི་ནང་པའི་ཆོས་ཚོགས་ལྟེ་བ་གིས་ད་རེས་ཌ་ཀ་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལུ་པཎྜི་ཏ་ཝར་ཎ་རཏྣ་པིས་གོལཌ་ཨ་ཝརཌ་ཟེར་མི་རྟགས་མ་འདི་ཕུལ་ནུག། དེ་ཡང་རྡོ་རྗེ་སློབ་དཔོན་གྱིས་སེམས་ཅན་གྱི་འགྲོ་དོན་དང་ཆོས་དང་ལམ་སྲོལ་དར་ཁྱབ་བཏང་ཡོད་པའི་ངོས་འཛིན་ལུ་ཨིན་མས། ཏེ་དང་པ་འདི་ད་ལྟོ་ཚུན་ཚོད་ལས་སྡེ་ཁག་ཚུ་ལུ་གནང་ཡོད་རུང་འབྲུག་ལས་རྡོ་རྗེ་སློབ་དཔོན་ལུ་ཕུལ་མི་འདི་ད་རེས་འགོ་དང་པ་ཨིན་མས། དེ་གིས་སྦེ་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ཧེ་མ་ལས་ནང་པའི་ཆོས་ཀྱི་འབྲེལ་བ་ཡོད་མི་འདི་ད་ལས་ཕར་ཧེང་སྐལ་ར་རྩ་བརྟན་དང་དམ་ཟབ་བཟོ་ཚུགས་པའི་རེ་བ་ཡོདཔ་ཨིན་མས། མ་གཞི་འབྲུག་ལུ་སྤྱིར་བཏང་ངན་ལྷད་ཀྱི་གནས་ཚད་འདི་ཡར་དྲག་སོང་སྟེ་ཡོད་རུང་སྙན་ཞུ་དང་འཁྲིལ་བ་ཅིན་མི་མང་ལས་སྡེ་ཚུ་ནང་ལུ་ངན་ལྷད་བཀག་ཐབས་འབད་ནི་འདི་ཡར་དྲག་འགྱོ་མ་ཚུགས་པར་ཡོདཔ་སྦེ་བཀོད་ནུག། དེ་ཡང་ཁྲིམས་བཟོ་མི་ཚུ་གིས་ནང་འཁོད་ལུ་ཀུན་སྤྱོད་དང་མ་མཐུན་པའི་གི་ལམ་ལུགས་དང་འགོ་དཔོན་ཚུ་གིས་དབང་ཚད་ལོག་སྤྱོད་འབད་མི་དེ་ལས་མི་མང་ལས་སྡེ་ཚུ་ནང་ལུ་ད་ལྟོ་ཡང་ངན་ལྷད་ཁྱབ་ཆེཝ་སྦེ་ར་ཡོདཔ་ལས་འབྲུག་ལུ་ངན་ལྷད་བཀག་ནི་ནང་ལུ་གྲུབ་འབྲས་སྦོམ་སྦེ་སྟོན་མ་ཚུགསཔ་ཨིན་མས། འབྲུག་གི་ངན་ལྷད་གནས་ཚད་ཀྱི་སྙན་ཞུ་འདི་འཛམ་གླིང་དངུལ་ཁང་གིས་རྒྱལ་ཁབ་ཀྱི་སྲིད་བྱུས་དང་གཙུག་སྡེ་བརྟག་ཞིབ་འཛམ་གླིང་ནང་རྒྱལ་ཁབ་ཚུ་གི་ཉེན་ཁའི་གནས་རིམ་དང་དམངས་གཙོ་རིང་ལུགས་ཀྱི་སྙན་ཞུ་ཁག་བཞི་ལུ་གཞི་བཞག་སྟེ་བསྡུ་ཡོདཔ་ཨིན་མས། མ་གཞི་འགོ་ཐོག་གི་སྙན་ཞུ་གསུམ་གྱི་བརྟག་ཞིབ་ཀྱི་གྲུབ་འབྲས་ལེགས་ཤོམ་སྦེ་ཡོད་པའི་སྙན་ཞུ་འབད་ཡོད་རུང་འབྲུག་རྒྱལ་ཁབ་ཀྱི་དམངས་གཙོ་རིང་ལུགས་ཀྱི་དབྱེ་ཁག་ཚུ་གི་ཐད་ཁར་རྒྱབ་ཁར་ལུས་ཏེ་ཡོདཔ་ཨིན་མས། ཏེ་ངན་ལྷད་ཀྱི་དབྱེ་བ་དྲུག་སྦེ་བརྟག་དཔྱད་འབད་དེ་ཡོདཔ་ད་དེ་ཡང་ནང་སྲིད་དང་ངན་ལྷད་བརྗེ་སོར་ལྐོག་ཟ་དང་ཨརཝ་དེ་ལས་ཁྲིམས་བཟོ་དང་འབྲེལ་བ་ཡོད་པའི་ངན་ལྷད་ཚུ་བལྟ་སྟེ་ཡོདཔ་སྦེ་བཀོད་ནུག། མི་མང་ལས་སྡེ་དང་བཀོད་ཁྱབ་ངན་ལྷད་འདི་བཀོད་ཁྱབ་དང་མི་མང་འགོ་དཔོན་ཚུ་གིས་ཁོང་ར་དང་ཡང་ན་བཟའ་ཚང་གི་ཁེ་ཕན་གྱི་དོན་ལུ་ངན་ལྷད་དང་ལྐོག་ཟ་འབད་མི་ཚུ་བལྟ་དོ་ཡོདཔ་ཨིན་མས། ཁྲིམས་བཟོ་ངན་ལྷད་ནང་ཁྲིམས་དོན་གྱི་གྲལ་མཐའ་བཅད་མི་ཚུ་དང་མ་དངུལ་དང་འབྲེལ་བའི་སྤྱོད་ལམ་ལོག་སྤྱོད་འབད་མི་ཚུ་བརྟག་ཞིབ་འབདཝ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྤྱི་ལོ་2023གྱི་ངན་ལྷད་ཀྱི་གནས་ཚད་འདི་སྤྱི་ལོ་2022ལས་འགྱུར་བཅོས་མེད་དེ་འབད་རུང་མི་མང་ལས་སྡེ་ནང་ངན་ལྷད་འདི་འཕྲོ་མཐུད་དེ་ར་ཡོདཔ་ཨིན་མས། དེ་དང་གཅིག་ཁར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་2023ལས་2024ཅན་མ་དང་འཁྲིལཝ་ད་རྩིས་ལོ་2023ལས་2024ལུ་ངན་ལྷད་ཀྱི་གནད་དོན་ནང་མི་ངོམ་138གྲལ་ཁར་གཏོགས་ཏེ་ཡོད་ས་ལས་མི་ངོམ་88གཞུང་གི་ལས་སྡེ་ནང་ལས་ཨིནམ་སྦེ་བཀོད་ནུག། ད་རུང་སྙན་ཞུ་དང་འཁྲིལ་བ་ཅིན་ཁྲིམས་དོན་གྱི་ཞབས་ཏོག་ཚུ་ནང་ངན་ལྷད་ཀྱི་ཉེན་ཁ་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་བཀོད་ཁྱབ་ཀྱི་ངན་ལྷད་དང་ཁྲིམས་བཟོའི་ངན་ལྷད་འདི་གྲུབ་འབྲས་ལེགས་ཤོམ་ཐོན་ཏེ་ཡོད་རུང་ཧེ་མའི་ལོ་ཚུ་ནང་ངན་ལྷད་ཀྱི་སྙན་ཞུ་ཡར་མར་འགྱོ་མི་ལུ་བརྟེན་ད་ལྟོ་ཡོད་པའི་ངན་ལྷད་བཀག་སྡོམ་གྱི་ཐབས་ལམ་ཚུ་སྒྲིང་སྒྲིང་བཟོ་དགོཔ་འདུག་ཟེར་ཨིན་མས། ཏེ་སྤྱིར་བཏང་གི་འབྲུག་གི་ངན་ལྷད་ཀྱི་གནས་ཚད་འདི་སྤྱི་ལོ་2023ལུ་གནས་རིམ་68ལས་ན་ཧིང་72ལུ་ཡར་སེང་འགྱོ་མི་དེ་གིས་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་ངན་ལྷད་མེད་པའི་རྒྱལ་ཁབ་18པའི་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་དང་སྣུམ་འཁོར་ཐུག་རྐྱེན་བྱུང་མི་གི་གྱངས་ཁ་དེ་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་སྡེ་གི་ཐོ་དང་འཁྲིལ་བ་ཅིན་ན་ཧིང་སྣུམ་འཁོར་ཐུག་རྐྱེན་1100ལྷགཔ་ཅིག་བྱུང་ཡོདཔ་ཨིནམ་ད་དེ་ཡང་སྤྱི་ལོ་2023དང་ཕྱདཔ་ད་55ལྷགཔ་ཅིག་གིས་ཡར་སེང་སོང་ནུག། ད་རུང་སྙན་ཞུ་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་བྱུང་མི་གཙོ་བོ་ར་སྣུམ་འཁོར་ཤོར་ཚུལ་ལས་བརྒལ་བཏང་མི་དང་ཆང་འཐུང་སྟེ་སྦེ་བཏང་མི་དེ་ལས་སྣུམ་འཁོར་ཚུ་དུས་ཚོད་ཁར་ལུ་ཉམས་བཅོས་མ་འབད་བར་བཞག་ནི་དེ་གིས་ཨིནམ་སྦེ་བཀོད་ནུག། སྤྱི་ལོ་2022ལུ་སྣུམ་འཁོར་ཐུག་རྐྱེན་780འབད་ས་ལས་སྤྱི་ལོ་2023ལུ་1062། དེ་བཟུམ་སྦེ་ན་ཧིང་འབད་བ་ཅིན་ཧ་ལམ་1120བྱུང་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྣུམ་འཁོར་ཐུག་རྐྱེན་གྱི་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་བྱུང་ཡོདཔ་ཨིནམ་ད་དེ་ཡང་སྤྱི་ལོ་2023ལུ་སྣུམ་འཁོར་ཐུག་རྐྱེན་200ལྷགཔ་ཅིག་འབད་ས་ལས་ན་ཧིང་300ལུ་ཡར་སེང་སོང་ཡོདཔ་ཨིན་མས། དེ་ལས་དེ་གི་འོག་ལས་ར་ཕུན་ཚོགས་གླིང་དང་སྤུ་ན་ཁ་ལུ་བྱུང་ཡོད་པའི་སྙན་ཞུ་འབད་ནུག། ཏེ་ཐོ་དང་འཁྲིལཝ་ད་ཧེ་མའི་ལོ་གཉིས་ཀྱི་ནང་འཁོད་ལུ་སྤྱིར་བཏང་གི་སྣུམ་འཁོར་ཐུག་རྐྱེན་མཐོ་ཤོས་ཅིག་སྣུམ་འཁོར་གཅིག་སྦེ་བྱུང་མི་དེ་ཨིན་མས། དེ་ཡང་སྤྱི་ལོ་2023ལུ་ཐུག་རྐྱེན་580ཐོན་ཡོད་རུང་ན་ཧིང་534ལུ་མར་ཕབ་སོང་ཡོདཔ་ཨིན་མས། དེ་དང་གཅིག་ཁར་སྣུམ་འཁོར་ཐུག་རྐྱེན་བྱུང་མི་སྣུམ་འཁོར་གཉིས་སྦེ་ཁ་ཐུག་རྐྱབ་མི་ཨིནམ་ད་དེ་ཡང་སྤྱི་ལོ་2023ལུ་སྣུམ་འཁོར་ཁ་ཐུག་རྐྱབ་མི་གི་སྙན་ཞུ་300ལྷགཔ་ཅིག་ཐོན་ས་ལས་ན་ཧིང་འབད་བའི་སྒང་ལས་400དེ་ཅིག་ལུ་ཡར་སེང་སོང་ནུག། དེ་བཟུམ་སྦེ་ཧེ་མའི་ལོ་གཉིས་ཀྱི་ནང་འཁོད་ལུ་སྣུམ་འཁོར་དང་མི་གི་བར་ན་ཁ་ཐུག་རྐྱབ་མི་དང་སྣུམ་འཁོར་བརྡུང་སྟེ་འགྱོ་འགྱོ་མི་གི་གྱངས་ཁ་མཐོ་ཤོས་གསུམ་པའི་ནང་ཚུད་དེ་ཡོདཔ་ཨིན་མས། ད་རུང་སྣུམ་འཁོར་ཐུག་རྐྱེན་བྱུང་སྟེ་མི་ལུ་ཤི་རྐྱེན་དང་རྨ་རྐྱེན་བྱུང་མི་དེ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་སྤྱི་ལོ་2023ལུ་མི་105དེ་ཅིག་ཤི་རྐྱེན་བྱུང་ཡོད་རུང་ན་ཧིང་ཤི་རྐྱེན་བྱུང་མི་90ལྷགཔ་ཅིག་ལུ་མར་ཕབ་སོང་ནུག། དེ་བཟུམ་སྦེ་རྨ་རྐྱེན་བྱུང་མི་དེ་ཡང་སྤྱི་ལོ་2023ལུ་མི་སྟོང་ཕྲག་ལྷགཔ་ཅིག་ཡོད་རུང་ན་ཧིང་600ལྷགཔ་ཅིག་ལུ་མར་ཕབ་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལས་མི་ལས་ཁུངས་ཀྱིས་ཁ་ཙ་Community for Skilled Labour ཟེར་མི་སྡེ་ནང་ལུ་རིག་རྩལ་གོ་སྐབས་ཟེར་མི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ཐབས་ཤེས་དེ་སྦེ་སྟོན་དགོ་མི་དེ་ཡང་འབྲུག་ལུ་ལཱ་འབད་མི་ཚུ་ལྕོགས་གྲུབ་ཡོདཔ་སྦེ་བཟོ་སྟེ་འཕེལ་འགྱུར་ཡར་དྲག་གཏང་ནི་ལུ་ཕན་ཐོགས་ཚུགས་ནིའི་དོན་ལུ་ཨིན་མས། ད་རུང་ཐབས་ཤེས་དེ་ལུ་བརྟེན་ཏེ་སྦེ་ལཱ་གི་གོ་སྐབས་མང་སུ་སྦེ་བཟོ་སྟེ་ཞབས་ཏོག་ཡར་དྲག་གཏང་ནི་རྩིས་རྐྱབ་ཨིན་མས། ལས་རིམ་འདི་སྒོ་འབྱེད་འབད་ས་ལུ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་དེ་ལས་ལྷན་ཁག་གི་འགོ་དཔོན་ཚུ་དང་ལས་རིམ་འདི་ནང་གི་འཐུས་མི་ཚུ་གིས་གྲལ་ཁར་གཏོགས་ནུག། ཏེ་ལས་རིམ་འདི་ནང་བཟོ་རིག་དང་འཕྲུལ་རིག་གི་སྦྱོང་བརྡར་ནང་ལས་མཐར་འཁྱོལ་མི་ན་གཞོན་ཚུ་དང་སློབ་སྦྱོང་ལེགས་ཤོམ་སྦེ་མ་ཐོབ་མི་ཚུ་ལུ་ཁྱད་རིག་གི་ལག་ཁྱེར་དང་སྦྱོང་བརྡར་གྱི་གོ་སྐབས་ཚུ་བྱིན་ནི་ཨིན་མས། དེ་བཟུམ་སྦེ་ལཱ་གཡོག་མ་ཐོབ་པའི་དཀའ་ངལ་སེལ་ནི་གི་དོན་ལས་དམིགས་བསལ་གྱིས་ན་གཞོན་ལག་རྩལ་ཡོད་མི་ཚུ་ལུ་གཡོག་ཐོབ་ཚུགས་པའི་གོ་སྐབས་བཟོ་ནི་ཨིན་མས། དེ་སྦེ་ཐབས་ལམ་སྟོན་མི་དེ་གིས་འབྲུག་ལུ་ལས་མི་ཚུ་ཕྱིའི་རྒྱལ་ཁབ་ལུ་རེ་མ་དགོ་པར་རང་གིས་ར་འབད་ཚུགསཔ་སྦེ་བཟོ་ནི་རྩིས་རྐྱབ་དོ་ཡོདཔ་སྦེ་བཤད་ཅི། ཏེ་སྔོན་མ་དཔྱེ་སྦེ་ཞུ་བ་ཅིན་ཁ་རི་པན་ཌི་ལས་ཚང་འོང་མི་ཟེརཝ་ད་ལུ་ཏེ་གནམ་མེད་ས་མེད་མིང་གཏམ་ཏེ་ཅན་ཅིག་སྦེ་སྡོད་ནུག་ལགས། ཚར་ག་ཚོད་སྦེ་གི་གྲངས་སུ་ཨིན་པས། ཏེ་སྐབས་ཅིག་ལས་ཏེ་མིང་གཏམ་འདི་ག་ཏེ་མེདཔ་སྦེ་འགྱོ་སྦེ་སྦེ་ད་མིང་གཏམ་འདི་ཏེ་ལོག་སྟེ་གཞི་བཙུགས་འབདཝ་ད་ལཱ་ཁག་འདི་ལཱ་ཁག་འདུག་ལགས། ཨིན་དེ་གིས་སྦེ་འབད་ཟེར་རུང་ཏེ་ང་བཅས་ཀྱིས་ཏེ་རྒྱབ་ཁར་བཅུག་མ་བཞག་པར་ད་འདི་ག་ཅི་གི་ཐད་ཁར་ལས་འབད་རུང་ཏེ་ང་བཅས་འབྲུག་ནང་ཐོག་ལས་ར་འབད་ཚུགསཔ་སྦེ་བཟོ་ནི་གི་ཏེ་དམིགས་གཏད་ཨིན་ལགས། ལས་རིམ་འདི་བརྒྱུད་དེ་མི་ཚུ་ཧེ་མ་ལས་ལག་རྩལ་གྱི་ལཱ་འབད་དེ་ཉམས་མྱོང་ཚུ་ཡོད་རུང་ངོ་སྦྱོར་གྱི་ལག་ཁྱེར་མེདཔ་ལས་དེ་ཚུ་ལུ་སྦྱོང་བརྡར་ཁ་སྐོང་བྱིན་ཏེ་ལག་ཁྱེར་ཐོབ་སྦེ་བཟོ་ནི་ཨིན་མས། ལགས། གཙོ་བོ་ར་ང་བཅས་ཀྱི་ད་སི་ཀིལ་ཝར་ཀར་ང་བཅས་ནཱ་འབྲུག་རྒྱལ་ཁབ་ནང་འདི་ལེ་ཤ་འདུག་པ་ལགས། ད་ཨ་ནི་འབད་ནི་འདི་གིས་ཁོང་གིས་གདོང་ཁར་འཐོན་ཏེ་སྦེ་ང་བཅས་ད་ལཱ་ཨ་ནི་སྦེ་འབད་ནི་ཟེར་མི་ཅིག་ཏེ་འོང་མི་ཅིག་ཡང་མེད་ནི་འདི་གིས་ད་ང་བཅས་མི་ངོམ་ 30 40 ཅིག་ཁར་བསྡོམས་ཞིན་ན་ད་ཨ་ནཱ་ལས་ད་ཀོ་མི་ཊི་ཅིག་ཕོརམ་འབད་དེ་གིས་སྦེ་ད་ཨ་ནི་བཟུམ་སྦེ་ང་བཅས་ལཱ་གཡོག་ལྷན་ཁག་ལུ་ཏེ་བཅར་བ་ཅིན་འདི་ད་ཨ་ནཱ་གི་གཞན་མི་མ་འོངས་པ་གི་ཨ་ནི་ད་རིག་རྩལ་ཡོད་མི་འདི་ལག་རྩལ་ཡོད་མི་འདི་ཚུ་ཡང་ཏེ་ང་བཅས་ཨ་ནཱ་ལས་སྦེ་འཐུ་ཚུགས་ནི་མས་མནོ་སྟེ་ད་ང་དམིགས་ཡུལ་འདི་གུ་བསྐྱེད་དེ་གིས་སྦེ་ང་བཅས་གཞི་བཙུགས་འབད་ཡི་ཟེར་ཞུ་དོ་ལགས། ལ་ལུ་ TTI ཀམ་པི་ལིཊ་རྐྱབ་འོང་ཏེ་ལཱ་མེད་པར་སྡོད། ལ་ལུ་ཊེག་སི་བཏང་སྡོད་མས། ལ་ལུ་བར་བར་ཤོབ་ནང་ཅ་བཏོག་སྡོད་མས། ཏེ་ད་རིས་ཨ་ནི་བཟུམ་གོ་སྐབས་ཐོབ་ད་ལུ་ག་ཅི་བསམ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཆ་རོགས་ཚུ་ཡང་མེད། ཡང་རྒྱབ་ལས་ཕར་ཏེ་པུཤ་ཨཔ་འབད་མི་ད་ཨ་ནི་ཚུ་ག་ཡང་མེད་སྦེ་སྦེ་ཏེ་ང་ཡང་མ་པ་ལཱ་ཁག་ཅིག་རྐྱབ་ཅི་ལགས། ཏེ་ད་རིས་ནངས་པ་འབདཝ་ད་ཏེ་ C4SW ཏེ་ལཱ་གཡོག་ལྷན་ཁག་ལས་བྱིན་གནང་ནི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ལས་རིམ་འདི་གིས་ཞི་བདེ་དང་རྩོད་རྙོག་སེལ་ནི་དེ་ལས་སྦྱོང་བརྡར་དང་སྤུས་ཚད་ཚུ་གཙོ་བོ་སྟོན་དོ་ཡོདཔ་མས། དེ་དང་གཅིག་ཁར་རྫོང་ཁག་ག་ར་ནང་ལས་རིམ་འདི་གི་ལུང་ཕྱོགས་ཀྱི་འགོ་འདྲེན་པ་ 22 ཡོདཔ་ད་ཁོང་ཆ་ཁྱབ་ཀྱིས་ལག་རྩལ་གྱི་ལཱ་འབད་མི་ཚུ་ལུ་ལཱ་གཡོག་གི་གོ་སྐབས་འཚོལ་ནི་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཨིན་རུང་ལས་རིམ་འདི་གི་འཐུས་མི་ཚུ་གིས་སླབ་མིའི་ནང་ལས་རིམ་འདི་གྲུབ་འབྲས་ཅན་ཅིག་སྦེ་འགྱོ་དགོ་པ་ཅིན་མ་དངུལ་གྱི་རྒྱབ་སྐྱོར་ལངམ་སྦེ་དགོ་པས་ཟེར་ཨིན་མས། གོ་སྐབས་འདི་སྤྲོད་ད་གྲུབ་འབྲས་འདི་ང་བཅས་ཀྱིས་སྟོན་ར་སྟོན་འོང་ཟེར་མི་འདི་ཨིན་ལགས། ཏེ་གོ་སྐབས་ར་མ་སྤྲོདཔ་ལས་ཏེ་འབད་མི་ཚུ་རྐྱབ་མི་ཚུ་ཟེརཝ་ད་ང་བཅས་ན་གཞོན་འདི་ཚུ་ཏེ་བློ་ཕམ་འོང་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་གཞུང་གི་ཁ་ཐུག་ལས་དངུལ་གྱི་རྒྱབ་སྐྱོར་འདི་གང་དྲག་མཛད་དགོཔ་འདི་ཏེ་ཁག་ཆེཝ་སྦེ་ར་ཡར་སོ་ཡི་ཟེར་ཞུ་དོ་ལགས། ལག་རྩལ་ཡོད་མི་ཚུ་གིས་འཐུས་མི་སྦེ་འཛུལ་ནིའི་དོན་ལུ་ལས་རིམ་འདི་གི་ཡོངས་འབྲེལ་བརྒྱུད་དེ་ཞུ་ཡིག་བཙུགས་དགོ་ནི་ཨིན་མས། ཏེ་འཐུས་མི་ཚུ་གི་ཤུལ་ལས་གློག་མེ་དང་ཆུ་བཟོ་ནི་ལས་ལྷག་སྟེ་ལཱ་སོ་སོ་ཚུ་གི་སྦྱོང་བརྡར་ཡང་བྱིན་ནིའི་འཆར་གཞི་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་གི་ཏི་ཀི་ལི་འོང་གཡུས་ཚན་ནང་ལུ་ས་གཞི་འཛིན་སྐྱོང་གི་ལས་འགུལ་ཅིག་ཧེ་མའི་ཟླཝ་ནང་ལས་འགོ་བཙུགས་ནུག། དེ་གིས་སྦེ་སོ་ནམ་གྱི་ལཱ་འབད་མི་ཚུ་ལས་འགུལ་འདི་མཇུག་བསྡུ་བའི་སྒང་ལས་ཁོང་རའི་གི་ས་གཞི་ཚུ་ནང་ལུ་འཕྲུལ་གླང་ལག་ལེན་འཐབ་ཚུགས་ནི་ཨིནམ་ལས་སོ་ནམ་གྱི་ལཱ་འཇམ་ཏོག་ཏོ་སྦེ་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་ཧེ་མ་འབད་བ་ཅིན་ས་གཞི་ག་ར་ཆུང་ཀུ་དང་གད་པ་གུ་ལས་ཕར་ཡོདཔ་མ་ཚད་རྡོ་ལེ་ཤ་ཡོདཔ་ལས་འཕྲུལ་ཆས་ལག་ལེན་འཐབ་སྟེ་ཞིང་རྨོ་མི་ཚུགས་དོ་ཡོདཔ་ཨིན་མས། ལོ་ལྔའི་ཧེ་མ་ས་གནས་འདི་ཁར་ཞིང་ཆུའི་ལས་འགུལ་ཅིག་བཅོ་ཁ་རྐྱབ་ཚར་བའི་ཤུལ་ལུ་སོ་ནམ་པ་ཚུ་གིས་ལོག་སྟེ་ར་ལྕང་ལཱ་རྐྱབ་ནི་འགོ་བཙུགས་ནུག། ཏེ་ལོ་བཅུ་ཕྲག་གཅིག་ལྷགཔ་ཅིག་གི་རིང་ནོར་བུ་སྒང་དང་ལའི་ཤིང་རི་གཡུས་ཚན་གྱི་སོ་ནམ་པ་ཚུ་གིས་ཁོང་རའི་ཆུ་ཞིང་ཚུ་སྤང་བཞག་སྟེ་ཚལ་ལུ་བཙུགས་ཡོདཔ་ཨིན་མས། ཨིན་རུང་ད་རེས་ཞིང་ཆུ་ལངམ་སྦེ་ཡོད་པའི་གུ་ས་གཞི་འཛིན་སྐྱོང་གི་ལས་འགུལ་འདི་འགོ་འདྲེན་འཐབ་དོ་ཡོདཔ་ལས་སོ་ནམ་གྱི་ཐོན་ཤུགས་ལེགས་ཤོམ་སྦེ་འགྱོ་བའི་རེ་བ་བསྐྱེད་དེ་འདུག། ཧེ་མ་ང་བཅས་ཚུ་ལུ་ལས་མི་མ་ལང་པའི་དཀའ་ངལ་ཐོན་ཡོདཔ་མ་ཚད་ཆུ་ཞིང་ཡང་དེ་ཅིག་ར་མེད། ཨིན་རུང་ས་གཞི་འཛིན་སྐྱོང་གི་ལས་འགུལ་འདི་གིས་ང་བཅས་ཀྱི་ཆུ་ཞིང་ཚུ་རྒྱ་སྐྱེད་འབད་དོ། ད་ལས་ཕར་འཕྲུལ་གླང་ལག་ལེན་འཐབ་ཚུགས་པའི་རེ་བ་ཡོད། སོ་ནམ་འཕེལ་བ་མ་ཚད་ནི་ཨ་ཏིན་ཐེན། ད་རེས་ང་བཅས་ཚུ་སེམས་དགའ་སྟེ་ཡོད། ཤུལ་ལས་ཐོན་ཤུགས་ལོ་ལྟབ་གསུམ་ལྟབ་ཀྱིས་ཡར་སེང་འབད་ཚུགས་ནི་ཨིན་མས། ཏེ་གཞུང་གི་རྒྱབ་སྐྱོར་ལས་བརྟེན་ས་གཞི་ཚུ་ནང་ལཱ་འབད་དགོ་བདེ་ཏོག་ཏོ་སྦེ་བཟོ་གནང་ཡི། ང་བཅས་ཀྱིས་འཕྲུལ་གླང་ལག་ལེན་འཐབ་ཚུགས་ནི་ཨིནམ་ལས་ལཱ་འབད་ནི་འཇམ་ཏོག་ཏོ་འགྱོ་ནི་མས། ད་རེས་ས་བརྐོ་མི་འཕྲུལ་ཆས་གཉིས་ཀྱིས་གད་པ་འདི་ཚུ་དེད་དེ་ས་གཞི་སྙོམས་ཏོག་ཏོ་བཟོ་བའི་སྒང་ར་ཡོདཔ་ད་ད་ལྟོ་ཚུན་ཚོད་ས་གཞི་ཨེ་ཀར་ 10 དེ་ཅིག་ལཱ་འབད་ཆོགཔ་སྦེ་བཟོ་ཚར་ཏེ་འདུག། ང་བཅས་ཚུ་གནམ་མེད་ས་མེད་སྐལ་བ་བཟང་ནུག། གཞུང་གིས་ལས་འགུལ་འདི་གི་དོན་ལུ་འགྲོ་སོང་ལེ་ཤ་བཏང་ཡོད་མི་འདི་ ང་བཅས་ཀྱིས་ཆུ་མཛོད་མེདཔ་ཅིག་འབད་འོང་། ཏེ་ང་བཅས་ཚུ་ཁྱིམ་ཡང་ནཱ་ར་རྐྱབ་སྟེ་ལཱ་འབད་སྡོད་ནི་མནོ་བསམ་བཏང་དོ། ང་བཅས་ཀྱིས་ཧེ་མ་ར་སྒེར་རྩྭ་བཙུགས་དེ་ལས་ལྕང་ལཱ་རྐྱབ་སྟེ་ལོ་གཅིག་ནང་ཐོན་ཤུགས་ཚར་གཉིས་འདུག་ཨིན། ཏེ་ང་བཅས་ཀྱིས་ལྕང་ལཱ་རྐྱབ་སྟེ་ཆུམ་རང་གིས་རང་ལངམ་སྦེ་བཟོ་སྟེ་ནང་འདྲེན་འབད་བའི་ཆུམ་ལུ་རེ་མ་དགོ་པའི་རེ་ཆེ་ཨིན། ལས་འགུལ་འདི་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་གཉིས་དང་འབུམ་བདུན་དེ་ཅིག་གནས་ནི་ཨིནམ་ད་འདི་གི་མ་དངུལ་རྒྱབ་སྐྱོར་འདི་ཚོང་དོན་སོ་ནམ་དང་འཚོ་ཐབས་ཡར་སེང་ལས་རིམ་དང་རྫོང་ཁག་བདག་སྐྱོང་གིས་འབདཝ་ཨིན་མས། ཏེ་ལས་འགུལ་འདི་གིས་ནོར་བུ་སྒང་རིན་ཆེན་ཟོར་སྤྱི་འོག་ནང་ཡོད་པའི་གཡུས་ཚན་གཉིས་བསྡོམས་ཁྱིམ་གུང་པ་30གི་ས་གཞི་ཨེ་ཀར་40དེ་ཅིག་ནང་འཕྲུལ་གླང་ལག་ལེན་འཐབ་ཚུགསཔ་སྦེ་བཟོ་ནི་ཨིན་མས། ལས་འགུལ་འདི་ཡང་སོ་ནམ་གྱི་ཐོན་ཤུགས་ཡར་དྲག་བཏང་སྟེ་རང་ས་གནས་དང་གཅིག་ཁར་བཙོང་ནི་ལངམ་སྦེ་བཟོ་ཞིནམ་ལས་སོ་ནམ་གྱི་ལཱ་འབད་མི་ཚུ་གི་འཚོ་བའི་གནས་སྟངས་ཡར་དྲག་འགྱོ་བའི་དམིགས་ཡུལ་བསྐྱེད་དེ་འགོ་འདྲེན་འཐབ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀརྨ་པདྨ་དབྱངས་སྐྱིད་ཀྱིས་བསྡུ་ལེན་འབདཝ་ཨིན། གཞལམ་སྒང་དཔོན་འབངས་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་གནམ་དགུན་གྱི་མ་ནཱས་དུས་སྟོན་ལས་རིམ་ནང་མི་600ལྷགཔ་ཅིག་འོང་ནུག། དུས་སྟོན་ལས་རིམ་འདི་ཡང་མི་དབང་མངའ་ཞབས་མཆོག་ལུ་ཡུདཔ་ཐེངས་བཟུམ་ཅིག་སྦེ་འགོ་འདྲེན་འཐབ་ཡོདཔ་ད་དེ་ཁར་ལུ་རྫོང་ཁག་འདི་གི་སྤྱི་འོག་ཁལ་གཅིག་ལས་མི་ཚུ་གིས་རང་ལུགས་ཀྱི་ཐོན་སྐྱེད་དང་བཞེས་སྒོ་གི་རིགས་ཚུ་གསལ་སྟོན་འབད་ནུག། ཏེ་ལས་རིམ་འདི་ཡང་ད་རེས་མཇུག་བསྡུ་ཡོདཔ་ཨིན་མས། ཉིནམ་གཉིས་ཀྱི་དུས་སྟོན་ལས་རིམ་ནང་ལུང་ཕྱོགས་འདི་ནང་ཡོད་པའི་རང་ལུགས་ཀྱི་ལུགས་སྲོལ་བཞེས་སྒོའི་རིགས་མ་འདྲཝ་ཚུ་དང་ནགས་ཚལ་གྱི་ཐོན་སྐྱེད་དེ་ལས་ལག་བཟོ་ཚུ་གསལ་སྟོན་འབད་ནུག། ད་རུང་དུས་སྟོན་གྱི་སྐབས་པ་ཤི་གིས་བཟོ་ཡོད་མི་གྲུ་བཏང་ནི་དང་ཇ་དང་བྱིའུ་ཅུང་བལྟ་ནི་དེ་ལས་ལམ་འགྲུལ་འབད་ནིའི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ལས་རིམ་འདི་མི་སྡེ་ནང་དཔལ་འབྱོར་གོང་འཕེལ་དང་ལུང་ཕྱོགས་ཀྱི་ལྟ་བཤལ་ཡར་དྲག་བཏང་ནིའི་དོན་ལུ་གཞལམ་སྒང་རྫོང་ཁག་དང་དྲུང་ཁག་བདག་སྐྱོང་གིས་འགོ་འདྲེན་འཐབ་ཡོདཔ་ཨིན་མས། ཁེངས་མི་ནང་ལུ་ཨ་ནེམ་ཅིག་ཐོབ་སྟེ་ཡོད་མི་མས་ཟེར། བཞེས་སྒོ་ཟེར་མི་འདི་ཨ་ནི་བཟུམ་ཅིག་འདུག། གཞན་དང་མ་འདྲཝ་ཨ་ནེམ་ཅིག་འདུག། ཨ་ནི་འདི་ཚུ་གིས་ད་ཁོང་ཚུ་གི་ཤུལ་ལས་ད་མ་འོངས་པ་ནང་ལུ་ལྟ་བཤལ་འབད་རུང་འདྲ་བས། གཞན་མི་གི་འབྲུག་ནང་འཁོད་ཀྱི་མི་འདི་ཚུ་འབད་རུང་འདྲ་བས། ད་ཨ་ནི་འདི་ཚུ་ཁེ་ཕན་འདུག་པ་ལགས། ཨ་ནི་འབད་ནི་གིས་ད་ངམ་ངམ་ཤུགས་ཀྱིས་མི་འདི་གི་དཔལ་འབྱོར་གོང་འཕེལ་བཏང་ཚུགས་ནི་མིན་འདུག། འདི་གིས་ད་འདི་བཟུམ་མའི་གི་ལས་རིམ་འགོ་འདྲེན་འཐབ་མི་ཅིག་ཨ་ནི་ལགས། ཕན་པ་ཡང་གནམ་མེད་ས་མེད་རྒྱ་ཆེཝ་སྦེ་ར་ང་བཅས་ར་དེ་སྦེ་ར་བརྩི་འདུག་ལགས། དུས་སྟོན་འདི་ནང་པ་ཤི་ལས་བཟོ་ཡོད་པའི་ཐོན་སྐྱེད་ཚུ་བཙོང་སའི་ཚོང་ཁང་བཙུགས་མི་པདྨ་རྡོ་རྗེ་གིས་སླབ་མི་ནང་ལས་རིམ་འདི་ལས་བརྟེན་ཁོང་ཆ་ཁྱབ་ལུ་ནང་འཁོད་ཀྱི་ཐོན་སྐྱེད་ཚུ་གསལ་སྟོན་འབད་ནིའི་གོ་སྐབས་ཐོབ་ཅི་ཟེར་ཨིན་མས། ད་ཧེ་མ་འབད་བ་ཅིན་འདི་ང་བཅས་འདི་བཟུམ་འདི་མ་པ་བཟོ་ནི་འདི་བཟོ་ནུག་ལགས། རེ་རེ་གཉིས་གཉིས་ཀྱིས་འདི་ལགས། དེ་འབདཝ་ད་ལུ་དེ་སྦེ་འདི་བཟུམ་སྦེ་གི་ད་འགྲེམས་སྟོན་ལུ་ཨ་ནི་འདི་ཚུ་ཕེསི་ཊི་ཝལ་ལུ་ཡང་ང་བཅས་ཀྱིས་ད་འགྲེམས་སྟོན་འདི་ཨ་ནི་འདི་ཚུ་མེད་པ་ཅིན་འདི་ང་བཅས་ཀྱིས་ཕར་དང་ཚུར་སྟོན་ནི་གི་ཅིག་ཨ་ནི་མིན་འདུག་པ་ལགས། ན་གཞོན་འདི་ཚུ་ལུ་གིས་དེ་ག་ནི་ཡང་མི་ཤེས་པས་ལགས། དེ་འབདཝ་ད་ལུ་ད་འགྲེམས་སྟོན་འབདཝ་ད་ལུ་འདི་ང་བཅས་ད་དེ་འབད་བ་ཅིན་ད་ལྟོ་པན་སྦང་ནང་ད་མ་ནཱས་ཕེསི་ཊི་ཝལ་ལགས། ཨ་ནི་བཟུམ་ནང་འགྲེམས་སྟོན་ནང་འབདཝ་ད་འདི་ང་བཅས་ག་ར་གིས་མཐོང་ཚུགས་པས་ལགས། མཐའ་ཟུར་གྱི་གཡུས་ཁ་ལས་ཐོན་མི་དཔེ་འབད་བ་ཅིན་ད་ནཱ་གཡུས་ཁ་གི་ཀེ་བ་དེ་ལས་གཡུས་ཁ་གི་ནང་ལས་ཐོན་གྱི་འདི་དེ་ལས་ནཱ་པགས་ཤིང་གི་ཤུ་དེ་ལས་ག་ར་འདི་བཟུམ་ཐོན་གྱི་འདི་ཚུ་ཀེ་བ་དེ་ལས་ལ་ཕུག་ཨ་ནི་བཟུམ་ས་ག་ག་ར་ཐོན་གྱི་འདི་ཚུ་ནང་ལས་ཐོན་མི་འདི་ཚུ་ནཱ་ང་བཅས་ཀྱིས་ནཱ་འགྲེམས་སྟོན་འདི་ནང་འབག་འོང་འབདཝ་ད་གནམ་མེད་ས་མེད་ང་བཅས་ཁ་རྗེ་བཟང་ཤོས་ཅིག་ཨིན་པས་ཟེར་ཞུ་ནི་ལགས། དུས་སྟོན་ལས་རིམ་དང་འབྲེལ་པན་སྦང་ལུ་ལྟ་བཤལ་མང་སུ་སྦེ་འོང་སའི་ས་གོ་ཆུ་གཉིས་འབབ་དོ་ཡོད་མི་ཊུའིན་ཝ་ཊར་ཕོལ་ཟེར་མི་ས་གོ་ནང་མཐུན་རྐྱེན་གསརཔ་ཚུ་ཡང་བཙུགས་ཡོདཔ་ཨིན་མས། ང་བཅས་ཀྱི་ཊུའིན་ཝ་ཊར་ཕོལ་ཟེར་མི་འདི་ང་བཅས་ཀྱིས་ད་ཧེ་མ་འབད་བ་ཅིན་ད་ཕར་གྱི་མཐུན་རྐྱེན་ག་ནི་ཡང་མ་བཟོ་བར་འདུག་ཟེར་ཞུ་ནི་ལགས། ད་ང་བཅས་ཀྱིས་ཕར་མཐུན་རྐྱེན་ཡང་མངམ་བཟོ། དེ་ལས་ང་བཅས་ཀྱི་པན་སྦང་གི་འབད་བ་ཅིན་ད་ལྟ་བཤལ་གྱི་ས་གོ་ངོ་མ་ཅིག་ཕར་ཊུའིན་ཝ་ཊར་ཕོལ་འདི་ཨིན་ཟེར་ཞུ་ནི་ལགས། ཏེ་གཙོ་རིམ་དང་པ་ནང་ང་བཅས་ཀྱིས་ད་ཕར་མི་འདི་ཚུ་ཡར་མར་འགྱོཝ་ད་ཏེ་པར་བཏབ་ནི་གི་ས་གོ་ཏེ་ཨ་ནི་བཟུམ་སྦེ་འདི་ཚུ་ད་ལྟོ་གཞི་བཙུགས་འདི་ཅིག་དང་ཅིག་འབད་ཡི་ཟེར་ཞུ་ནི་ལགས། ལས་རིམ་འདི་གི་དོན་ལུ་གཞལམ་སྒང་རྫོང་ཁག་དང་དྲུང་ཁག་བདག་སྐྱོང་ལུ་གཞུང་གིས་མ་དངུལ་རྒྱབ་སྐྱོར་འབད་ཡོདཔ་ཨིན་མས། ཏེ་པན་སྦང་འདི་རྒྱལ་གཞུང་མ་ནཱས་རྒྱལ་ཡོངས་གླིང་ག་གི་ས་ཁོངས་ནང་ཚུདཔ་ཨིནམ་ད་འདི་ཁར་འཛམ་གླིང་ནང་རབས་ཆད་ནིའི་ཉེན་ཁ་ཡོད་པའི་རི་དྭགས་སེམས་ཅན་དང་བྱ་ཡི་རིགས་དེ་ལས་ཤིང་རྣམ་པ་སྣ་ཚོགས་ཚུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཊིག་ཊོག་ནང་ལུ་ཨ་ཇོ་བཀྲ་ཤིས་ཟེར་མི་ཅིག་གིས་Say No to Divorce ཟེར་ཁ་བྱལ་འགྱོ་བའི་གི་སྟབས་མ་བདེཝ་ཚུ་གི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དམིགས་ཡུལ་བསྐྱེད་དོ་ཡོདཔ་ཨིན་མས། ཁོ་གིས་རྒྱལ་ཁབ་ནང་འཁོད་ལུ་བདུན་ཕྲག་གསུམ་གྱི་རིང་ལྟ་སྐོར་འགྱོ་བའི་ཤུལ་ལས་གཟའ་སྤེན་པའི་ཚེ་མགར་ས་ལུ་སྦེ་མཇུག་བསྡུ་ནུག། ཏེ་བཀྲ་ཤིས་ཀྱིས་ཁོ་རའི་གི་ཉམས་མྱོང་དང་ཁ་བྱལ་འགྱོ་མི་གི་དཀའ་ངལ་འདི་སེལ་ཚུགས་པའི་གི་རེ་བ་ལུ་ཊིག་ཊོག་དང་མི་ཚུ་དང་ཕྱད་དེ་ཁ་བྱལ་འགྱོ་བའི་སྐབས་ལུ་དམིགས་བསལ་གྱིས་ཨ་ལུ་ཚུ་ལུ་སྟབས་མ་བདེཝ་བྱུང་དོ་ཡོད་པའི་སྐོར་ལས་གོ་བརྡ་སྤེལ་དོ་ཡོདཔ་ཨིན་མས། Say no to divorce. དབང་འདུས་ཕོ་བྲང་ལས་སྐྱེས་ལོ་40ལང་མི་བཀྲ་ཤིས་དོན་གྲུབ་འདི་ཁོ་རའི་ཨམ་སྲུ་ཚེ་རིང་དཔལ་སྒྲོན་དང་གཅིག་ཁར་གཉེན་རྐྱབ་སྟེ་བར་ན་བུ་གཞི་བཞི་ཚུད་ཡོདཔ་ཨིན་མས། ཏེ་ལོ་ལྡབ་གཅིག་གི་ཧེ་མ་བཀྲ་ཤིས་ཁོ་ར་ཆང་དང་སྨྱོ་རྫས་སྤྱོད་མི་ལུ་བརྟེན་ ཁྲིམས་སྲུང་གི་ཚར་ལེ་ཤ་ཅིག་ར་བཟུང་ཡོད་རུང་ད་རེས་ཁོ་གིས་ཁོ་རའི་བཟའ་ཚང་གི་མཐའ་དོན་ལུ་དང་ཆང་བཞག་ནི་གི་དོན་ལས་མི་ཚེ་བསྒྱུར་བཅོས་འབད་ནི་སྦེ་ཐག་བཅད་ནུག། ལཱསཊ་ཡར་ཨ་ནི་བཟུམ་ཁོའི་ཆང་འདི་ལོག་སྦེ་ཤོར་སྦེ་དེ་ལས་ཨ་ནཱ་ཁོ་ར་ཇེལ་ནང་འཛུལ་ཨ་ནི་སྦེ་འགྱོ་ཡི་ལགས། ཆང་གི་ཐད་སྦེ་དེ་ལས་ཌིས་ཊེམ་ཡང་ད་རུང་རྐྱེན་ཅིག་ཕོག་ནི་ཨིན་པས། ད་བཟའ་ཚང་ལུ་ད་མ་ཌའི་བོརསི་འགྱོ་ནི་ཨིན་པས། ཨམ་སྲུ་དང་གཅིག་ཁར་སྦེ་ད་མ་སྡོད་ཐལ་ནི་ཨིན་པས་ཟེར་མནོ་བསམ་བཏང་སྦེ་ཁོ་ར་འབད་རུང་ཡང་དེ་ལས་ཆང་འདི་ལོག་ཤོར་ནི་གི་ཅེན་སེསི་འབད་མས་ཟེར་ཁོ་གིས་ང་ལུ་ཌིསི་ཀཱས་འབད་དེ་འབད་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཇར་ནི་འདི་འགོ་བཙུགས་པ་ཅིན་say no to divorce ཟེར་སླབ་སྦེ་ཏེ་ཁོ་གིས་ཊིཀ་ཊོཀ་ནང་འགོ་བཙུགས་མི་ནི་འདི་ངོ་མ་འདི་ར་ཨ་ནི། ཏེ་བཀྲ་ཤིས་ཀྱིས་རྒྱལ་ཁབ་ནང་འཁོད་ལུ་ལྟ་སྐོར་འགྱོ་མི་འདི་ཡང་ཁོ་ར་ཆང་དང་སྨྱོ་རྫས་ཤོར་ནི་ལས་བཀག་ནི་གི་དོན་ལུ་ཐབས་ལམ་ཅིག་ཨིན་མས། འདི་ལུ་ཁོ་རའི་ཨམ་སྲུ་གིས་ཡང་རྒྱབ་སྐྱོར་འབད་དེ་ཁོ་གིས་དུས་ཅི་སྤྱི་ཟླ་2པའི་ནང་སྤ་རོ་ལས་ཧཱ་ཚུན་ཁ་བྱལ་འགྱོ་མི་གིས་ཨ་ལུ་དང་བཟའ་ཚང་ཚུ་ལུ་གནོད་པ་བྱུང་དོ་ཡོད་པའི་སྐོར་ལས་གོ་བརྡ་སྤེལ་ཏེ་འགྱོ་ནུག། ཉིན་རྒྱབ་སྦེ་སྦེ་སྦེ་གཅིག་ཁར་ཡོད། ཏེ་ཨ་ལུ་ཡང་བར་ན་ཚུད་ཚར་བ་ཅིག་དེ་ལས་སྟབས་མ་བདེཝ་འདི་ལེ་ཤ་ཐོན་མས། ད་ལགས་ཉིན་རྒྱབ་ཚར་བའི་སྒང་ལས་ཏེ་ག་ཅི་བཟུམ་ཨིན་ཏེ་འབད་རུང་སྟབས་མ་བདེཝ་ཚུ་ཁོ་ར་བསྟུན་གྲོས་རྐྱབ་བློ་སླབ་སྟེ་ཕམ་སྤུན་ཆ་ཚུ་བར་ན་བཙུགས་ཏེ་ཤེས་མི་ཚུ་ལས་ཉན་ཏེ་ཕར་ཚུར་སྨོ་ལགས་ག་ཅི་བཟུམ་མའི་འདུག་ཀའུན་སི་ལིང་འདུག་ག་ཅི་འདུག་ཨ་ནཱ་ལས་སྦེ་ཨེཌ་ཝའིསི་ཚུ་སིཀ་སྦེ་སྦེ་སྦེ་ཏེ་པོརོབ་ལེམ་འདི་སོལབ་རྐྱབ་ནི་མ་གཏོགས་ཏེ་ཨ་ནི་ཁ་བྱལ་ནི་མི་འོང་པས་ཟེར་ཨ་ནི་གི་དོན་ལུ་སྦེ་ཨིན་ལགས། ད་རུང་བཀྲ་ཤིས་ཀྱིས་ཁ་མ་བྱལ་ཟེར་གོ་བརྡ་སྤེལ་མི་འདི་ཡང་ཁོ་རའི་ཨམ་སྲུ་ཚེ་རིང་དཔལ་སྒྲོན་གྱིས་མོ་རའི་ཊིཀ་ཊོཀ་ནང་ལས་བརྩེ་བ་དང་མཐུན་ལམ་དེ་ལས་བཟའ་ཚང་ཟེར་མི་ལས་རིམ་འདི་ལུ་སེམས་ཤུགས་ཐོབ་ཡོདཔ་ཨིན་མས། ཏེ་མོ་གིས་ཨ་ལུ་ཚུ་ལུ་མོ་རའི་ཉམས་མྱོང་བྱུང་མི་དང་འཁྲིལ་ཏེ་གཉེན་དང་གྲོགས་ཀྱི་བར་ན་མཐུན་ལམ་ལེགས་ཤོམ་སྦེ་བཞག་དགོ་པའི་སྐོར་ལས་གོ་བརྡ་སྤེལ་དོ་ཡོདཔ་སྦེ་བཤད་ཅི། ཏེ་ང་གིས་ད་ལབ་རི་ལེ་ཤཱན་ཤིཔ་ཕེ་མི་ལི་འདི་ཧོ་སི་ཊིང་འབད་འབདཝ་2་ཡརསི་དེམ་ཅིག་ཡར་སོ་ཡི་ལགས་ཊིཀ་ཊོཀ་ནང་སྦེ། ད་ཧེ་མ་ར་སྨོ་ལགས་ལའིཕ་ནང་ཨ་ནི་བཟུམ་སི་ཊོ་རི་མེད་མི་འདི་ག་ཡང་མིན་འདུག་པ་ལགས། ཏེ་ང་གིས་ཐད་ཁར་ཧེ་རུ་འབད་རུང་ཡང་གནས་སྟངས་ཨ་ནི་བཟུམ་ལས་འགྱོ་ནི་འདི་གིས་ལགས། ཏེ་ཧེ་མ་ར་སི་ཊུ་ཌེནཊ་སྦེ་སྡོདཔ་ད་དེ་ལས་སྨོ་ལགས་ཨ་ནི་བཟུམ་སྦེ་བིག་ཊིམ་རེཔ་གི་བིག་ཊིམ་ཡང་འགྱོ། དེ་ལས་རི་ལེ་ཤཱན་ནང་འཛུལ་ཏེ་འབད་རུང་ཡང་དེ་ལས་སིང་གལ་མ་དར་སྦེ་ཨེགསི་པི་རི་ཡེནསི་འབད་དེ་ལས་ཌའི་བོརསི་ཐོན། བཀྲ་ཤིས་ཀྱིས་རྒྱལ་ཁབ་ནང་འཁོད་ལུ་གོ་བརྡ་སྤེལ་ཏེ་འགྱོ་བའི་སྐབས་མི་ཚུ་གིས་རྒྱབ་སྐྱོར་འབད་ཡོདཔ་ཨིན་མས། ང་བཅས་ར་དམ་པའི་ཆོས་ཀྱི་ཁ་ཐུག་ལས་འབད་རུང་ཐ་དམ་ཚིག་ཉམས་མི་གི་རྟགས་ཅིག་ཨིན། ཏེ་དེ་ཡང་མི་བཏུབ་ཟེར་ཞུ་ནི། ཏེ་ལྷག་པར་དུ་ག་ཅི་ལུ་མནོ་བསམ་བཏང་དགོ་པས་ཟེར་བ་ཅིན་ང་བཅས་ར་རང་གི་བུ་གཞི་བར་ན་བཀོ་ཚུགས་པས་མས། བུ་གཞི་བར་ན་བཀོ་ཚུགས་པའི་སྒང་ལས་བུ་གཞི་འཁོར་བ་མ་འཁྱམས་ནི་གི་དོན་ལུ་ཏེ་ཕོ་སྐྱེས་ཀྱིས་འབད་རུང་ཨམ་སྲུ་ལུ་ཐ་དམ་ཚིག་བསྟེན་བཞུགས་ནི་འདི་གནམ་མེད་ས་མེད་གལ་ཆེ་དྲགས། ཨམ་སྲུ་གིས་འབད་རུང་ཕོ་སྐྱེས་ལུ་ཐ་དམ་ཚིག་བསྟེན་བཞུགས་ནི་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ཟེར་ཞུ་ནི། ཏེ་བཀྲ་ཤིས་ཀྱིས་དེ་སྦེ་འབད་དགོ་མི་འདི་ཡང་ཁོ་ར་རྐྱངམ་གཅིག་གི་དོན་ལུ་མེན་པར་མི་ཚུ་གི་ཧོངས་ལས་ངོས་ལེན་དང་གཞུང་དང་ལས་སྡེ་ཚུ་གི་ཧོངས་ལས་འབད་རུང་དེ་བཟུམ་གྱི་མི་སྡེ་ལུ་ཕན་ཐོགས་པའི་རྒྱབ་སྐྱོར་འབད་དགོཔ་ཁག་ཆེ་བའི་དྲན་གསོ་འབད་དོ་ཡོདཔ་ཨིན་པས། སྐལ་བཟང་ཆོས་འཕེལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། དུས་ཅི་གི་རྒྱལ་ཡོངས་ལག་རྩེད་ཝོ་ལི་བོལ་གྱི་འགྲན་བསྡུར་ནང་ལས་གསར་སྤང་རྫོང་ཁག་གིས་རྒྱལ་ཁ་ཐོབ་ནུག། དེ་ཡང་ད་རིས་ལྕང་གླིང་མི་ཐང་ནང་གསར་སྤང་དང་དར་དཀར་ན་རྫོང་ཁག་གཉིས་ཀྱི་བར་ན་མཐའ་དཔྱད་འགྲན་བསྡུར་འབད་བའི་སྐབས་གསར་སྤང་གི་སྡེ་ཚན་གྱིས་རྒྱལ་ཡོདཔ་ཨིན་མས། ཏེ་རྒྱལ་ཁ་ཐོབ་མི་སྡེ་ཚན་ལུ་གསོལ་རས་དངུལ་ཀྲམ་60000་དང་ཨང་གཉིས་པ་ལུ་དངུལ་ཀྲམ་40000་ཐོབ་ཡོདཔ་ད་འགྲན་བསྡུར་འདི་ནང་ལུ་རྫོང་ཁག་དགུ་གིས་གྲལ་ཁར་གཏོགས་ནུག། ཏེ་འབྲུག་ཝོ་ལི་བོལ་ཚོགས་པ་གིས་རྫོང་ཁག་ཚུ་གི་བར་ན་ལག་རྩེད་ཝོ་ལི་བོལ་གྱི་འགྲན་བསྡུར་འགོ་འདྲེན་འཐབ་མི་འདི་ད་རིས་འགོ་དང་པ་ཨིན་མས། དེ་ཡང་རྫོང་ཁག་ག་ར་གི་རྩེད་འགྲན་པ་ཚུ་ལུ་གོ་སྐབས་འདྲ་མཉམ་སྦེ་བྱིན་ནིའི་དོན་ལུ་ཨིན་མས། ཏེ་ད་ལས་ཕར་འགྲན་བསྡུར་འདི་ལོ་ལྟར་བཞིན་དུ་འགོ་འདྲེན་འཐབ་ནི་ཨིནམ་ད་དེ་ཡང་མི་དབང་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནི་དང་རྒྱལ་ཁབ་ནང་ལག་རྩེད་ཝོ་ལི་བོལ་འདི་ཡར་དྲག་གཏང་ནིའི་དོན་ལུ་ཨིནམ་སྦེ་བཤད་ཅི། རོགས་ག་ར་ན་གཞོན་མས་ལགས། དུས་ཅི་འབད་བ་ཅིན་ལགས་ན་གཞོན་འདི་ཚུ་གཅིག་བ་གཅིག་དྲགཔ་ལགས། ཚེ་ག་ར་ཁྱད་ཆོས་མས་ལགས། ཏེ་ཨ་ལུ་འདི་ཚུ་གིས་གཅིག་གིས་གཅིག་བལྟ་བའི་འབདཝ་ད་ལུ་ད་རྩེདམོ་ནང་འབདཝ་ལུ་རྒྱལ་ཁ་འདི་གཅིག་གིས་ཐོབ་དགོ་ལགས། ཏེ་ད་རིས་ཀྱི་རྒྱལ་ཁ་ང་བཅས་གསར་རྫོང་གིས་ཐོབ་པས། ང་བཅས་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་ནི་ལགས། ད་རུང་ད་ལོ་རྒྱུས་ཅིག་ཧ་གོཝ་ད་ལུ་ལགས། ད་འོ་དེ་གི་རྒྱབ་ལས་ད་རུང་ཡང་སེན་སས་བེསི་ཊོར་ན་མེནཊ་ཅིག་ཡོད་ཟེར་ནཱ་ལས་ཨ་ནི་ཨིན་ཕོར་མེ་ཤཱན་ཊའིཔ་སྦེ་བྱིན་ཏེ་ལགས། ཏེ་ཨ་ནི་ནང་ལུ་ཡང་ང་བཅས་གསར་རྫོང་དང་རོགས་གཞན་མི་རྫོང་ཁག་གི་ག་ར་གིས་བཅའ་མར་གཏོགས་ནིའི་རེ་བ་སྦོམ་ཨིན་ཟེར་ཞུ་ནི་ལགས། ད་རེས་དེ་བཟུམ་གྱི་ལས་རིམ་འགོ་འདྲེན་འཐབ་དགོ་མི་འདི་གཙོ་བོ་ར་ད་ད་ལྟོ་ཚུན་ཚོད་ཀྱི་ལས་རིམ་འགོ་འདྲེན་འཐབ་ད་ལུ་ཐིམ་ཕུག་རྫོང་ཁག་གི་ནང་འཁོད་ནང་གི་ད་རྩེད་འགྲན་པ་ལེགས་ཤོམ་རྩེད་མི་འདི་ཚུ་རྐྱངམ་ཅིག་ལུ་གོ་སྐབས་ཕུལ་ཚུགས་ཅི་ལགས། དེ་ཨིན་དེ་འབད་རུང་དུས་ཅི་གི་ང་བཅས་རྫོང་ཁག་20་གིས་ཏེ་རྫོང་ཁག་ག་ར་ལུ་གོ་སྐབས་ཕུལཝ་ད་ལུ་ཏེ་རྫོང་ཁག་གཞན་ནང་ལས་ཕར་ལས་རིམ་རྣམ་པ་སྣ་ཚོགས་ཡོད་རུང་ར་ཏེ་ད་རེས་ཀྱི་རྩེད་འགྲན་དྲག་ཤོས་རྫོང་ཁག་གཞན་ནང་ཡོད་མི་འདི་ཚུ་ལུ་གོ་སྐབས་ཅིག་ལྷག་པར་དུ་ཕུལ་ནི་གི་དོན་ལས་ད་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་འཁྲུངས་སྐར་དུས་སྟོན་དང་འབྲེལ་ཏེ་གིས་སྦེ་ང་བཅས་ཁོང་ལུ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་དང་གུས་བཏུད་ཞུ་ནི་གི་ལས་རིམ་ཅིག་ཨིན་ཟེར་ཞུ་ནི། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཞུ་གེ། བང་ལ་དེཤ་གི་ནང་པའི་ཆོས་ཚོགས་ལྟེ་བ་གིས་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་ལུ་པཎྜི་ཏ་ཝར་ཎ་རཏྣ་ Peace Gold Award ཟེར་མི་རྟགས་མ་འདི་ཕུལ་ནུག། ལས་མི་ལས་ཁུངས་ཀྱིས་Community for Skilled Labour ཟེར་ཁྱད་རིག་ལག་རྩལ་མཐུན་ཚོགས་ཟེར་མི་ལས་རིམ་འདི་སྒོ་འབྱེད་འབད་ནུག། དུས་ཅི་གི་རྒྱལ་ཡོངས་ལག་རྩེད་ཝོ་ལི་བོལ་གྱི་འགྲན་བསྡུར་ནང་ལས་གསར་སྤང་རྫོང་ཁག་གིས་རྒྱལ་ཁ་ཐོབ་ནུག། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ལས་ཁ་མཐོ་ས་ལས་ཕར་ཆརཔ་དང་ཡང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་མས། ད་རུང་རྒྱལ་ཁབ་ཀྱི་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་12པའི་26 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཧིང་ཚ་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་འབད་བསྟུན་གྲོས་འབད་ནི་དང་གནམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་མིག་དམར་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་6:25 ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་དེ་ལས་དྲོ་པ་ཆུ་ཚོད་6:25 ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་27 གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་གོ་གནས་གསརཔ་བསྐོ་ནི་དང་ཧིང་ཚ་རྩིས་སྤྲོད་ལེན་འབད་ནི་རྟེན་འབྲེལ་རྩིས་ནི་དང་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་ལོ་ན་གི་འཕྲོད་སྦྱོར་གཟིགས་གནང་ཟེར་ཞུ་ནི། དེ་དང་གཅིག་ཁར་གནངས་ཚེ་གཟའ་ལྷག་པ་ལུ་དུར་ཁྲོད་གསརཔ་བཅའ་ནི་དང་གནམ་གཏོང་ལེན་འབད་ནི་ཚུ་མི་བཏུབ་པས། ཏེ་གཟའ་ལྷག་པའི་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དྲོ་པ་ཆུ་ཚོད་6:25 ཚུན་ཚོད་ལུ་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་6:25 ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གཟིགས་གནང་མི་ག་ར་ལུ་བཀའ་དྲིན་ཆེ། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཕུལ་འོང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21 ལུ་ཨེཕ་རི་ཀཱན་སུའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དེའི་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11 མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555 དང་1244 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་ནུག། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་2པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་3པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་5པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་སྨྱོ་རྫས་དང་གཞན་ཉེས་བྱ་དང་འབྲེལ་བའི་ཆ་འོག་གིས་རྒྱལ་ཁབ་ནང་སྨྱོ་རྫས་ལག་ལེན་བཀག་ཐབས་ཀྱི་དོན་ལུ་སྨྱོ་རྫས་དང་འབྲེལ་བའི་གཤམ་འཁོད་གནད་དོན་ཚུ་མི་མང་ལུ་གསལ་བསྒྲགས་འབདཝ་ཨིན་མས། སྨྱོ་རྫས་སྤྱོད་ནི་འདི་ལང་ཤོར་ཐལ་བའི་ཤུལ་གནོད་ཅན་ཅིག་ཡང་ཨིནམ་མ་ཚད་ཉེན་ཁ་ཅན་ཅིག་ཡང་ཨིནམ་ལས་དེ་གིས་རང་གིས་རང་ལུ་དང་རང་གི་བཟའ་ཚང་ད་ལྟོ་ཚང་དེ་ལས་མི་སྡེ་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་སྦོམ་སྦེ་ར་ཡོདཔ་ལས་ག་ར་གིས་སྨྱོ་རྫས་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་བརྒྱུད་འཕྲིན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་2པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000དང་ www.tashicell.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་17526229དང་ཡང་ཅིན་gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་3པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཊ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་2པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འབྲུག་ཁུ་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཏང་སྦེ་ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིན་པ་ཅིན་ཁྲིམས་འགལ་དང་འབྲེལ་བའི་གི་གནད་དོན་ཅིག་སྤུ་ན་བཙུགས་པའི་ཤུལ་དྲི་ལན་གྱི་རིམ་པ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ང་ར་གི་སྐུ་མགྲོན་འདི་དམག་སྤྱི་པ་སངས་རྡོ་རྗེ་འཕྲོ་མཐུད་དེ་གི་སྦེ་བཞུགས་གནང་ཡི། བཀའ་དྲིན་ཆེ་ལགས། ད་ཅི་ད་རེས་འཛམ་གླིང་གནམ་ལངས་རྒྱལ་ཁབ་ཡར་རྒྱས་འགྱོཝ་ད་འཕྲུལ་རིག་དང་འབྲེལ་བའི་གི་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས། དེ་དང་བསྟུན་ཏེ་སྦེ་གི་གོ་སྐབས་ལེ་ཤ་ཐོནམ་ད་ལུ་དེ་དང་འབྲེལ་བའི་གི་ཉེན་ཁ་ཡང་ལེ་ཤ་ཐོནམ་ཨིན་པས་ཟེར། ད་ཉེན་ཁ་ཟེརཝ་ད་ལུ་གཅིག་འདི་གློག་ཐོག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་སྤྱིར་བཏང་ཅིག་སྦེ་གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་སྟབས་བདེཝ་མ་བདེཝ་ག་ཅི་བཟུམ་ར་ཐོན་དོ་ག་ཟེར་མི་ཅིག་ཨ་ནི་ཅིག་ལས་སྦེ་གསན་གནང་ཟེར། ལགས་བཀའ་དྲིན་ཆེ། ད་འདི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ཏེ་འདི་ང་བཅས་ཀྱིས་ལེགས་ཤོམ་སྦེ་ར་གོ་བ་ལེན་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་ང་ར་གི་མི་སྡེ་བརྡ་བརྒྱུད་ནང་ལས་ཕར་སྟབས་བདེཝ་མ་བདེཝ་ཐོན་མི་འདི་ཚུ་གི་སྐོར་ལས་ ལོ་རྒྱུས་ལེ་ཤ་ཅིག་ར་ང་གིས་མཇལ་ཡི་ནཱ་བི་བི་ཨེསི་ནང་ལུ། རོགས་མཁས་རིག་མཁས་མཆོག་འདི་ཚུ་ཡང་འབོ་སྟེ་གིས་སྦེ་ཏེ་དེ་ལས་ཁོང་གིས་གསལ་ཞིབ་འབད་བ་ལེ་ཤ་ར་མཇལ་ཡི། ཏེ་ད་མི་སྡེ་བརྡ་བརྒྱུད་ཀྱི་སྟབས་བདེཝ་མ་བདེཝ་འདི་ཚུ་འདི་ངེའི་ཁ་ཐུག་ལས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཞུ་དགོཔ་ག་ཡང་མིན་འདུག། ཏེ་ད་ལྟོ་ང་བཅས་ཁྲིམས་སྲུང་གི་གདོང་ལེན་འབད་མི་ཚུ་མི་སེར་ལུ་དཀའ་ངལ་འབྱུང་མི་འདི་ཚུ་གི་སྐོར་ལས་ང་གསལ་ཏེ་གིས་སྦེ་ཞུ་གེ་ཟེར་ཞུ་ནི་སྦེ། ད་ལྟོ་ཨ་ནཱ་ལུ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ད་ལྟོ་མི་སྡེ་བརྡ་བརྒྱུད་ཀྱི་ཁ་ཐུག་ལས་ཀྲིབ་ཊོ་བིཊ་ཀོའིན་ཀ་རེན་སི་ཨེགསི་ཅེནཇ་སི་ཀེམ་ཟེར་མི་འདི་ལེ་ཤ་ཐོན་དོ། ད་ང་དཔེ་སྦེ་ཞུ་འོང་། དེ་ལས་ཌབ་བཱལ་རི་ཊཱན་ཟེར་སླབ། ད་མི་གིས་ང་ཏི་རུ་སྟོང་ཕྲག་20བཙུགས་པ་ཅིན་40བཟོ་བྱིན་གེ་ལོ། 40བཙུགས་པ་ཅིན་80བཟོ་བྱིན་གེ་ལོ་ཟེར་སླབ་སྟེ་གིས་སྦེ་ཌབ་བཱལ་རི་ཊཱན་གྱི་ཏེ་པོརོ་མི་སེསི་མི་གིས་མགུ་སྐོར་རྐྱབ་མི་ཚུ་གིས་སི་ཀེ་མར་འདི་ཚུ་གིས་ཧེ་ཀར་འདི་ཚུ་གིས་ཏེ་མི་ལུ་ཨ་ནེ་སྦེ་ཏེ་ཁོང་གིས་དེམ་འབདཝ་མས། ད་མི་ལུ་ཏི་རུ་བཙུགས་བཅུག་ནི་གི་དོན་ལས་མི་མགུ་ཕུག་ནི་གི་དོན་ལས་མགུ་སྐོར་རྐྱབ་ནི་གི་དོན་ལས། ཏེ་དེ་ལས་ང་བཅས་ཁྱིམ་གྱི་ཧའུསི་རེནཊ་གི་ཁྱིམ་གྱི་སྐྱིད་ར་གི་སྦྱིན་བདག་རྫུན་མ་བཟོ་སྟེ་གིས་སྦེ་མགུ་སྐོར་རྐྱབ་མི། ཏེ་དང་ཅ་ལས་ཁྱོད་ར་གོ་བ་ལེ་ཤ་ཅིག་ར་ཤེས་ཅི་ཧ་གོ་ར་གོ། དེ་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་ཨོན་ལའིན་ཤོ་པིང་གི་ཁ་ཐུག་ལས་འབད་རུང་ར་མི་འདི་ཚུ་ལུ་དེ་ལས་ཅ་ལ་ཨ་ནེ་སྦེ་ཡོད་ཨ་ནེ་སྦེ་ཡོད་ཅ་ལ་ཨ་ནེ་སྦེ་ཉོ་ཨེཌ་ཝཱནསི་ཨ་ནེ་སྦེ་སྤྲོད་དགོ་ཏི་རུ་ཨ་ནེ་སྦེ་སྤྲོད་དགོ་ཟེར་སླབ་སྟེ་གིས་སྦེ་མི་ལུ་ཏི་རུ་དེ་སྦེ་བཙུགས་བཅུག། ད་རུང་འདི་མགུ་སྐོར་རྐྱབ། ད་དཔེ་ཅིག་སྦེ་ཞུ་བ་ཅིན་ང་འདི་ནང་ལུ་པུ་ར་ཐུག་ཡོད་ཟེར་ཞུ་ནི་སྦེ། Crypto and Bitcoin scam, currency exchange scam ཟེར་མི་འདི་ཕར་ཨོསི་ཊེ་ལི་ཡ་ལས་ཕར་ཕྱི་གི་རྒྱལ་ཁབ་ལས་ཕར་སྡོད་མི་འབྲུགཔ་འདི་ཚུ་ལུ་སྟབས་མ་བདེཝ་བྱུང་དོ་ཟེར་ཞུ་ནི་སྦེ། ལེ་ཤ་སྦེ་གོ་བ་ལེན་གནང་། ང་དཔེ་ཅིག་སྦེ་ཞུ་གེ་ལགས། ད་སི་ཀེམ་འདི་ག་དེ་སྦེ་བྱུང་དོ་ཟེར་བ་ཅིན་ད་ང་བཅས་ཨེ་བི་སི་སྦེ་བཞག་ད་ལགས། ཀ་ཁ་ང་། ཀ་འདི་ཀྲིབ་ཊོ་དང་བིཊ་ཀོའིན་གྱི་བིཛ་ནེསི་རྐྱབ་མི། ཏེ་དེ་ལས་ཡང་ཨ་ནི་བིཛ་ནེསི་རྐྱབ་མི་མི་སྦེ་བཞག་ད། བི་འདི་ཧེ་ཀར་སི་ཀེ་མར་སྦེ་བཞག་ད། སི་འདི་ཨེ་ཀའུནཊ་ཧོལ་ཌར་སྦེ་བཞག་ད། ད་ཨ་ནི་བི་འདི་གིས་སི་འདི་ལུ་སླབ་མས། ཁྱོད་ལོ་ཊ་རི་ཐོབ་ཆི་ནུག། ལོ་ཊ་རི་ཐོབ་ཆི་ནུག། ཁྱོད་ཏི་རུ་ཐོབ་པས། ཁྱོད་ཨེ་ཀའུནཊ་ནམ་བར་གནང་ཟེར། ཁྱོད་ལུ་ད་ཏི་རུ་ཐོབ་པས། ཏི་རུ་འབུམ་ཨ་ནེ་སྦེ་ཐོབ་པས། ཨ་ནེ་སྦེ་ཐོབ་ཆི་ནུག། ཁྱོད་ཀྱི་ཨེ་ཀའུནཊ་ནམ་བར་གནང་ཟེར། དེ་ལས་སི་ཨའི་ཌི་ནམ་བར་གནང་ཟེར། དེ་ལས་ཁོང་གིས་ཨ་ནི་བཟུམ་སྦེ་མགུ་སྐོར་རྐྱབ་སྟེ་གིས་ཨོ་ཊི་པི་ཇེ་ནེ་རེཊ་འབད་བཅུག། ད་ཨོ་ཊི་པི་འདི་ཇེ་ནེ་རེཊ་ཁྱོད་ཨེ་ཀའུནཊ་ནང་ངེའི་ཨེ་ཀའུནཊ་ནང་འབདཝ་ཅིག་ད་ང་ཨོ་ཊི་པི་འདི་ང་ལུ་བཏང་ཟེརཝ་ཅིག། ད་ཁྱོད་སི་ཀེ་མར་དང་ཧེ་ཀར་འདི་གིས་ང་གི་སི་ཨའི་ཌི་ཨེ་ཀའུནཊ་ནམ་བར་ཨོ་ཊི་པི་འདི་ཁྱོད་ལུ་བྱིན་ད་ཞིནམ་ལས་ང་གིས་འདི་ད་ཁྱོད་ལས་ཏི་རུ་ཐོབ་ནི་ཨིན་མས་ཟེར་མནོ་སྟེ་གིས་སྦེ་ཨིན་མས། རེ་བ་བསྐྱེད་དེ་གིས་སྦེ། ད་བྱིན་ར་བྱིན་ནི་ཨིན་མས། ཐོབ་ར་ཐོབ་ནི་ཨིན་མས་མནོ་སྟེ་གིས་སྦེ། ད་ཁྱོད་ཀྱིས་ཨ་ནི་འདི་ལེན་ཚརཝ་ཅིག་ཁྱོད་ཀྱིས་ཧེཀ་འབད་སི་ཀེམ་འབད་སྦེ་ངེ་གི་ཨེ་ཀའུནཊ་ནང་ན་འཛུལ་ཚུགས་པས། ནང་ན་འཛུལ་ཚུགས་པས། ད་ང་ཁྱོད་ཀྱིས་ངེའི་ཨེ་ཀའུནཊ་ནང་འཛུལ་ཨེ་བི་སི་ཐུགས་ཁར་བསྣམ་དགོ་མས་ལགས། ངེའི་ཨེ་ཀའུནཊ་ནང་ན་འཛུལ་ཚུགས་པས། ད་ཡ་ཀྲིབ་ཊོ་ཀ་རེན་སི་ཀྲིབ་ཊོ་གི་སི་ཀེམ་འབད་མི་འདི་དང་ཀ་རེན་སི་སི་ཀེམ་འབད་མི་འདི་ག་ཅི་འབད་འོང་། ཁོ་གིས་ཀྲིབ་ཊོ་འདི་ཁྱོད་ལུ་བཙོང་། ཀྲིབ་ཊོ་ཀ་རེན་སི་ཀྲིབ་ཊོ་འདི་བིཊ་ཀོའིན་འདི་ཚུ་ཁྱོད་ལུ་བཙོང་། ཁྱོད་ལུ་བཙོངམ་ད་ལུ་ནཱ་ཁྱོད་ཁོ་ལུ་འདི་ཁྱོད་ཀྱིས་ཌོ་ལར་ནང་སྦེ་བྱིན་དགོ། ད་ཌོ་ལར་ཀྲིབ་ཊོ་ཀ་རེན་སི་གི་ཌོ་ལར་འབུམ་ལྔ་འབད་བ་ཅིན་འབུམ་ལྔ་ཨིན་མས། ད་ཁྱོད་འབུམ་ལྔ་ཏི་རུ་བཏང་ཟེརཝ་ཅིག་ཁྱོད་ཀྱིས་ངེ་གི་ནང་ངེའི་སི་གི་ཨེ་ཀའུནཊ་ནང་ན་འཛུལ་སྦེ་ང་གིས་ཧེཀ་འབད་དེ་གིས་སྦེ་ངེ་གི་ཏི་རུ་འདི་ཁོ་ལུ་ཊཱནསི་ཕར་འབད་འགྱོ། ལགས། ཨ་ནི་འབྲུག་པའི་མི་འདི་ལུ། འབྲུག་པའི་མི་འདི་གིས་ཌོ་ལར་ལུ་བསྒྱུར་ཏེ་གིས་སྦེ་ཧེ་ཀར་འདི་ལུ། དེ་ལས་ཨ་ནི་མི་འདི་གིས་ཌོ་ལར་ལུ་བསྒྱུར་ཏེ་གིས་སྦེ་ཕར་རོགས་ཧེ་ཀར་འདི་ལུ་བྱིན། ཧ་གོ་ཡི་ག་ལགས། ལགས། སི་ཀེམ་ད་སི་ཀེམ་འབད་ཐངས་འདི་ཨ་ནི་སྦེ་ཨིན་མས་ཟེར་ཞུ་ནི་སྦེ། དེ་ལས་ནཱ་ཕར་བིཛ་ནེསི་རྐྱབ་མི་འདི་མི་འདི་བིཛ་ནེསི་འབད་མི་འདི་ཨིན་མས། ཀྲིབ་ཊོ་དང་ཀ་རེན་སི་ཨེགསི་ཅེནཇ་གི་ཧེ་ཀར་འདི་ཁྱོད་ཨིན་མས། ད་ངེ་གི་ཏི་རུ་འདི་ཨརཝ་རྐུ་འབག་ཡར་སོ་ཡི། ད་བིག་ཊིམ་འདི་ང་སྦེ་ཡར་སོ་ཡི། ལགས། ད་ང་འགྱོཝ་ད་ལུ་ང་གིས་ནཱ་ལུ་ཀམ་པི་ལེན་འབདཝ་མས་ལགས། པོ་ལིསི་ལུ། པོ་ལིསི་ལུ་ཀམ་པི་ལེན་འབད་དེ་གིས་སྦེ་ང་ལས་ད་ག་ཏེ་ལས་འཚོལ་ནི་ག་དེ་སྦེ་འཚོལ་ནི་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་སྦེ་ཨིན། ད་ཧེ་མ་2024ལུ་ར་156དེ་ཅིག་ཀེསི་བྱུང་ནུག་ལགས། སི་ཀེམ་གྱི། ལགས། དེ་ནང་ལས་ཀ་རོར་གཉིས་དང་ འབུམ་45 དེ་ཅིག་ཏི་རུ་སི་ཀེམ་འབད་ད་ནུག་ལགས། ལགས། འདི་ནང་ལས་ང་བཅས་ཀྱིས་འབུམ་95 དེ་ཅིག་ཐོབ་སྟེ་གི་སྦེ་བྱིན་ཡི་ལགས་མི་སེར་ལུ། ད་རེས་2025 ལུ་འབདཝ་ད་ལུ་ཡོདཔ་ཅིག་རྩོད་གཞི་སི་ཀེམ་གྱི་17 ཐོན་ནུག་ལགས། 17 ནང་ལས་ཏི་རུ་འབུམ་12 དང་སྟོང་ཕྲག་70 ལྷགཔ་ཅིག་མས། འདི་ནང་ལས་ང་བཅས་ཀྱིས་འབུམ་དགུ་དང་སྟོང་ཕྲག་99 དེ་ཅིག་ལོག་སྟེ་གི་སྦེ་ཐོབ་སྟེ་གི་སྦེ་བྱིན་ཡི་ཟེར་ཞུ་ནི་སྦེ། ད་འདི་ཚུ་ང་བཅས་ཀྱི་ཀེསི་རྩོད་གཞི་འདི་ང་བཅས་འོངམ་འོང་ས་ཡོད། འོངམ་འོང་ས་ཡོདཔ་ད་ལུ་ང་བཅས་ཀྱིས་འབད་ཚུགས་མི་འདི་ཚུ་ད་འབདཝ་འབད་ས་ཡོད། རྒྱབ་སྐྱོར་འབད་དེ་གི་སྦེ་ཞབས་ཏོག་ཕུལཝ་ཕུལ་ས་ཡོད། ད་མི་སེར་གྱིས་འབད་བ་ཅིན་ད་རྩོད་གཞི་འདི་དེ་སྦེ་ཐོནམ་མས། པུ་ལིསི་འདི་ཚུ་གིས་ད་ལཱ་ག་དེ་སྦེ་འབད་དོ་ཡོདཔ་ཨིན་ན་ག་དེ་སྦེ་འབད་དོ་ཡོདཔ་ཨིན་ན་ཐོབ་དོ་ག་མ་ཐོབ་དོ་ག་ཐུགས་ཞིབ་གནང་སྟེ་འོང་། ཏེ་འདི་དཔེ་ཅིག་སྦེ་ཞུ་ད་སྦེ་ང་བཅས་ཀྱིས་འབད་ཚུགསཔ་འདི་ང་བཅས་ཀྱིས་འབད་དེ་གི་སྦེ་ཕྱག་ཞུ་དོ། ཏེ་འབད་མ་ཚུགས་མི་ལེ་ཤ་འདུག། ཨོན་ལའིན་སི་ཀེམ་འབད་བའི་སྒང་ལས་མི་ག་ཨིན་ན་གུ་ཨིན་ན་མི་ཤེས་པས། ང་བཅས་ནང་གི་མི་ཡང་འདུག། ཕྱི་གི་མི་ཡང་འདུག། སྦོམ་འབད་མི་ཕྱི་གི་མི་ཨིན་མས། ཏེ་ཨ་ནི་འབདཝ་ད་ལུ་དཀའ་ངལ་སྦོམ་འདུག། དཀའ་ངལ་སྦོམ་ཡོདཔ་ད་ལུ་ད་ང་བཅས་མི་སེར་རེ་རེ་བཞིན་དུ་གིས་ཐུགས་བསམ་ལེགས་ཤོམ་སྦེ་བཞེས་ཏེ་གི་སྦེ་རང་གིས་རང་འགན་ཁུར་འབག་སྟེ་གི་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ཞུ་ནི། ད་དཔེ་ཅིག་ཏི་རུ་མ་དགོ་མི་ག་ཡོད། ཏི་རུ་སྟོང་པ་སྦེ་བྱིན་མི་ག་ཡོད་ཟེར་མི་འདི་དྲི་བ་འདི་རང་གིས་རང་ལུ་དྲི་དགོ་པས་ལགས། ད་ང་ལུ་ཁྱོད་ཀྱིས་སྟོང་ཕྲག་འབུམ་ལྔ་བཙུགས་ད་ང་འབུམ་10 བཟོ་བྱིན་གེ་ཟེར། ཁྱོད་ཀྱིས་འདི་ང་མནོ་བསམ་བཏང་དགོ་པས་ལགས། ཝེ་ཁོ་ག་ཨིན་ན། ཁོ་གིས་ག་དེ་སྦེ་བཟོ་བྱིན་ནི་ཨིན་ན། ག་དེ་སྦེ་བཟོ་བྱིན་ཚུགས་ག། ཏི་རུ་དེ་མི་བཟོ་སྟེ་བྱིན་ཚུགས་མི་ཡོདཔ་ཨིན་ན། ཐད་རི་བ་རི་བྱིན་ཚུགས་ག། ཏི་རུ་སྟོང་པ་སྦེ་བྱིན་མི་ག་ཡོདཔ་ལགས། དགོ་པ་བྱིན་མི་ཡོད་ན་ག་དགོ་མི་ཙང་ཙང་ཨིན། བྱིན་མི་ག་ཡོད། དྲི་བ་འདི་རང་གིས་རང་ལུ་དྲི་དགོཔ་ཁག་ཆེ་ཟེར་ཞུ་ནི་སྦེ། ད་མི་མགུ་མེད་མི་མཇུག་མེད་མི་མགོ་མ་ཤེས་མི་དྲི་མ་ཤེས་མི་མི་འདི་གིས་ད་ང་ཁྱོད་ལུ་ཨ་ནི་སྦེ་བཟོ་བྱིན་ཨ་ནི་སྦེ་བཟོ་བྱིན་ནི་ཟེར་མགུ་སྐོར་རྐྱབ་ཅི་རྐྱབ་ཅི་འབད་བའི་སྒང་ལས་ཏེ་འདི་གི་མགུ་བྱིན་ནི་ཚུད་པའི་སྒང་ལས་འདི་ག་ལུ་སླབ་ནི་ལགས། ག་གི་འགན་ཁུར་འདུག་ཟེར་སླབ་ནི། སི་ཀེ་མར་འདི་ལུ་སླབ་ནི་ཨིན་ན། སི་ཀེ་མར་འདི་གིས་མགུ་སྐོར་རྐྱབ་སྟེ་གི་སྦེ་མགུ་སྐོར་ནང་ཚུད་མི་མི་འདི་ལུ་སླབ་ནི་ཨིན་ན། ག་ལུ་སླབ་ནི་ཨིན་ན། ཏེ་ཨ་ནི་ཐུགས་ཞིབ་གནང་དགོ་པས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་ཨོན་ལའིན་སི་ཀེམ་འདི་ནང་ལུ་རྩ་དང་སྤུ་ལས་མི་ལུ་ཆ་བཞག་མ་ད་བདེན་འཛིན་རིག་མ་ད། མི་ཐ་དུ་སི་སི་མི་འདྲཝ་མ་འདྲཝ་ལེ་ཤ་འདུག། ཐ་དུ་སི་སི་མི་འདྲཝ་མ་འདྲཝ་ལེ་ཤ་ཡོདཔ་ད་ལུ་ག་ར་ད་གནས་སྟངས་དང་འཁྲིལ་ཏེ་གི་སྦེ་ཏི་རུ་ཆམ་ཆིམ་ཅིག་བཟོ་ཟ་ད་གེ་འབད་ད་གེ་བཞུགས་ཆེ་གེ་ཟེར་མི་ཙང་ཙང་མ་གཏོགས་ཅིག་ཏེ་སྟོང་པ་སྦེ་ཐོབ་མི་དང་སྟོང་པ་སྦེ་བྱིན་མི་ག་ཡང་མིན་འདུག། ཏེ་འདི་ཐུགས་ཁར་བསྣམས་ཏེ་གི་སྦེ་རང་གི་འགན་ཁུར་འདི་ཧྲིལ་བུམ་སྦེ་རང་གིས་འབག་སྟེ་གི་སྦེ་འདི་བཟུམ་གྱི་གནས་སྟངས་ནང་འཛུལ་མ་སོང་ཚུད་མ་སོང་ཟེར་ང་རའི་གི་ཁ་ཐུག་ལས་སྙན་ཞུ་འབད་ཡི་མི་སེར་ལུ་ལགས། ལགས་སོ། བཀའ་དྲིན་ཆེ་ལགས། མགུ་འབག་ཐབས་འཚོལ་བ་མ་འགྱོ་ཟེར་གྱི་ལམ་སྟོན་བསླབ་བྱ་ཕུལ་ཚུགས་པའི་གནང་མི་ཨིན་པས། བཀའ་དྲིན་ཆེ་ཟེར། ད་ཅི་འདི་ཚུ་མ་པ་དེང་སང་ང་བཅས་ར་འཕྲུལ་རིག་དང་འབྲེལ་བའི་གི་ཁྲིམས་འགལ་གྱི་ལཱ་ཚུ་འབདཝ་ད་ལུ་ཉེན་སྲུང་གི་ཐབས་ལམ་སྔོན་འགོག་གི་ཐབས་ཤེས་ཚུ་ཡང་མ་བཏུབ་བཏུབ་སྦེ་བཏོན་ཏེ་གི་སྦེ་ཕྱག་ལཱ་གནང་དོ། ལ་ལུ་ཅིག་ཏེ་འདི་ཏེ་སྔོན་འགོག་གི་ཕྱག་ལཱ་གནང་ཐབས་ཤེས་གནས་སྐབས་བཏོན་མི་ཚུ་གིས་དགའ་མ་ཚུགས་པར་ལཱ་ཁག་བཏང་དོ་ཟེར་ཏེ་བཅུད་བསྡུ་སྟེ་གི་སྦེ་གསུངམ་ཨིན་པས་ཟེར། གཅིག་འདི་ང་བཅས་མི་གིས་ར་ཧ་གོ་དགོ་མི་འདི་གུ་ར་འཕྲོ་ནེམ་སྟེ་གི་སྦེ་ཞུ་དགོ་ནི་མས་ཟེར། གློག་ཐོག་དང་འབྲེལ་བའི་ཁྲིམས་འགལ་གྱི་ལཱ་ཚུ་ང་བཅས་མི་སེར་གྱིས་ག་ཅི་ཧ་གོ་དགོཔ་འདུག་ག་ཟེར་མི་ཅིག་མ་པ་ད་ཅི་མཇུག་བསྡུ་ཁམས་ཅིག་ཁར་ལུ་དུམ་གྲ་ཅིག་གསུངས་ཏེ་འདི་གི་འཕྲོ་ནེམ་སྟེ་གི་སྦེ་ར་བཀའ་དྲིན་བསྐྱང་གནང་ཟེར། ད་མི་སྡེ་བརྡ་བརྒྱུད་འདི་ང་བཅས་མི་སེར་གྱི་རང་དབང་དབང་ཚད་ཨིན་མས་ལགས། མི་སེར་གྱི་དབང་ཚད་ཨིན་མས། ཧིའུ་མཱན་རའིཊ་ཨིན་མས། Freedom of speech ལོ། དེ་ལས་freedom of use ལོ། Freedom of use ཟེར། ད་ག་གིས་ར་དེ་སྦེ་ཧ་གོཝ་མས། འདི་ཏན་ཏན་ཨིན། It's the right of everybody. ག་གིས་ར་འབད་རུང་ལག་ལེན་འཐབ་ཆོག། འབད་ཆོག་བཅའ་ཆོག། ང་བཅས་འདི་ལག་ལེན་འཐབ་དོ་ཟེར། དེ་འབདཝ་ད་ང་བཅས་ཀྱི་དབང་ཆ་ཨིན་ཟེར་མི་འདི་རྐྱངམ་ཅིག་ར་མི་སེར་གྱིས་དེ་སྦེ་མང་ཤོས་ཅིག་གིས་ར་དེ་སྦེ་ཐུགས་བཞེད་གནངམ་མས། དབང་ཆ་འདི་དང་གཅིག་ཁར་ལུ་འགན་ཁུར་ཅིག་ཡོད་ཟེར་ཞུ་ནི་སྦེ་ཨིན། འགན་ཁུར་འདི་དབང་ཆ་འདི་ལག་ལེན་འཐབ་དགོ། འགན་ཁུར་འདི་ཡང་ཧྲིལ་བུམ་སྦེ་ལག་ལེན་འཐབ་དགོ་ཟེར་ཞུ་ནི། འགན་ཁུར་འདི་རང་གིས་འབག་དགོ། ད་ང་བཅས་ནང་ལུ་མི་སྡེ་བརྡ་བརྒྱུད་ནང་ལུ་ད་ང་བཅས་ཀྱི་ཁ་ཐུག་ལས་ཁྲིམས་སྲུང་གི་ཁ་ཐུག་ལས་བལྟ་མི་འདི་ཁྲིམས་འགལ་གྱི་ལཱ་འདི་འབད་མ་ད་ཟེར་ཞུ་ནི་སྦེ་ཨིན། སྨྱོ་རྫས་ཀྱི་བྱ་བ་ངན་པ་གི་ལཱ་འདི་འབད་མ་ད་ཟེར་ཞུ་ནི་སྦེ་ཨིན། ང་བཅས་རའི་གི་མི་གཅིག་གིས་གཅིག་ལུ་ལོ་རྒྱུས་འདྲཝ་མ་འདྲཝ་སླབ་མ་ད་ཟེར་ཞུ་ནི། This is cyber bullying ཟེར་མས། ང་བཅས་རའི་གི་རྒྱལ་ཁབ་ང་བཅས་རའི་གི་ལས་ཁུངས་ལས་སྡེ་ལུ་ཕུ་ཡར་ཡི་ལོ་དོ་ཨིན་ཟེར་ལོ་སླབ་མ་ད། རྩ་བ་གསུམ་གྱི་སྐོར་ལས་ སྲུང་མ་ད་ཟེར། རྩ་བ་གསུམ་གྱི་ལོ་རྒྱུས་འགྱོ་བའི་སྒང་ལས་ང་བཅས་ར་གི་ནེ་ཤ་ནཱལ་སི་ཀུ་རི་ཊི་གུ་འགྱོ་ཡི་ལགས། ང་བཅས་ར་གི་ཁྲིམས་ཡོད། ང་བཅས་ར་གི་ལམ་ལུགས་ཡོད། ཏེ་ཁྲིམས་ལུགས་དང་ལམ་ལུགས་དང་འཁྲིལ་ཏེ་གིས་འབད་ནི་གི་ང་བཅས་འགན་ཁུར་མས། ང་བཅས་འབད་ར་འབད་འོང་། མ་འབད་བ་འདི་ང་བཅས་ཀྱི་ཞག་པ་འདི་ཏེ་བཞག་ས་ས་གོ་ཡང་མིན་འདུག། ཏེ་འདི་བཟུམ་སྦེ་སྟབས་བདེཝ་མ་བདེཝ་བཟོ་མི་ཡོདཔ་འདྲཝ་ཅིག་འབད་བ་ཅིན་སེལ་ནི་འདི་ང་བཅས་འགན་ཁུར་ཨིན་མས། ང་བཅས་སེལ་ར་སེལ་འོང་ཟེར་ཞུ་ནི་ཨིན། ཏེ་ཨ་ནི་བཟུམ་སྦེ་ལཱ་བྱ་བ་ངན་པ་འབད་མི་འདི་ཚུ་གིས་ཏེ་འདི་ཨ་ཙི་མནོ་བསམ་ཐེབས་ཅིག་བཏང་སྟེ་གིས་སྦེ་འགན་ཁུར་འབག་སྟེ་གིས་སྦེ་ལཱ་འབད་དགོ་པས་ཟེར་ཞུ་ནི། ང་གི་དབང་ཆ་ཨིན་ཟེརཝ་ད་ལུ་ཏེ་དབང་ཆ་འདི་ག་ཐོབ་གུ་ཐོབ་སྦེ་ལག་ལེན་འཐབ་ནི་ཨིན་ན་ལགས། དབང་ཆ་འདི་ཏེ་དོན་དག་ཡོདཔ་དང་འཁྲིལ་ཏེ་གིས་སྦེ་ལག་ལེན་འཐབ། འགན་ཁུར་འདི་ཡང་འབག་སྟེ་གིས་སྦེ་ཏེ་མནོ་བསམ་བཏང་ཡི་བཏང་ཡི་ལག་ལེན་འཐབ་འབད་བ་ཅིན་དྲག་ནི། ཏེ་འདི་མེན་པར་སྦེ་མི་ལ་ལུ་ཅིག་གིས་ཁྱོད་དང་ང་འབདཝ་འདྲཝ་ཅིག་ང་ཁྱོད་ཀྱི་སྐོར་ལས་སླབ། ཁྱོད་ང་གི་སྐོར་ལས་སླབ། ཁྱོད་ངེའི་སྐོར་ལས་ཁ་བཏང་། ང་ཁྱོད་སྐོར་ལས་ཁ་བཏང་། ཁྱོད་ཁྱོད་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། ང་ང་ར་གི་ལས་ཁུངས་ཀྱི་སྐོར་ལས་ཁ་བཏང་། འདུས་འདུས་སྦེ་དེ་ལས་ང་བཅས་ར་རྒྱལ་ཁབ་ཀྱི་སྐོར་ལས་ཁ་བཏང་། རྩ་བ་གསུམ་གྱི་སྐོར་ལས་ཁ་བཏང་། ཏེ་དེ་སྦེ་འབད་ནི་ཨིན་ན། ཏེ་མི་ངོ་མ་ཐོན་ཏེ་གིས་སྦེ་སླབ་ནི་ཡོད་པ་ཅིན་ར་ང་བཅས་ར་གི་ད་སོ་ཤལ་མི་ཌི་ཡ་ནང་ལུ་ཊིཀ་ཊོ་ཀརསི་ཨིན་ཕུ་ལུ་ཨེན་སརསི་ཏེ་གནམ་མེད་ས་མེད་རུང་ཨ་ནི་བཟུམ་ལེ་ཤ་འདུག། ཏེ་རེ་རེ་གཉིས་གཉིས་འདུག་རུང་ཕོ་མོ་ངོ་མ་སྦེ་ཐོན་ཏེ་གིས་སྦེ་སླབ་མི་ནི་རང་སྦེ་ཟེར་ཞུ་ནི་འདི་ཚུ་ལུ། ལ་ལུ་རྫུན་མ་སྦེ་ཐོན་ཏེ་གིས་སྦེ་ཨེ་ནོ་ནི་མཱས་ཟེར་སླབ་མས། རྫུན་མ་ཐོན་ཏེ་གིས་སྦེ་ག་ཨིན་ན་གོ་མ་ཤེས་པར་ཐོན་ཏེ་གིས་སྦེ་སླབ་མི་འདུག། རྒྱལ་ཁབ་ལུ་ཕན་པའི་གི་ལོ་རྒྱུས་འབདཝ་འདྲཝ་ཅིག་འབད་བ་ཅིན་ཡིབ་སྟེ་གིས་སྦེ་སླབ་དགོཔ་ག་ཅི་ཡོདཔ་སྨོ། གདོང་ཁར་ཐོན་ཏེ་གིས་སྦེ་སླབ། རྒྱལ་ཁབ་ལུ་ཕན་པའི་གི་བློ་འབད་བ་ཅིན་རྒྱལ་ཁབ་ལྕོགས་གྲུབ་བཟོ་ནི་གི་བློ་འབད་བ་ཅིན་གདོང་ཁར་ཐོན་ཏེ་གིས་སྦེ་སླབ། ལྕོགས་གྲུབ་བཟོ་ནི་གི་རྩིས་རྐྱབ། ཡིབ་སྟེ་གིས་སྦེ་ཁ་བཏང་དགོཔ་ག་ཅི་ཡོདཔ་སྨོ། འདི་ལུ་དོགས་པ་ཅིག་འདུག་མེན་ན་ལགས། ཏེ་དེ་སྦེ་འདི་ཟེར་ནི་མི་འོང་ཟེར་ཞུ་དེ་སྦེ། འདི་གིས་འདི་ང་བཅས་ར་མི་སྡེ་ནང་ལུ་འཁྲུག་པ་སློང་ནི་མ་གཏོགས་ཅིག་ཕན་པ་ག་ལུ་འདུག། ཕན་པ་ག་ལུ་ཡང་མིན་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་རང་གི་དབང་ཆ་ཟེར་མི་འདི་ལེན་ཟེར་ཞུ་ནི་སྦེ། འདི་འབདཝ་ད་རང་གི་འགན་ཁུར་ཅིག་ཡོད། འགན་ཁུར་འདི་ཡང་ཧྲིལ་བུམ་སྦེ་འབག་སྟེ་གིས་སྦེ་འཁྲུག་པ་སློང་མ་ད་ཟེར་ཞུ་ནི། ཏེ་ཨ་ནི་ང་བཅས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་རེ་རེ་བཞིན་དུ་གིས་ལེགས་ཤོམ་སྦེ་ར་ཐུགས་ཁར་བསྣམས་ཏེ་གིས་སྦེ་གཟིགས་ཏེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ང་བཅས་འདི་བཟུམ་སྟབས་མ་བདེཝ་འདི་ཐོན་དགོཔ་ར་མིན་འདུག་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་ར་སི་ཁོང་སི་རྐྱབ་སྟེ་གིས་སྦེ་ར་བཀའ་དྲིན་བསྐྱངས་ཡི་ཟེར། གཅིག་འདི་རྒྱལ་གཞུང་འབྲུག་གི་འགག་སྡེ་གིས་འགན་ཁུར་བསྣམས་ཏེ་གིས་ཕྱག་ལཱ་མཛད་མཛདཔ་མས་ལགས། ད་ཨ་ནི་བཟུམ་མའི་གི་གནས་སྟངས་ག་བཟུམ་ཅིག་ཤར་ཏེ་འབད་རུང་ཁྲིམས་འགལ་དང་འབྲེལ་བའི་གི་སྟབས་མ་བདེཝ་ག་ཅི་བཟུམ་ར་ཐོན་ཏེ་གིས་སྦེ་འབད་རུང་འགན་ཁུར་ཁ་བ་ཧྲིལ་བ་འབག་རྩ་བ་གསུམ་ལུ་ཕྱག་ཕྱི་ཞབས་ཏོག་འགྱོ་མི་འདི་རྒྱལ་གཞུང་འབྲུག་གི་འགག་སྡེ་འབདཝ་ལས་བརྟེན་ཏེ་གིས་སྦེ་འདི་ཚུ་ནང་ལུ་སྔོན་འགོག་གི་ཐབས་ཤེས་གནས་སྐབས་དེ་ལས་བཀག་དམ་གྱི་གནས་སྐབས་སུ་བཏོན་འབདཝ་ད་ལུ་བཏོན་ཚུགསཔ་ག་དེ་སྦེ་འདུག་ག། བཏོན་མ་ཚུགས་པར་རྒྱལ་གཞུང་འབྲུག་གི་འགག་སྡེ་གིས་འབད་མ་ཚུགས་པའི་གི་གདོང་ལེན་ཚུ་ཡང་ག་ཅི་ར་ཤར་དོ་ག་ཟེར་མི་ཅིག་ཞུ་དགོ་ནི་མས་ཟེར། ད་ང་བཅས་ལུ་ད་ལྟོ་གདོང་ལེན་ཟེར་རུང་ར་ད་ང་བཅས་ཀྱིས་འདི་ང་བཅས་རའི་གི་འགན་ཁུར་དང་འཁྲིལ་ཏེ་གིས་སྦེ་ང་བཅས་རའི་གི་འགན་ཁུར་འབག་སྟེ་གིས་སྦེ་ང་བཅས་རའི་གི་རོགས་ལས་ཁུངས་དང་ལས་སྡེ་འགན་ཁག་ཅན་གྱི་ལས་ཁུངས་དང་ལས་སྡེ་འདི་ཚུ་དང་མཉམ་འབྲེལ་གྱི་ཐོག་ལས་མཐུན་ལམ་གྱི་ཐོག་ལས་སྦེ་ང་བཅས་རའི་གི་ཨིན་མི་འདི་ཚུ་ང་བཅས་ར་གིས་ར་འབག། ང་བཅས་ར་གི་མེན་མི་འདི་ཚུ་བསྟུན་གྲོས་ཀྱི་ཐོག་ལས་བསྟུན་གྲོས་རྐྱབ་སྟེ་གིས་སྦེ་རབ་རུབ་བཏང་སྟེ་གིས་སྦེ་འབད་ནི་གི་རྩིས་ར་རྐྱབ་དོ་ཟེར་ཞུ་ནི། དེ་འབདཝ་ད་ད་ལྟོ་ང་བཅས་ཀྱི་གདོང་ལེན་ཟེར་རུང་ར་ད་ང་བཅས་ཀྱི་སི་ཀེམ་གྱི་སྐོར་ལས་ཨོན་ལའིན་སི་ཀེམ་གྱི་སྐོར་ལས་ད་རི་པོརཊ་འདི་ཚུ་ལྷོད་པའི་སྒང་ལས་རི་པོརཊ་འདི་ཚུ་ལྷོདཔ་ད་ལུ་ད་མི་སེར་གྱིས་དོགས་པ་ཟཝ་མས། ད་ཁྲིམས་སྲུང་གིས་འབད་མི་བཏུབ་པས། ཁྲིམས་སྲུང་གིས་རྒྱབ་སྐྱོར་མེད་པས། ཆ་རོགས་མེད་པས་ཟེར་བའི་གི་འདི་བཟུམ་སྦེ་ཐུགས་འཆར་གནམ་མེད་ས་མེད་སྐྱེ་འོང་མས། སྐྱེ་འོང་ལགས། མི་དཀའ་ངལ་ཐོན་པའི་སྒང་ལས་དཀའ་ངལ་སེལ་ས་འདི་ཁྲིམས་འགལ་དང་སྨྱོ་རྫས་ཀྱིས་འབད་བའི་སྒང་ལས་ང་བཅས་ར་ཨིན། ང་བཅས་ཀྱིས་སེལ་མ་བྱིན་ག་གིས་སེལ་བྱིན་ནི། ཏེ་འདི་ཐུགས་འཆར་དེ་སྦེ་སྐྱེ་འོང་མས། འདི་ཐུགས་འཆར་སྐྱེ་བ་དང་གཅིག་ཁར་ལུ་ཐུགས་བཞེད་ལེགས་ཤོམ་སྦེ་གནང་དགོ་པས་ཟེར་ཞུ་ནི། འདི་འབད་ཚུགས་པའི་ལཱ་ཅིག་ཨིན་མས་ག། འབད་མ་ཚུགས་པའི་ལཱ་ཅིག་ཨིན་མས་ག། འབད་ཚུགས་ནི་འདི་ང་བཅས་སེམས་དགའ་ཡི། བསམ་པ་རྫོགས་པའི་ཀམ་པི་ལེན་ཏེ་མི་སེར་སྙན་ཞུ་འབད་མི་ཡང་སེམས་དགའ་སྟེ་འོང་། ང་བཅས་སེམས་དགའ། མ་འབད་བར་རྒྱབ་ཁར་བཅུག་བཞགཔ་རྩ་དང་སྤུ་ལས་མེད། ཨོན་ལའིན་ནང་འབད་བའི་སྒང་ལས་མི་ག་ཨིན་ན་གུ་ཨིན་ན་མི་ཤེས་པས། མི་མི་མཐོང་པས། ཏེ་དེ་ལས་ད་ལྟོ་མགུ་སྐོར་རྐྱབ་སྦེ་ད་ལྟོ་ར་ག་སོ་གུ་སོ་མེདཔ་ཡར་སོཔ་མས། ག་ཏེ་ལས་འཚོལ་ནི་སྨོ། གུ་ཏེ་ལས་འཚོལ་ནི་སྨོ། ར་འདི་ལེགས་ཤོམ་སྦེ་ཐུགས་བཞེད་གནང་དགོ་པས་ཟེར་མི་འདི་ཨ་ནི། ར་འདི་ཐུགས་བཞེད་གནང་ཚུགསཔ་འདྲཝ་ཅིག་འབད་བ་ཅིན་འདི་བཟུམ་སྦེ་བྱ་སྟབས་འདི་བདེཝ་སྟབས་མ་བདེཝ་འདི་ཐོན་དགོཔ་མིན་འདུག་ཟེར་ཞུ་ནི། ད་འདི་ང་རའི་གི་བསམ་འཆར་ཨིན། ཏེ་ང་བཅས་ཁྲིམས་སྲུང་གི་ཁ་ཐུག་ལས་ཀྱི་ང་བཅས་སྙན་ཞུ་ཨིན། ང་བཅས་མི་སེར་ལུ་ལེགས་ཤོམ་སྦེ་ཐུགས་བཞེད་གནང་གནང་ཟེར་ཞུ་ནི། ལགས་བཀའ་དྲིན་ཆེ། རང་གིས་ར་ཕྱི་གསལ་ནང་གསལ་རྐྱབ་སྟེ་བཏུབ་མ་བཏུབ། རུང་མ་རུང་ག་ཅི་ཨིན་ན་རང་གིས་ར་དྲན་པ་བཟུང་སྟེ་གི་སྦེ་ཕྱག་ལཱ་གནང་དགོ་ཟེར་དྲན་གསོ་གནངམ་ཨིན་པས། བཀའ་དྲིན་ཆེ་ལགས། ཅིག་ད་གློག་ཐོག་གི་འདི་ཨེམ་ཅིག་སྦེ་བཞག་སྦེ་ཞུ་སྣུམ་འཁོར་ཐུག་རྐྱེན་གྱི་འདི་ཅིག་ཞུ་དགོ་ནི་མས་ཟེར། ད་སྣུམ་འཁོར་ཐུག་རྐྱེན་ལས་བརྟེན་ཏེ་འཕྲལ་ཁམས་ཅིག་ཁར་ལུ་ཏེ་མི་གི་ཚེ་སྲོག་ལུ་ཡང་ཉེན་ཁ་ལེ་ཤ་བྱུང་ཡི་ཟེར། ད་སྤྱིར་བཏང་སྦེ་བཞག་སྦེ་སྣུམ་འཁོར་ཐུག་རྐྱེན་ནད་སོན་ཟེར་ར་ག་ཅི་ལས་བརྟེན་ཏེ་གི་སྦེ་བྱུངམ་ཨིན་ན་ཟེར་ལ་ལུ་གིས་ཚ་ཁ་ཚུདཔ་ད་མ་ཚུདཔ་གི་ལོ་རྒྱུས་སླབ་དགོཔ་མིན་འདུག་ལགས། ཐུག་རྐྱེན་བྱུང་དགོ་མི་གི་གནད་དོན་ཅིག། ད་ཅི་ང་ད་ང་ཐུག་རྐྱེན་གུ་མ་འགྱོ་བའི་ཧེ་མ་ལས་ངེའི་ཁ་ཐུག་ལས་སྦེ་ད་ཊིཀ་ཊོག་གི་ཁ་ཐུག་ལས་སྦེ་དུམ་གྲ་ཅིག་ད་རུང་དུམ་གྲ་ཅིག་ཞུ་གེ་ལགས། དུམ་གྲ་ཅིག་ཞུ་གེ། ད་ང་བཅས་མི་སྡེ་བརྡ་བརྒྱུད་ནང་ལུ་ཊིཀ་ཊོག་གི་ཊིཀ་ཊོག་ནང་ལུ་ལོ་རྒྱུས་འདྲཝ་མ་འདྲཝ་ལེ་ཤ་ཐོནམ་མས། ང་བཅས་རའི་གི་ནཱ་རྒྱལ་ཁབ་ནང་ཡང་ཐོནམ་མས། ཕྱི་གི་རྒྱལ་ཁབ་ལས་ཡང་ཐོནམ་མས། ཕྱི་གི་མི་ཨིནམ་མེནམ་འདི་ཚུ་གིས་སླབ་མས། ང་བཅས་རའི་གི་མི་འདི་ཚུ་གིས་ཨིནམ་ཡང་སླབ་མས་མེནམ་ཡང་སླབ་མས། ད་འདི་ད་ཅི་ང་ཞུ་དོ་བཟུམ་སྦེ་ཨིན། རང་དབང་དབང་ཆ་ཨིན། Freedom of expression ཨིན། ཏེ་འདི་ལུ་ང་བཅས་ག་ཡང་ཞུ་ནི་མེད་ཟེར་སླབ་ཨིན། འདི་འབདཝ་ད་ང་བཅས་འབྲུག་པའི་གི་མི་ང་བཅས་ར་འབྲུག་པའི་གི་མི་ཏེ་ཕྱི་གི་རྒྱལ་ཁབ་ཀྱི་མི་གིས་སྟབས་བདེཝ་མ་བདེཝ་ལེ་ཤ་སླབ་མས། ཏེ་འདི་དང་གཅིག་ཁར་ལུ་ང་བཅས་རའི་རྒྱལ་ཁབ་ཀྱི་སྐོར་ལས་སླབ་པའི་སྒང་ལས་ང་བཅས་རའི་གི་མི་སེར་ལེ་ཤ་ཅིག་ར་འདུག། མ་དགའཝ་སྐྱེས་ཏེ་གི་སྦེ་འདི་དང་འཁྲིལ་ཏེ་གི་སྦེ་གདོང་ལེན་འབད་མི། ཏེ་འདི་གི་མཐུད་དུ་ག་ལྷོདཔ་ད་འདི་ང་རའི་ཁ་ཐུག་ལས་འདི་ད་འདི་གནམ་མེད་ས་མེད་གདོང་ལེན་ཅིག་འབད་དགོཔ་མིན་འདུག་ཟེར་མནོཝ་མས། ཏེ་རོགས་སླབ་མི་གིས་སླབ་སྟེ་ཉན་མི་གིས་ཉན་ཏེ་ང་བཅས་རའི་གི་འབྲུག་པའི་ཁ་ཐུག་ལས་ང་བཅས་ཏེ་སོ་ཤལ་མི་ཌི་ཡ་ལག་ལེན་འཐབ་ད་ལུ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་བལྟཝ་ད་ལུ་མཇལཝ་མས། ག་ཅི་ཡང་མཇལཝ་མས། ག་ཡ་ར་མཇལཝ་མས། ང་བཅས་མཇལཝ་མཇལ་ས་ར་ང་བཅས་ད་འདི་ག་དེ་སྦེ་འབད་དོ་ག་དེ་སྦེ་འབད་དོ་ཏེ་གནས་སྟངས་འདི་ཚུ་ཧ་གོ་དགོཔ་འདི་ཁག་ཆེ། ལངས་རྒྱུ་ལུ་འགན་ཁུར་འདི་ང་བཅས་གུ་ཕོག་དོ་བ། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་རའི་རྒྱལ་ཁབ་ནང་ན་གི་མི་གིས་ཏེ་ཨིནམ་མེན་མི་གི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གི་ཞིབ་དཔྱད་རྐྱབ་སྟེ་འོང་སྨོ་ལགས། འདི་དང་འཁྲིལ་ཏེ་གི་ལོ་རྒྱུས་ཐོན་ཏེ་འོང་། ད་ཕྱི་གི་རྒྱལ་ཁབ་ཀྱི་མི་གིས་སླབ་འདྲཝ་ཅིག་འབད་བ་ཅིན་ཁོང་ར་ག་ཅི་སླབ་རུང་སླབ་གུ་ཅི་སླབ་རུང་སླབ་གཙང་བཏང་བཞག། ཁོང་གིས་དེ་སྦེ་སླབ་སྟེ་གི་སྦེ་ང་བཅས་ལུ་གནོད་པ་ག་ཅི་བྱུང་དགོཔ་སྨོ། འདི་གིས་ང་བཅས་འདི་གནམ་མེད་ས་མེད་སྣང་དག་ལང་དགོཔ་མིན་འདུག་ཟེར་སླབ་ནི་སྦེ་གཙང་བཏང་བཞག། ཁུ་སིམ་སི་སྦེ། ཏེ་ག་ཅི་ང་བཅས་ཀྱིས་ཁོང་དང་ནམ་འདྲ་འདྲ་སྦེ་སླབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ཁོང་འདི་ཚུད་ར་འདི་ཚུདཔ་མས། ཏེ་འདི་ཚུད་མི་འདི་ཁོང་གི་སྲིད་བྱུས་འདི་མ་འདྲཝ་ཅིག་མས། ཁོང་གི་སྲིད་བྱུས་འདི་ང་བཅས་ཚུད་ནི་ཨིན་ན། ཁོང་གི་སྲིད་བྱུས་འདི་ཕར་གཙང་བཏང་བཞག་སྦེ་ང་བཅས་ར་སྲིད་བྱུས་འདི་ཏེ་ང་བཅས་ར་གི་སྲིད་བྱུས་འཁྲིལ་ཏེ་གི་སྦེ་ལཱ་འབད་ད་པ་ཅིན་འདི་གཙང་བཏང་བཞག་ད་ཟེར་སླབ་ནི་མས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་འདི་ལུ་ཏེ་གནམ་མེད་ས་མེད་ཅིག་གདོང་ལེན་མ་འབད་བར་སྦེ་ཏེ་བཞག་དགོཔ་འདི་ཁག་ཆེ། ད་མནོ་བསམ་ང་བཅས་ར་འབྲུག་པའི་མི་རེ་རེ་བཞིན་དུ་གིས་མནོ་བསམ་བཏང་དགོཔ་འདི་ད་ཁྱོད་དང་ང་གིས་འབད་ནི་གི་ལོ་རྒྱུས་ཨིན་མས། ཁྱོད་དང་ང་གིས་འབད་ནི་གི་ལོ་རྒྱུས་འབདཝ་ད་ལུ་འདི་འབདཝ་ད་ད་ཐརཌ་པར་སོན་གྱི་ཁ་ཐུག་ལས་ཀྱི་སྟབས་བདེཝ་མ་བདེཝ་རེ་ཐོན་པ་ཅིན་འདི་གི་གདོང་ལེན་འདི་ག་དེ་སྦེ་འབད་ནི་ན་འདི་མནོ་བསམ་བཏང་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་སྣུམ་འཁོར་ཐུག་རྐྱེན་གྱི་སྐོར་ལས་སྦེ་ཞུ་འདྲཝ་ཅིག་འབད་བ་ཅིན་སྣུམ་འཁོར་ཐུག་རྐྱེན་འདི་ཡང་ང་རའི་ཁ་ཐུག་ལས་འདི་ཞུཝ་ད་དེ་སྦེ་ར་ཨིན་ལགས། ཞུ་ནི་ཟེར་རུང་ར་ད་སྣུམ་འཁོར་ཐུག་རྐྱེན་འདི་ག་ཅི་ལས་བརྟེན་ཏེ་ཐོནམ། ཧེ་མ་ར་ལམ་གྱི་གནས་སྟངས་ལས་བརྟེན་ཏེ་གི་སྦེ་མས། གནམ་གཤིས་གནས་སྟངས་ལས་བརྟེན་ཏེ་གི་སྦེ་མས། མེ་ཀེ་ནི་ཀལ་ཌི་ཕེཀཊ་ལས་བརྟེན་ཏེ་གི་སྦེ་མས། ག་རི་གི་འཕྲུལ་ཆས་ཀྱི་ཌི་ཕེཀཊ་ལས་བརྟེན་ཏེ་གི་སྦེ། ཏེ་ལངས་རྒྱུ་འདི་ར་ཧིའུ་མེན་ཨེ་རར་ཟེར་སླབ་ཨིན། མི་གི་འཛོལ་བ་ལས་བརྟེན་ཏེ་གི་སྦེ། ད་ལམ་གྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། གནམ་གཤིས་གནས་སྟངས་ཀྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། འཕྲུལ་ཆས་ཀྱི་གནས་སྟངས་ལས་བརྟེན་ཏེ་འབད་རུང་འདྲ། འདི་ཚུ་ག་ར་ག་གིས་སླབ་སྨོ། ག་གིས་སླབ་པ་ཡོདཔ་སྨོ། མི་འདི་གིས་སླབ་པ་ཡོདཔ་ཨིན་ལགས། དེད་གཡོགཔ་འདི་གིས་སླབ་པ། དེད་གཡོགཔ་འདི་གིས་ར་ང་ཨིན་པས་སྒྲིང་སྒྲིང་སྦེ་མནོ་བསམ་བཏང་སྟེ་གི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཐུག་རྐྱེན་ཐོན་དགོཔ་མེད་ཟེར་སླབ་ནི་ཨིན་ལགས། ལམ་གྱི་གནས་སྟངས་ཨིན་འདི་དང་འཁྲིལ་ཏེ་གི་སྦེ་ག་རི་བཏང་ནི། གནམ་གཤིས་གནས་སྟངས་ཡོད་པ་ཅིན་འདི་དང་འཁྲིལ་ཏེ་གི་སྦེ་ག་རི་བཏང་ནི། ག་རི་ཤུགས་ཚད་ལས་བརྒལ་བཏང་། དུག་ཚད་ལས་བརྒལ་འབག། མི་ཚད་ལས་བརྒལ་ཏེ་གི་སྦེ་འབགཔ་ད་ར་ཐུག་རྐྱེན་འདི་ལས་བརྟེན་ཏེ་ཐོནམ་མས། ད་དེད་གཡོགཔ་ང་མ་སྒྲིང་པ་ཅིན་ང་གིས་ང་དང་གཅིག་ཁར་འགྱོ་མི་མི་འདི་ཚུ་གི་སྲོག་ལུ་ཉེན་ཁ་བསྐྱལ་དོ། འདི་བསྐྱལ་ནི་ཨིན་ན་ང་གིས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཚུ་མནོ་བསམ་བཏང་སྟེ་གི་སྦེ་དེད་གཡོགཔ་འདི་ཁག་ཆེ་ཤོས་འདི་ར་དེད་གཡོགཔ་འདི་མས། དེད་གཡོགཔ་འདི་ཨ་ཙི་སེམས་དྲན་དགོ་པས། ཏེ་དེ་ལས་དེད་གཡོགཔ་འདི་ག་དེ་སྦེ་དེད་གཡོགཔ་བྱུང་ཡི་ག། འདི་གི་ར་ཁུངས་འདི་ཧ་གོ་དགོ་པས། ཏེ་ང་བཅས་ཀྱི་དེད་གཡོགཔ་གི་ལག་ཁྱེར་གནང་མི་འདི་ཚུ་ཐུགས་བསམ་ལེགས་ཤོམ་སྦེ་བཞེས་དགོ་པས། དེད་གཡོགཔ་གི་ལག་ཁྱེར་འདི་དེད་གཡོགཔ་འདི་སྒྲིང་སྒྲིང་ང་ཨིན་མ་བཏུབ་བཏུབ་སྦེ་འགྱོཝ་ད་ལུ་ལག་ཁྱེར་འདི་གནང་དགོཔ་འདི་ཁག་ཆེ། ཏེ་ཨ་ནི་ཐུགས་ཁར་བསྣམས་ཏེ་གི་སྦེ་ང་བཅས་ཀྱིས་གཟིགས་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ད་ང་བཅས་ཡར་ཁ་ལས་ཕར་རྩལ་རྐྱབ་སྡོད་ནི་མེན་པར་ནང་ན་འགྱོ་སྟེ་གི་སྦེ་བལྟ་དགོཔ་འདི་ཁག་ཆེ་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་དྲི་བ་ཁག་གཉིས་གཅིག་ཁར་སྦེ་ཞུ་དགོ་ནི་མས་ཟེར། མ་གཞི་རྒྱ་གཞུང་འབྲུག་གི་འགག་སྡེ་གིས་ཁྲིམས་འགལ་གྱི་ལཱ་ཚུ་ནང་གདོང་ལེན་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་འདུག། ད་ལས་ཕར་ཡང་དེ་སྦེ་ར་གནང་དགོ་པས་ཟེར། དེ་སྦེ་གནང་དགོ་པ་ཅིན་འབྲེལ་བ་ཡོད་པའི་གཙུག་སྡེ་ཁག་གི་མཉམ་འབྲེལ་དང་མི་སྡེ་གི་རྒྱབ་སྐྱོར་ཅིག་ག་ཅི་དགོཔ་སྦེ་གཟིགསཔ་མས་ག་ཟེར། དེ་གུ་འཕྲོ་ནེམ་ཏེ་གིས་སྦེ་ར་མཇུག་ར་ང་ར་གི་དྲི་བ་ནང་མ་ཚུད་པའི་གི་བསླབ་བྱ་དང་ལམ་སྟོན་ག་ཅི་ར་གནང་རུང་ཨ་ནི་ཁག་ཨ་ནི་ཨིན་ན་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ་བཀའ་དྲིན་ཆེ་ལགས། ད་ང་ད་ཅི་འགོ་དང་འགོ་ལས་ཞུ་དོ་བཟུམ་སྦེ་ང་བཅས་གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་དོ་ཟེར། གོ་བ་བརྡ་སྤྲོད་ཀྱི་ལས་རིམ་འདི་གཙོ་བོ་བཏོན་མི་འདི་ང་བཅས་ཀྱི་སི་ཀུལ་གྱི་སློབ་ཕྲུག་ཨ་ལུ་འདི་ཚུ་མཐོ་རིམ་སློབ་གྲྭ་གི་ན་གཞོན་འདི་ཚུ་དེ་ལས་མི་སེར་འདི་ཚུ་ཕམ་འདི་ཚུ་ག་ར་ད་ང་བཅས་ཀྱིས་མ་པ་ག་ཡང་ཤེས་མི་མཐོང་མི་ཙང་ཙང་ཨིན། ང་བཅས་ར་ཞབས་ཀྱིས་གསུངས་དོ་བཟུམ་སྦེ་ང་བཅས་ཀྱི་འབྲུག་པའི་མི་འདི་མཁས་ར་མཁས། གནམ་མེད་ས་མེད་ང་ཡོད་སྒྲིང་སྒྲིང་ཡོད། དེ་འབདཝ་ད་ག་དེམ་ཅིག་སྦེ་ཧ་མ་གོ་ཡི་ན་ང་ར་ཧ་མ་གོ་ཡི། ཏེ་ཧ་མ་གོ་ཡི་མནོ་སྟེ་གིས་སྦེ་ང་བཅས་གོ་བ་བརྡ་སྤྲོད་སྤྲོད་དོ། ཏེ་ཧ་གོ་མི་མ་གོ་མི་འདི་ཡོད་ར་མེད། ཏེ་གོ་བ་བརྡ་སྤྲོད་སྤྲོད་མི་འདི་ང་བཅས་ཀྱིས་སྤྲོདཔ་ད་ལུ་གོ་བ་བརྡ་སྤྲོད་འདི་ལེན་ཏེ་མི་སེར་གྱིས་ཧ་གོ་ཡི། ཨ་ལུ་བུ་ཚུ་འདི་ཚུ་གིས་ཧ་གོ་ཡི། གོ་བ་བརྡ་སྤྲོད་ལེན་ཏེ་ལེནམ་ད་ལུ་ད་འདི་གི་འབྲས་བུ་ཡང་ཐོན་ཏེ་འདི་གི་འབྲས་བུ་ཐོན་མི་འདི་ང་བཅས་ཀྱི་ཁྲིམས་འགལ་དང་སྨྱོ་རྫས་ཀྱི་འདི་ཚུ་ག་ར་མར་བབས་འགྱོ་དོ། འགྱོཝ་ད་ལུ་འདི་གོ་བ་བརྡ་སྤྲོད་ལེན་ཏེ་གིས་སྦེ་གོ་བ་བརྡ་སྤྲོད་འདི་གིས་ཏེ་ཕན་མི་གི་ལཱ་ཨིན། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་མི་སེར་གྱིས་ཨ་ནི་ཅོག་ར་འཐདཔ་སྦེ་ང་བཅས་ལུ་རོགས་རམ་འབད་ཆ་རོགས་འབད་དེ་རྒྱབ་སྐྱོར་འབད་གནང་པ་ཅིན་ཏེ་ཅོག་ར་འཐདཔ་སྦེ་ང་བཅས་ཀྱིས་དེ་ལས་ལྷག་སྟེ་གིས་སྦེ་ང་བཅས་བཅུད་བཏོན་ཚུགས་ནི་མ་གཏོགས་ཅིག་ཏེ་འདི་གིས་འདི་སྟབས་མ་བདེཝ་ཐོན་དགོཔ་ར་མེད་ཟེར་ཞུ་ནི། ཏེ་ཨ་ནི་འབདཝ་ལས་ཨ་ནི་དང་གཅིག་ཁར་ལུ་ད་ང་རའི་གི་ཁ་ཐུག་ལས་ད་མི་སེར་ལུ་ཏེ་བསླབ་བྱ་ཟེར་རུང་ད་ང་བཅས་ན་གཞོན་བུ་ཚུ་བུམོ་འདི་ཚུ་གིས་ད་ལྟོ་ང་ར་གོ་བ་བརྡ་སྤྲོད་ལས་རིམ་ལེ་ཤ་ར་སྤེལ་ཡི། ན་གཞོན་བུ་ཚུ་བུམོ་ད་དེ་སྦེ་གཟིགས་བཞུགས་མི་འབད་རུང་མི་སེར་གཟིགས་བཞུགས་མི་འབད་རུང་ཁོང་གིས་མཁྱེན་ར་མཁྱེན། ད་ཁྱེད་ཀྱིས་རྒྱབ་སྐྱོར་ལེ་ཤ་སྦེ་ར་གནང་ཡི། གནམ་མེད་ས་མེད་ང་བཅས་ར་སེམས་དགའ་ཡི། ང་བཅས་ར་མི་སེར་ཅིག་འབདཝ་ལས་བརྟེན་ཏེ་གིས་སྦེ་ཁྲིམས་སྲུང་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སེམས་དགའ་ཡི། ཏེ་འཕྲོ་མཐུད་དེ་གིས་སྦེ་ར་ང་བཅས་ལུ་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་ང་བཅས་རྒྱལ་ཁབ་འདི་གཞི་འགྱམ་འདི་འབྲུག་རྒྱལ་བཞི་པ་གི་གཞི་འགྱམ་འདི་མ་བཏུབ་བཏུབ་སྦེ་བཙུགས་བཞག་ནུག། འདི་དང་འཕྲོ་མཐུད་དེ་གིས་སྦེ་ད་ལྟོ་ཞབས་ཁོ་ར་གིས་གནམ་མེད་ས་མེད་ཕྱག་ལཱ་གནང་སྟེ་ཕྱག་ལཱ་ག་ཅི་ར་གནང་རུང་ང་བཅས་ར་རྒྱལ་ཁབ་དང་མི་སེར་རྒྱལ་ཁབ་དང་མི་སེར་གྱི་དོན་ལས་མས། ཏེ་འདི་གནང་མི་འདི་ཏེ་ང་བཅས་ག་ར་འགན་ཁག་འབག་སྟེ་གིས་སྦེ་ལཱ་འབད་མི་ཨིན་མས། གཞུང་ཕྱག་ཞུ་མི་ཨིན་མས། ཏེ་ང་བཅས་རའི་འགན་ཁུར་འདི་ང་བཅས་ར་གི་འགན་ཁག་འཐུས་ཤོར་མེད་པར་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཁག་ཆེ། ཏེ་མནོ་བསམ་ང་བཅས་ར་རེ་རེ་བཞིན་དུ་སྦེ་བཏང་དགོ་པས། བཏང་སྟེ་གིས་སྦེ་ཏེ་ང་བཅས་ཀྱིས་ཞབས་ཏོག་ཞུ་དགོ་པས། ཏེ་ཞབས་ཏོག་ཞུ་གེ་ཟེར་ཞུ་ནི། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། ང་ར་གིས་རེ་རེ་བཞིན་དུ་སྦེ་གནམ་མེད་ས་མེད་གོ་སྐབས་རྒྱས་ཤིང་རྒྱས་པ་སྦེ་ཕུལ་མ་ཚུགས་ལགས། ཨིན་དེ་གིས་འབད་རུང་ང་ར་གིས་དྲི་བ་དང་འཁྲིལ་འཁྲིལ་བའི་གི་ལན་འདི་ཚུ་མ་བཏུབ་བཏུབ་སྦེ་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་གི་ཁ་ཐུག་ལས་ལོགས་སུ་ཞུ་དགོཔ་ག་ནི་ཡང་མེད་ལགས། ནཱ་དམག་སྤྱི་པ་སངས་རྡོ་རྗེ་གིས་ཞུ་མི་འདི་རྒྱལ་གཞུང་འབྲུག་གི་འགག་སྡེ་གི་ངོ་ཚབ་སྦེ་ནཱ་བྱོན་ཏེ་གིས་སྦེ་གསོལ་འདེབས་ལམ་སྟོན་བསླབ་བྱ་ཚུ་ལེ་ཤ་ཞུཝ་ཨིན་པས། སྟབས་བདེཝ་མ་བདེཝ་ག་ཅི་ཡོད་ག། སྟབས་མ་བདེཝ་འདི་སེལ་ནི་འདི་རང་གི་ལག་པར་ར་ཡོདཔ་སྦེ་བཅུད་དེ་འདི་གསུངས་གནང་དེས་ཟེར། དེ་བཟུམ་མའི་གི་གོ་སྐབས་བཟོ་གནང་ནཱ་བྱོན་གནང་མ་བཏུབ་བཏུབ་སྦེ་གསུངས་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་གསར་སྤང་རྫོང་ཁག་དགེ་ལེགས་ཕུག་རྒེད་འོག་འཛོམས་གླིང་ཐང་གཡུས་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་21ལུ་ཨེ་ཕི་རི་ཀཱན་སུ་ཝའིན་ཕི་བར་ཐོན་ཡོདཔ་ཨིན་མས། ནད་གཞི་འདི་ཡང་ཕགཔ་གསོ་སྐྱོང་འཐབ་མི་ཚུ་གིས་གསོ་སྐྱོང་ཁང་ཚུ་གཙང་སྦྲ་དང་ལྡནམ་སྦེ་མི་བཞག་དོ་ཡོདཔ་ད་ཕགཔ་གི་ལྟོ་ཚུ་ལེགས་ཤོམ་སྦེ་མ་བཙོ་བར་བྱིན་མི་ལུ་བརྟེན་དེ་མ་ཚད་ཁྲིམས་འགལ་གྱི་ཐོག་ལས་དུས་ཡུན་ཐོན་སྐྱེད་ཚུ་ནང་འདྲེན་འཐབ་དོ་ཡོད་མི་ལུ་བརྟེན་ཏེ་ཐོན་དོ་ཡོདཔ་ཨིན་མས། ལྷན་ཁག་གིས་ནད་གཞི་འདིའི་ཉེན་ཁ་ཡོད་ལུགས་ཀྱི་གོ་བ་བརྡ་སྤྲོད་ལས་རིམ་དང་ཁྱབ་བསྒྲགས་ཚུ་འབད་དེ་ར་ཡོད་རུང་དེ་ལུ་ངོས་ལེན་མེད་པར་བྱ་ངན་འབད་མི་ལེ་ཤ་ར་ཐོན་དོ་ཡོདཔ་ཨིནམ་ད་ད་རེས་འབདཝ་ད་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འཐབ་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་11མ་ལངམ་ཅིག་བཀལ་ཏེ་ཡོདཔ་ཨིན་མས། གལ་ཏེ་ཅིག་སྦེ་འབྲེལ་ཡོད་ཡོངས་ཀྱིས་དེ་བཟུམ་གྱི་བྱ་ངན་འབད་མི་རེ་ཐོན་པ་ཅིན་ད་ལྟོ་ཡོད་པའི་ཁྲིམས་ལུགས་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། ཏེ་མི་མང་ཡོངས་ཀྱིས་ཕགཔ་ཚུ་ན་ནི་དང་ཤི་རྐྱེན་བྱུང་ནི་དེ་ལས་ཁྲིམས་འགལ་གྱི་ཐོག་ལས་ཕགཔ་གི་ཐོན་སྐྱེད་ནང་འདྲེན་འབད་མི་རེ་མཐོང་པ་ཅིན་རང་སོའི་ཉེ་འདབས་ཀྱི་འབྲེལ་ཡོད་ཡིག་ཚང་ཚུ་ནང་ལུ་སྙན་ཞུ་འབད་གནང་ཟེར་ཨིནམ་ད་ཡང་ཅིན་1555དང་1244ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་རིམ་ལུགས་ལག་ལེན་འཐབ་མི་ཚུ་ལུ་ཁག་ཆེ་བའི་གནས་ཚུལ་གསརཔ་ཅིག་ཞུ་ནི་ཡོད། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་གི་ནང་དོན་ཚུ་འཕྲོ་མཐུད་དེ་ར་ལོངས་སྤྱོད་ནི་གི་དོན་ལུ་ཧོམ་གྱི་དབྱེ་ཁག་གི་འོག་ལུ་རང་སོའི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་འདི་དུས་མཐུན་བཟོ་དགོ། ནཱ་བུ་ཚུ་གིས་འབད་དགོཔ་ཡང་ཁྱོད་རའི་ཨེ་ཌུ་ཀེར་སི་ཀིལ་གྱི་ཨེ་ཀའུནཊ་ནང་འཛུལ་བའི་སྐབས་ཁྱོད་རའི་ཁ་གསལ་ཚུ་དུས་མཐུན་བཟོ་དགོཔ་སྦེ་ཐོན་འོང་། རིམ་ལུགས་ནང་གསརཔ་ཐོག་གི་འབད་ནི་ཨིན་པ་ཅིན་DCDD སའིན་ཨིན་ཟེར་མི་ཨེབ་ད་གུ་ཨེབ་སྟེ་རང་གི་ཁ་གསལ་ཚུ་ཐོག་གི་འབད་དགོ། དེ་ལས་ཧོམ་ཟེར་མི་འདི་ནང་ཨེབ་སྟེ་རང་གི་ཨ་ལུ་གི་ངོ་སྤྲོད་ལག་ཁྱེར་ཨང་དང་ཁ་གསལ་ཚུ་གཙུག་ཐོག་ལས་ལག་ལེན་འཐབ་ཚུགས། ནཱ་བུ་གི་ཨེ་ཀའུནཊ་འདི་ ལག་ལེན་འཐབ་མ་བཏུབ་སྦེ་མི་འགྱོ་ནི་གི་ཐབས་ལུ་སྤྱི་ཟླ་གཉིས་པའི་སྤྱི་ཚེས་28ཀྱི་ཧེ་མ་དུས་མཐུན་བཟོ་དགོཔ་ཨིན། གལ་སྲིད་ནཱ་བུ་གིས་དུས་མཐུན་བཟོ་བའི་སྐབས་སྟབས་མ་བདེཝ་རེ་བྱུང་པ་ཅིན་སྤྱི་ཟླ་གསུམ་པའི་སྤྱི་ཚེས་1ལས་ལོག་སྟེ་ར་ཐོ་བཀོད་འབད་དགོཔ་ཨིན། དེ་འབདཝ་ལས་ནཱ་བུ་གིས་སྒུག་སྟེ་མ་སྡོད་པར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་རྒྱབ་སྐྱོར་གནང་མི་ནང་དོན་ཚུ་འཕྲོ་མཐུད་དེ་རྫོང་ཁ་ལྷབ་སྦྱང་འབད་ནི་ལུ་དུས་མཐུན་བཟོ་ཞིནམ་ལས་རྫོང་ཁ་སློབ་སྦྱོང་མཛད་གནང་། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཞབས་ཏོག་ལེན་མི་ཚུ་ལུ་མི་གཅིག་གིས་ཐོ་བཀོད་འབད་མི་དེ་གིས་འགྲུལ་ཆེན་གཉིས་ནང་ནང་འཛུལ་འབད་དེ་ནང་དོན་ཚུ་བལྟ་ཚུགས། དེ་མ་ཚད་རིམ་ལུགས་དུས་རྒྱུན་ལག་ལེན་འཐབ་མི་ཚུ་ལུ་ཁ་རྗེ་གསོལ་རས་ཡང་ལེ་ཤ་ར་ཡོདཔ་ཨིན། དེ་གི་གྲུབ་འབྲས་ཡང་སྤྱི་ཟླ་ལྔ་པའི་སྤྱི་ཚེས་2ལུ་ཁྱབ་བསྒྲགས་འབད་ནི་ཨིན། དེ་འབདཝ་ལས་ག་ར་གིས་ཨེ་ཌུ་ཀེར་སི་ཀིལ་འདི་ཐོ་བཀོད་འབད་དེ་ལག་ལེན་འཐབ་གནང་། ཁ་གསལ་སྦེ་མཁྱེན་ནིའི་དོན་ལུ་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་ཁ་བྱང་ནང་གཟིགས་ནི་དང་རྒྱབ་སྐྱོར་གྱི་དོན་ལུ་ང་བཅས་དང་གཅིག་ཁར་འབྲེལ་བ་མཛད་གནང་། རྒྱལ་གཞུང་འབྲུག་གི་འགག་སྡེ་སྨྱོ་རྫས་དང་གཞན་ཉེས་བྱ་དང་འབྲེལ་བའི་ཆ་འོག་གིས་རྒྱལ་ཁབ་ནང་སྨྱོ་རྫས་ལག་ལེན་བཀག་ཐབས་ཀྱི་དོན་ལུ་སྨྱོ་རྫས་དང་འབྲེལ་བའི་གཤམ་འཁོད་གནད་དོན་ཚུ་མི་མང་ལུ་གསལ་བསྒྲགས་འབདཝ་ཨིན་མས། སྨྱོ་རྫས་སྤྱོད་ནི་འདི་ལང་ཤོར་ཐལ་བའི་ཤུལ་གནོད་ཅན་ཅིག་ཡང་ཨིནམ་མ་ཚད་ཉེན་ཁ་ཅན་ཅིག་ཡང་ཨིནམ་ལས་དེ་གིས་རང་གིས་རང་ལུ་དང་རང་གི་བཟའ་ཚང་ད་ལྟོ་ཚང་དེ་ལས་མི་སྡེ་དང་རྒྱལ་ཁབ་ཀྱི་དཔལ་འབྱོར་ལུ་ཡང་གནོད་པ་སྦོམ་སྦེ་ར་ཡོདཔ་ལས་ག་ར་གིས་སྨྱོ་རྫས་ལག་ལེན་འཐབ་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་རྒྱུ་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨའི་ཕོན་དང་ཨའི་པེཌ་གསརཔ་ཚུ་ལུ་དམིགས་བསལ་གྱི་གོང་ཚད་མར་ཕབ་འབད་དེ་བཙོང་དོ་ཡོདཔ་ལས་ཁྱོད་རའི་དོན་ལུ་རྒྱུ་ཆེན་གསརཔ་ལེན་ནི་དང་རང་དང་འཆམ་རེ་འཆམ་ཚད་ལུ་ཆོམ་སྦེ་བྱིན་ནི་ལུ་གོ་སྐབས་ལེན་གནང་ཟེར་མས། ད་རེས་འཕྲུལ་རིག་གོང་འཕེལ་འགྱོ་བའི་དུས་ཚོད་འདི་ཁར་ཨའི་ཕོན་དང་ཨའི་པེཌ་གསརཔ་ཚུ་ལས་བརྟེན་སྤྲོ་ཉམས་དང་ཚོར་སྣང་མ་འདྲཝ་སྦེ་ར་མྱོང་དོ་ཡོདཔ་ལས་ཚོང་མགྲོན་པ་ཚུ་གིས་སྤྱི་ཟླ་གཉིས་པའི་སྤྱི་ཚེས་27ཚུན་དམིགས་བསལ་གོང་ཚད་མར་ཕབ་འབད་དེ་ཞབས་ཏོག་ཐོབ་ཚུགས་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་ 7700 དང་ www.tashishsale.com/phones/apple ཡང་ན་ཉེ་འདབས་ཀྱི་བཀྲ་ཤིས་རྒྱུ་ཆེན་ཚལ་གྱི་ཚོང་མགྲོན་ཞབས་ཏོག་ལྟེ་བ་ནང་ལུ་བྱོན་གནང་ཟེར་མས། དབང་འདུས་རྫོང་ཁག་སྒང་སྟེང་རྒེད་འོག་སྒང་སྟེང་མཐོ་རིམ་བཤད་གྲྭ་ནང་ནང་པའི་རིག་གཞུང་སྦྱང་བརྩོན་འབད་ནི་གི་གོ་སྐབས་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་ཟླ་དང་པའི་ཚེས་10གྱི་ནང་འཁོད་བཤད་གྲྭའི་རྒྱུན་སྐྱོང་ཡིག་ཚང་ནང་འཛུལ་ཞུགས་ཀྱི་ཐོ་བཀོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་175229དང་ཡང་ཅིན་ gangtenguniversity@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་གསུམ་པའི་སྤྱི་ཚེས་5ལས་ཉིན་གྲངས་13གྱི་རིང་ནེ་པཱལ་ལུ་གློ་ཆུ་མིག་བརྒྱ་རྩ་དང་ལུམ་བི་ནི་བྲག་ཕུག་མ་ར་ཏི་ཀ་དེ་ལས་ཀཊ་མན་ཌུ་གི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོད་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་ 17791936དང་17927588ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་འབྱུང་ཐབས་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་དམིགས་ཏེ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོ་མོའི་མཆོད་ཁང་ནང་ལུ་སྦེ་སྤྱི་ཟླ་གཉིས་པའི་སྤྱི་ཚེས་18ལས་25ཚུན་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་དབུ་བཞུགས་ཐོག་ལོ་ལྟར་གནང་སྲོལ་ཡོད་པའི་ཕུར་པའི་སྒྲུབ་ཆེན་ཐེངས་གསུམ་པ་དེ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Dorji Lopen of the Central Monastic Body conferred Pandita Vanaratna Peace Gold Award in Bangladesh. Community for Skilled Workers initiative launched to boost skilled workforce and economy. And Sarpang crowned champions of first ever Bhutan National Volleyball Championship. And now the details. The Dorji Lopen of the Central Monastic Body was conferred the Pandita Vanaratna Peace Gold Award 2024 by the Bangladesh Bauddha Kristi Prachar Sangha in Dhaka today. The award, named after Pandita Vanaratna, also known as Drupthob Nagi Rinchen, has been introduced this year as a tribute to his life and achievement. It recognizes individuals for outstanding contributions to education, religion, philosophy, culture, and social development. Drupthob Nagi Rinchen, a 15th century Buddhist scholar born in eastern Bangladesh, led a remarkable life that spanned South Asia and the Himalayan region. Revered as the last Buddhist Pandita of Indic descent, he visited Bhutan twice between 1436 and 1453. Although Bhutan's overall Corruption Perceptions Index, CPI, improved significantly last year, the CPI 2024 report highlights that there is not much improvement in tackling corruption in the public sector. This means Bhutan's anti-corruption efforts have not yielded noticeable progress, as unethical practices among legislators, misuse of power by executives, and corruption within the public sector still remain prevalent. Bhutan's Corruption Perceptions Index is based on the data from four sources: the World Bank's Country Policy and Institutional Assessment, the Bertelsmann Transformation Index, the Global Insight Country Risk Ratings, and the Varieties of Democracy Index. Although the first three reported a positive assessment, Bhutan lagged in terms of the Varieties of Democracy Index. The index measured corruption through six key indicators: executive bribery and corrupt exchanges, executive embezzlement and theft, public sector corrupt exchanges, public sector theft, judicial corruption decisions, and legislative corrupt activities. The public sector and executive corruption indices measured bribery, kickbacks, and embezzlement by executives and public officials for personal or family gain. Judicial corruption assessed undocumented payments influencing legal decisions, while legislative corruption tracked lawmakers' financial misconduct. The report revealed that while the 2023 scores remained unchanged from 2022, public sector corrupt exchanges continued to score low at 0.77 out of 4, indicating persistent corruption in the public sector. This is further supported by the Anti-Corruption Commission's annual report 2023 to 2024, which found that 88 out of 138 individuals implicated in corruption cases were from the public sector in the financial year 2023 to 2024. According to the report, the consistently low score for judicial corruption decision highlights the growing vulnerability of judicial services to corruption. Additionally, the Executive Corruption Index and the Legislative Corruption Indicator showed better scores. However, the report notes that the fluctuation in the scores over the years highlights the need to strengthen existing anti-corruption mechanisms. Overall, Bhutan's Corruption Perceptions Index score jumped from 68 in 2023 to 72 last year. This improvement places Bhutan as the 18th cleanest country in the world. Tashi Dekar, BBS News. The number of vehicle accidents in Bhutan has been on the rise. Last year, the police recorded nearly 1,120 vehicle accidents. This is 55 more than the 2023 figure. According to the police, human errors such as speeding, drunk driving, and poor vehicle maintenance, among others, remain one of the leading causes of vehicle accidents in the country. While vehicle accidents saw an accelerated growth from 780 in 2022 to 1,062 in 2023, the figure slowed down to nearly 1,120 last year. Thimphu recorded the highest number of accidents with more than 200 in 2023, which increased to 300 last year. This was followed by Phuentsholing and Punakha. As per the data, single vehicle accidents remained the most common type of accident over the past two years. In 2023, 580 such cases were reported, which dropped to 534 last year. Meanwhile, two vehicle collisions were the second most frequent, rising from just over 300 cases in 2023 to nearly 400 last year. Vehicle-pedestrian collision and hit-and-run cases ranked as the third and fourth most frequent types of accidents over the past 2 years. Meanwhile, the data also shows a decrease in fatalities and injuries from accidents. In 2023, around 105 fatalities were reported, which dropped to just over 90 last year. Similarly, the number of injuries declined from 1,063 to just over 630 during the same period. For Sangay Chezom and Tashi Dekar, Karma Samten Wangda, BBS News. The Department of Labour launched the Community for Skilled Workers, or C4SW, a new initiative yesterday. It is aimed at enhancing Bhutan's workforce and supporting economic growth. The initiative is expected to increase employment opportunities, promote service excellence, and improve service accessibility in the country. The Industry, Commerce and Employment Minister attended the launch alongside ministry officials and members of the C4SW. The platform targets young technical and vocational education and training graduates, self-taught professionals, and those trained through short-term programs, offering them opportunities for professional growth and recognition. C4SW also addresses the challenge of underemployment, especially among young skilled workers, by providing a pathway to stable, local employment. This initiative is expected to help reduce the need for workers to seek employment overseas, fostering sustainable livelihoods within Bhutan. ཏེ་སྔོན་མ་དཔྱེ་སྦེ་ཞུ་བ་ཅིན་ཁ་རི་པན་ཌི་ལས་ཚང་འོང་མི་ཟེརཝ་ད། In the past, people with vocational and technical skills were highly respected, and there was strong demand for their work. But somewhere along the way, trust in skilled workers declined. Rebuilding the trust won't be easy, but we are committed to ensuring that the country gets high-quality workers from within. ནང་ཐོན་ལས་ར་འབད་ཚུགསཔ་སྦེ་བཟོ་ནི་གི་ཏེ་དམིགས་གཏད་ཨིན་ལགས། A key feature of C4SW is the recognition of prior learning certification, which allows workers with prior experience but no formal certification to gain official recognition of their skills. By offering access to reskilling and upskilling programs, C4SW will ensure that workers remain competitive in a rapidly evolving market. The platform also promises fair pricing, accountability, and a 6-month service warranty for clients, enhancing customer trust. ལགས་གཙོ་བོ་ར་ང་བཅས་ཀྱི་ད་སི་ཀིལ་ཝར་ཀར་ང་བཅས་ནཱ་འབྲུག་རྒྱལ་ཁབ་ནང་འདི་ལེ་ཤ་འདུག་པ་ལགས། ད་ཨ་ནི་འབད་ནི་ Even though we have skilled workers, no one came forward to take on projects like this. So, a group of us approached the Ministry of Industry, Commerce and Employment. We did it not just for ourselves, but for future generations who choose vocational and technical careers. ཏེ་ང་བཅས་ཨ་ནཱ་ལས་སྦེ་འཐུ་ཚུགས་ནི་མས་མནོ་སྟེ་ཏེ་ང་དམིགས་ཡུལ་འདི་གུ་བསྐྱེད་དེ་གིས་སྦེ་ང་བཅས་གཞི་བཙུགས་འབད་ཡི་ཟེར་ཞུ་དོ་ལགས། ལ་ལུ། Many TTI graduates struggle to find jobs. Some have had to become taxi drivers or barbers despite their training. That's why it is truly heartwarming to see an initiative like this being launched, giving skilled workers new opportunities. སེམས་དགའ་ཟེར་ཞུ་ནི་ལགས། ཆ་རོགས་ཚུ་ཡང་མེད་ཡང་རྒྱབ་ལས་འབད། I faced many hardships trying to make a living with no support system. It was a constant struggle. That's why this initiative means so much to me, and I sincerely thank everyone who made it possible. ཕྱི་ནང་གཉིས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། C4SW is organized in units focused on welfare, dispute resolution, training, and quality assurance. With 22 regional coordinators across all districts, the platform ensures local reach, helping skilled workers connect with clients and explore job opportunities. However, the members of the initiative say that further funding is required for its success. གོ་སྐབས་འདི་སྤྲོད་ད། Give us a chance, and we will prove the value of our work. I urge people not to dismiss us. We need encouragement, not disregard. I also appeal to the government to support us financially because with the right backing, we can achieve great things. ཟེར་ཞུ་དོ་ལགས། Skilled workers can apply for membership via the C4SW website, which also allows clients to book services easily. The members also said they hope to go beyond plumbing and electrical work in the future and introduce skilled workers in other fields as well. Karma Samten Wangda, BBS News. More than 600 people gathered for the first ever Manas Winter Festival at Panbang in Zhemgang. The festival, held as a tribute to His Majesty the King, brought together locals from the district's 20 chiwogs to showcase their products and traditional foods. It concluded today. The two-day festival gave a glimpse into the local life and sustainable practices, inviting guests to explore and witness a variety of cuisines, forest resources, and handmade goods, all highlighting the rich culture of the community. The festival also offered adventure programs such as traditional bamboo rafting, bird watching, and recreational hikes. The district and the Dungkhag administration hosted the festival to provide a platform for local producers and artisans, supporting local economic growth and promoting regional tourism. ཁེངས་མི་ནང་ལུ་ཨ་ནེམ་ཅིག་ཐོབ་སྟེ་ཡོད་མི་མས་ཟེར། The festival allows locals from Kheng to showcase their traditional foods, agriculture products, and grains. Visitors get the chance to experience these unique items, which will help attract both local and international tourists, ultimately boosting the local economy. གནམ་མེད་ས་མེད་རྒྱ་ཆེཝ་སྦེ་ར་ང་བཅས་ར་དེ་སྦེ་ར་བརྩི་དོ་ལགས། Pem Dorjee, one of the stall owners showcasing his bamboo crafts, said that the festival provided locals with an opportunity to promote their local products. ད་ཧེ་མ་འབད་བ་ཅིན་འདི་ང་བཅས་འདི་བཟུམ་འདི་མ་པ་བཟོ་ནི་འདི་བཟོ་ནུག་ལགས། རེ་རེ་གཉིས་གཉིས་ཀྱིས་འདི་ལགས། People make these products, but without festivals and exhibitions like this, there is no platform to showcase them. It is also important for the youth to see our products and know about them. མིན་འདུག་པ་ལགས། ན་གཞོན་འདི་ཚུ་ལུ་གིས་དེ་ག་ནི་ཡང་མི་ཤེས་པས་ལགས། མཐའ་ཟུར་གྱི་གཡུས་ཁ་ལས་ཐོན་མི་དཔེ་འབད་བ་ཅིན་ད་ནཱ་གཡུས་ཁ་གི་ཀེ་བ། We have brought a variety of local produce and handmade goods from remote villages, including potatoes, radish, ginger, and bamboo products like traditional bows. So far, we have sold about 30 of them. This festival is a great opportunity for us locals. འགྲེམས་སྟོན་འདི་ནང་འབག་འོང་འབདཝ་ད་གནམ་མེད་ས་མེད་ང་བཅས་ཁ་རྗེ་བཟང་ཤོས་ཅིག་ཨིན་པས་ཟེར་ཞུ་ནི་ལགས། Along the festival, new infrastructure at the Twin Waterfall, one of the most visited tourist spots in Panbang, was opened. ང་བཅས་ཀྱི་ཊུ་ཝིན་ཝ་ཊར་ཕོལ་ཟེར་མི་འདི་ང་བཅས་ཀྱི་ད་ཧེ་མ་འབད་བ་ཅིན་ད་ཕར་གྱི་The Twin Waterfall is the main tourist spot in Panbang. We have many planned initiatives to develop infrastructure at the site. The installation of railing is the first step, providing amenities for visitors to take pictures. གཞི་བཙུགས་འདི་ཅིག་དང་ཅིག་འབད་ཟེར་ཞུ་ནི་ལགས། The district and Dungkhag administration organized the festival with funding from the government. They plan to make the festival an annual event. Panbang lies within the Royal Manas National Park, spanning three districts, Sarpang, Zhemgang, and Pemagatshel. As the nation's oldest protected area, it shelters hundreds of species of wildlife, birds, and plants, many of which are globally endangered. For Sangay Chozom, Tashi Dekar, BBS News. Farmers of Tikiliung in Pemagatshel Norbugang Gewog are all smiles. The land management project that began last month will now allow them to use farm machinery for paddy cultivation. Previously, small terraces and scattered boulders made it nearly impossible to operate power tillers. After years of requesting this project, they can finally look forward to easier and more efficient farming. The farmers resumed paddy cultivation 5 years ago following the maintenance of their irrigation channel. For over a decade, farmers in Novuga and Laishingre villages left their fields fallow, relying on oranges as their cash crop and struggled with irrigation shortages. Now, with agricultural land development finally in place, their long-awaited hopes for improved irrigation and production have come true. We faced labor shortage in the past, and there was very little wetland available. But with this agricultural land development project, we are expanding our wetlands. We hope it will be easier for us to use power tillers for farming. We are not only happy, but also optimistic about doubling or even tripling our production in the future. With the government support, the land has been made more spacious for us to work. As a result, it will reduce the workload and we can finally make use of the farm machinery. Currently, two excavators are deployed on site, shaping the terraces. The terraces are now wider and properly leveled. Nearly 10 acres have already been readied for cultivation. We feel very fortunate. The government has invested a significant budget in this project, and we will not let it go to waste. We are also planning to construct houses here to live and work. We used to grow maize first and then paddy, harvesting twice a year. We hope to be self-sufficient in rice and rely less on imported rice. The project, worth 2.7 million ngultrum, is funded by the Commercial Agriculture and Resilient Livelihoods Enhancement Program, or CARLIP, and the district administration. The project covers over 40 acres belonging to 30 households of two villages in Norbugang Rinchonzor Chiwog. The initiative aims to boost farm production for both self-sufficiency and commercial purpose, improving farmers' livelihoods. For Thinley Dorji in Pema Gatshel, this is Kipchu for BBS News. With a powerful message, "Say no to divorce," an anti-divorce campaigner on TikTok has been on a mission to raise awareness about the far-reaching effects of divorce. After a 3-week nationwide tour, he concluded his journey in Gasa on Friday. Driven by his personal experiences and a deep-seated desire to make a difference, Tashi used both TikTok and face-to-face interactions to shine a light on the impact of divorce, particularly on children. Say no to divorce. Tashi Thendup, a 40-year-old from Wangdue Phodrang, is married to Tshering Pede and the father of four children. His story is one of redemption and change. A few years ago, Tashi was struggling with substance abuse and even facing multiple arrests. But he made a life-altering decision to turn things around for the sake of his family. ལཱསི་ཡར་ཨ་ནི་བཟུམ་ཁོའི་ཆང་འདི་ལོག་སྦེ་ཤོར་སྦེ་དེ་ལས། Last year, after his relapse, he was detained in prison due to alcohol. This time, fearing that a divorce might harm the family, he opened up to me. He said he might relapse again, so he wanted to set an example for men who feel trapped. That's when the idea for the Say No to Divorce journey began on TikTok. ཏེ་ཁོ་གིས་ཊིཀ་ཊོཀ་ནང་འགོ་བཙུགས་མི་ནི་འདི་ངོ་མ་འདི་ར་ཨ་ནི། Tashi's decision to embark on a countrywide tour was a proactive step to prevent relapse. Supported by his wife, he began his journey in early February, starting from Paro to Haa to share his message and raise awareness about the devastating impact of divorce on children and families. གཉེན་རྐྱབ་སྦེ་སྦེ་སྦེ་གཅིག་ཁར་ཡོད་དེ་ཨ་ལུ་ཡང་བར་ན་ཚེ་ས་བ་ཅིག། After getting married and having children, life brings many challenges. Despite the difficulties, I wanted to advocate for alternatives to divorce. Family discussions, parental involvement, and counseling are crucial for resolving issues. ཁ་ཆེ་ནི་མི་འོང་པས་ཟེར་ཨ་ནི་གི་དོན་ལུ་སྦེ་ཨིན་ན། The Say No to Divorce campaign was inspired by Tshering Pede's own TikTok show, Love, Relationship and Family. Tshering's platform seeks to educate women on maintaining healthy relationships born out of her own difficult experiences. ཏེ་ང་གིས་ད་ལབ་རི་ལེ་ཤཱན་ཤིཔ་ཕེ་མི་ལི་འདི་ཧོསི་ཊིང་འབད། I started the show Love, Relationship and Family 2 years ago on TikTok. As everyone has a story, I have been through tough times too. As a student, I was a rape victim. I have also been through the challenges of being a single mother because of divorce. དེ་ལས་སིང་གཱལ་མ་དར་སྦེ་ཨེགསི་པི་རི་ཡེནསི་འབད་དེ་ལས་ཌའི་བོརསི་ཐོན། As Tashi made his way across the country, he was met with support from people from all walks of life. Whether through a kind word or an encouraging gesture, they rallied behind his cause. ང་བཅས་ར་དམ་པའི་ཆོས་ཀྱི་ཁ་ཐུག་ལས་འབད་རུང་ཐ་དམ་ཚིག་ཉམས་མི་གི་རྟགས་ཅིག་ཨིན། Divorce, from a religious perspective, is an act that diminishes integrity and loyalty, often seen as sinful. It is crucial to consider the impact on children, as they are the ones who may go astray. A husband must remain loyal to his wife and vice versa. ཐ་དམ་ཚིག་བསྟེན་ཞུ་ནི་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ཟེར་ཞུ་ནི། I spent 18 years with my wife, and I appeal to everyone, in people in all the communities, in all the countries, never ever do this. The union of two is not only for a year, two or five. It's not only for a one birth life, but according to our mythology, it is for seven births. Tashi's journey has not only been one of personal growth, but also a call to action for all. As he continues to inspire others with his story, it reminds everyone that even in the face of life's toughest challenges, love, loyalty, and understanding can light the way forward. For Kezang Chophel, this is Kipchu for BBS News. In sports, Sarpang District are the champions of the Bhutan National Volleyball Championship. Representing Sarpang, Team Sarzong Volleyball Club defeated Dagana Volleyball Club in straight sets in the finals played today at the Changlimithang National Volleyball Arena. They were awarded 60,000 ngultrum, while Dagana received 40,000 ngultrum. Nine districts participated in the tournament. This is the inaugural Inter-District Volleyball Championship the Bhutan Volleyball Federation organized. It aims to provide equal opportunities for players from all districts. The tournament will now be held annually to commemorate His Majesty the King's birthday and promote volleyball in the country. རོགས་ག་ར་ན་གཞོན་མས་ལགས། དུས་ཅི་འབད་བ་ཅིན་ལགས་ན་གཞོན་འདི་ཚུ་གཅིག་བ་གཅིག་དྲག། This year, most of the players are youths. They are very talented, very competitive. This year, my team Sarzong won the championship, and we are very happy about it. I have heard that a similar tournament will be conducted soon, so we are looking forward to it, and I hope all districts participate in it. རོགས་གཞན་མི་རྫོང་ཁག་གིས་ག་ར་གིས་བཅའ་མར་གཏོགས་ནི་རེ་བ་སྦོམ་ཨིན་ཟེར་ཞུ་ནི་ལགས། Till now, we have organized many open tournaments. What we see in earlier tournament is that most of the players are from Thimphu and no more participants from other Dzongkhag. So mainly it is to give the opportunity to other talented players in other Dzongkhag, as well as to celebrate the birth anniversary of our fifth king, as well as moreover to provide the platform to the young players who are in other district. A reminder of the headlines now. Dorji Lopen of the Central Monastic Body conferred Pandita Vanaratna Peace Gold Award in Bangladesh. Community for Skilled Workers initiative launched to boost skilled workforce and economy. And Sarpang crowned champions of first ever Bhutan National Volleyball Championship. In the weather forecast from the NCHM, mostly cloudy to cloudy weather is expected over the country during the next 3 days, with light to moderate rain or snowfall over high altitude areas and passes in the northern, western, central and northeastern parts towards evening or night hours. Gusty winds are set to sweep through parts of the north and west, bringing a brisk chill to the air. That's all from the newsroom. For news and updates, visit bbs.bt or follow us on social media. Thank you for joining us. The Ministry of Agriculture and Livestock thereby informs the general public of a confirmed outbreak of African swine fever in Zomlingthang village under Gelephu Gewog, Sarpang Dzongkhag. The ASF outbreak affecting one household with four pigs was confirmed through RT-PCR test on 21st of February 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotel and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected Ngultrum 10.67 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Attention Educare Skill App users, we have an important update for you. To continue receiving TCDD support under the home category, you need to update your child's CID number. Here's what you need to do. The moment you open your Educare Skill app or you log into the Educare Skill website, a pop-up will appear asking you to update your details. For new registration, click the DCDD sign-in button, enter your details, select Home, and fill in other details along with your child's CID number. Make sure you complete the update before February 28th, 2025 to avoid deactivation. If you are not able to update your details, you need to register again starting from March 1st, 2025. Don't wait! Update now to continue enjoying DCDD support and learning Dzongkha. Also, we have big news for all DCDD support users. You can now sign in to two devices at once. And that's not all. We have an amazing giveaway with exciting prizes that you don't want to miss out. The lucky winner will be announced on May 2nd, 2025. So make sure you're signed up and a regular user of Educare Skill. For more details, visit our Educare Skill website or contact our customer support. The Royal Bhutan Police Narcotic Drugs and Other Vices Division is pleased to disseminate following message to the general public as part of their narcotic drugs and psychotropic substances abuse prevention initiatives with the aim of empowering individuals to say no to drugs. One, drugs are addictive, harmful and dangerous. They act as silent killers. Two, drugs affect individuals, families, friends, communities and the economy of the country. Three, engaging in drugs use can lead to the loss of everything, your life, family, friend, and community. Three, engaging in drug use can lead to the loss of everything, your life, family, friend, and community. The TashiCell brings you exclusive discounts on the latest iPhone and iPads. Whether you are upgrading your device or looking for the perfect gift, now is the time to make the most of this limited time offer. With cutting-edge technology, superior performance and stunning design, the iPhone and iPad provide an unmatched experience, seamlessly blending productivity, creativity and entertainment. This special offer is available from February 17th to 27th, 2025. Don't miss this opportunity to own a premium Apple device at the best price. For more details, please visit your nearest TashiCell customer care center or call 7700 or visit www.tashicell.com/phone/apple. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Sangye Choden Wangchuck graces Serto installation ceremony at Pangri Sampa's Zhabdrung Lhakhang. Civil service resignation drops significantly in 2024. RCSC attributes decline to policy changes. India releases third tranche of ESP fund amount to fund concessional credit lines and ESP initiatives. The Zhabdrung Lhakhang at Pangri Sampa in Thimphu has been restored to its former glory. Her Majesty Queen Mother Sangye Choden Wangchuck graced the Serto installation ceremony for the Lhakhang recently. The Dorji Lopen of the Zhung Dratshang presided over the ceremony. The restoration of Zhabdrung Lhakhang began in July 2023. The restoration works completed in November last year, spending over 23 million ngultrum. The restoration project focused on enhancing structural stability, restoring the flooring, repairing the old debris, and improving the drainage system. The restoration works were carried out with funding support from the government and the Gyalyum Charitable Trust under the patronage of Her Majesty Queen Mother Sangye Choden Wangchuck. Pangri Zampa Monastery was founded by Lam Ngawang Chogyal and his son Yongzin Ngagi Wangchuck in the 16th century. It was originally named as Druk Phodrang, meaning Castle of Dragon. Zhabdrung Ngawang Namgyal later built a small temple in its premises, which over the time underwent major changes and came to be known as Zhabdrung Lhakhang. Pangri Zampa is the only school of traditional astrology of Bhutan established by the Central Monastic Body in 2003. For Namgay Wangdi, this is Samten Dolkar, BBS News. Rice production in the country has been on the decline due to high labor demands, low financial returns, and market challenges. Many farmers struggle to sell their harvest at competitive prices, leading to financial losses and reduced interest in cultivation. To reverse the declining trend, the Farm Machinery Corporation Limited will be making all 20 rice varieties available in Food Corporation of Bhutan's outlets from end of this year. The corporation has been buying paddy from the farmers directly to ensure better market access and promote self-sufficiency in rice cultivation. From Punakha's Tantseri to Radi's Sorbang and Sarpang's Mashino, the corporation plans to make all 20 rice varieties available in FCB outlets. These are some of the most popular rice varieties cultivated across the country, each reflecting the unique agroclimatic conditions and farming traditions of its respective district. With a diverse range of flavors, textures, and nutritional benefits, showcasing and selling these varieties is expected to provide valuable market insights. This will help FMCL determine which rice types to prioritize for aggregation and large-scale distribution. The third objective is, doing this, we will collect grains from the farmers in bulk. So we also pay on the spot in bulk. That way farmers will benefit because they will continue to have a stable market for their produce. The fourth objective is, so when we create stable market for the farmers, automatically farmers will be encouraged to continue production, so which eventually will contribute towards national food security. The FMCL has procured more than 350 metric tons of paddy last year from 12 districts. The FMCL then mills the rice in their godown and sell it to the FCB for retailing task. This year, in 2025, FCBL will sell six popular varieties, which from the harvest of 2024. So by next year, after collecting market signal from today's launching program, FMCL will prioritize which varieties to collect, and based on that, again by next year, more and more varieties will be available through FCBL outlet. Rice is also one of the six crops covered under the price guarantee scheme of the Economic Stimulus Program. This scheme ensures that farmers receive fair pricing for their produce, reducing financial risks and encouraging continued rice cultivation. हामीलाई अब जति अब एक्सेस अब It will benefit us. I have only a small piece of land, but it will be especially helpful for those with larger paddy fields. It will bring more income. अब यसो इन्कम पनि त अब आउँछ नि त, होइन? We cultivate paddy for our own consumption and sell the surplus. Despite that, some extra rice remains and becomes old as people only buy during the Sunday market. According to the Integrated Agriculture and Livestock Census of Bhutan 2023, a total of 40,500 metric tons of irrigated paddy was harvested, a decrease of 200 metric tons compared to the previous year. Punakha, Paro and Wangdue Phodrang districts accounted for the highest production of irrigated paddy. Samten Dolkar, BBS News. Bhutan's civil service workforce grew last year, in contrast to the general perception of high attrition in recent years. The workforce increased by over 1,300 individuals, marking a 4.6% rise. Additionally, the number of individuals leaving the civil service dropped sharply from over 5,200 in 2023 to approximately 2,000 last year. These are indicated in the Civil Service Statistics 2024 released recently. According to the report, the country's civil service has grown steadily over the past decade, reaching about 30,000 employees by the end of last year. This marks a nearly 13% increase since 2014. The country's civil service is dominated by a younger workforce, with nearly 70% of civil servants under the age of 42. Women make up about 40% of the country's civil servants. Despite the growth, the civil service witnessed more than 2,000 employees leaving the system last year, with 1,400 of those resignations being voluntary. The education and training services sector and the medical and health services sector, which recruit more than half of the entire civil service workforce, also saw the highest number of separations. More than 55% of the total separation were from these two sectors. However, according to the report, some separations do not involve physical separation of employees and are rather change of employment type from contract to regular. To fill the gap, over 3,600 new hires joined the civil service, whereby the education and training services sector absorbed the highest number of recruits, followed by medical and health services sector. In addition, 465 civil servants have availed themselves of extraordinary leave last year. This figure has fallen by over 42% compared to 808 the previous year. In an email interview, the RCSC attributed the drop in separation figures to unlimited civil service exam quotas, multiple recruitment windows, external appointments, and a higher superannuation age. To ensure uninterrupted public service, the commission said it redeploys excess staff and hires contract employees, including resigned teachers and medical professionals. With over 29,700 civil servants, there is one civil servant for every 26 Bhutanese. For Kinley Bidha, this is Samten Dolkar, BBS News. The Jigme Namgyel Wangchuck Super Fab Lab has locally manufactured 75 units of the slit used in the smart eye camera used for detection of eye diseases. Of these, 25 units have been distributed domestically, while 50 units have been supplied to We Inc., a Japanese startup. According to the Jigme Namgyel Wangchuck Super Fab Lab, this marks its first international partnership in local fabrication. The collaboration has not only established commercial ties with We Inc., but has also created opportunities for future partnerships with other international companies. The Jigme Namgyel Wangchuck Super Fab Lab began full in-house production of the device using its own machines and skilled technicians last year. We Inc. is now integrating the locally manufactured slit for the smart eye camera into its global operations. This device plays a crucial role in the early detection of potential eye diseases. According to the chief hardware engineer, the device is not only being utilized but also sold internationally. Basically, I was working for Fab Lab in Japan, and so I can say I'm an expert of digital fabrication. And we are making our device using 3D printer also. And if 3D printer is in the Super Fab Lab in Thimphu, we thought we can produce, we can manufacture the device in the Super Fab Lab. Now we are using the device, we are selling the device in some, internationally, in African countries also. He added that the company is offering technical assistance to the lab in manufacturing the device by providing guidance on crucial components, key details, and proper handling of intricate parts. Meanwhile, the Associate Director of the Jigme Namgyel Wangchuck Super Fab Lab stated that this partnership sets a precedent and expressed confidence in collaborating with other international companies to manufacture high-quality products locally. Since this was our first international partner for local fabrication, we had to learn a lot about customer, you know, customer and client care, clear communication lines, as well as making sure that the actual production was of a very high quality. So it was really good for us. We've learned a lot, and now we have a lot of confidence that, you know, whoever becomes our next partner, you know, we'll be able to meet their expectations, if not exceed them. The director also said that the device's production primarily relies on 3D printing with polylactic acid filament, resulting in minimal waste, which is an added advantage. Despite some initial learning challenges, the Jigme Namgyel Wangchuck Super Fab Lab successfully met the required quality standards. I think this sets the precedent for more relationships between JNWSFL as well with companies in Japan, but in also other places and all. It's actually a big badge of honor that here in Bhutan we can produce and fabricate products that are meant for the international market at the standard and meeting the tolerances that, you know, we understand that the Japanese manufacturing and business side expect. So we're very proud about that. Today, the Jigme Namgyel Wangchuck Super Fab Lab stands out as an art facility in the country, offering capabilities in working with metals, wood, acrylics, plastics, rubber, and fabric, as well as molding and design. More than just a fabrication space, it is a platform for creativity, collaboration, and product development. While Fab Labs exist worldwide with varying levels of fabrication, only five Super Fab Labs exist globally. This is Sonam Yuden for BBS News. Bhutan's trade with India and Bangladesh will now be more efficient, cost-effective and streamlined. Industry, Commerce and Employment Minister and Indian Union Minister for Ports, Shipping and Waterways launched the Inland Water Transport Terminal at Jogighopa in Assam on Tuesday. The Inland Water Transport Terminal is located 91 kilometers from Gelephu. It will facilitate Bhutanese exporters to send agriculture products, boulders, and manufactured goods to India and Bangladesh daily. The terminal has modern dock, efficient storage facilities, parking spaces, as well as customs and immigration offices. The Industry, Commerce and Employment Minister said the terminal's strategic location will strengthen Bhutan-India economic ties and provide a sustainable link to global markets. The Jogighopa terminal now operational, Bhutan stands to benefit from the greater trade efficiency, reduced logistics cost, and enhanced export potential. Beyond India, it will greatly boost our already existing trade and export to Bangladesh. The terminal's proximity to Bangladesh border and Guwahati by waterway is set to boost trilateral trade between Bhutan, Bangladesh and India. Will definitely create a lot of, like, you know, opportunity for the young generation to have, you know, their earning sources, and also it will reduce the logistic cost for transportation. So I believe it is one of the, matlab, most precious gift given by Honorable Prime Minister Narendra Modi ji. Exporters in Gelephu hope that the new terminal will make boulder exports convenient. Currently, exporters transport boulders to Bangladesh and India via surface transport from Dhubri River Port in Assam and Nakugaon Land Port in Bangladesh. The Nakugaon route crosses two Indian states, Assam and Meghalaya, making transportation both physically and financially challenging. གཅིག་འདི་ང་བཅས་ར་མར་དུབ་རི་ཝ་ཊར་ཝེསི་ནང་ལས་འབད་དོ་བ་ལགས། ཏེ་ཨ་ནི་འདི་འབད་བ་ཅིན་ནཱ་ལས་མར་ཡོདཔ་ཅིག་ཀི་ལོ་མི་ཊར་རེ་100། Currently, we export boulders to two locations, Dhubri Port, which is almost 133 kilometers away, and Nakugaon, which is around 300 kilometers away. We have to cross two or three states, causing delays. Jogighopa is only 90 kilometers from here, and we could export one truck load daily. སི་ཊེཊ་གཉིས་གསུམ་དེ་ཅིག་ར་བརྒལ་དགོ་པས། ཏེ་རོགས་ཀྱི་ས་གོ་ནང་འབད་འབདཝ་ལས་ཏེ་ལམ་དང་གནམ་མེད་ས་མེད་སྟབས་མ་བདེཝ་ཏེ་སྦོམ་སྦེ་ར་ཐོནམ་མས་པ་ལགས། ཚོང་འདི་རྐྱབ་སྒང་ལས་ཏེ་སྦོམ་སྦེ་ར་རྐྱབ་དགོ་པས། ཏེ་སྦོམ་སྦེ་རྐྱབ་དགོ་པ་ཅིན་ཏེ་ཊེ་རཱནསི་པོར་ཊེ་ཤཱན་ཨིན་མས་ལགས། Mainly transportation is crucial for large-scale businesses. The terminal will ease transportation issues due to the shorter distance. It takes 3 to 4 days to reach Nakugaon, sometimes even a week, due to issues along the way. ད་ཅི་ལགས་ག་རི་ལོག་མི་ལྷོད་པ་ལགས། ཏེ་ཨ་ནི་འབདཝ་ད་ལུ་ད་རེས་ལམ་ཁ་ལས་བཀག་སྒང་ལས་ཅིག་ཧབ་ཏ་སྦེ་འགོར་ནི་མས་ལགས། The Jogighopa Water Transport Terminal is part of India's effort to enhance National Waterway 2 on the Brahmaputra. It was built on 15 acres of land at a cost of 820 million rupees. For Karma Wangdi in Sarpang, Deki Lhazom for BBS News. India released the third tranche of 2.5 billion ngultrum under Bhutan's Economic Stimulus Program, ESP, earlier this week. This brings the total disbursement to 7.5 billion ngultrum so far, marking 50% of the total ESP fund. The finance minister said the third tranche will fund concessional credit lines and other priority ESP initiatives. Indian Ambassador to Bhutan, Sudhakar Dalela, handed over the cheque to Bhutan's Minister of Finance, Leki Dorji. The launch was attended by the Agriculture Minister along with other high-ranking officials from Bhutan and India. Of the 5 billion ngultrum received from the first and the second tranche, around 2.9 billion ngultrum has been allocated to implement approved ESP initiatives. The remaining 2.1 billion ngultrum is being used for concessional loans through Bhutan Development Bank and the Reinvigoration Fund implemented by seven participating financial institutions. During the launch, the finance minister expressed gratitude to the Indian government for the timely release of funds. He talked about the importance of the Government of India in sustaining ESP projects, program grants, project-tied assistance, and high-impact community development efforts. The third tranche will be used to support the concessional credit lines along with other priority initiatives in pipeline identified under the approved ESP investment areas. Indian Ambassador Sudhakar Dalela reassured India's continued support for Bhutan's developmental programs. And I'm absolutely confident working together, we will be implementing very important projects which have an impact on the development in Bhutan and also enhance India-Bhutan friendship. The amounts received so far are being directed toward agriculture and livestock development, tourism, creative industries, youth employment and education, cottage and small industries, the One Gewog One Product initiative, the Desuung Skilling Program, and the implementation of the credit concessional loan. Karma Samten Wangda for BBS News. Following Bhutan's first epilepsy surgery at the National Referral Hospital in September last year, over 70 surgeries have been performed so far. Epilepsy is a non-communicable disease which causes seizures. The surgery, which is performed on the patient's brain, reduces or stops seizures caused by the disease. 26-year-old Sangay Pelden was the first patient to undergo epilepsy brain surgery in the country. She shared that the surgery was life-changing and has entirely stopped her seizure for the past 4 months. She has to only take one medicine instead of three to four she needed previously. I can see a lot of difference. In the past, I had to get seizures about five to six times a week. But nowadays, I have no seizures. Likewise, 33-year-old Dorji Wangmo is one of the most recent patients to have undergone the surgery at the hospital. She said her seizures were so severe that she had emotional breakdowns. She was diagnosed with epilepsy 13 years ago. Her seizure was so frequent that she would have it two or three times a week, even under medication. She therefore tried various measures to control her seizure, but to no avail. Before her recent surgery in Bhutan, she had a similar surgery in July last year in India, but her seizures relapsed within 10 days. Doctor Sonam Jamtsho made me do an MRI, and he said I needed to completely remove my temporal lobe. So I decided to do it considering the doctor's advice. He has been supporting me till now. As long as you trust the doctor, you can go for it. The previous surgery could not stop my seizures, but now I am feeling all right. The Annual Health Bulletin 2024 recorded over 1,500 cases of epilepsy in Bhutan. Doctor Sonam Jamtsho, a neurosurgeon at the National Referral Hospital, said that after the surgery, a patient can gradually reduce the dosage of their medication after 2 or 3 years if they do not experience any seizures. He has performed 25 major epilepsy surgeries to locate the sources of seizures in the brain. Additionally, he has conducted over 50 minor epilepsy surgeries, which are typically caused by tumors or the accumulation of fluid in the brain. He said the surgery is only recommended if a patient has repeated seizures despite taking three to four doses of strong medication. When it comes to major, we are talking about the, like, the brain. You have a right and left temporal lobe. So most of the time, the dominant brain is on the left side. So which is basically a very deep-seated structure, and this causes the intractable seizures, which cannot be treated medically. So this falls under the category of a major surgery. So because you have very high risk of causing the patient to lose vision, causing the patient to become paralyzed, causing the patient to kind of be blind, or sometimes, like, lose their memories. Currently, before the surgery, the patients are sent to India for electroencephalogram scan, Wada test, and functional MRI to see the source of seizure. He said if such facilities are available within Bhutan, there is no need of referrals to India. In near future, with such kind of equipments and a human resource, I need a colleague or neurologist who would medically treat the seizure, and we can work together. So in near future, if this can happen, I'm probably sure that we can do a lot of epilepsy surgeries. He added that the epilepsy surgery costs about 700,000 rupees in India, excluding accommodation and travel expenses. However, the procedure is free in Bhutan. The doctor encouraged patients with severe medication-resistant seizures to consult with experts from the National Referral Hospital about potential surgery. With camera person Tashi Tsering, this is Singye Dema for BBS News. Bhutan recorded an increase in the population of black-necked cranes this winter. According to the Royal Society for Protection of Nature, RSPN, more than 700 cranes were recorded nationwide. This is an increase of 33 cranes compared to the last winter. In contrast, Bumdeling in Trashiyangtse has seen a steady decline in crane numbers over the years. Phobjikha in Wangdue Phodrang continues to be the preferred wintering site for the cranes in Bhutan, recording the highest number of cranes yet again with 650 of them. The valley also saw an increase of 41 cranes compared to the previous winter. Tang in Bumthang and Lhuentse each recorded three cranes, while Khotokha in Wangdue Phodrang and Chumi in Bumthang registered two each. With 59, Bumdeling reported the second highest number of cranes, falling three shy of last year's count of 62. In 2022, the figure was 70. RSPN, said habitat degradation and disturbances at both wintering and summer sites contribute to the declining population of black-necked cranes. The NGO added that it has been actively working on habitat conservation to address the declining population in some areas. Since 2017, habitat restoration works were carried out in Bumdeling while also conducting migration studies to track crane movements. Additionally, RSPN is implementing a 3-year joint project in collaboration with the International Crane Foundation to enhance crane habitats. According to the International Union for Conservation of Nature, the black-necked crane is classified as near threatened, indicating that the species is at risk of becoming endangered in the future. Deki Lhazom for BBS News. That's all we have for this week. Thank you for joining us. The Ministry of Agriculture and Livestock thereby informs the general public of a confirmed outbreak of African swine fever in Zomlingthang village under Gelephu Gewog, Sarpang Dzongkhag. The ASF outbreak affecting one household with four pigs was confirmed through RT-PCR test on 21st of February 2025. ASF is a highly lethal disease that affects pigs, often causing severe disruptions in the livelihoods of pig farmers. Despite repeated advisories to improve pig farm biosecurity, including enhanced farm management and pig husbandry practices, the ministry has observed that most farms experiencing outbreaks have poor farm biosecurity, inadequate farming practices, and practice of feeding uncooked kitchen waste and food waste from hotels and restaurants to the pigs. Given the increasing incidence of ASF outbreaks in the country, it is crucial for pig farmers to safeguard their farms and improve biosecurity by implementing the following measures. Do not feed food waste from hotel and restaurants to the pigs. Do not feed kitchen waste that contains pork or meat leftovers. Ensure that any kitchen waste fed to the pigs are boiled and cooked for at least 30 minutes. Prevent domestic pigs from coming into contact with wild pigs. Restrict visitors' access to the farm. Report any suspicious pig deaths, both domestic and wild, immediately to the nearest livestock extension center or through toll-free number 1244. Additionally, the ongoing illegal importation of pork and pork products from across the border remains a significant concern. To date, Bhutan Food and Drug Authority has collected ngultrum 10.67 million in fines related to illegal import. The ministry once again requests the general public and hoteliers to refrain from the illegal importation of pork and pork products and to report any suspected illegal imports immediately through the toll-free number 1555. Any person found not adhering to this notification shall be firmly dealt in accordance with the relevant laws of the country. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs, and it is released yesterday la. And I've gone in my social media, and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Dorji Lopen of the Central Monastic Body conferred Pandita Vanaratna Peace Gold Award in Bangladesh. Community for Skilled Workers initiative launched to boost skilled workforce and economy. And Sarpang crowned champions of first ever Bhutan National Volleyball Championship. And now the details. The Dorji Lopen of the Central Monastic Body was conferred the Pandita Vanaratna Peace Gold Award 2024 by the Bangladesh Bauddha Kristi Prachar Sangha in Dhaka today. The award, named after Pandita Vanaratna, also known as Drupthob Nagi Rinchen, has been introduced this year as a tribute to his life and achievement. It recognizes individuals for outstanding contributions to education, religion, philosophy, culture, and social development. Drupthob Nagi Rinchen, a 15th century Buddhist scholar born in eastern Bangladesh, led a remarkable life that spanned South Asia and the Himalayan region. Revered as the last Buddhist Pandita of Indic descent, he visited Bhutan twice between 1436 and 1453. Although Bhutan's overall Corruption Perceptions Index, CPI, improved significantly last year, the CPI 2024 report highlights that there is not much improvement in tackling corruption in the public sector. This means Bhutan's anti-corruption efforts have not yielded noticeable progress, as unethical practices among legislators, misuse of power by executives, and corruption within the public sector still remain prevalent. Bhutan's Corruption Perceptions Index is based on the data from four sources: the World Bank's Country Policy and Institutional Assessment, the Bertelsmann Transformation Index, the Global Insight Country Risk Ratings, and the Varieties of Democracy Index. Although the first three reported a positive assessment, Bhutan lagged in terms of the Varieties of Democracy Index. The index measured corruption through six key indicators: executive bribery and corrupt exchanges, executive embezzlement and theft, public sector corrupt exchanges, public sector theft, judicial corruption decisions, and legislative corrupt activities. The public sector and executive corruption indices measured bribery, kickbacks, and embezzlement by executives and public officials for personal or family gain. Judicial corruption assessed undocumented payments influencing legal decisions, while legislative corruption tracked lawmakers' financial misconduct. The report revealed that while the 2023 scores remained unchanged from 2022, public sector corrupt exchanges continued to score low at 0.77 out of 4, indicating persistent corruption in the public sector. This is further supported by the Anti-Corruption Commission's annual report 2023 to 2024, which found that 88 out of 138 individuals implicated in corruption cases were from the public sector in the financial year 2023 to 2024. According to the report, the consistently low score for judicial corruption decision highlights the growing vulnerability of judicial services to corruption. Additionally, the Executive Corruption Index and the Legislative Corruption Indicator showed better scores. However, the report notes that the fluctuation in the scores over the years highlights the need to strengthen existing anti-corruption mechanisms. Overall, Bhutan's Corruption Perceptions Index score jumped from 68 in 2023 to 72 last year. This improvement places Bhutan as the 18th cleanest country in the world. Tashi Dekar, BBS News. The number of vehicle accidents in Bhutan has been on the rise. Last year, the police recorded nearly 1,120 vehicle accidents. This is 55 more than the 2023 figure. According to the police, human errors such as speeding, drunk driving, and poor vehicle maintenance, among others, remain one of the leading causes of vehicle accidents in the country. While vehicle accidents saw an accelerated growth from 780 in 2022 to 1,062 in 2023, the figure slowed down to nearly 1,120 last year. Thimphu recorded the highest number of accidents with more than 200 in 2023, which increased to 300 last year. This was followed by Phuentsholing and Punakha. As per the data, single vehicle accidents remained the most common type of accident over the past 2 years. In 2023, 580 such cases were reported, which dropped to 534 last year. Meanwhile, two vehicle collisions were the second most frequent, rising from just over 300 cases in 2023 to nearly 400 last year. Vehicle pedestrian collision and hit and run cases ranked as the third and fourth most frequent types of accidents over the past 2 years. Meanwhile, the data also shows a decrease in fatalities and injuries from accidents. In 2023, around 105 fatalities were reported, which dropped to just over 90 last year. Similarly, the number of injuries declined from 1,063 to just over 630 during the same period. For Sangay Chezom and Tashi Dekar, Karma Samten Wangda, BBS News. The Department of Labour launched the Community for Skilled Workers, or C4SW, a new initiative yesterday. It is aimed at enhancing Bhutan's workforce and supporting economic growth. The initiative is expected to increase employment opportunities, promote service excellence, and improve service accessibility in the country. The Industry, Commerce and Employment Minister attended the launch alongside ministry officials and members of the C4SW. The platform targets young technical and vocational education and training graduates, self-taught professionals, and those trained through short-term programs, offering them opportunities for professional growth and recognition. C4SW also addresses the challenge of underemployment, especially among young skilled workers, by providing a pathway to stable local employment. This initiative is expected to help reduce the need for workers to seek employment overseas, fostering sustainable livelihoods within Bhutan. ཏེ་སྔོན་མ་དཔྱེ་སྦེ་ཞུ་བ་ཅིན་ཁ་རི་པན་ཌི་ལས་ཚང་འོང་མི་ཟེརཝ་ད། In the past, people with vocational and technical skills were highly respected, and there was strong demand for their work. But somewhere along the way, trust in skilled workers declined. Rebuilding the trust won't be easy, but we are committed to ensuring that the country gets high-quality workers from within. འབད་ཚུགསཔ་སྦེ་བཟོ་ནི་གི་ཏེ་དམིགས་གཏད་ཨིན་ལགས། A key feature of C4SW is the recognition of prior learning certification, which allows workers with prior experience but no formal certification to gain official recognition of their skills. By offering access to reskilling and upskilling programs, C4SW will ensure that workers remain competitive in a rapidly evolving market. The platform also promises fair pricing, accountability, and a 6-month service warranty for clients, enhancing customer trust. ལགས་གཙོ་བོ་ར་ང་བཅས་ཀྱི་ད་སི་ཀིལ་ཝར་ཀར་ང་བཅས་ནཱ་འབྲུག་རྒྱལ་ཁབ་ནང་འདི་ལེ་ཤ་འདུག་པ་ལགས། ད་ཨ་ནི་འབད་ནི་འདི་ Even though we have skilled workers, no one came forward to take on projects like this. So, a group of us approached the Ministry of Industry, Commerce and Employment. We did it not just for ourselves, but for future generations who choose vocational and technical careers. ཏེ་ང་བཅས་ཨ་ནཱ་ལས་སྦེ་འཐུ་ཚུགས་ནི་མས་མནོ་སྟེ་ཏེ་ང་དམིགས་ཡུལ་འདི་གུ་བསྐྱེད་དེ་གིས་སྦེ་ང་བཅས་གཞི་བཙུགས་འབད་ཡི་ཟེར་ཞུ་དོ་ལགས། ལ་ལུ། Many TTI graduates struggle to find jobs. Some have had to become taxi drivers or barbers despite their training. That's why it is truly heartwarming to see an initiative like this being launched, giving skilled workers new opportunities. སེམས་དགའ་ཟེར་ཞུ་ནི་ལགས། ཆ་རོགས་ཚུ་ཡང་མེད། ཡང་རྒྱབ་ལས་འབད། I faced many hardships trying to make a living with no support system. It was a constant struggle. That's why this initiative means so much to me, and I sincerely thank everyone who made it possible. ཕྱི་ནང་ནི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། C4SW is organized in units focused on welfare, dispute resolution, training, and quality assurance. With 22 regional coordinators across all districts, the platform ensures local reach, helping skilled workers connect with clients and explore job opportunities. However, the members of the initiative say that further funding is required for its success. གོ་སྐབས་འདི་སྤྲོད་ད། Give us a chance, and we will prove the value of our work. I urge people not to dismiss us. We need encouragement, not disregard. I also appeal to the government to support us financially because with the right backing, we can achieve great things. ཟེར་ཞུ་དོ་ལགས། Skilled workers can apply for membership via the C4SW website, which also allows clients to book services easily. The members also said they hope to go beyond plumbing and electrical work in the future and introduce skilled workers in other fields as well. Karma Samten Wangda, BBS News. More than 600 people gathered for the first ever Manas Winter Festival at Panbang in Zhemgang. The festival, held as a tribute to His Majesty the King, brought together locals from the district's 20 chiwuks to showcase their products and traditional foods. It concluded today. The two-day festival gave a glimpse into the local life and sustainable practices, inviting guests to explore and witness a variety of cuisines, forest resources, and handmade goods, all highlighting the rich culture of the community. The festival also offered adventure programs such as traditional bamboo rafting, bird watching, and recreational hikes. The district and the Drungkhag administration hosted the festival to provide a platform for local producers and artisans, supporting local economic growth and promoting regional tourism. ཁེངས་མི་ནང་ལུ་ཨ་ནེམ་ཅིག་ཐོབ་སྟེ་ཡོད་མི་མས་ཟེར། The festival allows locals from Kheng to showcase their traditional foods, agriculture products, and grains. Visitors get the chance to experience these unique items, which will help attract both local and international tourists, ultimately boosting the local economy. Pem Dorji, one of the stall owners showcasing his bamboo craft, said that the festival provided locals with an opportunity to promote their local products. ད་ཧེ་མ་འབད་བ་ཅིན་འདི་ང་བཅས་འདི་བཟུམ་འདི་མ་པ་བཟོ་ནི་འདི་བཟོ་ནུག་ལགས། རེ་རེ་གཉིས་གཉིས་ཀྱིས་འདི་ལགས། People make these products, but without festivals and exhibitions like this, there is no platform to showcase them. It is also important for the youth to see our products and know about them. མིན་འདུག་པ་ལགས། ན་གཞོན་འདི་ཚུ་ལུ་གིས་དེ་ག་ནི་ཡང་མི་ཤེས་པས་ལགས། མཐའ་ཟུར་གྱི་གཡུས་ཁ་ལས་ཐོན་མི་དཔེ་འབད་བ་ཅིན་ད་ནཱ་གཡུས་ཁ་གི་ཀེ་བ། We have brought a variety of local produce and handmade goods from remote villages, including potatoes, radish, ginger, and bamboo products like traditional bows. So far, we have sold about 30 of them. This festival is a great opportunity for us locals. འགྲེམས་སྟོན་འདི་ནང་འབག་འོང་འབདཝ་ད་གནམ་མེད་ས་མེད་ང་བཅས་ཁ་རྗེ་བཟང་ཤོས་ཅིག་ཨིན་པས་ཟེར་ཞུ་ནི་ལགས། Along the festival, new infrastructure at the Twin Waterfall, one of the most visited tourist spots in Panbang, was opened. ང་བཅས་ཀྱི་ཊུ་ཝིན་ཝ་ཊར་ཕོལ་ཟེར་མི་འདི་ང་བཅས་ཀྱི་ད་ཧེ་མ་འབད་བ་ཅིན་ད་ཕར་གྱི་ The Twin Waterfall is the main tourist spot in Panbang. We have many planned initiatives to develop infrastructure at the site. The installation of railing is the first step, providing amenities for visitors to take pictures. གཞི་བཙུགས་འདི་ཅིག་དེམ་ཅིག་འབད་ཡི་ཟེར་ཞུ་ནི་ལགས། The district and Drungkhag administration organized the festival with funding from the government. They plan to make the festival an annual event. Panbang lies within the Royal Manas National Park, spanning three districts, Sarpang, Zhemgang and Pemagatshel. As the nation's oldest protected area, it shelters hundreds of species of wildlife, birds and plants, many of which are globally endangered. For Sangay Chozom, Tashi Dekar, BBS News. Farmers of Tikiliung in Pemagatshel Norbugang Gewog are all smiles. The land management project that began last month will now allow them to use farm machinery for paddy cultivation. Previously, small terraces and scattered boulders made it nearly impossible to operate power tillers. After years of requesting this project, they can finally look forward to easier and more efficient farming. The farmers resumed paddy cultivation 5 years ago following the maintenance of their irrigation channel. For over a decade, farmers in Norbugang and Laishingre villages left their fields fallow, relying on oranges as their cash crop and struggled with irrigation shortages. Now, with agricultural land development finally in place, their long-awaited hopes for improved irrigation and production have come true. We faced labor shortage in the past, and there was very little wetland available. But with this agricultural land development project, we are expanding our wetlands. We hope it will be easier for us to use power tillers for farming. We are not only happy, but also optimistic about doubling or even tripling our production in the future. With the government support, the land has been made more spacious for us to work. As a result, it will reduce the workload and we can finally make use of the farm machinery. Currently, two excavators are deployed on site, shaping the terraces. The terraces are now wider and properly leveled. Nearly 10 acres have already been readied for cultivation. We feel very fortunate. The government has invested a significant budget in this project, and we will not let it go to waste. We are also planning to construct houses here to live and work. We used to grow maize first and then paddy, harvesting twice a year. We hope to be self-sufficient in rice and rely less on imported rice. The project, worth 2.7 million ngultrum, is funded by the Commercial Agriculture and Resilient Livelihoods Enhancement Program, or CARLIP, and the district administration. The project covers over 40 acres belonging to 30 households of two villages in Norbugang Rinchonzor Chiwog. The initiative aims to boost farm production for both self-sufficiency and commercial purpose, improving farmers' livelihoods. For Thinley Dorji in Pema Gatshel, this is Kipchu for BBS News. With a powerful message saying no to divorce, an anti-divorce campaigner on TikTok has been on a mission to raise awareness about the far-reaching effects of divorce. After a 3-week nationwide tour, he concluded his journey in Gasa on Friday. Driven by his personal experiences and a deep-seated desire to make a difference, Tashi used both TikTok and face-to-face interactions to shine a light on the impact of divorce, particularly on children. Say no to divorce. Tashi Thendup, a 40-year-old from Wangdue Phodrang, is married to Tshering Pede and the father of four children. His story is one of redemption and change. A few years ago, Tashi was struggling with substance abuse and even facing multiple arrests. But he made a life-altering decision to turn things around for the sake of his family. Last year ཨ་ནི་བཟུམ་ཁོའི་ཆང་འདི་ལོག་སྦེ་ཤོར་སྦེ་དེ་ལས། Last year, after his relapse, he was detained in prison due to alcohol. This time, fearing that a divorce might harm the family, he opened up to me. He said he might relapse again, so he wanted to set an example for men who feel trapped. That's when the idea for the Say No to Divorce journey began on TikTok. ཏེ་ཁོ་གིས་ཊིཀ་ཊོཀ་ནང་འགོ་བཙུགས་མི་ནི་འདི་ངོ་མ་འདི་ར་ཨ་ནི། Tashi's decision to embark on a countrywide tour was a proactive step to prevent relapse. Supported by his wife, he began his journey in early February, starting from Paro to Haa, to share his message and raise awareness about the devastating impact of divorce on children and families. གཉེན་རྐྱབ་སྦེ་སྦེ་སྦེ་གཅིག་ཁར་ཡོད་དེ་ཨ་ལུ་ཡང་བར་ན་ཚེ་ས་བ་ཅིག། After getting married and having children, life brings many challenges. Despite the difficulties, I wanted to advocate for alternatives to divorce. Family discussions, parental involvement, and counseling are crucial for resolving issues. ཁ་འབྱལ་ནི་མི་འོང་པས་ཟེར་ཨ་ནི་གི་དོན་ལུ་སྦེ་ཨིན་ལགས། The Say No to Divorce campaign was inspired by Tshering Pede's own TikTok show, Love, Relationship and Family. Tshering's platform seeks to educate women on maintaining healthy relationships born out of her own difficult experiences. ཏེ་ང་གིས་ད་ལབ་རི་ལེ་ཤཱན་ཤིཔ་ཕེ་མི་ལི་འདི་ཧོ་སི་ཊིང་འབད། I started the show Love, Relationship and Family 2 years ago on TikTok. As everyone has a story, I have been through tough times too. As a student, I was a rape victim. I have also been through the challenges of being a single mother because of divorce. དེ་ལས་སིང་གལ་མ་དར་སྦེ་ཨེགསི་པི་རི་ཡེནསི་འབད་དེ་ལས་ཌའི་བོརསི་ཐོན། As Tashi made his way across the country, he was met with support from people from all walks of life. Whether through a kind word or an encouraging gesture, they rallied behind his cause. ང་བཅས་ར་དམ་པའི་ཆོས་ཀྱི་ཁ་ཐུག་ལས་འབད་རུང་ཐ་དམ་ཚིག་ཉམས་མི་གི་རྟགས་ཅིག་ཨིན། Divorce, from a religious perspective, is an act that diminishes integrity and loyalty, often seen as sinful. It is crucial to consider the impact on children, as they are the ones who may go astray. A husband must remain loyal to his wife and vice versa. ཐ་དམ་ཚིག་བསྟེན་ཞུ་ནི་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཨིན་ཟེར་ཞུ་ནི། I spent 18 years with my wife, and I appeal to everyone, in people in all the communities, in all the countries, never ever do this. The union of two is not only for a year, two or five. It's not only for a one birth life, but according to our mythology, it is for seven births. Tashi's journey has not only been one of personal growth, but also a call to action for all. As he continues to inspire others with his story, it reminds everyone that even in the face of life's toughest challenges, love, loyalty and understanding can light the way forward. For Kezang Chophel, this is Kipchu for BBS News. In sports, Sarpang District are the champions of the Bhutan National Volleyball Championship. Representing Sarpang's team, Sarzong Volleyball Club defeated Dagana Volleyball Club in straight sets in the finals played today at the Changlimithang National Volleyball Arena. They were awarded 60,000 ngultrum, while Dagana received 40,000 ngultrum. Nine districts participated in the tournament. This is the inaugural Inter-District Volleyball Championship the Bhutan Volleyball Federation organized. It aims to provide equal opportunities for players from all districts. The tournament will now be held annually to commemorate His Majesty the King's birthday and promote volleyball in the country. རོགས་ག་ར་ན་གཞོན་མས་ལགས། དུས་ཅི་འབད་བ་ཅིན་ལགས་ན་གཞོན་འདི་ཚུ་གཅིག་བ་གཅིག་This year, most of the players are youths. They are very talented, very competitive. This year, my team Sarzong won the championship, and we are very happy about it. I have heard that a similar tournament will be conducted soon, so we are looking forward to it, and I hope all districts participate in it. རོགས་གཞན་མི་རྫོང་ཁག་གི་ག་ར་གིས་བཅའ་མར་གཏོགས་ནིའི་རེ་བ་སྦོམ་ཨིན་ཟེར་ཞུ་ནི་ལགས། Till now, we have organized many open tournaments. What we see in earlier tournament is that most of the players are from Thimphu and no more participants from other Dzongkhag. So mainly it is to give the opportunity to other talented players in other Dzongkhag, as well as to celebrate the birth anniversary of our fifth king, as well as moreover to provide the platform to the young players who are in other district. A reminder of the headlines now. Dorji Lopen of the Central Monastic Body conferred Pandita Vanaratna Peace Gold Award in Bangladesh. Community for Skilled Workers initiative launched to boost skilled workforce and economy. And Sarpang crowned champions of first ever Bhutan National Volleyball Championship. In the weather forecast from the NCHM, mostly cloudy to cloudy weather is expected over the country during the next 3 days, with light to moderate rain or snowfall over high altitude areas and passes in the northern, western, central and northeastern parts towards evening or night hours. Gusty winds are set to sweep through parts of the north and west, bringing a brisk chill to the air. That's all from the newsroom. For news and updates, visit bbs.bt or follow us on social media. Thank you for joining us.